ཡང་བསྐྱར་དུ་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནམ་གྱི་ཆོས་སྒྲོན་གྱིས་ཆུ་ཚོད་6་གི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གསན་མི་ཡོངས་ལུ་ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཡེ་ཤེས་རྡོ་རྗེ་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ཏེ་ད་ལྟོ་ཆུ་ཚོད་6་གི་ལས་རིམ་འདི་ནང་ལུ་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་དང་ཏེ་དེ་གི་ཤུལ་ལས་ཏེ་དུས་ཅི་གི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་ཏེ་མོང་སྒར་དང་སྤ་རོ་ལས་དང་འདོད་ཅན་གྱི་མི་ངོམ་གཉིས་དང་གཅིག་ཁར་ལུ་ངོ་སྤྲོད་ཀྱི་ལས་རིམ་ཅིག་གོ་རིམ་སྦེ་རྒྱང་བསྒྲགས་ཞུ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དངུལ་རྩིས་ལྷན་ཁག་གིས་རྒྱལ་ཁབ་ནང་ལུ་སྣུམ་འཁོར་ནང་འདྲེན་འབད་ནི་དེ་གནས་སྐབས་ཅིག་གི་དོན་ལས་བཀག་ཆ་འབད་དེ་ཡོད་མི་དེ་ད་རུང་ར་ཟླཝ་6་གི་རིང་ལུ་ཕར་འགྱངས་འབད་དེ་འདུག། ཏེ་ལྷན་ཁག་དེ་གིས་ཁ་ཙ་ཁྱབ་བསྒྲགས་ཅིག་བཏང་མི་དང་འཁྲིལཝ་ད་ན་ཧིང་སྤྱི་ཟླ་8་པའི་ནང་ལུ་སྣུམ་འཁོར་ནང་འདྲེན་འབད་ནི་ལས་བཀག་ཆ་འབད་དེ་ཡོད་མི་དེ་དབྱེ་ཞིབ་ལེགས་ཤོམ་སྦེ་འབད་བའི་གི་ཤུལ་ལུ་ཏེ་ཕར་འགྱངས་འབད་ནི་སྦེ་ཐག་བཅད་ཅི་ཟེར་ཨིན་མས། ཁྱབ་བསྒྲགས་དང་འཁྲིལཝ་ད་དེ་སྦེ་ཐག་བཅད་མི་དེ་ཡང་རྒྱལ་ཁབ་ནང་ཕྱི་དངུལ་གསོག་འཇོག་གི་གནས་སྟངས་ལུ་གཞི་བཞག་སྟེ་ཨིན་ཟེར་བཀོད་དེ་འདུག། ཏེ་འབྲུག་གི་རྩ་ཁྲིམས་ཆེན་མོའི་རྩ་ཚན་14་པའི་དོན་ཚན་7་པ་དང་འཁྲིལཝ་ད་ཕྱི་དངུལ་གསོག་འཇོག་དེ་ངེས་པར་དུ་ལོ་ངོ་གཅིག་ལས་མ་ཉུང་བའི་ཉེར་མཁོའི་ནང་འདྲེན་གྱི་རིན་གོང་བདག་འཛིན་ཚུགསཔ་སྦེ་རྒྱུན་སྐྱོང་འཐབ་དགོ་ཟེར་ཨིན་མས། ཨིན་རུང་དངུལ་ཀྲམ་ས་ཡ་ཕྱེད་དང་གཉིས་ཀྱི་འོག་འཇུག་འབད་མི་ཁག་ཆེ་བའི་སྣུམ་འཁོར་ཚུ་འབད་བ་ཅིན་ནང་འདྲེན་འབད་ཆོགཔ་སྦེ་ཨིན་མས། དེ་བཟུམ་སྦེ་གླ་འཁོར་དང་བཱསི་བཟུམ་གྱི་ལྟ་བཤལཔ་དང་མི་མང་སྐྱེལ་འདྲེན་གྱི་དོན་ལས་ལག་ལེན་འཐབ་ནི་ཨིན་མི་སྣུམ་འཁོར་ཚུ་ཡང་ནང་འདྲེན་འབད་ཆོག་ནི་ཨིན་མས། དངུལ་རྩིས་བློན་པོ་གིས་གསུངས་མི་ནང་ད་རེས་གཞུང་གི་ཁ་ཐུག་ལས་དགོས་མཁོ་མེད་པའི་ཅ་ཆས་ཚུ་ནང་འདྲེན་འབད་ནི་ལས་བཀག་ཆ་འབད་ནི་གི་འཆར་གཞི་མེད་ཟེར་ཨིན་མས། ཏེ་སྣུམ་འཁོར་ནང་འདྲེན་གྱི་བཀག་ཆ་འདི་དུས་ཅི་སྤྱི་ཟླ་8་པ་ཚུན་ཚོད་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་གི་སྨན་ཁང་འགོ་དང་པ་འདི་ཐིམ་ཕུག་ལུ་རྐྱབ་པའི་བསྒང་ཡོདཔ་ལས་ལོ་དག་པ་ཅིག་གི་རྒྱབ་ལས་འབྲུག་མི་ཚུ་མཁལ་ཅུང་དང་འབྲེལ་བའི་སྨན་བཅོས་ཀྱི་ཞབས་ཏོག་ལེན་པར་ཕྱི་རྒྱལ་ལས་ཕར་འགྱོ་དགོཔ་མི་ཐོན་ནི་ཨིན་མས། ཏེ་སྨན་ཁང་གསརཔ་འདི་ནང་ལུ་ཉལ་ཁྲི་500་ཤོང་ཚུགས་པའི་རེ་བ་ཡོདཔ་ད་དེ་ཡང་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་དང་ཕྱདཔ་ད་ཉལ་ཁྲི་200་མ་ལངམ་ཅིག་གིས་ཐེབས་འོང་ནི་ཨིན་མས། གསོ་བའི་བློན་པོ་གིས་གསུངས་མི་ནང་ཧེ་མའི་ལོ་ཚུ་ནང་ལས་སྨན་གཡོགཔ་དང་དྲུང་འཚོ་ཚུ་བརྩིས་ཏེ་གསོ་བའི་ལཱ་འབད་མི་ཚུ་དགོངསམ་ཞུ་སྟེ་ར་ཡོད་རུང་ད་རེས་གསོ་བའི་ཁྱད་ཆོས་ཚུ་སྦྱོང་བརྡར་འབད་བའི་བསྒང་ར་ཡོད་ཟེར་ཨིན་མས། གསོ་བའི་ལྷན་ཁག་གིས་མོ་ནད་མཁལ་ཅུང་བཟུམ་གྱི་དྲུང་འཚོ་ཚུ་ལུ་མཁལ་ཅུང་གི་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། དེ་བཟུམ་སྦེ་དུས་ཅི་མཁལ་ཅུང་སྦྱང་ནི་གི་དོན་ལས་ས་སྟོང་27་ཡོད་རུང་ད་ལྟོ་ཚུན་ཚོད་མི་ངོམ་21་ལས་བརྒལ་མ་ཐོན་པར་འདུག། HR for MDSS will have to be prioritized from the within the pool of སྨན་ཁང་གསརཔ་ནང་མི་སྟོབས་ཚུ་ཡང་གསོ་བའི་ལཱ་འབད་མི་ཚུ་ནང་ལས་གཙོ་རིམ་སྒྲིག་སྟེ་བཙུགས་ནི་ཨིན། དེ་གིས་སྦེ་ཁོང་ཆ་ཁྱབ་ལུ་སྦྱོང་བརྡར་ཡང་ལོགས་སུ་སྦེ་ར་བྱིན་ནི་ཨིན། དཔེ་འབད་བ་ཅིན་སྨན་ཁང་གསརཔ་ནང་ཀེན་སར་གྱི་སྨན་བཅོས་སྡེ་ཚན་ཡང་འོང་ནི་ཨིནམ་ལས་གཤག་བཅོས་མཁས་མཆོག་ཚུ་ཀེན་སར་དང་འབྲེལ་བའི་སྨན་བཅོས་ཀྱི་སྦྱོང་བརྡར་ཚུ་བྱིན་ནི་ཨིན། དེ་འབདཝ་ལས་གསོ་བའི་མི་སྟོབས་ཀྱི་གནད་དོན་འདི་སྨན་ཁང་རྐྱབ་ནི་གི་ལས་འགུལ་ནང་ཚུད་དེ་ཡོད། HR mapping and HR is already integrated into the MDSS project. ཏེ་སྨན་ཁང་འདི་རྐྱབ་ཚར་བའི་སྒང་ལས་ད་རེས་ཕྱི་རྒྱལ་ལས་ཕར་བཏང་དགོ་མི་གསོ་བའི་ཞབས་ཏོག་ཚུ་རྒྱལ་ཁབ་ནང་ར་ཐོབ་ཚུགས་ནི་ཨིན་མས། If you look at today, lot of the referrals that are happening, ད་རེས་ནདཔ་ལེ་ཤ་ཅིག་ར་སྨན་བཅོས་འབད་བར་ཕྱི་རྒྱལ་ལས་ཕར་བཏང་དགོཔ་ཐོནམ་མས། ཨིན་རུང་སྨན་ཁང་གསརཔ་འདི་རྐྱབ་ཚར་བའི་སྒང་ལས་ཞབས་ཏོག་ཚུ་ག་ར་རྒྱལ་ཁབ་ནང་འཁོད་ལས་ར་ཐོབ་ཚུགས། ཏེ་ཕྱི་རྒྱལ་ལས་ཕར་སྨན་བཅོས་འབད་བར་བཏང་དགོ་མི་ནདཔ་མང་ཤོས་ཅིག་ར་གྲོང་གསེབ་ཀྱི་ས་གོ་ནང་ལས་ཐོན་དོ་ཡོདཔ་ལས་ཁོང་ལུ་སྟབས་མ་བདེཝ་ལེ་ཤ་ཐོནམ་མས། It's very overwhelming and personally lot of inconveniences. གསོ་བའི་ལྷན་ཁག་གིས་ལས་འགུལ་གྱི་ཁ་གསལ་སྙན་ཞུ་ཅིག་ཕྱི་འབྲེལ་དང་ཕྱི་ཚོང་ལྷན་ཁག་ལུ་ཕུལ་ཏེ་ཡོད་མི་དང་བསྟུན་ད་རེས་ཕྱི་འབྲེལ་དང་ཕྱི་ཚོང་ལྷན་ཁག་གིས་མ་དངུལ་གྱི་ཐད་ཁར་རྒྱ་གར་གཞུང་དང་གཅིག་ཁར་གསུང་གྲོས་གནང་བའི་བསྒང་ར་ཡོདཔ་ཨིན་མས། ཏེ་སྨན་ཁང་གསརཔ་ནང་འགྱོ་སའི་ས་གོ་བཟོ་ནི་གི་དོན་ལས་རྒྱལ་ཡོངས་གཙོ་བསྟེན་སྨན་ཁང་གི་བཟོ་བཀོད་ལ་ལུ་ཅིག་དེ་བཏང་ནི་ཨིནམ་ད་རྒྱལ་ཁབ་ནང་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་སྨན་ཁང་ཅིག་རྐྱབ་ནི་འདི་གཞུང་གི་ཁས་བླངས་གསལ་བསྒྲགས་ཅིག་ཡང་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་མི་ཚུ་གིས་མེ་རླུང་བཱ་ཡོ་གེསི་འདི་བཞེས་སྒོ་འབད་ནི་གི་དོན་ལས་ལག་ལེན་འཐབ་དོ་ཡོད་རུང་རྩི་རང་ལུ་འབད་བ་ཅིན་གནས་སྟངས་འདི་སོ་སོ་ཅིག་སྦེ་ཐོན་ཏེ་འདུག། ཏེ་དེ་ཡང་ཞིང་ལཱ་འབད་མི་ཅིག་ཨིན་མི་སན་མན་སུ་པ་གིས་ཁོ་རའི་བྱ་གསོ་སྐྱོང་ཁང་འདི་ཚ་དྲོད་རན་ཏོག་ཏོ་སྦེ་བཞག་ནི་གི་དོན་ལས་མེ་རླུང་བཱ་ཡོ་གེསི་འདི་ལག་ལེན་འཐབ་དོ་ཡོདཔ་ཨིན་མས། སྐྱེས་ལོ་38་ལང་མི་སན་མན་སུ་པ་གི་བྱ་གསོ་སྐྱོང་ཁང་ནང་བྱ་4000་ལྷགཔ་ཅིག་ཡོདཔ་ཨིན་མས། ཏེ་ཁོ་གིས་དེ་བཟུམ་གྱི་བྱ་གསོ་སྐྱོང་ཁང་སྦོམ་འདི་འཛིན་སྐྱོང་འཐབ་ནི་ནང་ལཱ་ཁག་བཏང་དོ་ཡོདཔ་ད་དེ་ཡང་གློག་མེའི་ཁྲལ་སྦོམ་སྦེ་བཏབ་དགོ་ནི་དེ་གིས་ཨིན་མས། ཨིན་རུང་ན་ཧིང་སྤྱི་ཟླ་དྲུག་པའི་ནང་ལས་ཁོ་གིས་གསོ་སྐྱོང་ཁང་འདི་ཚ་དྲོད་རན་ཏོག་ཏོ་སྦེ་བཞག་ནི་གི་དོན་ལས་མེ་རླུང་བཱ་ཡོ་གེསི་ལག་ལེན་འཐབ་ནི་འགོ་བཙུགས་ནུག། ཏེ་ཁོ་གིས་མེ་རླུང་བཱ་ཡོ་གེསི་དེ་ཡང་ཁོ་རའི་ཕགཔ་གསོ་སྐྱོང་ཁང་ལས་ཐོན་པའི་ལུད་ཚུ་ལག་ལེན་འཐབ་སྟེ་བཏོན་དོ་ཡོདཔ་ཨིན་མས། ན་ཧིང་འབད་བ་ཅིན་ང་གིས་ཨ་ནི་ཝིན་ཊར་སི་ཛན་ནང་འདི་ཟླཝ་གཅིག་ནང་60000་དེ་ཅིག་ཨ་ནི་བི་ཇི་ལི་གི་བིལ་ར་ཐོན་ཡི་པ་ལགས། ཨ་ནི་འབད་ནི་དེ་གིས་ཏེ་བཱ་ཡོ་གེསི་འགྱོ་བ་ཅིན་ཏེ་ཕགཔ་གི་དང་ནོར་གྱི་ཨ་ཝ་གི་ཨ་ནི་བསྡོམས་སྦེ་འགྱོ་བ་ཅིན་ཏེ་བི་ཇི་ལི་བིལ་ཉུངམ་སྦེ་ཨ་ནི་འགྱོ་ཚུགས་པ་ཅིན་ང་བཅས་ཨ་ནི་བིལ་བཏབ་མི་ཏི་རུ་གི་འདི་སོ་སོ་ང་བཅས་ཀྱིས་ལཱ་འབད་ཚུགས་ནི་མས་ཟེར་མནོ་སྟེ། ཨིན་རུང་ཁོ་གི་བྱ་གསོ་སྐྱོང་ཁང་འདི་སྦོམ་འབདཝ་ལས་ད་རེས་གནམ་དགུན་བྱི་ཅུང་ཚུ་ཚ་དྲོད་རན་ཏོག་ཏོ་སྦེ་བཞག་ནི་གི་དོན་ལས་གློག་མེ་ལག་ལེན་འཐབ་དགོཔ་ཐོན་ནུག། ཏེ་བྱི་ཅུང་ཚུ་ཕོ་ལེགས་ཤོམ་སྦེ་བཞག་ནི་དང་མ་ཤི་བར་བཞག་ནི་གི་དོན་ལས་བྱ་གསོ་སྐྱོང་ཁང་ཚུ་ཚ་དྲོད་རན་ཏོག་ཏོ་སྦེ་བཞག་དགོཔ་ཁག་ཆེཝ་ཨིན་མས། བྱ་ཨ་ནི་ཆུང་ཀུ་ལུ་འབད་བ་ཅིན་ཏེ་ཨ་ནི་30་32་ཚུན་ཚོད་ཨིན་པས་པ། ཏེ་ཨ་ནི་དྲོད་འདི་དེ་འབདཝ་ད་ཨ་ནི་ཝིན་ཊར་ནང་ལས་མ་པ་ལས་འབད་མ་ཚུགས་པ་ཅིན་དེ་ལས་ཏེ་ཨ་ནི་བི་ཇི་ལི་བིལ་གྱི་ཨ་ནི་ཧི་ཊར་ར་ཨ་ནི་ཡུསི་འབད་དགོཔ་ཐོནམ་མས། དེ་ལས་ཨ་ནི་སྦོམ་ཨ་ནི་གོང་དུ་འབད་མི་བྱམོ་འབད་བ་ཅིན་ཏེ་ཨ་ནི་18་20་ཚུན་ཚོད་ཨིན་མས། ཨ་ནི་ཏེ་ཨ་ནི་འབད་ཚུགས་པས་པ། ཏེ་སན་མན་དང་ཁོ་རའི་བཟའ་ཚང་ཚུ་གིས་བཞེས་སྒོ་འབད་ནི་དང་ནོར་གྱི་ཆང་བཙོ་ནི་གི་དོན་ལས་བཱ་ཡོ་གེསི་དེ་ར་ལག་ལེན་འཐབ་དོ་ཡོདཔ་ལས་ད་རིམ་བཞིན་དུ་དངུལ་ཀྲམ་40000་དེ་རེ་གསོག་འཇོག་འབད་ཚུགས་ཏེ་འདུག། ད་རུང་སན་མན་གྱིས་ཤུལ་མའི་ཟླཝ་ཚུ་ནང་ལས་མེ་རླུང་བཱ་ཡོ་གེསི་དེ་ཕགཔ་གསོ་སྐྱོང་ཁང་དྲོད་བལྟ་ནི་གི་དོན་ལས་ཡང་ལག་ལེན་འཐབ་ནི་སྦེ་འདུག། དེ་བཟུམ་སྦེ་ཁོ་གིས་བཱ་ཡོ་གེསི་དེ་མེ་རླུང་བྱ་རྫིང་ནང་ཡང་ལག་ལེན་འཐབ་ནི་གི་འཆར་གཞི་ཡོདཔ་ཨིན་མས། གེསི་ཕི་ལབ་འབད་ནི་ལུ་ཨ་ནི་བཟུམ་ཨ་ནི་ཀམ་པེ་སར་མེ་ཤིན་འདི་ཚུ་ཏེ་གཞུང་གིས་ཞབས་ཕྱི་གནང་བ་ཅིན་ང་བཅས་ཀྱིས་ཉོ་ད་དོ་རུང་འབད་མི་ཚུགས་པས། ཏི་རུ་གི་ལང་མ་ཚུགས་པས། ཨ་ནི་འབདཝ་ད་ཏེ་གཞུང་གིས་ཞབས་ཕྱི་གནང་ཚུགས་པ་ཅིན་ཏེ་ ཏེ་བོམ་སྦེ་རྐྱབ་སྦེ་དེ་ལས་གེསི་ཡང་ཕིལ་ཨཔ་འབད་སྦེ་ཏེ་ཀྲམ་པལ་འབད་ནི་གི་ཏེ་རྩི་རང་རྫོང་ཁག་ནང་ལངམ་སྦེ་འགྱོ་ཚུགས་པ་ཅིན། ཏེ་སན་མཱན་བསུ་བ་བཟུམ་སྦེ་ཐབས་ཤེས་ཚུ་སྟོན་མི་དེ་གིས་འབྲུག་རྒྱལ་ཁབ་འདི་ནུས་ཤུགས་དང་ལྡན་པའི་རྒྱལ་ཁབ་སྦེ་བཟོ་ནི་དང་ཁོ་བཟུམ་སྦེ་ཞིང་ལཱ་འབད་མི་ཚུ་ལུ་འོང་འབབ་ཚུ་བཟོ་ནི་ནང་ལྷན་ཐབས་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་དང་སྤ་རོ་ལུ་བཟུམ་སྦེ་ཕུན་ཚོགས་གླིང་ལུ་ཡང་ཁ་ཙ་བཀའ་རྒྱ་ཁྲོམ་ཅིག་སྒོ་འབྱེད་འབད་ནུག། ཏེ་མི་དབང་མངའ་བདག་རིན་པོ་ཆེ་གིས་བཀའ་རྒྱ་གནང་བཞིན་དུ་སྒོ་ཕྱེ་སྟེ་ཡོད་མི་ཁྲོམ་དེ་གིས་ཕུན་ཚོགས་གླིང་ཁྲོམ་གྱི་དཔལ་འབྱོར་དེ་ལོག་སྟེ་སྒྲིང་སྒྲིང་བཟོ་ནི་ནང་ལུ་ཕན་ཐོགས་ཚུགས་པའི་རེ་བ་འདུག། ཕུན་ཚོགས་གླིང་གི་བཀའ་རྒྱ་ཁྲོམ་དེ་ཡང་སྣུམ་འཁོར་བཞག་སའི་སྒྲིང་ཁྱིམ་གྱི་སྟེང་ཐོག་ལུ་ཆགས་ཏེ་ཡོདཔ་ད་དེ་ནང་ལུ་འཁྲབ་སྟེགས་དང་སྡོད་སུབ་ཚུ་གི་འཛིན་སྐྱོང་འཐབ་མི་བཟའ་འཐུང་གི་རིགས་བཙོང་སའི་ས་གོ་ཡང་ཡོདཔ་ཨིན་མས། ཕྱི་ཁ་གི་གནམ་མེད་ས་མེད་སྤུས་ཚད་དང་སྦྲགས་ཏེ་ལེགས་ཤོམ་མེད་མི་བཟའ་འཐུང་གི་རིགས་འདི་ཚུ་ཙང་ཙང་ང་བཅས་ནཱ་བཀའ་རྒྱ་ཁྲོམ་ནང་བཙུགས་དོ་ཟེར་ཞུ་ནི་མས། འདི་བཙུགས་དགོ་མི་གི་དོན་དག་འདི་ག་ཅི་སྨོ་སླབ་པ་ཅིན་ཏེ་ང་བཅས་ནཱ་གི་ཚོང་དཔོན་དང་གཅིག་ཁར་གནམ་མེད་ས་མེད་འགྲན་བསྡུར་རྐྱབ་ནི་གི་དོན་ལས་མེན་ལགས། ང་བཅས་དམིགས་གཏད་འདི་འབད་བ་ཅིན་ཕྱི་ཁ་གི་མི་འདི་ཚུ་ག་དེ་སྦེ་ནང་ན་འཁྱིད་ནི་ཨིན་ན། ཏེ་ང་བཅས་ཀྱི་ཨའི་སི་འདི་ཚུ་འབད་བ་ཅིན་ག་དེ་སྦེ་ནཱ་ང་བཅས་ཀྱི་འབྲུག་རྒྱལ་ཁབ་ནང་འབག་འོངམ་ཨིན་ན། ཨ་ནི་གི་དོན་ལས་ང་བཅས་འགྲན་བསྡུར་འབད་བཅུག་ནི་གི་དོན་ལས་རྒྱབ་རྟེན་ལེགས་ཤོམ་འགྱོ་ནི་གི་དོན་ལས་ང་བཅས་ད་ལྟོ་རྗེས་ཆོད་འབད་མི་འདི་འདི་ཨིན་ཟེར་ཞུ་ནི་མས་ལགས། ད་རུང་ཁོ་གིས་སླབ་མི་ནང་གཞན་མི་བཀའ་རྒྱ་ཁྲོམ་བཟུམ་སྦེ་མེན་པར་ཕུན་ཚོགས་གླིང་གི་བཀའ་རྒྱ་ཁྲོམ་འདི་གཙོ་བོ་ར་སྤྲོ་སྟོན་གྱི་དོན་ལས་ཨིན་ཟེར་བཤད་ཅི། ཕྱི་ཁ་གི་གེམ་འདི་ཚུ་ལུ་ལགས་སྤྲོ་སྟོན་གྱི་ས་གོ་མེད་པ་ལས་བརྟེན་ཏེ་གིས་སྦེ་ང་བཅས་ཕུན་ཚོགས་གླིང་བཟུམ་སྦེ་ནཱ་བཀའ་རྒྱ་ཁྲོམ་འདི་ཏེ་སྤྲོ་སྟོན་དང་འཁྲིལ་ཏེ་གིས་སྦེ་འགྱོ་ད་པ་ཅིན་འདི་གིས་གནམ་མེད་ས་མེད་ཕྱི་ཁ་གི་གེམ་འདི་ཚུ་འབོ་ཆོག་ནི་མས། ཨ་ནི་འབདཝ་ད་ང་བཅས་ད་དེ་ལས་གཞན་ཁ་ལས་ལྷོད་མི་གི་བཀའ་རྒྱ་ཁྲོམ་འདི་མ་པ་ལས་མི་འདྲ། ཨ་ནི་འདི་འབད་བ་ཅིན་ག་ར་སྤྲོ་སྟོན་དང་འཁྲིལ་ཏེ་གིས་ཨེན་ཊར་ཊེན་མེནཊ་བེསི་བཀའ་རྒྱ་ཁྲོམ་ཨིན་ཟེར་ཞུ་ནི་མས། དེ་མ་ཚད་ཁྲོམ་འདི་ལས་བརྟེན་ཕུན་ཚོགས་གླིང་ཁྲོམ་སྡེ་གི་ཁྲོམ་འདི་རྒྱལ་ཁབ་ནང་སྤྲོ་སྟོན་ལྟེ་བ་ཅིག་སྦེ་བཟོ་ནི་གི་དམིགས་གཏད་བསྐྱེད་མི་དེ་ཡང་འགྲུབ་ཚུགས་པའི་རེ་བ་འདུག། ཏེ་བཀའ་རྒྱ་ཁྲོམ་སྒོ་འབྱེད་འབད་མི་དང་བསྟུན་ཕུན་ཚོགས་གླིང་ཁྲོམ་སྡེ་གི་རྐང་འགྲུལ་ཐོན་འཛུལ་འབད་སའི་ས་གོ་དང་ས་མཚམས་སྒོ་ར་འདི་དུས་ཡུན་ཆུ་ཚོད་24གི་རིང་སྒོ་ཕྱེ་སྟེ་བཞག་ནུག། སྒོ་འབྱེད་རྟེན་འབྲེལ་འདི་ནང་ས་གནས་ཀྱི་མི་དང་ལུང་ཕྱོགས་ཀྱི་ལྟ་བཤལཔ་100ལས་བཅད་དེ་འཛོམས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་པ་སངས་རྡོ་རྗེ་གིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོད་རུང་ས་སྨུག་ཡང་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ད་ལས་ཕར་དུས་ཡུན་ཆུ་ཚོད་72གི་རིང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་12པའི་29གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་གཞན་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་དང་ཉི་མ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་གནམ་གང་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་དྲོ་པ་ཆུ་ཚོད་9དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གཟའ་སྐར་འཕྲོད་སྦྱོར་དེ་ལས་གནམ་གཤིས་གནས་སྟངས་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་སྤྱི་ལོ་2023གྱི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་ཏེ་སྤ་རོ་དང་མོང་སྒར་ལས་དང་འདོད་ཅན་གྱི་མི་ངོམ་གཉིས་དང་གཅིག་ཁར་ལུ་ངོ་སྤྲོད་ཀྱི་ལས་རིམ་ཅིག་ཏེ་གོ་རིམ་སྦེ་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ། པི་ཊི་ཨེན་ཊར་པྲའིཛ་ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་འདི་ནང་ལས་ཀི་ལཱསི་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་20%མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ལོ་ལྟར་གནང་སྲོལ་ཡོད་པའི་དགོན་དབང་སྒྲོམ་ཆེན་དང་ཚེས་བཅུ་འདི་རང་ཟླ་དང་པའི་ཚེས་7ལས་11་སྤྱི་ཟླ་2པའི་གི་སྤྱི་ཚེས་26ལས་སྤྱི་ཟླ་3པའི་སྤྱི་ཚེས་3ཚུན་མཇལ་ཁ་གནང་ནི་ཨིནམ་ལས་དེའི་སྐབས་སྤུ་ན་ཁ་རྫོང་ཁག་ཆགས་སྡོད་ཀྱི་གཞུང་གི་ཡིག་ཚང་དང་སློབ་གྲྭ་ཁག་སློབ་སྦྱོང་སྤེལ་ཁང་དང་འཛིན་སྐྱོང་ལས་སྡེ་ཁག་གི་ཡིག་ཚང་ཚུ་ག་ར་སྒྲོམ་ཆེན་དང་ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་གཞུང་འབྲེལ་ངལ་གསོ་སྦེ་བཞག་ནི་ཟེར་ཨིན་མས། ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་རྫོང་ཁག་ཆགས་སྡོད་ཀྱི་མི་སེར་དང་གཞན་ཡང་རྫོང་ཁག་སོ་སོ་ལས་བྱོན་མི་སྐུ་མགྲོན་ག་ར་གོང་གི་དུས་ཚོད་ཁར་ལུ་བྱོན་གནང་ཟེར་ཞུ་ནི་དང་འབྲེལ་རྫོང་ནང་བྱོན་མི་གི་སྐབས་ལུ་གཤམ་གསལ་གནད་དོན་ཚུ་ཐུགས་ཁར་བསྣམས་གནང་ཟེར་ཨིན་མས། དེ་ཡང་ཕོ་མོ་ག་ར་རང་ལུགས་ཀྱི་གྱོན་ཆས་གོ་དང་དཀྱི་ར་ཚུ་ཚུལ་མཐུན་སྦེ་གྱོན་དགོ། རྫོང་ནང་འཛུལ་ཞུགས་འབད་བའི་སྐབས་ལུ་སྨྱོ་རྫས་དང་ཆང་དེ་ལས་མཚོན་ཆ་གི་རིགས་ཚུ་འབག་མི་ཆོག། ཚོང་བཙུགས་ནི་གི་ས་གོ་འདི་ཐང་ས་ནང་ལུ་བགོ་བཀྲམ་འབད་ནི་ཨིནམ་ལས་ངོས་འཛིན་འབད་ཡོད་མི་ས་གོ་ཚུ་ནང་ལུ་རྐྱངམ་ཅིག་མ་གཏོགས་ས་གོ་གཞན་ཁར་ལུ་རྩ་ལས་བཙུགས་མི་ཆོག། ཚོང་བཙུགས་ནི་གི་ས་གོ་ཚུ་ནང་ལུ་ཤོ་སྟག་སི་ལ་སོགས་པའི་རྩེད་རིགས་དང་དེའི་རིགས་འདྲ་བའི་རྟགས་ཡོད་པའི་གི་རྩེདམོ་གི་རིགས་ཚུ་རྩ་ལས་བཙུགས་མི་ཆོག། ཚོང་བཙུགས་ནི་ས་གོ་ཚུ་སྤྱི་ཟླ་2པའི་གི་སྤྱི་ཚེས་23ལུ་བགོ་བཀྲམ་འབད་ནི་ཨིནམ་ལས་ཚོང་བཙུགས་ཏེ་ཡོད་མི་ཚུ་གིས་དེ་ཚེ་དྲོ་པ་ཆུ་ཚོད་10ལུ་ཐང་ས་ནང་ལུ་འཛོམས་དགོཔ་ཨིན། བཀྲ་ཤིས་ཨི་ལེག་ཊོ་ནིགསི་གིས་འབྲེལ་ཡོད་ཚོང་རིག་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སུང་འགྲུལ་འཕྲིན་གསརཔ་S23མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་རིག་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁྱད་ཆོས་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེམ་ཅིག་སྦེ་འགྲུལ་འཕྲིན་S23འདི་སྤྱི་ཟླ་2པའི་སྤྱི་ཚེས་10ལས་སྤྱི་ཚེས་23གྱི་ནང་འཁོད་མཁོ་མངགས་འབད་བ་ཅིན་སེམ་སུང་གེ་ལེག་སི་ཊེབ་A7 ལའིཊ་ 32GB གོང་ཚད་འབད་བ་ཅིན་དངུལ་ཀྲམ་11800གནས་མི་འདི་དངུལ་ཀྲམ་1990སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MB་དངུལ་འབད་བ་ཅིན་3600འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཡང་ན་སེམ་སུང་བཙོང་ས་ཚུ་ནང་ལུ་བྱོན་གནང་ཟེར་ཨིནམ་མ་ཚད་འགྲུལ་འཕྲིན་གསརཔ་གསར་བཏོན་གྱི་དོན་ལུ་གསང་ལག་འདི་འདི་བཞེས་ནིའི་དོན་ལུ་གྲ་སྒྲིག་མཛད་དེ་བཞུགས་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱང་བསྒྲགས་ཀྱི་གནས་ཚུལ་ཁང་ཡར་དྲག་གཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འཆར་གཞིའི་འགོ་དཔོན་གཙོ་འཛིན་གཅིག་དང་བརྒྱུད་འཕྲིན་ལག་ལེན་པ་གཅིག་གི་ས་སྟོང་ཡོད་ཟེར་མས། འཆར་གཞི་གཙོ་འཛིན་འགོ་དཔོན་གྱི་དོན་ལུ་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་མི་སྟོབས་སྡེ་ཚན་ནང་ལུ་གློག་འཕྲིན་ཁ་བྱང་ manigyalsen.ovc@rub.edu.bt ནང་ལུ་བཙུགས་དགོཔ་དང་བརྒྱུད་འཕྲིན་ལག་ལེན་པ་གི་དོན་ལུ་ཨིན་པ་ཅིན་ཡོངས་འབྲེལ་འཆར་སྒོ་ http://ims.rub.edu.bt གི་ནང་ལུ་སྤྱི་ཟླ་2པའི་གི་སྤྱི་ཚེས་24གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་མས། ཏེ་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454 དང་ 336523 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་སུཝིཕཊ་ཌི་ཛའིར་མོ་ཌེལ་ 2010 དང་ཊོ་ཡོ་ཊ་ཧའི་ལགསི་མོ་ཌེལ་ 2004, ཊོ་ཡོ་ཊ་ཧའི་ལགསི་མོ་ཌེལ་ 2008, ཊོ་ཡོ་ཊ་ཨི་ནོ་ཝ་མོ་ཌེལ་ 2006, བེལཊ་ལོ་ཌར་ལག་ལེན་འཐབ་བཏུབ་མི་ཅིག་དང་མ་བཏུབ་མི་ཅིག་དེ་ལས་པེ་སེན་ཇར་སི་ཊེཔ་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་མས། ཏེ་རིན་བསྡུར་འདི་སྤ་རོ་རྒྱལ་སྤྱིའི་གནམ་གྲུ་ཐང་གི་བཞེས་སྒོ་སྐྱེལ་འདྲེན་གྱི་ས་ཁོངས་ནང་ལུ་སྦེ་སྤྱི་ཟླ་3པའི་གི་སྤྱི་ཚེས་3དྲོ་པ་ཆུ་ཚོད་10དང་ཕྱེད་ལུ་འགོ་འདྲེན་འཐབ་ནི་ ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.drukair.com.bt ནང་ལུ་ཡོདཔ་ད་ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་77778455དང་17632569 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ཡེ་ཤེས་དོན་གྲུབ@drukair.com.bt དང་norbu_gyaltsen@drukair.com.bt ནང་ལུ་འབྲེལ་བ་འཐབ་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱི་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651་ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ནཱ་ལས་མར་ང་བཅས་ཀྱི་རྒྱང་བསྒྲགས་ཀྱི་ཏེ་ལས་རིམ་ནང་ལུ་ད་རེས་སྐབས་ཅིག་ང་བཅས་ཀྱིས་དང་འདོད་ཅན་གྱི་མི་ངོམ་ཚུ་ངོ་སྤྲོད་ཕུལ་ག་ར་ཡོད། ཨ་ནི་འབདཝ་ལས་བརྟེན་ཏེ་སྦེ་ད་རེས་དང་འདོད་ཅན་གྱི་མི་ངོམ་ཅིག་ངོ་སྤྲོད་ཕུལ་ནི་ཨིན་ལགས། ཏེ་ད་རེས་ཀྱི་དང་འདོད་ཅན་གྱི་མི་ངོམ་འདི་ག་ཅི་ཨིན་གོ་ཞུ་དོ་འབད་བ་ཅིན་མོང་སྒར་རྫོང་ཁག་ནང་ལས་ཏེ་ད་རྡོ་རྗེ་དབང་ཕྱུག་འདི་ནཱ་གིས་བྱོན་གནངམ་ལུ་བཀའ་དྲིན་ཆེ། ད་ནཱ་གི་མཚན་འདི་ང་གིས་ཞུ་ཡི། ད་དེ་ལས་ལྷག་པའི་གི་ངོ་སྤྲོད་ཅིག་ཞུ་ནི་ཡོད་པ་ཅིན་གོ་སྐབས་ཕུལ་གེ་ལགས། ལགས་བཀའ་དྲིན་ཆེ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། གོ་སྐབས་གནང་མི་འདི་ལུ། དེ་ལས་འབྲུག་མི་ཡོངས་ལུ་འདི་ནང་དུ་ནི་ལས་མོང་སྒར་རྫོང་ཁག་རྒེད་འོག་17གི་མི་སེར་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ང་ར་གི་ངོ་སྤྲོད་མདོར་བསྡུས་སྦེ་ཕུལ་བ་ཅིན་ང་ར་གི་མིང་འདི་རྡོ་རྗེ་དབང་མོ་ཟེར་སླབ་ཨིན་ལགས། ཏེ་ང་ར་སྐྱེས་ལོ་འབད་བ་ཅིན་46ཡར་སོ་ཡི། ཏེ་ང་ར་གུང་འདུ་རྒེད་འོག་མོང་སྒར་རྫོང་ཁག་ལས་ཨིན་ལགས། ཏེ་ང་ར་གི་ཤེས་ཡོན་གྱི་སྐོར་ལས་མདོར་བསྡུས་སྦེ་ཞུ་བ་ཅིན་ལགས། ཏེ་ང་ར་མཐོ་རིམ་ཤེས་ཡོན་འདི་ཕར་ཤེས་རབ་རྩེ་ལས་གནམ་ལོ་2000ནང་མཐར་འཁྱོལ་ཡི་ཟེར་ཞུ་ནི་ལགས། དེ་ལས་དེའི་ཤུལ་ལས་གཙུག་ལག་ཤེས་ཡོན་འདི་ལགས་མཱསི་ཊརསི་འདི་ལགས་Master of Management ཟེར་འཛིན་སྐྱོང་ནང་ལུ་ཨོསི་ཊ੍ེ་ལི་ཡ་ལས་རྐྱབ་ཅི་ཟེར་ཞུ་ནི་ལགས། དེ་ལས་མཐོ་རིམ་ཤེས་ཡོན་མཐར་འཁྱོལ་ཤུལ་ལས་ར་ང་ར་གཡོག་ནང་འཛུལ་ཡི་ལགས། དེ་ཁར་ནགས་ཚལ་གོང་འཕེལ་ལས་འཛིན་ཚད་ཟེར་འདུག་ལགས། ཏེ་ད་ལྟོ་འབད་བ་ཅིན་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ཚད་ཟེར་ལགས། སོ་དེ་ཁར་འདི་ནགས་ཚལ་གོང་འཕེལ་ལས་འཛིན་ཚད་ཟེར་ཨ་ནི་ལས་ར་གནམ་ལོ་2000ལས་ར་ཨ་ནཱ་ལུ་ལཱ་འབད་ནི་འགོ་བཙུགས་ཡི་ལགས། ཏེ་ད་ན་ཧིང་གནམ་ལོ་2012དབྱིན་ཟླ་བདུན་པའི་ནང་ལུ་དགོངསམ་ཞུ་ཡི་ཟེར་ཞུ་ནི་ལགས། ཏེ་མ་པ་ཨིན་ནི་འདི་ང་ར་འགོ་བཙུགས་ཞིནམ་ལས་མཇུག་ཚུན་ཚོད་འདི་ལས་འཛིན་ཅིག་ནང་ར་ཕྱག་ཞུ་ཡི། དེ་འབདཝ་ད་ལུ་འགན་ཁུར་འདི་མ་འདྲཝ་མ་འདྲཝ་སྦེ་འབག་སྟེ་ལགས། ཏེ་ང་ར་འགོ་དང་པ་འཛུལཝ་ད་འདི་མི་སྟོབས་ཀྱི་འགོ་དཔོན་སྦེ་འཛུལ་ཡི་ལགས། ཏེ་ཤུལ་ལས་བར་ན་ལས་འཛིན་སྐྱོང་དང་མཁོ་སྒྲུབ་ཀྱི་འགོ་དཔོན་སྦེ་ཡང་ཕྱག་ཞུ་ཡི། དེ་ལས་ང་བཅས་ཨ་ནི་ལས་འཛིན་དྲུང་ཆེན་ཟེར་ཀམ་པ་ནི་སེ་ཀེ་ཊ་རི་ཟེར་ཡོད་པ་ལགས། ཀམ་པ་ནི་སེ་ཀེ་ཊ་རི་སྦེ་ཡང་ཕྱག་ཞུ་ཡི་ལགས། ལོ་ལྔ་དེ་ཅིག་ལགས། དེ་ལས་མཇུག་ར་ཡོངས་ཁྱབ་འཛིན་སྐྱོང་པ་ཟེར་ཇེ་ནེ་རལ་མེ་ནེ་ཇར་སྦེ་ལོ་དྲུག་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་ལགས། ལགས། ད་ནཱ་གི་ཤེས་ཡོན་འདི་ང་བཅས་ར་ཤེས་རབ་རྩེ་མཐོ་རིམ་སློབ་གྲྭ་ལས་འགོ་བཙུགས་ཞིནམ་ལས་མཐོ་རིམ་ཤེས་ཚད་ཕར་ལས་མཇུག་བསྡུ། དེ་ལས་ང་བཅས་ར་གི་ཨོསི་ཊ੍ེ་ལི་ཡ་རྒྱལ་ཁབ་ནང་ལས་ཏེ་དེ་ནང་ལུ་ང་བཅས་ར་གི་ཏེ་ད་ཤེས་ཡོན་ཏེ་ད་མཱསི་ཊརསི་གི་ཤེས་ཡོན་འདི་ཕར་ལས་བཞེས་ཏེ་སྦེ་བྱོན་ཡི་ཟེར་ཞུ་ནི། ཏེ་ད་དེ་བཞེས་ཚར་བའི་ཤུལ་ལུ་ཕྱག་ལཱ་ལེ་ཤ་གནང་ནུག་སྨོ་ལགས། ཕྱག་ལཱ་ལེ་ཤ་གནང་སྟེ་སྦེ་བཞུགས་པའི་སྐབས་ཀྱི་ཉམས་མྱོང་འདི་ཏེ་ད་ག་ཅི་ར་ཐོབ་སྟེ་ཡོད་ག་ཅིག་མ་པ་དེ་ནང་ལུ་ང་བཅས་ར་གི་པྲོ་ཀུར་མེནཊ་གི་ནང་ལུ་ཕྱག་ལཱ་གནང་ནུག། ང་བཅས་ར་གི་མི་སྟོབས་འཛིན་སྐྱོང་གི་སྦེ་ཕྱག་ལཱ་གནང་ནུག། དེ་ལས་ཀམ་པ་ནི་སེ་ཀེ་ཊ་རི་ཏེ་ད་ཡིག་ཚང་གི་དྲུང་ཆེན་སྦེ་ཟེར་ཞུ་རུང་འདྲ། ལས་སྡེ་གི་དྲུང་ཆེན་སྦེ་ཕྱག་ལཱ་གནང་ནུག། ཡོངས་ཁྱབ་འཛིན་སྐྱོང་སྦེ་ཕྱག་ལཱ་གནང་ནུག། ནཱ་གི་ཉམས་མྱོང་ཅིག་མ་འདྲཝ་ཅིག་ག་ཅི་ཐོབ་ཅི་གོ་ལགས། ལགས། གཙོ་བོ་ར་ལགས་ང་བཅས་ད་ང་བཅས་ལས་འཛིན་ནང་ཕྱག་ཞུཝ་ད་ལུ་ལགས། ཏེ་ང་བཅས་ར་ཨ་ནི་ལྷན་ཁག་བཞི་མི་འདི་ཚུ་གཅིག་ཁར་ལས་ཁུངས་བཞི་མི་འདི་ཚུ་གཅིག་ཁར་འབྲེལ་བ་འཐབ་ནི་གི་ལགས། དེ་ལས་ང་བཅས་ར་ཡང་སྤྱི་ཚོགས་ནང་འབད་རུང་ར་ཏེ་ཏེ་སྦེ་ང་བཅས་ཡར་འགྱོ་གནང་བ་ཨ་ནི་རི་པོརཊ་འདི་ཚུ་སྨོ་ལགས་ཡར་ཕུལ་ནི་གི། དེ་ལས་ང་བཅས་ཨ་ནི་མི་སྟོབས་ཀྱི་འགོ་དཔོན་སྦེ་འབད་བ་ལས་མི་འདི་ཚུ་གཅིག་ཁར་འབྲེལ་བ་འཐབ་ནི་གི་ལགས། དཀའ་ངལ་འདི་ཚུ་ཧ་གོ་ནི་གི། དེ་ལས་ད་དཀའ་ངལ་འདི་ཚུ་ཧ་གོ་ཞིནམ་དེ་ལས་ག་དེ་སྦེ་ཨ་ནི་འདི་དཀའ་ངལ་འདི་ད་ང་བཅས་ཀྱིས་ཨེ་ཌེ་རེསི་ཟེར་སྨོ་ལགས། ག་དེ་སྦེ་ང་བཅས་ཀྱིས་ཨ་ནི་ཆ་རོགས་འབད་ནི་ཨིན་ན་ཨ་ནི་ཚུ་ག་ར་ཨ་ནི་ཐོབ་ཅི་ཟེར་ཞུ་དོ་ལགས། ལགས། ད་ཉམས་མྱོང་ལེ་ཤ་ར་ཐོབ་ནུག་སྨོ་ལགས། ཉམས་མྱོང་ལེ་ཤ་སྦེ་ཐོབ་ཚར་བའི་ཤུལ་ལུ་ད་རེས་དང་འདོད་ཅན་གྱི་མི་ངོམ་སྦེ་ཐོན་སོང་ནུག། ཏེ་ད་ནཱ་རྒེད་འོག་འདི་ཏེ་ད་ཤེམ་ག་ཅི་ལོ་མོང་སྒར་རྫོང་ཁག་གི་གོང་དུ་རྒེད་འོག་ནང་ལས་ཨིན་ཟེར་གསུངས་ཏེ། ད་ང་བཅས་ར་གི་ཞིང་གཡོག་ནང་ལུ་སྡོད་མི་མང་ཤོས་ཅིག་གིས་ར་ཞིང་གཡོག་ནང་ལུ་སྡོད་པའི་སྐབས་སུ་ལུ་གཞུང་གཡོག་ནང་ལུ་སྡོད་པའི་སྐབས་སུ་ལུ་རང་གི་གཡུས་ཁ་ཕར་ལུ་འགྱོ་བ་ལུ་ཏེ་ད་གནས་སྟངས་མ་འདྲཝ་མ་འདྲཝ་གི་གནས་ལས་བརྟེན་ཞིནམ་ལས་སྟབས་མ་བདེཝ་རེ་ཐོན་ཞིནམ་ལས་ལྷོད་མི་ཚུགས་པས་སྨོ་ཤིག་ལགས། ཨ་ནི་འབདཝ་ད་ལུ་ད་རེས་ཁྱོད་ཀྱི་རྒེད་འོག་འདི་ནང་ལས་དང་འདོད་ཅན་གྱི་མི་ངོམ་སྦེ་ཐོན་མི་འབདཝ་ད་ངོས་ལེན་ཅིག་ག་དེ་སྦེ་འདུག་གོ་ལགས། ད་ཨ་ནི་སྦེ་མེན་པ་ལགས། ད་ང་ད་བཙག་འཐུ་གི་ད་རེས་འབདཝ་ད་བཙག་འཐུ་ཐེངས་བཞི་པ་མས་སྨོ་ལགས། དེ་ལས་ཚོགས་འདུ་དང་ཚོགས་སྡེ་གཉིས་ཆ་ར་བསྡོམས་ད་འདི་ད་བཙག་འཐུ་ཚར་དྲུག་ཡང་འབད་ཚར་ནུག་ལགས། ཏེ་དེ་འབདཝ་ད་ང་བཅས་ད་གོང་དུ་རྒེད་འོག་ནང་ལས་ད་ཚུན་ཚོད་ཐོན་མི་ག་ཡང་མ་ཐོན་ལགས། ཏེ་འགོ་དང་པ་ར་ང་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ར་གི་ཕར་གཡུས་ཁ་གི་ང་བཅས་ར་གི་ཕམ་རྒན་ཤོས་འདི་ཚུ་ཡང་ཐུགས་ཕམ་མས་ལགས། ད་ང་བཅས་ར་གི་རྒེད་འོག་ནང་ལས་ད་མི་ཨ་ནི་ལྕོགས་གྲུབ་ཅན་དཔེ་ཆ་ལྷབ་ལྷབ་ཉམས་མྱོང་ཡོད་མ་པ་ལས་ར་མེད་པས་ན་ཟེར་ཨ་ནི་གི་གནམ་མེད་ས་མེད་ཁོང་ཐུགས་ཕམ་མས་ལགས། ཏེ་གཅིག་ལས་འབདན་ཏེ་ང་ར་ཨ་ནི་མནོ་སྟེ་ར་ང་ར་ད་ལྟོ་ཡང་ན་བཅའ་མར་གཏོགས་མི་འདི་ཨ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཚུན་ཚོད་ག་ཡང་མ་ཐོན་ཞིནམ་ད་ལོ་15གི་ཤུལ་ལས་ང་ཐོནམ་ད་ལུ་ཏེ་ང་བཅས་ར་གི་ཕར་རྒེད་འོག་ནང་ལས་འབད་བ་ཅིན་ཏེ་ངོས་ལེན་ཡོད་ཟེར་ཞུ་ནི་ཨིན་ལགས། ནཱ་གི་གསུང་ཐངས་ལུ་མཇལ་བའི་འབདཝ་ད་ལུ་ནཱ་གནམ་མེད་ས་མེད་དང་འདོད་ཅིག་མ་འདུག་བཟུམ་སྦེ། དེ་འབདཝ་ད་ལུ་ཁྱོད་ར་གི་ས་གོ་ནང་ལས་ཀྱི་ཏེ་ཕམ་རྒན་ཤོས་ཚུ་གི་ཁ་ཐུག་ལས་ཞལ་བཀོད་ཅིག་དང་ཏེ་དེ་ནང་ལས་གོང་དུ་རྒེད་འོག་དེ་ནང་ལུ་ཏེ་ད་བཙག་འཐུ་གི་རིམ་པ་ཚར་གསུམ་དེ་ཅིག་འགོ་རིམ་འཐབ་ཚར། ད་རེས་ཚར་བཞི་པ་དེ་ནང་ལུ་རྒེད་འོག་དེ་ནང་ལས་མི་ངོམ་ཅིག་མེདཔ་འདྲཝ་ཅིག་འབད་བ་ཅིན་རྒེད་འོག་དེ་ཟུར་ཁ་ལུ་ལུས་པའི་གི་ཏེ་ད་ལོ་རྒྱུས་བཟུམ་ཅིག་སྦེ་ནཱ་ལུ་དྲན་གསོ་ཅིག་ཕུལ་ཞིནམ་ལས་རྒན་ཤོས་ཚུ་གི་ཞལ་བཀོད་དང་འཁྲིལ་ཏེ་སྦེ་ཐོན་ཐོནམ་མ་གཏོགས་ཅིག་ནཱ་ལུ་གནམ་མེད་ས་མེད་སྤྲོ་བ་ཅིག་མིན་འདུག་བཟུམ་མའི་གི་ཚོར་སྣང་སྦེ་བྱུང་ཟེར་ནི་མས། དེ་ཟེར་ན་ཤིག་ལགས། ཨེ་ལགས། ཨ་ནི་དོགས་སེལ་ཞུ་ནི་གི་གོ་སྐབས་དེ་ལུ་བཀའ་དྲིན་ཆེ་ལགས། ཨ་ནི་དེ་ལེགས་ཤོམ་སྦེ་གསལ་ཏེ་ར་ཞུ་དགོ་པས་ལགས། ད་ཨ་ནི་སྦེ་ཨིན་པ་ལགས། ད་ང་བཅས་ གཞུང་ཞབས་ཀྱི་བཀའ་དྲིན་ལས་སྦེ་སྨོ་ལགས། ང་ར་ཉམས་མྱོང་ཡང་ཐོབ་ཅི་ཤེས་ཡོན་ཡང་ཐོབ་ཅི་ལགས། ཏེ་མ་པ་ལས་འཛིན་ནང་ལུ་ཕྱག་ཞུཝ་ད་ལུ་མ་པ་ཨིན་ནི་འདི་རྒྱལ་ཁབ་ར་ཕྱག་ཞུཝ་མས། དེ་འབདཝ་ད་ང་བཅས་མི་སེར་གཅིག་ཁར་འབྲེལ་བ་འཐབ་གནམ་མེད་ས་མེད་ཅིག་ཨ་ནི་གྲཱསི་རུཊསི་ནང་ལུ་འབྲེལ་བ་འཐབ་ཨ་ནི་འབད་ནི་གནམ་མེད་ས་མེད་ཅིག་གོ་སྐབས་མི་ཐོབ་པས་ལགས། ད་ཨ་ནི་གིས་ད་ལོ་ན་ཚོད་ཨམ་ཅིག་ནང་ལྷོདཔ་ད་ལུ་ད་གོ་སྐབས་འདི་གནམ་མེད་ས་མེད་བཟང་པོ་ཅིག་ཨིན་མས་ཟེར་ལགས། ང་བཅས་ར་གི་ཨ་ནི་རྒྱལ་ཁབ་ལུ་ཕྱག་ཞུ་ནི་གི་ལགས། དེ་ཅིག་ད་ཨ་ནི་གིས་ར་དགོངསམ་ཞུ་ཞུཝ་ཨིན་ལགས། ད་ང་དགོངསམ་ཞུཝ་ད་ཡང་ད་བཅའ་མར་གཏོགས་ནི་སྦེ་ར་དགོངསམ་ཞུ་ཞུཝ་ཨིན་ཟེར་ཞུ་ནི་ཨིན་ལགས། དེ་ལས་ཏེ་ད་ཅི་ཨ་ནི་ང་ར་གི་ཨ་ནི་ཕམ་འདི་ཚུ་གིས་གསུང་མི་འདི་ཅིག་མམ་ཏེ་སྨོ་ལགས། ཏེ་ཅིག་འདི་ང་ར་ད་ཨམ་ཅིག་རྒྱལ་ཁབ་ཨམ་ཅིག་གནས་སྟངས་ནང་ལྷོདཔ་ད་ལུ་ལགས་ང་བཅས་ལེགས་བཅོས་རེ་རྒྱག་ས་འབད་དོ་སྨོ་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་འབད་ཚུགས་མི་འདི་ཚུ་གིས་ལགས་ཏེ་གདོང་ཁར་ཐོན་སྦེ་ང་བཅས་ཀྱིས་འབད་ནི་ཟེར་ཨ་ནི་སྦེ་མ་ཐོན་པ་ཅིན་དེ་ལས་ཨ་ཙི་ཙི་མི་བཏུབ་པས་ཟེར་མནོ་ཡི་ལགས། ཏེ་ང་བཅས་ར་དམངས་གཙོའི་རིང་ལུགས་འདི་སྒྲིང་སྒྲིང་བཟོ་ནི་འདི་ཏེ་ང་བཅས་ག་ར་གི་འགན་ཁུར་མས་སྨོ་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་གདོང་ཁ་ལུ་ཐོན་སྦེ་ལགས། ཏེ་ཅིག་འདི་ཏེ་ང་བཅས་ད་ནཱ་ལུ་ཨ་ནི་གསུང་བཟུམ་སྦེ་ཞུ་བ་ཅིན་ལགས་ང་བཅས་ཚར་ཅིག་ང་བཅས་ཨམ་སྲུ་ཆ་དག་པ་ཅིག་ང་བཅས་འཛོམས་སྦེ་ང་བཅས་ཨ་ནི་བཟུམ་བཞེས་སྒོ་ཅིག་བཟའ་དོ་ཡི་ལགས། ཏེ་ཨ་ནི་ཁར་ང་བཅས་ད་ང་བཅས་ཨ་ནི་ད་སྲིད་ཀྱི་ལོ་རྒྱུས་ཐོན་པས་ལགས། སྤྱི་ཚོགས་ནང་ལུ་ལགས། ད་ལོ་རྒྱུས་ཐོནམ་ད་ལུ་ད་ང་བཅས་ཨམ་སྲུ་འདི་བཅའ་མར་གཏོགས་མི་ག་མིན་འདུག་པ་ལགས། ད་གོ་སྐབས་མ་ཐོབ་སྟེ་མེན་མས་ལགས། ཨམ་སྲུ་ལུ་གོ་སྐབས་འདི་འདྲན་འདྲ་སྦེ་ར་གནང་སྟེ་འདུག། དེ་འབདཝ་ད་ང་བཅས་ཨམ་སྲུ་འདི་ཚུ་གིས་གདོང་ཁར་ཐོན་ཏེ་གིས་བཅའ་མར་གཏོགས་མི་ཚུགས་པས་ལགས། ད་ཨ་ནི་འདི་ཅིག་འདི་ཅིག་ལས་འབདན་ཏེ་ང་བཅས་ནི་བློ་སྟོབས་འདི་ཨ་ཙི་ཙི་ཕོ་སྐྱེས་དང་འདྲན་འདྲ་ང་བཅས་བློ་སྟོབས་འདི་མིན་འདུག་པ་ལགས། ཨ་ཙི་ཉུང་ར་ཉུངམ་མས། ཏེ་ང་བཅས་ཁ་སླབ་སྟེ་ཝའི་དེ་སྦེ་འདི་མི་བཏུབ་པས་ས། ཏེ་ང་བཅས་ཨམ་སྲུ་ཚུ་ཨ་ཙི་ཙི་སྨོ་ལགས། ད་ག་ཅི་ར་སྒྲིང་སྒྲིང་འགྱོ་དགོ་པ་ཅིན་ཏེ་ཕོ་སྐྱེས་དང་ཨམ་སྲུ་ག་ར་འདྲན་འདྲ་སྦེ་འགྱོ་བ་ཅིན་ཏེ་ང་བཅས་བཟའ་ཚང་ནང་ར་འབད་རུང་རྒྱལ་ཁབ་ནང་འབད་རུང་ཏེ་སྒྲིང་སྒྲིང་སྦེ་ར་འགྱོ་འོང་པ་སྨོ་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཨམ་སྲུ་འདི་ཨ་ཙི་ཏོག་ར་མི་བཏུབ་པས། ཝའི་དེ་སྦེ་མི་བཏུབ་པས། ཆ་འདི་ཚུ་ཨ་ཙི་ཙི་ད་ད་ཝའི་ཟེརཝ་ད་ཆ་རོགས་ཚུ་གིས་ང་ལུ་དེ་སྦེ་སླབ་དེ་ལགས། མ་པ་ག་འདི་ང་འདི་དགོད་བྲ་དོན་ལོ་སྦེ་ང་བཅས་ཁ་སླབ་ད་ཏེ་ཁྱོད་ར་ཡང་ཨམ་སྲུ་མས། ཏེ་ཁྱོད་ག་ཅི་འབདཝ་ཏེ་ཧེ་མ་ར་ཁྱོད་ཐོན་ད་མས་ཟེར་སླབ་དེ་ལགས། ཏེ་མནོ་བསམ་ཅིག་བཏང་སྦེ་བལྟཝ་ད་ཨིན་ཡང་ཨིན་མས་ལགས། ད་ང་ར་ཡང་ཨམ་སྲུ་ཅིག་ཨིན་སྨོ་ལགས། ཏེ་ང་ལུ་བུམོ་གཉིས་ཡོད་ལགས། ཏེ་ད་ལྟོ་ང་བཅས་ཀྱིས་འབད་ཚུགས་པའི་སྐབས་ལུ་ང་བཅས་ཀྱིས་གདོང་ཁར་ཐོན་ཏེ་མ་འབད་བ་ཅིན་ཤུལ་ལས་ང་བཅས་ཨ་ལུ་འདི་ཚུ་གིས་ཏེ་མ་པ་ལས་མི་འབད་ནི་མས་ལགས། ཏེ་ད་ད་རེས་ཀྱི་ནཱ་ད་རེས་ཀྱི་ཚོགས་སྡེ་གི་བཙག་འཐུ་ནང་ལྟ་རུང་ར་ཨམ་སྲུ་བཅའ་མར་གཏོགས་མི་འདི་ཏེ་ཉུང་ར་ཉུངམ་མས་ལགས། ལགས་སོ། ང་བཅས་ཕུད་རྡོག་དགུ་ར་མེད་སྨོ་ལགས། ད་ཨ་ནི་འབདཝ་ད་ལུ་ད་ཤུལ་ལས་ང་བཅས་ད་ལྟོ་ང་བཅས་ཀྱིས་འབད་ཚུགས་མི་ཚུ་གིས་དེ་སྦེ་རྒྱབ་ཤུགས་ཅིག་ར་སྡོད་པ་ཅིན་ཏེ་ཤུལ་ལས་ང་བཅས་ཨ་ལུ་ཚུ་གིས་ཏེ་མ་པ་ལས་ར་མི་ཐོན་ནི་མས། ཏེ་དཔེ་ཅིག་དཔེ་སྟོན་ནི་འདི་ཡང་གནམ་མེད་ས་མེད་ཁག་ཆེ་མནོ་སྟེ་གིས་ཨིན་ལགས། ལགས་སོ། ད་ནཱ་གི་གསུང་ཐངས་ལུ་མཇལ་སྦེ་འབདཝ་ད་ལུ་རིམ་པ་གསུམ་སྦེ་འོང་ནི་མས་ལགས། གཅིག་ཁྱོད་ར་གི་ཕྱག་ཕྱི་ཞུ་གེ་མནོ་བའི་གི་སྤྲོ་བ་ལས་བརྟེན། གཅིག་ཁྱོད་རའི་གཡུས་ཁ་གི་ཕམ་རྒན་ཤོས་ཚུ་གི་ཁ་ཐུག་ལས་ཞལ་བཀོད་ཅིག་གནང་། གསུམ་ཟེརཝ་ད་ལུ་ཁྱོད་རའི་ཆ་རོགས་ཀྱིས་ངོ་ཚ་སྐྱེས་ཞིན་ན་ཁྱོད་ངོ་ཚ་ཅིག་འབད་དེ་སྦེ་ཐོན་དོ་བཟུམ་མའི་གི་གནས་སྟངས་སྦེ་ཤར་སྦེ་འབདཝ་ད་ལུ་ད་ནཱ་ལུ་ནཱ་གིས་ཨ་ནི་སྦེ་མཇལ་སྦེ་འབད་བ་ཅིན་ད་རྒྱལ་ཡོངས་ཚོགས་སྡེ་གི་བཙག་འཐུ་འབད་རུང་འདྲ་སྤྱི་ཚོགས་ཀྱི་བཙག་འཐུ་འདི་ད་རེས་ཐེངས་དང་པ་འགོ་འདྲེན་འཐབ་མེན་ཟེར་ག་ར་མཁྱེན། ལན་འདི་གསུམ་འགོ་འདྲེན་འཐབ་ཚར་ཡི་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་རིང་ལུ་ང་བཅས་ར་ཨམ་སྲུ་ཚུ་གི་ཁ་ཐུག་ལས་བློ་སྟོབས་ཅིག་ག་ཅི་སྦེ་མེད་པར་ལུས་སོངམ་སྨོ། ནཱ་བཟུམ་ཅིག་འབད་རུང་ད་ད་རེས་ཀྱི་བཙག་འཐུ་ནང་ལུ་བློ་སྟོབས་ཅིག་ད་ཅི་གོང་ལུ་ཞུ་མི་གི་གནད་དོན་གསུམ་གུ་ལུ་གཞི་བཞག་ཞིན་ན་སྦེ་ནཱ་གིས་ཐོབ་ནུག་པ། ད་ལྟོ་ཧེ་མ་གི་བཙག་འཐུ་ཚུ་ནང་ལུ་ཨམ་སྲུ་གནམ་མེད་ས་མེད་བཅའ་མར་གཏོགས་ནི་མེད་མི་དང་བློ་སྟོབས་མེད་པར་ལུས་མི་འདི་ག་ཅི་ལས་བརྟེན་ཏེ་སྨོ་ལགས། མ་པ་ང་བཅས་ཨ་ནི་སྤྱིར་བཏང་ལུ་ཨ་ནི་སྦེ་བལྟ་བ་ཅིན་འདི་ཨམ་སྲུ་དང་ཕོ་སྐྱེས་འབདཝ་ད་འདི་སྤོབས་འདི་ཨ་ཙི་ཙི་ཕོ་སྐྱེས་ར་ཆེ་མེན་ན་སྨོ་ལགས། དེ་ལས་ཨ་ནི་གདོང་ཁར་ཐོན་སྨོ་ལགས། ཁ་སླབ་མི་གི་ཨ་ནི་མི་མང་གི་གདོང་ཁར་ཐོན་ཁ་སླབ་ནི་གི་སྨོ་ལགས། ཨ་ནི་བཟུམ་སྦེ་འོང་སྦེ་ཁ་སླབ་ནི་གི་ཅིག་ཨ་ཙི་ཙི་བློ་སྟོབས་མིན་འདུག། ཏེ་ང་བཅས་ར་ཨ་ནི་ད་ཡང་ཅིན་ཆུང་ཀུ་སྒང་ལས་ར་ང་བཅས་ཨམ་སྲུ་འདི་ཚུ་འདི་ཨ་ཙི་ཙི་ཁྱིམ་ནང་གི་ལཱ་འདི་ར་སྨོ་ལགས། ཨ་ཙི་ཙི་ཤུགས་སྦེ་ཐེབས་ཏེ་ཏེ་ད་ཨ་ནི་མེན་པར་ལགས། ད་ང་བཅས་ཨམ་སྲུ་འདི་ཚུ་ཐོན་དགོ་པ་ཅིན་ད་རང་གཡོག་འབད་མི་ར་འབད་རུང་ར་སྨོ་ལགས། གཡོག་ནང་ཡོད་རུང་ར་ད་ཁྱིམ་ནང་གི་ཡིག་ཚང་གི་ལཱ་འདི་ཡང་འབད། གཡོག་ཁྱིམ་ནང་གི་ལཱ་འདི་ཡང་ཨམ་སྲུ་གིས་ར་ཨ་ཙི་ཙི་མངམ་འདི་ཏེ་ཨམ་སྲུ་གིས་ར་འབདཝ་ཨིན་སླབ་པའི་གི་ཨ་ནི་གི་ཨ་ནི་ཅིག་འདུག་པ་ལགས། ཏེ་ད་ཨམ་སྲུ་འདི་ཚུ་འདི་ཏེ་ད་གོ་སྐབས་འདི་ཡོད་རུང་ར་ད་མ་ཐོབ་པ་ཅིན་ད་མ་ཨ་ཙི་ཙི་ངོ་ཚ་ནི་མས་ཟེར་སྨོ་ལགས། ཏེ་ད་གཡོག་ཡོད་མི་འདི་ཚུ་ཡང་བཀོ་བཞག་སྟེ་ད་མ་ག་དེ་སྦེ་ཅིག་སྦེ་མ་ཐོབ་པར་འགྱོ་བ་ཅིན་ཏེ་ད་ག་དེ་སྦེ་གསོ་ནི་མས་ཟེར་སྨོ་ལགས། ཨ་ལུ་ཚུ་ག་དེ་སྦེ་གསོ་ནི་ལང་ནི་མས་ཟེར། ཨ་ནི་གིས་ཨ་ཙི་ཙི་ཚ་གྱང་འདི་ལང་སྦེ་ར་ཨ་ནི་གིས་ར་ཐོན་མི་ཚུགས་པས་ཟེར་མནོཝ་མས་ལགས། ཅིག་འདི་ཨ་ནི་ང་བཅས་འདི་ད་ཅི་ཞུ་དོ་བཟུམ་ཨིན་ལགས། ད་ང་བཅས་ད་རུང་ཕོ་སྐྱེས་འདི་ཚུ་འབད་བ་ཅིན་སྨོ་ལགས། ད་འབད་ནི་ཟེརཝ་ལས་སྤུ་གུ་སྐྱེས་འབད་རུང་ཕྲང་ཕྲང་ས་ཏེ་ཕར་དང་ཚུར་ཡང་གནམ་མེད་ས་མེད་བལྟ་དགོ་པས་མིན་འདུག་སྨོ་ལགས། ཏེ་ང་བཅས་འདི་ད་གོམ་སྟབས་ཅིག་གདོང་ཁར་སྤོ་བ་ཅིན་འདི་ད་ཨ་ལུ་ཚུ་ག་དེ་སྦེ་སྡོད་འོང་ག་སྨོ་ལགས། ད་ང་ཨ་ནི་སྦེ་ཡར་སོང་པ་ཅིན་ཁྱིམ་ནང་ཨ་ལུ་ཚུ་ག་དེ་སྦེ་སྡོད་འོང་ག་ཟེར། ད་ཁོང་འདི་ཚུ་ད་དཔེ་ཆ་ནང་འགྱོཝ་ད་གོ་ལ་ག་གིས་གྱོན་འགྱོ་འོང་ག་ཟེར་སྨོ་ལགས། གནམ་མེད་ས་མེད་ཨ་ནི་ཆུང་ཀུ་ཆུང་ཀུ་འདི་ཚུ་ག་ར་མནོ་བསམ་ང་བཅས་བཏང་དགོ་པས་ལགས། ཟེར་ཅིག་ཨ་ནི་གིས་ར་ཨིན་མས་ཟེར་མནོཝ་མས་ལགས། ཏེ་མ་པ་ཨམ་སྲུ་ཚུ་གདོང་ཁར་ཐོན་ས་གི་ས་གོ་འདི་རྒྱལ་ཡོངས་ཚོགས་སྡེ་གི་མི་སྡེ་ང་བཅས་ར་ས་གནས་གཞུང་གི་བཙག་འཐུ་ནང་འབད་རུང་ཏེ་དེ་ནང་ལུ་གོ་སྐབས་ཅོག་ར་འཐདཔ་སྦེ་ར་ཡོད་ལགས། དེ་ལས་དེ་བཟུམ་སྦེ་ང་བཅས་ར་གི་ཏེ་ད་སྲིད་ཚོགས་ཀྱི་ནང་ལུ་འབད་རུང་གོ་སྐབས་ཅོག་ར་འཐདཔ་སྦེ་ར་ཡོད། ཏེ་དེ་གཉིས་རྒྱབ་ཁར་བཞག་ཞིནམ་ལས་ད་རེས་རྒྱལ་ཡོངས་ཚོགས་འདུ་ནང་བྱོན་མི་འདི་རྒྱལ་ཡོངས་ཚོགས་སྡེ་གི་མི་ངོམ་སྦེ་ཐོན་མི་འདི་ག་ཅི་ལས་བརྟེན་ཏེ་ཨིན་ན་ཅིག། ལགས། ད་ང་བཅས་ཨ་ནི་ད་ང་ར་ལས་འཛིན་ནང་ཕྱག་ཞུ་ཨ་ནི་སྦེ་སྡོདཔ་ད་ཡང་ཁྲིག་ཁྲི་སྦེ་ཨ་ནི་ཁྲིམས་ཀྱི་ཧོངས་ལས་འབད་རུང་ར་ག་ཅི་གི་ཧོངས་ལས་འབད་རུང་ར་དཀའ་ངལ་ཅག་སེ་མཇལཝ་མས་པ་ལགས། ཏེ་ད་ང་བཅས་ར་རང་རྐྱང་སྦེ་འབད་ནི་ཟེར་རུང་ར་ད་ཁྲིམས་མེན་སྨོ་ལགས། སྲིད་བྱུས་མེན་སྨོ་ལགས། ད་ཨ་ནི་ཚུ་ལེགས་ཤོམ་སྦེ་མེད་པ་ཅིན་ཏེ་ང་བཅས་ཀྱིས་འབད་མི་ཚུགས་པས་པ་ལགས། ཏེ་ད་རྒྱལ་ཡོངས་ཚོགས་སྡེ་འདི་ལགས་ཁྲིམས་བརྩམ་ཚུགས་སྨོ་ལགས། དེ་ལས་བསྐྱར་ཞིབ་རྐྱབ་ནི་མས། ཏེ་ཨ་ནཱ་ལུ་ གོ་སྐབས་གནམ་མེད་ས་མེད་ལེགས་ཤོམ་འདུག་ལགས། ནཱ་ལུ་རང་ཨ་ནི་ཕྱག་ཞུ་ནི་གི་ཨ་ནི་ར་ཡོད་པ་ཅིན་ལགས། ཏེ་ཁྲིམས་བརྩམ་ཚུ་གི་གཞི་རྟེན་འདི་ར་ཨ་ཕི་མས། ཏེ་ཨ་ནཱ་ལས་གནམ་མེད་ས་མེད་ཀྱི་ཨ་ནི་ཕྱག་ཞུ་ནི་གི་གོ་སྐབས་ལེགས་ཤོམ་མི་འདུག་ཟེར་མནོ་དོ་ཨིན་ལགས། ལགས། ཁྱོད་ཀྱིས་ཧེ་མ་ལས་འཛིན་ནང་ཕར་ལུ་ཕྱག་ཞུ་སྟེ་སྦེ་ཕྱག་ལཱ་གནང་སྟེ་སྦེ་སྡོད་པའི་སྐབས་སུ་ལུ་ཁྲིམས་ལས་བརྟེན་ཏེ་སྦེ་སྟབས་མ་བདེཝ་ཡོད་མི་དེ་ཚུ་བསྐྱར་ཞིབ་འབད་ས་གི་ས་གོ་ཅིག་ཨིན་མས་ཟེར་བའི་ལོ་རྒྱུས་རེ་གསུངས་ཏེ། ད་བསྐྱར་ཞིབ་འབད་དེ་གིས་སྦེ་ཏེ་ད་ཁྲིམས་བཟོ་འབད་དེ་གིས་སྦེ་བསྐྱར་ཞིབ་འབད་དེ་གིས་སྦེ་ད་ལྟོ་ཚུན་ཚོད་སྤྱི་ཚོགས་ཐེངས་གསུམ་དེ་ཅིག་གི་ཏེ་ད་ག་ར་ཏེ་ད་ཡོདཔ་ཆ་ལམ་ཁོང་ར་གི་སྐབས་ལུ་ཏེ་ཁྲིམས་ར་བཞེངས་ཏེ་ར་བསྐྱར་ཞིབ་མཛད་དེ་སྦེ་མ་བཏུབ་བཏུབ་སྦེ་ར་བཞེངས་ཏེ་སྦེ་ཕུལ་བའི་གི་ཁྲིམས་འདི་ཚུ་ཏེ་ད་རེས་ལག་ལེན་འཐབ་དགོཔ་མ་བདེཝ་ཡོདཔ་འདྲཝ་ཅིག་འབད་བ་ཅིན་ནཱ་གི་གི་ས་གོ་ནང་ལྷོད་པ་ཅིན་ཨ་ཕི་ལག་ལེན་འཐབ་དགོཔ་བདེ་ཏོག་ཏོ་སྦེ་བཟོ་ནི་གི་ས་སྟོང་ཅིག་ག་དེ་ཧོང་ལུ་མཇལཝ་སྨོ་ལགས། མ་པ་ས་གོ་འདི་ལེ་ཤ་འདུག་ལགས། རོགས་ཧེ་མ་འདི་ཚུ་གིས་ཕྱག་ལཱ་མ་གནང་མས། ལེགས་ཤོམ་མ་མཛད་པས་ཟེར་མེན་ལགས། ཏེ་ས་གོ་འདི་ལེགས་ཤོམ་འདུག། ཏེ་ཨ་ནི་ས་གོ་འདི་ཚུ་ཡང་ད་མ་པ་ད་རེས་ནངས་པ་འདི་ང་བཅས་ལེགས་བཅོས་ཟེར་སྨོ་ལགས། ད་ཨ་ནི་ནང་ཡང་ང་བཅས་ཁྲིམས་འདི་ཚུ་ཡང་ལེ་ཤ་བརྩམས། དེ་ལས་ཧེ་མ་གི་མི་ཚུ་ཡང་ག་ར་བསྐྱར་ཞིབ་འབད་ལྕགས་སྲེག་འབད་འབདཝ་ད་ལུ་ད་ཨིན་ནི་འདི་བསྟུན་གྲོས་སྦུག་ལུ་བཙུགས་ཏེ་ར་འབདཝ་མས་སྨོ་ལགས། དེ་འབདཝ་ད་ལུ་མར་ལུ་ཨ་ནི་ལག་ལེན་འཐབ་ད་ལུ་ལགས། ཨིམ་པི་ལི་མེན་ཊེ་ཤཱན་ལགས་མས་པ་ལགས། ཨ་ནི་འདི་ག་དེ་སྦེ་སྟབས་བདེ་འོང་ག་མི་བདེ་ག་ཨ་ཙི་ཙི་ཁྲེ་ཁྲེ་སྦེ་ཨ་ཙི་ཙི་ཨ་ནི་ཨ་ནཱ་ལས་ཕར་ཨ་ཙི་ཙི་དཀའ་ངལ་ལུ་བཟུམ་མས་མཇལཝ་མས་ལགས་ང་གིས། ཏེ་ད་ང་བཅས་ད་ང་ར་གི་བསམ་འཆར་འབད་བ་ཅིན་ད་ཚོགས་སྡེ་གི་འཐུས་མི་འབདཝ་ད་ལུ་ལགས། ད་མངམ་གིས་ར་ང་བཅས་ར་ཚོགས་སྡེ་གི་འདི་ང་བཅས་ར་ནང་འཁོད་ནང་ཨ་ནི་ཚོགས་ཁང་གི་ནང་འཁོད་ནང་སྨོ་ལགས། དེ་ལས་ཨ་ནི་ཚོགས་ཆུང་འདི་ཚུ་ནང་ལུ་ཨ་ནི་ཕྱག་ལཱ་གནང་མི་འདི་རྐྱངམ་ཅིག་ཨིན་ཟེར་ཨ་ནི་སྦེ་ཐུགས་བཞེད་གནངམ་མས་པ་ལགས། དེ་འབདཝ་ད་ལུ་ད་འཐུས་མི་འབད་བ་ཅིན་མི་སེར་གྱི་འཐུས་མི་འབད་ཞིནམ་ལས་འདི་འགན་ཁུར་འདི་ཨ་ནི་བ་མངམ་སྦེ་འདུག་ཟེར་མནོཝ་མས་ལགས། ད་ཅི་ཞུ་དོ་བཟུམ་སྦེ་ད་སྲིད་བྱུས་བརྩམ་མས་ཁྲིམས་བརྩམ་མས་སྨོ་ལགས། ད་ལྕགས་སྲེག་ར་བརྩམས་ཏེ་བཞག་ད་ནུག། ཏེ་དེ་སྦེ་ར་འབད་རུང་ལ་ལུ་ཅིག་འདི་མ་པ་ལས་ར་ཁྲིམས་དང་ཨ་ནི་འཆར་གཞི་ཨ་ནི་སྲིད་བྱུས་ག་ནི་ཡང་མེདཔ་བཟུམ་སྦེ་ལགས། ལག་ལེན་འཐབ་ད་ལུ་དཀའ་ངལ་གནམ་མེད་ས་མེད་ཐོན་འདུག་པ་ལགས། ད་དཔེ་འབད་བ་ཅིན་ད་ང་བཅས་ར་སོ་ཤལ་ཨི་ཤུསི་སླབ་མི་སྨོ་ལགས། ང་བཅས་མི་སྡེ་དང་ཨ་ནི་མི་སྡེ་དང་འབྲེལ་བའི་གི་དཀའ་ངལ་འདི་ཚུ་ལགས། སྟབས་མ་བདེཝ་ཚུ་ལེ་ཤ་འདུག། ཏེ་ཨ་ནི་འདི་ད་ང་ར་གིས་ལེགས་ཤོམ་སྦེ་དབྱེ་ཞིབ་འབད་བལྟཝ་ད་ག་ཅི་སྦེ་ཨིན་ན་ཟེར་ཨ་ནི་སྦེ་དྲི་བལྟཝ་ད་ལུ་ལགས། ཏེ་ལ་ལུ་ཅིག་གིས་འདི་ཁོང་ཨ་ནི་གཞི་བཙུགས་འབདཝ་ད་ལུ་ཨ་ཙི་སྟབས་མ་བདེཝ་འདུག་ཟེར་མས་ལགས། ཏེ་གཞི་བཙུགས་འབདཝ་ད་ལུ་ཏེ་ད་ཏེ་གཞི་བཙུགས་འབད་ནི་འབདཝ་ད་ལུ་ཏེ་ད་ཨ་ནི་གཞི་བཙུགས་འབད་ནི་འདི་རང་རང་སོ་གི་ཨ་ནི་འགན་ཁུར་ཕོག་པའི་གི་ཨ་ནི་ཨེ་ཇེན་སིས་འདུག་པ་ལགས། ལས་ཁུངས་འདི་ཚུ། ཨ་ནི་གུ་རྐྱངམ་ཅིག་སྦེ་མ་བཞག་པར་ད་མི་སེར་གྱི་འཐུས་མི་འབད་བ་ཅིན་ཨ་ནི་འདི་ཚུ་གིས་ཡང་ང་བཅས་ཀྱི་ཨ་ནི་མི་སེར་འདི་ཚུ་ལུ་གོ་བ་བརྡ་སྤྲོད་སྤྲོད་ནི་གི་ཨེཌ་ཝོ་ཀེ་སི་ཟེར་སྨོ་ལགས། ཨ་ནི་ཚུ་འབད་ནི་གི་གནམ་མེད་ས་མེད་གོ་སྐབས་འདུག་ཟེར་མཇལཝ་མས་ལགས། ཅིག་ད་རྒྱལ་ཡོངས་ཚོགས་སྡེ་འདི་གིས་ང་བཅས་ར་མི་གིས་མར་ལས་བཙག་འཐུ་འབད་དེ་སྦེ་བཏང་མི་ག་ལས་ད་ཁྲིམས་བཟོ་དང་བསྐྱར་ཞིབ་རྐྱངམ་ཅིག་མེན་པར་ཞིནམ་ལས་ཁོང་གི་ས་གོ་ནང་ལས་ཕན་ཅིག་ཐོགས་མི་ཚུ་ག་ནོ་འདི་གོང་འཕེལ་གྱི་ནང་ལས་འབད་རུང་འབད་རུང་འདྲ། དེ་ལས་གཞན་མི་གིས་ག་ཅི་ར་འབད་དེ་འབད་ཞུ་རུང་ཏེ་འཐུས་མི་ཅིག་ཨིན། ད་ང་བཅས་ཀྱི་འཐུས་མི་གིས་ཏེ་ཕན་ཐོགས་མི་ཚུ་ག་ནོ་བའི་གི་ཏེ་རེ་བ་དང་རེ་ཞུ་བཤད་དེ་འབདཝ་སྨོ་ཤིག་ལགས། དེ་ཅིག་སྒྲུབ་ནི་ནང་ལུ་ག་དེ་སྦེ་ས་གོ་གཟིགསཔ་མས་ལགས། ཨ་ནི་འདི་ཡང་མ་པ་འདི་ད་གོང་འཕེལ་དང་ཨ་ནི་ཚུ་ནང་འདི་ཚོགས་སྡེ་གི་ནང་འདི་དབང་ཚད་དང་ཨ་ནི་ཚུ་མིན་འདུག་སྨོ་ལགས། དེ་འབད་དེ་ར་འབད་རུང་ར་ད་ཚོགས་སྡེ་གི་འགན་ཁུར་འདི་ཁྲིམས་བརྩམ་ནི་རྐྱངམ་ཅིག་མེན་པར་གཞུང་གི་ཕྱག་ལཱ་ག་དེ་སྦེ་གནངམ་ཨིན་ན་སྨོ་ལགས། འཆར་གཞི་དང་མ་དངུལ་དང་ཨ་ནི་ཚུ་ག་དེ་སྦེ་འབདཝ་ཨིན་ན་ཨ་ནི་ཨོ་ཝར་སའིཊ་ཟེར་ཡོད་པ་ལགས། སོ་ཨོ་ཝར་སའིཊ་ཕང་ཤཱན་འདི་ཡང་འདུག་ལགས། ཏེ་ཨ་ནི་འབདཝ་ད་ལུ་ད་ཚོགས་སྡེ་གིས་འབད་འབད་ཞིནམ་ལས་མི་སེར་གྱི་ཨ་ནི་དཀའ་ངལ་འདི་མ་པ་འཐུས་མི་ལུ་གསུང་ནི་ར་འབད་རུང་ར་ཏེ་འཐུས་མི་གིས་སྦེ་ཕར་འབག་སྟེ་ཨ་ནི་གཞུང་ལུ་ཨ་ནི་གནང་བ་བཀལ་ལགས། དེ་ལས་མ་དངུལ་ནང་ག་དེ་སྦེ་ཚུད་ནུག་ག་ཚར་ཅིག་བལྟ་སྨོ་ཤིག་ལགས། དེ་ལས་ཨ་ནི་མེད་དེ་ར་འབད་རུང་ར་ཡོད་དེ་ར་འབད་རུང་ཤུལ་ལས་ག་དེ་སྦེ་ལཱ་འབད་ཨིན་ན་སྨོ་ལགས། ཨ་ནི་ཤུལ་ག་དེ་སྦེ་ག་ར་ལའིཀ་ཨིམ་པི་ལི་མེནཊ་ཟེར་སྨོ་ལགས། ཨེག་ཛི་ཀིའུཊ་འདི་ག་དེ་སྦེ་འབད་ཨིན་ན་ཨ་ནི་འདི་ཨ་ནི་ཚོགས་སྡེ་གིས་གནམ་མེད་ས་མེད་འབད་ཚུགས་པའི་གི་འགན་ཁུར་འདུག་ཟེར་མནོཝ་མས་ལགས། ཨ་ནི་རྐྱངམ་ཅིག་མེན་པར་ད་ཚོགས་སྡེ་གི་འཐུས་མི་ཟེརཝ་ད་ལུ་ང་བཅས་ར་གི་ཨ་ནི་ཁྲིམས་འདི་ད་ཨ་ནི་རྐྱངམ་ཅིག་མེན་པར་ལུ་ལགས། ཏེ་ད་རྫོང་ཁག་གཅིག་ནང་ལུ་སྨོ་ལགས། ད་ང་བཅས་མོང་སྒར་རྫོང་ཁག་ལུ་འབད་བ་ཅིན་འདི་འདེམས་ཁོངས་གསུམ་ཡོད་ལགས། ཨ་ནི་ཚོགས་འདུ་གི་ནང་ལུ་ལགས། ད་ཨ་ནི་འདེམས་ཁོངས་གསུམ་གྱི་ཨ་ནི་ཁོང་འདེམས་ངོ་གསུམ་གསུམ་རེ་འདུག་སྨོ་ལགས། ཨ་ནི་གཅིག་ཁར་དེ་ལས་ས་གནས་གཞུང་གི་འགོ་ཁྲིདཔ་འདི་ཚུ་གཅིག་ཁར་ལགས། ལེགས་ཤོམ་སྦེ་ལཱ་ཨ་ནི་ལགཔ་མཐུད་སྦེ་ལཱ་འབད་ནི་གི་གོ་སྐབས་གནམ་མེད་ས་མེད་འདུག་ཟེར་མནོཝ་མས་ལགས། ལགས། ད་རིས་དང་འདོད་ཅན་གྱི་མི་ངོམ་རྡོ་རྗེ་དབང་མོ་ཁྱོད་ར་ནཱ་བྱོན་སྦེ་སྦེ་ནཱ་གི་ཁ་ཐུག་ལས་ཏེ་ད་ངོ་སྤྲོད་འདི་ཧིང་སངས་ས་སྦེ་གསུངས་གནང་ཡི། བཀའ་དྲིན་ཆེ། ང་བཅས་སྐར་མ་15གི་གོ་སྐབས་ཕུལ་ཡི་ལགས། དེ་ནང་ལུ་ནཱ་གིས་ངོ་སྤྲོད་ཕུལ་དགོཔ་ཡོད་མི་འདི་ཚུ་ཞུ་དགོཔ་ཡོད་མི་ཚུ་ཧིང་སངས་ས་སྦེ་གསུངམ་ལུ་བྱོན་གནངམ་ལུ་བཀའ་དྲིན་ཆེ། དེ་དང་འབྲེལ་ཏེ་གིས་སྦེ་ཏེ་ད་རིས་ནཱ་དང་འདོད་ཅན་གྱི་མི་ངོམ་དང་གཅིག་ཁར་ལུ་ངོ་སྤྲོད་ཀྱི་ལས་རིམ་འདི་དེམ་ཅིག་སྦེ་ཕུལ་ཚར་ཡི། དོ་རུང་ནཱ་ལས་མར་ལུ་ངོ་སྤྲོད་ཀྱི་ལས་རིམ་གཞན་མི་འདི་ཚུ་ཡང་ང་བཅས་ཀྱིས་འཕྲོ་མཐུད་དེ་ར་ཕུལ་འོང་། གཟིགས་ཏེ་སྦེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་ང་བཅས་ནཱ་ལས་མར་ངོ་སྤྲོད་ཀྱི་ལས་རིམ་ཚུ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ངོ་སྤྲོད་ཀྱི་ལས་རིམ་ཚུ་ད་ཏེ་ད་རེས་སྐབས་ཅིག་ང་བཅས་ནཱ་ལས་མར་ཏེ་གཅིག་ཤུལ་གཉིས་ཤུལ་སྦེ་ར་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་མི་དང་འདོད་ཅན་གྱི་མི་ངོམ་ཚུ་གི་ཏེ་ངོ་སྤྲོད་ཀྱི་ལས་རིམ་འདི་ཕུལ་དོ་ཟེར་ཞུ་ནི། ད་ལས་རིམ་གྱི་དམིགས་ཡུལ་དང་འདི་ཚུ་ང་བཅས་ཀྱིས་ཞུ་ཞུ་ས་ར་ཨིན་ལགས། གཙོ་བོ་ར་ཏེ་ད་རེས་ང་བཅས་ར་ཏེ་དང་འདོད་ཅན་གྱི་མི་ངོམ་གྱི་ངོ་སྤྲོད་ཀྱི་ལས་རིམ་ཕུལ་དགོ་མི་འདི་ཡང་ཏེ་རང་སོའི་མི་ངོམ་འདི་ཚུ་ཏེ་གྱངས་ཁ་མང་སུ་ཅིག་སྦེ་ཐོན། ཏེ་རང་གི་རྒེད་འོག་ནང་འདི་ཏེ་རང་གི་མི་ངོམ་འདི་ངོ་ཤེས་པས་ལགས། ཨིན་རུང་ཡང་ཏེ་རྫོང་ཁག་གཅིག་ནང་ལུ་རྒེད་འོག་མང་ཧེང་བཟུམ་ཅིག་ལས་བརྟེན་ཏེ་གིས་སྦེ་ཏེ་རྒེད་འོག་གཞན་ཁ་གི་མི་སེར་ཚུ་གིས་ཏེ་རང་གི་མི་ངོམ་ཏེ་རང་གི་རྫོང་ཁག་ནང་ལས་ག་ཐོན་མི་ཨིན་ན་འདི་ཚུ་ཧ་གོ་ནི་གི་ཐབས་ལམ་ལུ་བརྟེན་ཏེ་གིས་སྦེ་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ལས་རིམ་འདི་དེ་སྦེ་འགོ་འདྲེན་འཐབ་སྟེ་ཕུལ་དོ་ཟེར་ཞུ་ནི། ད་ད་རེས་བཟུམ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ཏེ་ད་རེས་ནཱ་ངོ་སྤྲོད་ཕུལ་ནི་སྦེ་ཏེ་སྤ་རོ་རྫོང་ཁག་ནང་ལས་ཏེ་དང་འདོད་ཅན་གྱི་ཏེ་མི་ངོམ་འཇིགས་མེད་ནཱ་བྱོན་ཏེ་ཡོད་ཟེར་ཞུ་ནི། ད་ནཱ་ལས་མར་ཏེ་ང་བཅས་ངོ་སྤྲོད་ཀྱི་ལས་རིམ་ཕུལ་གེ་ཟེར་ཞུ་ནི་ལགས། ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་རའི་ཁ་ཐུག་ལས་ལོགས་སུ་སྦེ་ཞུ་དགོཔ་མེད། ད་ངོ་སྤྲོད་ཆུང་ཀུ་ཅིག་ང་ར་ཞུ་ཨིན། དེ་སྦེ་ཞུ་རུང་ད་ནཱ་ལས་ཕར་ཏེ་ནཱ་གི་ད་མཚན་ཅིག་དང་དེ་ལས་ཏེ་ནཱ་ལས་མར་ད་རེས་སྤ་རོ་ལས་དེ་སྦེ་ཐོན་དགོ་པའི་དམིགས་ཡུལ་དང་ཏེ་ཤེས་ཡོན་འདི་ཚུ་ག་དེ་ར་སྦྱང་ཡི་ག་འདི་ངོ་སྤྲོད་ཐུང་ཀུ་ཅིག་དང་པ་ར་ནཱ་གི་ཁ་ཐུག་ལས་སྦེ་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། དང་པ་ར་ད་རེས་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་དེ་བཟུམ་མའི་གོ་སྐབས་བཟང་པོ་ཅིག་གནང་མི་འདི་ལུ་ཏེ་ལྷག་པར་དུ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་མི་སེར་ག་ར་དང་ཏེ་ལྷག་པར་དུ་ང་བཅས་ར་ད་རེས་གནམ་ལོ་2023གྱི་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་ནང་ལུ་བཅའ་མར་གཏོགས་མི་མི་སེར་མི་ངོམ་འདི་ཚུ་ལུ་ཏེ་ཕན་ཐོགས་སྦོམ་སྦེ་ར་བྱུང་ཚུགས་པས་ཟེར་ཞུ་ནི་སྦེ་ལགས། ཏེ་འདི་མ་གཞི་ད་ཅི་ནཱ་སློབ་དཔོན་ཚེ་དབང་གིས་ལེགས་ཤོམ་སྦེ་ར་གསུངས་གནང་དེས་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་དཔེར་ན་ང་རའི་ཁ་ཐུག་བཟུམ་ཅིག་བཏངམ་འདྲཝ་ཅིག་འབད་བ་ཅིན་ཏེ་དུས་ཚོད་ལས་བརྟེན་ཏེ་སྦེ་ཏེ་གོམས་འདྲིས་ལྟ་སྐོར་ནང་ལུ་ཏེ་མ་གཞི་གོམས་འདྲིས་ལྟ་སྐོར་ནང་ལུ་མི་སེར་རེ་རེ་བཞིན་དུ་གི་སྐུ་མདུན་ལུ་བཅར་ཏེ་སྦེ་ངོ་སྤྲོད་ཕུལ་དགོཔ་ཅིག་ཨིན། ཨིན་དེ་འབད་རུང་དུས་ཚོད་ཀྱིས་བརྟེན་ཏེ་དེ་གི་དུས་ཚོད་ལས་བརྟེན་ཏེ་སྦེ་ཏེ་དེ་ནང་ལུ་བཅར་མ་ཚུགས། ཏེ་བཅར་མ་ཚུགས་མི་འདི་ལུ་ཏེ་སྤ་རོ་བར་སྐོར་ཚོ་དྲུག་པའི་གི་མི་སེར་ཡོངས་ལུ་ཏེ་ཐུགས་ཀྱི་བཟོད་པ་བཞེས་གནང་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་རེས་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་དེ་བཟུམ་ཅིག་གོ་སྐབས་གནང་འབདཝ་ད་ལུ་ཏེ་ལྷག་པར་དུ་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག་ཟེར་གོ་སྐབས་ལེགས་ཤོམ་ཅིག་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ད་དེ་དང་འབྲེལ་ཏེ་སྦེ་ང་རའི་གི་ངོ་སྤྲོད་ཅིག་ཞུ་བ་ཅིན་ཏེ་ངེ་གི་མིང་འདི་འཇིགས་མེད་ཟེར་སླབ་ཨིན། ཏེ་གཡུས་འདི་ཞལ་ངོ་རྒེད་འོག་འདི་ཤར་པ་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ད་དེ་དང་སྦྲགས་ཏེ་སྦེ་ཏེ་ང་རའི་གི་ཤེས་ཚད་དང་ཏེ་ཉམས་མྱོང་གི་ལཱ་གི་ཉམས་མྱོང་གི་སྐོར་ལས་ཞུ་བ་ཅིན་ཏེ་མཐོ་རིམ་ཤེས་ཚད་འདི་ཏེ་ང་བཅས་ར་ཚན་རིག་དང་འཕྲུལ་རིག་གི་མཐོ་རིམ་སློབ་ཁང་ནང་ལས་སློབ་གྲྭ་ནང་ལས་སྦེ་ཏེ་བཟོ་རིག་པའི་སྦྱོང་བརྡར་ལོ་ངོ་བཞི་འབད་དེ་སྦེ་གནམ་ལོ་2006ལུ་མཐར་འཁྱོལ་ཏེ་སྦེ་དེ་ལས་གནམ་ལོ་2006ལས་ཏེ་འབྲུག་གློག་མེ་ལས་འཛིན་གྱི་ཡིག་ཚང་ནང་ལུ་སྦེ་ཕྱག་ཞུ་ནི་གོ་སྐབས་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་2006ལས་2010ཚུན་ཚོད་འབྲུག་གློག་མེ་ལས་འཛིན་གྱི་ཡིག་ཚང་ལྟེ་བ་ནང་ལུ་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། དེ་ལས་2011དང་12ལུ་ཏེ་ང་བཅས་ར་ཨོསི་ཊེ་ལི་ཡན་གོ་མེནཊ་གི་གཞུང་གི་ཁ་ཐུག་ལས་གྲོགས་རམ་གྱི་ཐོག་ལས་སྦེ་ཏེ་དཔེ་ཆ་འཕྲོ་མཐུད་བལྟ་ནི་གི་གོ་སྐབས་ཏེ་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་མཱསི་ཊརསི་སླབ་མས། ཏེ་གཙུག་ལག་ཤེས་ཡོན་གྱི་ཏེ་ཨོསི་ཊེ་ལི་ཡན་གྱི་ཡུ་ནི་ཝར་སི་ཊི་ཏེ་ University of Western Australia ལས་བལྟ་སྟེ་སྦེ་ཏེ་ཤེས་ཚད་འདི་ཡང་ཏེ་ང་ར་ཚན་རིག་པའི་གི་ཏེ་ད་ཨིང་སྐད་ནང་འབད་བ་ཅིན་ Master of Engineering ཏེ་པ་ཝར་སིསི་ཊེམ་ནང་ལུ་སྦེ་ཏེ་མཐར་འཁྱོལ་ཡི་ཟེར་ཞུ་ནི་སྦེ་ཨིན་ལགས། དེ་ལས་2013ལུ་མར་ལས་ལོག་ལྷོད་དེ་སྦེ་ཏེ་2013ལས་ཏེ་2022ཚུན་ཚོད་ཀྱི་ནང་འཁོད་ནང་ལུ་ཏེ་འབྲུག་གློག་མེ་ལས་འཛིན་གྱི་ཡན་ལག་ཡིག་ཚང་སྤ་རོ་གི་སྤ་རོ་ལུ་སྦེ་ཏེ་གནས་སོར་ཐོབ་སྟེ་སྦེ་ཏེ་ཕི་ནང་ལུ་ལོ་ངོ་དགུ་ལང་ཚར་ཅིག་ཏེ་འབྲུག་གློག་མེ་ལས་འཛིན་གྱི་ཡན་ལག་ཡིག་ཚང་སྤ་རོ་ལུ་སྦེ་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་གི་ཁ་ཐུག་ལས་ཤེས་ཡོན་འདི་ཚུ་མ་ཐུབ་ཐུབ་སྦེ་སྦྱང་། དེ་ལས་འདི་གིས་མ་དོ་བར་འབྲུག་གློག་མེ་ལས་འཛིན་ནང་ལུ་ཏེ་གོ་གནས་བཞེས་ཏེ་གིས་སྦེ་ཕྱག་མ་ཐུབ་ཐུབ་སྦེ་ཞུ་ནུག། ཏེ་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་སྤྲོ་བ་ཅིག་ག་དེ་སྦེ་ལེན་བྱུངམ་སྨོ་ལགས། ད་ཨ་ནི་གི་ཅིག་ལགས། ད་མ་གཞི་ཏེ་ད་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ཏེ་འབྲུག་གློག་མེ་ལས་འཛིན་གྱི་ཡན་ལག་ཡིག་ཚང་སྤ་རོ་ལུ་ཏེ་ཕྱག་ཞུ་བའི་སྐབས་སུ་ལུ་ཏེ་ཐད་ཀར་དུ་ཏེ་ང་གི་འགན་ཁུར་ངོ་མ་འདི་ང་བཅས་ར་མི་སེར་འདི་ལུ་འབྲེལ་བ་མི་སེར་ལུ་ཞབས་ཏོག་ཐད་ཀར་དུ་ཕུལ་མི་ཅིག་སྦེ་མི་སེར་དང་གྲོས་བསྟུན་འབད་དགོཔ་ཅིག་སྦེ་མི་སེར་དང་འབྲེལ་བ་འཐབ་འཐབ་ས་དེ་ཅིག་སྦེ་འབདཝ་ད་ལུ་ཏེ་དེ་ནང་ལུ་རང་གི་ཁ་ཐུག་ལས་ད་མི་སེར་ལུ་ལྷག་པར་དུ་དེ་བ་ལྷག་པའི་གི་ཕྱག་ཅིག་ཞུ་ནི་གོ་སྐབས་ཅིག་ཐོབ་པ་ཅིན་ཕན་ཐོགས་ནི་མས་ཟེར་མནོ་སྟེ་སྦེ་ཏེ་ད་རེས་རྒྱལ་ཡོངས་ཚོགས་སྡེ་གི་ཏེ་2023གྱི་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་ཏེ་འདེམས་ངོ་སྦེ་འཐོན་ཡི་ཟེར་ཞུ་ནི་སྦེ་ཨིན། ལགས། ད་ཅིག་ཞུ་ད་གོ་ད་ང་བཅས་རྒྱལ་ཡོངས་ཚོགས་སྡེ་བཟུམ་ཅིག་འབད་བ་ཅིན་གཙོ་བོ་ར་ད་ང་བཅས་ཁྲིམས་བཟོ་དང་འབྲེལ་བའི་གི་ཕྱག་ལཱ་འདི་ཚུ་གནང་དགོ་པས་སྨོ་ལགས། ཨ་ནི་འབདཝ་ད་ད་ནཱ་གི་ཤེས་ཡོན་འདི་ཚུ་མང་ཤོས་ང་བཅས་ཚན་རིག་དང་འབྲེལ་བའི་གི་ཏེ་བཟོ་རིག་དང་འབྲེལ་བའི་གི་ནང་ལུ་ཕྱག་དཔེ་འདི་ཚུ་གཟིགས་སྦེ་འབདཝ་ད་ལུ་ད་ནཱ་གི་དེ་སྦེ་ཕྱག་དཔེ་གཟིགས་མི་དང་འདི་ཚུ་གིས་ད་རེས་ང་བཅས་ཁྲིམས་བཟོ་གི་ལྷན་སྡེ་ནང་ལུ་ཕྱག་ལཱ་གནང་འབདཝ་ད་ལུ་དེ་གི་འགྱུར་བ་དང་འགྱུར་བཅོས་ཅིག་དང་ཁེ་ཕན་ཅིག་བཟོ་ཚུགས་ནི་བཟུམ་སྦེ་གཟིགསཔ་མས་ག་ལགས། ག་དེ་སྦེ་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས་དེ་སྐོར་ལུ། ལགས་ལགས། ཐད་ཀར་དུ་ད་དང་པ་ར་ནཱ་གིས་ལན་མ་ཞུ་ཧེ་མ་རྩ་བ་ར་ང་བཅས་ར་ད་མི་སེར་ལུ་གོ་བ་བརྡ་སྤྲོད་འདི་ཨ་ཙི་ཅིག་ལེགས་ཤོམ་སྦེ་ཧ་གོ་དགོཔ་ཅིག་འདུག་ཟེར་མནོཝ་མས་ལགས། ལགས། ད་ང་བཅས་ར་མི་སེར་གྱིས་རྒྱལ་ཡོངས་ཚོགས་འདུ་དང་ཚོགས་སྡེ་ཟེརཝ་ད་ལུ་ཏེ་རྒྱལ་ཡོངས་ ཚོགས་སྡེ་འདི་ནང་ལུ་ཏེ་ཁྲིམས་བཟོ་ནི་ཨ་ནི་བཟུམ་གྱི་ཚོར་སྣང་ག་ར་ཨ་ནི་སྦེ་བྱུངམ་མས། ཏེ་ངེའི་ཁ་ཐུག་ལས་འབད་བ་ཅིན་ཏེ་དེ་ཚུ་མི་སེར་ལུ་གོ་བ་བརྡ་སྤྲོད་ཅིག་ལེགས་ཤོམ་སྦེ་འབད་དགོཔ་འདུག་ཟེར་ལགས། ཏེ་ཁྲིམས་བཟོ་ནི་འདི་ག་ར་མ་པ་རྒྱལ་ཡོངས་ཚོགས་འདུ་ནང་ར་བཟོ་དགོ་ཟེར་ལགས། རྒྱལ་ཡོངས་ཚོགས་སྡེ་གི་དམིགས་གཏད་འགན་ཁུར་ངོ་མ་འདི་ཁྲིམས་དང་བཅའ་ཡིག་འདི་ཚུ་བསྐྱར་ཞིབ་འབད་ནི་མ་པ་ལགས། ད་ཨིང་སྐད་ནང་ཞུ་བ་ཅིན་House of Review ཟེར། ལགས། དེ་ནང་ལུ་ང་བཅས་ར་ཁྲིམས་བཟོ་ནི་གི་དབང་ཚད་དང་འགན་ཁུར་འདི་ཁོང་ལུ་མིན་ནུག་པ་ལགས། ཁྲིམས་བསྐྱར་ཞིབ་འབད་ནི་ལེགས་བཅོས་འབད་ནི་ཨ་ནི་གི་དབང་ཚད་འདི་རྒྱལ་ཡོངས་ཚོགས་སྡེ་ནང་ལུ་ཡོད། ཨ་ནི་སྦེ་འདུག་པ་ལགས། ཨ་ནི་སྦེ་འབདཝ་ད་ལུ་ཏེ་མ་གཞི་ད་ནཱ་གི་ལན་ཞུ་རོགས་ཅིག་འབད་བ་ཅིན་ཏེ་ང་བཅས་ར་ད་དུས་རབས་21པ་སྨོ་ལགས། ད་21st century ཟེར་ཞུཝ་མས་ལགས་ཨིང་སྐད་ནང་འབད་བ་ཅིན། ད་ཨ་ནི་སྐབས་ལུ་ཏེ་ང་བཅས་ར་འཛམ་གླིང་རྒྱལ་ཁབ་ཡོངས་ལུ་ཏེ་རྒྱལ་ཁབ་ཡང་གོང་འཕེལ་འགྱོ་འབདཝ་ད་ལུ་དེ་ཚུ་ག་ར་རྩ་བ་ར་འཕྲུལ་རིག་དང་བརྒྱུད་འབྲེལ་བརྡ་དོན་བརྒྱུད་འབྲེལ་འཕྲུལ་རིག་སྨོ་ལགས། ད་ཨིང་སྐད་ནང་འབད་བ་ཅིན་ཨིན་ཊར་ནེཊ་གི་ཏེ་ང་བཅས་ར་ག་ར་རྒྱལ་ཁབ་གོང་འཕེལ་འདི་ཚུ་ཨ་ནི་ལས་བརྟེན་ཏེ་འགྱོ་སྟེ་འདུག་པ་ལགས། ཞབས་ཏོག་འདི་ཚུ་ག་ར་ད་ང་བཅས་ར་ཞབས་ཏོག་ཕུལ་ཐངས་མི་སེར་ལུ་ཞབས་ཏོག་ཕུལ་ནི་གི་ལས་རིམ་དང་འབད་རུང་ཞབས་ཏོག་ཕུལ་ནི་གི་གོ་སྐབས་འདི་ཚུ་ག་ར་ད་རེས་ནངས་པ་བསྒྱུར་བཅོས་ཡར་སོང་ནུག་པ་ལགས། ག་ར་ཚན་རིག་དང་འཕྲུལ་རིག་གི་ཐོག་ལས་སྦེ་འགྱོ་སྟེ། ཨ་ནི་འབདཝ་ད་ལུ་ང་བཅས་ར་ཁྲིམས་དང་ལམ་ལུགས་འདི་ཚུ་དེ་དང་ལྟ་སྟངས་དེ་ཅིག་མི་དགོ་ག་ཟེར། ད་ཞབས་ཏོག་འདི་ཚུ་ག་ར་བརྡ་དོན་བརྒྱུད་འབྲེལ་གྱི་ཐོག་ལས་ཕུལ། ཁྲིམས་དང་འཕྲུལ་རིག་གི་ཐོག་ལས་ཕུལཝ་ད་ལུ་ཁྲིམས་ལུགས་དང་ལམ་ལུགས་དེ་དེ་དང་ལྟ་སྟངས་དེ་སྦེ་ཏེ་ཨ་ནི་བཟུམ་ཅིག་དགོཔ་ལས་བརྟེན་ཏེ་ཏེ་མི་ངོམ་ང་ར་ལུ་འབད་དེ་འབད་རུང་ཏེ་ད་ཤེས་ཚད་འདི་མར་ལས་ར་ཚན་རིག་དང་འབྲེལ་བའི་ཤེས་ཚད་ཅིག་ལྷབ། ལགས། བརྡ་དོན་བརྒྱུད་འབྲེལ་གྱི་འདི་ཚུ་གི་ལྷབ་འབདཝ་ད་ལུ་འདི་ཚུ་ནང་ལུ་ཉམས་མྱོང་ཅིག་ཡོད། ཤེས་ཚད་ཅིག་ཡོད་འབདཝ་ད་ལུ་ཏེ་ཁྲིམས་ཀྱི་བསྐྱར་ཞིབ་འདི་ཚུ་འབད་འབདཝ་ད་ཁྲིམས་ལུགས་བཟོ་ནེམ་འབད་བའི་སྐབས་ལུ་འདི་ཚུ་གིས་ཕན་ཐོགས་ཅིག་སྦོམ་སྦེ་བྱུང་མི་ཚུགས་ག་ཟེར་མནོ་སྟེ་སྦེ་ཏེ་ཨ་ནི་སྦེ། ལགས། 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 གནམ་མེད་ས་མེད་བཀའ་དྲིན་ཆེ་ལགས། ལགས། ད་ད་རེས་ང་བཅས་ར་རྒྱལ་ཁབ་ནང་ལུ་ཏེ་གཞི་བསྒྱུར་དང་ལེགས་བསྒྱུར་གྱི་འགྱུར་བ་འདི་ཚུ་སྦོམ་སྦེ་ར་འགྱོ། ཨ་ནི་སྦེ་འབདཝ་ད་ད་ང་བཅས་རྒྱལ་ཁབ་ནང་ལུ་ག་ར་གིས་མཁྱེན་ས་དང་གཟིགས་ས་ཨིན། ད་ང་བཅས་མི་སེར་ཚུ་མང་ཤོས་ཅིག་ད་ད་རེས་ཀྱི་གཞི་བསྒྱུར་དང་ལེགས་བསྒྱུར་གྱི་དེ་འགྱུར་བ་དང་འཁྲིལ་ཏེ་གིས་སྦེ་ཏེ་ལ་ལུ་ཅིག་ད་ང་བཅས་ན་གཞོན་འདི་ཚུ་གིས་ཕྲང་ཕྲང་ས་ར་ཞི་གཡོག་དང་འདི་ཚུ་གདམ་ཁ་མ་རྐྱབ་པར་སྦེ་ད་ཨོསི་ཊྲེ་ལི་ཡ་དང་ནཱ་ལས་ཕར་དཔེ་ཆ་ལྟ་ནི་དང་མ་དངུལ་བཟོ་ནི་གི་དོན་ལས་མར་འགྱོ་མི་ལེ་ཤ་འདུག་ལགས། ཨ་ནི་གུ་ནཱ་གི་བསམ་འཆར་ཅིག་དང་ཏེ་འདི་གིས་མ་གཏོགས་ནཱ་ཧེ་མ་ཨོསི་ཊྲེ་ལི་ཡ་བཞུགས་ཏེ་གིས་སྦེ་ནཱ་ལོག་བྱོན་བྱོནམ་ཨ་ནི་འབདཝ་ད་ལུ་ད་ད་རེས་ཏེ་ཨ་ནི་བཟུམ་གྱི་གནས་སྟངས་འབདཝ་ད་ད་རེས་ད་རེས་ཀྱི་གནས་སྟངས་ནང་ལུ་མི་མར་འགྱོ་མི་ཡོདཔ་ད་ནཱ་བུ་ལོག་བྱོན་ཏེ་གིས་སྦེ་ནཱ་ཕྱག་ལཱ་གནང་འབདཝ་ད་ཨ་ཙི་ཙི་འདི་ནང་ལུ་ཏེ་ནཱ་གི་ཐུགས་ཀྱི་བསམ་འཆར་ཅིག་ག་དེ་སྦེ་ཡོད་ག་ཨ་ནི་ཅིག་ལགས། ད་རེས་ང་བཅས་ར་གི་ད་ན་གཞོན་འདི་ཚུ་གི་མནོ་བསམ་བཏང་ཐངས་དང་འདི་ཚུ་གུ་ཅིག། ལགས་ལགས། ད་དེའི་ཐད་ཁར་ལུ་ཞུ་རོགས་ཅིག་འབད་བ་ཅིན་ངེ་གི་ཁ་ཐུག་ལས་ཁག་གཉིས་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། ད་གཅིག་གི་ཁ་ཐུག་ལས་འབད་བ་ཅིན་ང་བཅས་ར་ད་རེས་ནངས་པ་འབྲུག་རྒྱལ་ཁབ་ནང་ལུ་འགྱུར་བ་གནམ་མེད་ས་མེད་པའི་འགྱུར་བ་ད་ང་བཅས་ར་ཨིང་སྐད་ནང་འབད་བ་ཅིན་ད་ཅེནཇ་མས་སྨོ་ལགས། ཏེ་ད་ལམ་ལུགས་ལཱ་འབད་ཐངས་ང་བཅས་ར་ལཱ་འབད་ཐངས་འབད་རུང་མནོ་བསམ་བཏང་ཐངས་འབད་རུང་ཏེ་ཕྱག་ལཱ་མཛད་ཐངས་ག་ཅི་ར་འབད་དེ་འབད་རུང་ད་འགྱུར་བ་སྦོམ་ཅིག་ང་བཅས་ར་འབྲུག་རྒྱལ་ཁབ་ནང་ད་རེས་ནངས་པ་སྦོམ་སྦེ་འགྱོ་དོ་བས་སྨོ་ལགས། ད་ཨ་ནི་འབད་བའི་སྐབས་སུ་ལུ་ཏེ་ད་ག་ར་མར་ལས་མར་ཕྱི་རྒྱལ་ཁབ་ནང་ལུ་བྱོན་འབདཝ་ད་ལུ་ཏེ་དེ་ནང་ལུ་དེ་གིས་སྦེ་ཏེ་ཨ་ཙི་ཞབས་ཏོག་དང་ཨ་ནི་འདི་ཚུ་ལུ་ཐོགས་ཅིག་མི་ཕོག་ག་ཟེར་ཚ་གྱང་ཅིག་ཨིན་ལགས། ཨིན་ཏེ་ར་འབད་སོང་ལོགས་ཅིག་ཁ་ཐུག་ལས་བལྟ་དོ་ཅིག་འབད་བ་ཅིན་ད་ཨོསི་ཊྲེ་ལི་ཡ་ལུ་མར་བྱོན་མི་ག་ར་ཏེ་ག་ར་ང་བཅས་ར་ཏེ་རང་རང་སོ་གི་ཏེ་ཤེས་ཡོན་ཡར་གོང་འཕེལ་བཏང་ནི་ཤེས་ཡོན་འཕྲོ་མཐུད་ལྷབ་ནི་རིག་རྩལ་ཡར་འཕེལ་ཏེ་འབད་ནི་ཨ་ནི་ཚུ་འབད་འབདཝ་ད་ལུ་ཏེ་ནི་ཚུ་ག་ར་ད་གཏན་འཇགས་མར་བཞུགས་ནི་མེན་སྨོ། ཏེ་ག་ར་ནི་ཚུ་མར་ལས་ལོག་ནཱ་རྒྱལ་ཁབ་ནང་ལུ་ལོག་ཤུལ་ལས་ནཱ་རྒྱལ་ཁབ་ནང་ལུ་ལོག་བྱོན་འབདཝ་ད་ལུ་རིག་པ་གསརཔ་གནས་སྐབས་གསརཔ་རིག་རྩལ་གསརཔ་འདི་ཚུ་རྒྱལ་ཁབ་ནང་ལུ་འབག་འོང་སྟེ་སྦེ་ཏེ་རྒྱལ་ཁབ་ནང་ལུ་བསྒྱུར་བཅོས་ཅིག་ལེགས་ཤོམ་སྦེ་འགྱོ་སོང་ཟེར་ཏེ་ཁག་གཉིས་སྦེ་མཇལ་མི་འདི་ཨ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན། ལགས། ལགས། ཅིག་ད་ད་རེས་ནཱ་གི་ད་སྤ་རོ་ལས་སྦེ་ཏེ་དང་འདོད་ཅན་གྱི་མི་ངོམ་སྦེ་དེ་སྦེ་ཐོན་མི་ཨ་ནི་འབདཝ་ད་ལུ་ད་ནཱ་རྐྱངམ་ཅིག་མེན་ང་བཅས་ར་འབྲུག་རྒྱལ་ཁབ་ནང་ལུ་དང་འདོད་ཅན་གྱི་མི་ངོམ་ཏེ་གྱངས་ཁ་མ་ཆོདཔ་སྦེ་ཏེ་ལོ་རེ་བ་ལོ་རེ་ཏེ་ང་བཅས་ར་དང་འདོད་ཅན་གྱི་མི་ངོམ་གྱི་གྱངས་ཁ་འདི་ཡར་ཕར་འགྱོཝ་མས། ཨ་ནི་འབདཝ་ད་ལུ་འདི་གི་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར་ལགས། ད་འདི་ལ་ལུ་ཅིག་གིས་གོ་སྐབས་བཟུམ་ཅིག་སྦེ་ལེན་མི་ན་ཟེར་མནོ་བའི་གི་ཐུགས་བཞེད། ད་ང་བཅས་བཙག་འཐུ་རནམ་ཅིག་མི་ཚུ་གིས་ད་གོ་སྐབས་ལེན་མི་སྨ་རེ་ཟེར་མི་ཚུ་ལ་ལུ་ཅིག་གིས་དེ་སྦེ་བཤད་མས། ནཱ་གིས་འདི་གི་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས། ད་ད་རེས་ནཱ་དང་འདོད་ཅན་གྱི་མི་ངོམ་ཅིག་སྦེ་ཐོན་སྦེ་འབདཝ་ད་ལུ་ལགས། ལགས་སོ་ལགས། ད་ཐད་ཀར་དུ་ནཱ་གི་ལན་ཞུ་དོ་ཅིག་འབད་བ་ཅིན་ད་མ་གཞི་ད་ལྟོ་མི་སོ་སོ་གི་བསམ་འཆར་གྱི་སྐོར་ལས་འདི་ཏེ་ང་གིས་ལན་ག་དེ་སྦེ་ཨིན་ན་ཞུ་ཡང་མི་ཤེས། ད་མི་ངོམ་ང་ར་བཟུམ་ཅིག་འབད་བ་ཅིན་ཏེ་དེ་ནང་ལུ་ད་མ་གཞི་ང་ར་ཏེ་འབྲུག་གློག་མེ་ལས་འཛིན་ནང་ལུ་ཏེ་གཡོག་ཡང་ལེགས་ཤོམ་སྦེ་ཡོད་ཟེར་ཞུ་ནི་སྦེ་ལགས། ལགས། འགན་ཁུར་ཡང་ལེགས་ཤོམ་སྦེ་ཡོད། ལགས། ཏེ་དེ་ནང་ལུ་ཏེ་འབྲུག་གློག་མེ་ལས་འཛིན་གྱིས་ཏེ་བརྟེན་ཏེ་སྦེ་ཏེ་ང་ལུ་ཉམས་མྱོང་དང་འདི་ཚུ་ཡང་ལེགས་ཤོམ་སྦེ་ཐོབ་ཅི། ཏེ་ང་གིས་ལོ་ངོ་17ལྷག་ཙམ་ཅིག་འབྲུག་གློག་མེ་ལས་འཛིན་ནང་ལུ་ཕྱག་ཞུ་ཡི་ཟེར་ཞུ་ནི་སྦེ་ལགས། ལགས། ད་ཨ་ནི་སྦེ་ཕྱག་ཞུ་བའི་མཐའ་མ་ལུ་ད་དུས་ཚོད་ད་རེས་ལོ་ན་ཚོད་ལས་འབད་དེ་འབད་རུང་ལགས། ཏེ་ཉམས་མྱོང་ལས་འབད་དེ་འབད་རུང་ཤེས་ཚད་ལས་འབད་དེ་འབད་རུང་ད་མི་སེར་ལུ་ཕན་བདེ་བ་ཐོགས་པའི་གི་འགན་ཁུར་ཅིག་ཕྱག་ཞུ་ནི་གི་གོ་སྐབས་ཅིག་ལེན་དགོ་པས་ཟེར་ཏེ་མནོ་བསམ་བཏང་སྟེ་སྦེ་ཏེ་ང་གིས་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་བཅའ་མར་གཏོགས་ཅི་ཟེར་ཞུ་ནི་སྦེ་ལགས། ད་ཨ་ནི་སྦེ་གཏོགས་དགོ་མི་འདི་ག་ཅི་སྦེ་ཟེར་བ་ཅིན་ང་བཅས་ར་འབྲུག་གློག་མེ་ལས་འཛིན་ནང་བཟུམ་ཅིག་འབད་བ་ཅིན་ང་གིས་སྤྱིར་བཏང་གློག་མེ་དང་འབྲེལ་བའི་ལཱ་ལུ་རྐྱངམ་ཅིག་ཆ་རོགས་འབད་ཚུགས་ནི་མ་གཏོགས་ཅིག་པོ་ སོ་སོ་གཞན་ལས་གཞན་ཚུ་གི་ནང་ལུ་ང་གིས་ལགཔ་རྐྱབ་ནི་གི་དབང་ཚད་དེ་ནང་ལུ་ཆ་རོགས་འབད་ནི་གི་དབང་ཚད་མི་སེར་ལུ་ཕྱག་ཞུ་ནི་གོ་སྐབས་ཅིག་མིན་འདུག། ད་ལྟོ་མི་སེར་ལུ་སྤྱིར་བཏང་ག་ར་ནང་ལུ་ཕན་ཐོགས་དགོཔ་ཕྱག་ཞུ་ནི་གོ་སྐབས་འབད་བ་ཅིན་ཏེ་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གཉིས་ཆ་ནང་འདུག། ཏེ་ཨ་ནི་འབདཝ་ལས་བརྟེན་ཏེ་ད་རེས་ང་རའི་ཧོངས་ལས་རྒྱལ་ཡོངས་ཚོགས་སྡེ་གི་དེ་ནང་ལུ་བཅའ་མར་གཏོགས་ཏེ་སྦེ་ཏེ་མི་སེར་དང་གཞུང་ག་ར་ལུ་ཏེ་ཕྱག་ཅིག་ལེགས་ཤོམ་སྦེ་ཞུ་ཚུགས་པའི་རེ་བ་ཅིག་བསྐྱེད་དེ་སྦེ་བཅའ་མར་གཏོགས་ཅི་ཟེར་ཞུ་ནི་སྦེ་ཨིན། ལགས། ལགས་སོ། ཅིག་ད་ང་བཅས་ར་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་མི་གི་གྱངས་ཁ་འདི་ཏེ་ལོ་ལྟར་བཞིན་དུ་ཡར་འཕར་འགྱོཝ་མས་ཟེར་ང་ཞུ་ཡི། དེ་སྦེ་ཞུཝ་ད་ལུ་མི་སེར་གྱིས་ག་དེ་སྦེ་ཐུགས་བཞེད་གནངམ་སྨོ་ཟེར། མི་སེར་མང་ཤོས་ཀྱིས་ད་རྒྱལ་ཡོངས་ཚོགས་འདུ་ནང་ལུ་བཅའ་མར་གཏོགས་པ་ཅིན་ང་བཅས་མི་སེར་ལུ་ཐད་ཀར་དུ་ཕན་ཐོགས་པས་ཟེར། ཏེ་རྒྱལ་ཡོངས་ཚོགས་སྡེ་ནང་འབད་བའི་སྒང་ལས་ཏེ་ད་ཁོང་མི་སེར་གྱི་ངོ་ཚབ་ཨིན་ཟེར་སླབ་ནི་རྐྱངམ་ཅིག་ར་ཨིན། ད་ང་བཅས་མི་སེར་ལུ་ཏེ་ད་ཨ་ནི་བཟུམ་གྱི་གོང་འཕེལ་གྱི་ལས་སྣ་ནང་ལུ་ཕན་པ་འདི་ཚུ་ག་ནི་ཡང་མེད། ད་ཁོང་འདི་ད་ང་བཅས་ར་ངོ་ཤེས་དྲན་ཤེས་ཡོད་དེ་སྦེ་རྒྱབ་སྐྱོར་འབད་ད་ནི་མ་ཤེས། ཏེ་ང་བཅས་མི་སེར་ལུ་ཏེ་ཕན་པ་མེད་ཟེར་ཐུགས་བཞེད་ཅིག་དེ་སྦེ་གནང་མི་ཏེ་མི་སེར་ལ་ལུ་ཅིག་གིས་ཐུགས་བཞེད་གནང་མི་འདུག། ལ་ལུ་ཅིག་ཁ་འཐེན་ཏེ་ཡང་དེ་སྦེ་ར་བཞུགས་མས་ལགས། ཨ་ནི་འབདཝ་ད་ནཱ་གིས་འདི་ལུ་ག་དེ་སྦེ་ཡོད་ལགས། འདི་གི་དོགས་སེལ་ཅིག་ག་དེ་སྦེ་མཛད་གནང་ཚུགས་ག་ཟེར་ལགས། ལགས། ད་འདི་ནང་སློབ་དཔོན་ཚེ་དབང་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་མི་སེར་ང་བཅས་ར་འབྲུག་མི་མི་སེར་ཆེ་འབྲིང་ཆུང་གསུམ་སྨོ་ལགས། ཏེ་ག་ར་ཟེར་ཞུ་ནི་མེད། ཏེ་མང་ཤོས་ཅིག་གིས་ཏེ་ཐུགས་བསམ་ལུ་དེ་སྦེ་ར་བཞེསཔ་མས་པ་ལགས། ད་ང་བཅས་ར་འཆར་གཞི་གོང་འཕེལ་གྱི་ལཱ་ཅིག་འབད་དེ་འབད་རུང་འདྲ། ཁྲིམས་བཟོ་ནི་གི་འབད་དེ་འབད་རུང་འདྲ། ཨ་ནི་འདི་ཚུ་ག་ར་རྒྱལ་ཡོངས་ཚོགས་འདུ་ནང་འབད་འབདཝ་ལས་རྒྱལ་ཡོངས་ཚོགས་སྡེ་འདི་འགན་ཁུར་ཅིག་ག་ནི་ཡང་མེདཔ་བཟུམ་སྦེ། ཏེ་དེ་ནང་ལུ་ཁོ་ལུ་ཏེ་འཆར་གཞི་གི་གོང་འཕེལ་གྱི་ལཱ་ཅིག་ག་ནི་ཡང་མེད་པ་ད་ཁོ་གིས་དེ་ནང་ལུ་གྲུབ་འབྲས་ཅིག་ག་ནི་ཡང་སྟོན་མ་ཚུགསཔ་བཟུམ་ཅིག་སྦེ་སྦེ་མི་སེར་གྱི་ཚོར་སྣང་ཅིག་དེ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ངེའི་ཁ་ཐུག་ལས་དེ་ནང་ལུ་དོགས་སེལ་ཅིག་ག་ཅི་འབད་དགོཔ་སྨོ་ཟེར་བ་ཅིན་ང་བཅས་ར་ཏེ་རྒྱལ་ཡོངས་ཚོགས་འདུ་ཟེར་ནི་མེད། ཚོགས་སྡེ་ཟེར་ནི་མེད། གཉིས་ཆ་ར་ང་བཅས་ར་སྤྱིར་བཏང་ང་བཅས་ར་མི་སེར་ལུ་ཕན་ཐོགས་དགོཔ་འདུག་ཟེར་བ་ཅིན་གཉིས་ཆ་ར་གཅིག་ཁར་ཟུང་གཅིག་སྒྲིལ་སྦེ་འགྱོ་དགོ་པས་ལགས། ལགས། འདྲ་མཉམ་སྦེ་ག་ར་གཅིག་སྒྲིལ་སྦེ་མནོ་བསམ་བཏང་ག་ར་མནོ་བསམ་བཏང་ཐངས་ལས་འབད་དེ་འབད་རུང་ཕྱག་ལཱ་མཛད་ཐངས་ལས་འབད་རུང་གཅིག་ཁར་འགྱོ་དགོ་པས་ལགས། ད་ག་ཅི་སྨོ་ཟེར་བ་ཅིན་ཁྲིམས་འདི་ཚུ་བཅའ་ཡིག་འདི་ཚུ་ཏེ་ཕྱག་ལཱ་གོང་འཕེལ་ག་ཅི་ར་འབད་རུང་རྒྱལ་ཡོངས་ཚོགས་འདུ་ནང་བཟོ་སྟེ་འབད་རུང་འདི་ཚུ་བསྐྱར་ཞིབ་ཀྱི་དོན་ལུ་ཡར་རྒྱལ་ཡོངས་ཚོགས་སྡེ་ནང་ལྷོདཔ་མས་པ། ད་ཨ་ནི་འབདཝ་ད་བསྐྱར་ཞིབ་འདི་ལེགས་ཤོམ་སྦེ་འགྱོ་དགོཔ་བཟུམ་ཅིག་སྦེ་ཁྲིམས་དང་བཅའ་ཡིག་འདི་ཚུ་ལེགས་ཤོམ་སྦེ་མི་སེར་ལུ་ཕན་ཐོགས་པའི་ཁྲིམས་མི་སེར་ལུ་བརྡབ་གསིག་མ་རྐྱབ་པའི་ཁྲིམས་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་ཁག་ཆེ་ཤོས་འདི་བསྐྱར་ཞིབ་མཛད་པའི་སྐབས་ལུ་ང་བཅས་ར་མི་སེར་དང་གཅིག་ཁར་གྲོས་བསྟུན་འབད། ས་གནས་གཞུང་གི་འགོ་ཁྲིདཔ་ཚུ་གཅིག་ཁར་གྲོས་བསྟུན་འབད། རྫོང་ཁག་ནང་ཕྱག་ལཱ་གནང་མི་ཚུ་གཅིག་ཁར་གྲོས་བསྟུན་ལེགས་ཤོམ་སྦེ་འབད་དེ་སྦེ་བསྐྱར་ཞིབ་ལེགས་ཤོམ་སྦེ་མཛད་དཔ་འདྲཝ་ཅིག་འབད་བ་ཅིན་འདི་ཚུ་གིས་སྦེ་ཏེ་ལོག་ཤུལ་ལས་མར་འཆར་གཞི་གོང་འཕེལ་གྱི་ལཱ་འདི་ཚུ་འབདཝ་ད་ལུ་མི་སེར་འདི་ཚུ་ལུ་བརྡབ་གསིག་མ་རྐྱབ། ཏེ་འཆར་གཞི་གོང་འཕེལ་ལཱ་འདི་ཚུ་ཏེ་འཆར་གཞི་དང་འཁྲིལ་བཅུག་ལཱ་འདི་ཚུ་ལེགས་ཤོམ་སྦེ་འགྱོ་བཏུབ་འབདཝ་ད་ལུ་ཏེ་མ་པ་ད་ཅི་ཞུ་དོ་བཟུམ་སྦེ་ཏེ་ཚོགས་འདུ་དང་ཚོགས་སྡེ་གི་གཉིས་ཆ་ར་ང་བཅས་ར་གཅིག་སྒྲིལ་སྦེ་ལེགས་ཤོམ་སྦེ་འགྱོ་ཚུགསཔ་འདྲཝ་ཅིག་འབད་བ་ཅིན་སྤྱིར་བཏང་ང་བཅས་ར་རྒྱལ་ཁབ་ནང་ལུ་ཏེ་ཞི་བདེ་དང་ཏེ་རྒྱལ་ཁབ་དང་མི་སེར་ལུ་བདེ་སྐྱིད་འདི་དེ་གིས་ར་བྱུང་ཚུགས་ཟེར་ཞུ་ནི་སྦེ་ཨིན། ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལགས་ང་བཅས་དུས་ཚོད་ཚང་ར་ཚང་སོང་། སྐར་མ་2་དང་ཅིག་ར་མས་ལགས། ད་ང་རའི་ཁ་ཐུག་ལས་དྲི་བ་མཇུག་ཅིག། ད་ད་རེས་ང་བཅས་གཞུང་གི་ཁ་ཐུག་ལས་བསྒྱུར་བཅོས་དང་འགྱུར་བ་འདི་ཚུ་གནང་སྟེ་གིས་སྦེ་ད་རྒྱལ་ཡོངས་ཚོགས་སྡེ་ནང་གི་འདེམས་ངོ་འདི་ཚུ་ད་ཐོནམ་འདྲཝ་ཅིག་འབད་བ་ཅིན་ཏེ་ལོ་ངོ་10་གི་ཉམས་མྱོང་དགོ་ཟེར་ཏེ་གིས་སྦེ་ཨ་ནི་འབདཝ་ད་འདི་ལས་བརྟེན་ཏེ་གིས་འདི་གི་བསམ་འཆར་ཅིག་ནཱ་གི་ཁ་ཐུག་ལས་ལགས། ད་ཨ་ནི་ཏེ་ད་རེས་ང་བཅས་ར་ད་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྨོ་ལགས། ད་དུས་ཅི་འབདཝ་ད་དུས་ཅི་བཙག་འཐུ་ཐེངས་བཞི་པ་མས། ཏེ་བཞི་པ་ནང་ལུ་ལྷོདཔ་ད་ལུ་ཏེ་ཁོང་གིས་ཏེ་ད་ང་བཅས་ར་དམངས་གཙོ་གི་ལམ་ལུགས་འདི་འགོ་བཙུགས་ཏེ་ཏེ་ལོ་ངོ་20་ལང་ནི་སྦེ་ཏེ་སྨོ་ལགས། ཨ་ནི་འབདཝ་ད་ཏེ་ང་བཅས་ར་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་དེ་བཟུམ་མའི་ཏེ་འགྱུར་བ་འདི་ཚུ་ཏེ་ང་བཅས་ཨིང་སྐད་ནང་འབད་བ་ཅིན་ཅེནཇ་ཨ་ནི་འདི་ཚུ་འབག་འོང་མི་འདི་རྩ་བ་ལེགས་ཤོམ་ཨིན་མས་ཟེར་མནོཝ་མས་ལགས། ལགས། དེ་ག་ཅི་སྦེ་ཟེར་བ་ཅིན་ང་བཅས་ར་ཏེ་ཤེས་ཡོན་འདི་སྦྱང་སྟེ་འབད་དེ་འབད་རུང་ཤེས་ཚད་འདི་ཡོད་དེ་འབད་དེ་འབད་རུང་དེ་ནང་ལུ་ཉམས་མྱོང་ཅིག་མེདཔ་འདྲཝ་ཅིག་འབད་བ་ཅིན་ཐད་ཀར་དུ་ང་བཅས་ར་ནི་ནང་དེ་ཉིད་ལུ་རྒྱལ་ཡོངས་ཚོགས་སྡེ་གི་འགན་འཁྲི་དང་འགན་ཁུར་ལྷོདཔ་ད་ལུ་ཏེ་ང་བཅས་ར་ཁྲིམས་དང་བཅའ་ཡིག་འདི་ཚུ་བསྐྱར་ཞིབ་འབད་ནི་ཨ་ནི་འབདཝ་ད་ཨ་ནི་གི་འབདཝ་ད་དེ་ནང་ལུ་ཉམས་མྱོང་ཅིག་མེད། ཁྲིམས་ཀྱི་སྐོར་ལས་ཧ་ཅིག་མ་གོ། ཨ་ནི་བཟུམ་འབད་བ་ཅིན་ཏེ་ང་བཅས་ར་ཁྲིམས་དང་ལམ་ལུགས་འདི་ཚུ་ལེགས་ཤོམ་སྦེ་བསྐྱར་ཞིབ་འབད་མི་ཚུགས་ནི་མས། འབད་མ་ཚུགསཔ་ད་ར་དེ་གིས་མར་མི་སེར་ལུ་ལག་ལེན་འཐབ་ད་ལུ་དཀའ་ངལ་བྱུང་ནི་མས། ཨ་ནི་འབདཝ་ད་ཏེ་ད་ད་རེས་ང་བཅས་ར་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་ཉམས་མྱོང་འདི་ཚུ་ཨ་ནི་སྦེ་དགོཔ་སྦེ་བཟོཝ་ད་དེ་གིས་སྦེ་ཏེ་ང་བཅས་ར་སྤྱིར་བཏང་མི་སེར་ག་ར་དང་རྒྱལ་ཁབ་ལུ་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི་སྦེ་ཨིན། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ནཱ་གི་དུས་ཚོད་ཁར་ལུ་ཏེ་ནཱ་གི་ངོ་སྤྲོད་འདི་ཚུ་མ་བཏུབ་བཏུབ་སྦེ་གསུངས། ང་བཅས་ཀྱིས་དྲི་བ་ཞུ་ཤེསཔ་མེད་དེ་འབད་རུང་ནཱ་གིས་ལན་འདི་ཚུ་ལེགས་ཤོམ་གསུངས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ད་དེ་ཅིག་ཁར་ང་བཅས་ཏེ་ངོ་སྤྲོད་ཀྱི་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་མས། ཏེ་ད་ལྟོ་ད་ང་བཅས་ཀྱི་སྐུ་མགྲོན་སྦེ་བྱོན་གནང་མི་འདི་ཏེ་སྤ་རོ་རྫོང་ཁག་ལས་ཏེ་འཇིགས་མེད་ཟེར་མི་འདི་ཨིན་ཞུ་ནི། ད་ཁོ་ར་ད་རེས་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་ཏེ་མི་ངོམ་ཅིག་སྦེ་སྤ་རོ་ལུ་ཐོནམ་མས་ཞུ་ནི། དེ་བཟུམ་སྦེ་ར་ད་ད་ལས་ཕར་ད་རུང་ང་བཅས་དང་འདོད་ཅན་གྱི་མི་ངོམ་འདི་ཚུ་གཅིག་ཁར་ལུ་དྲི་བ་དྲིས་ལན་གྱི་ལས་རིམ་ངོ་སྤྲོད་ཀྱི་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ། འཕྲོ་མཐུད་དེ་ར་གཟིགས་གནང་ཞུ་ནི། ད་ལྟོའི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་གི་དོན་ཚན་457དང་འཁྲིལ་ལྷུན་རྩེ་རྫོང་ཁག་སྨད་མཚོ་རྒེད་འོག་གི་རྒཔོ་དང་དབང་འདུས་ཕོ་བྲང་རྫོང་ཁག་ཀ་བཞི་རྒེད་འོག་གི་དམངས་མི་སྤ་རོ་རྫོང་ཁག་ཧུང་རལ་རྒེད་འོག་གའུ་པའི་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པ་དང་པདྨ་དགའ་ཚལ་རྫོང་ཁག་ཕྱི་མོང་རྒེད་འོག་སྤང་ཐང་རི་བདེ་གླིང་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པའི་གི་གོ་གནས་ཀྱི་དོན་ལུ་དུས་མིན་བཙག་འཐུའི་གྲུབ་འབྲས་འདི་གསལ་བསྒྲགས་འབདཝ་ཨིན་མས། བཙག་འཐུ་གྲུབ་མི་རྒཔོ་དམངས་མི་དང་རྒེད་འོག་ཚོགས་སྡེ་གི་ཚོགས་པའི་འདེམས་ངོ་ཚུ་གི་ཁ་གསལ་ཚུ་ཡང་ལྷུན་རྩེ་རྫོང་ཁག་སྨད་མཚོ་རྒེད་འོག་ལས་བསོད་ནམས་ཆོས་གྲུབ་ལྷུན་གྲུབ་དང་དབང་འདུས་ཕོ་བྲང་རྫོང་ཁག་ཀ་བཞི་རྒེད་འོག་ལས་མགོནམ་འཕྲིན་ལས། སྤ་རོ་རྫོང་ཁག་ཧུང་རལ་རྒེད་འོག་གའུ་པའི་སྤྱི་འོག་ལས་བཀྲ་ཤིས་ཚེ་རིང་། དེ་ལས་པདྨ་དགའ་ཚལ་རྫོང་ཁག་ཕྱི་མོང་རྒེད་འོག་སྤང་ཐང་རི་བདེ་གླིང་སྤྱི་འོག་ལས་འཇིགས་མེད་དབང་ཕྱུག་ཚུ་ཨིན་མས། མཐའ་དཔྱད་ཀྱི་གྲུབ་འབྲས་ཚུ་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་ཚུགས་ཟེར་ཨིན་མས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ཨ་ནཱ་དོ། ག་དེ་སྦེ་ཡོད། ལེགས་ཤོམ་སྦེ་ར་ཡོད་ག། ཡོད་ལགས། དྲག་དྲག་པས། ཏེ་ཝའི་ཨ་ནཱ་དོ། ཁྱོད་ནཱ་ཤོག་ཟེར་འབོ་དགོ་མི་གནད་དོན་གཙོ་བོ་ར་ང་སྤྱི་འཐུས་ཀྱི་བཙག་འཐུ་ནང་ལུ་བཅའ་མར་གཏོགས་ནི་སྦེ་སེམས་ཐག་བཅད་ཚར་ཡི། ཨ་ནི་འབདཝ་ད་ལུ་ཁྱོད་རའི་གི་བཟའ་ཚང་དང་གཡུས་ཁའི་མི་འདི་ཚུ་ལུ་ཁྱོད་ཀྱིས་འགོ་འདྲེན་འཐབ་སྦེ་ཏེ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་ཅིག་འབད་གནང་ཟེར་སླབ་པར་ཐོན་ཡི། ཨ་ལགས། འདི་ཐུགས་ཚ་གྱང་ར་བཞེས་མི་དགོ་ལགས། ང་ཀྲིག་ཀྲི་སྦེ་སྡོད་འོང་མས་ཏེ་ལགས། ཨིན་ན། དྲག་དྲག་པས། དེ་འབདན་བཀའ་དྲིན་ཆེ། ཏེ་མ་པ་གཡུས་ཁའི་གོ་ཤེས་ཉན་ཤེས་ཟེར་སླབ་སྟེ་འབད་རུང་ཁྱོད་མས་ཏེ། གཡུས་ཁའི་མི་འདི་ཚུ་ཁྱོད་ག་སླབ་ཉན་བཏུབ་པས་སྨོ་ཤིག། སྟབས་མ་བདེཝ་མིན་ནུག་ཏེ། ག་ནི་ཡང་འབག་ནི་མིན་ནུག། སླབ་དོན་མེདཔ་ཅིག། ཝའི་ཁོ་རེ། ཁྱོད་ག་སྨོ། ང་ག་ཨིན་ན་ཤེས་དགོཔ་མེད། ང་ནཱ་འོང་དགོ་མི་འདི་གཙོ་བོ་ར་བཙག་འཐུ་གི་རིམ་པ་ནང་ད་ལྟོ་ཁྱེད་གཉིས་ཀྱིས་འབད་དོ་བཟུམ་སྦེ་ངན་ལྷད་འདྲ་མིན་སྣ་ཚོགས་འབད་མི་ལུ་རྒྱབ་སྐྱོར་འབད་དེ་མི་སེར་ཚུ་ཡར་དཀྲོག་མར་དཀྲོག་རྐྱབ། བཙག་འཐུ་གི་རིམ་པ་དང་དམངས་གཙོ་གཞུང་གི་གཞི་འགྱམ་ལུ་ཐོ་རྐྱབ་ནི་རྩིས་རྐྱབ་སྟེ་འདི་གི་ཉེན་ཁ་ཚུ་གི་སྐོར་ལས་དྲན་གསོ་འབད་བར་འོངམ་ཨིན། ང་བཅས་ཀྱིས་ངན་ལྷད་འབད་བ་ཅིན་གནོད་པ་ག་དེ་སྦེ་ར་ཡོདཔ་སྨོ་ལགས། ངན་ལྷད་འདི་མི་སྡེ་ནང་ར་བཏགས་ཞིནམ་ལས་འདི་གི་གནོད་པ་འདི་ཚབས་ཆེན་ཨིན། ངན་ལྷད་འབད་མི་འདེམས་ངོ་ཚུ་བཙག་འཐུ་རྐྱབ་པ་ཅིན་ཁོང་གིས་དམངས་གཙོ་གཞུང་གི་གཞི་རྩ་དང་ཁྲིམས་ལུགས་གཞུང་དང་གཞུང་མིན་ལས་ཚོགས་སྒེར་སྡེ་ཚུ་ལུ་ཡང་བློ་གཏད་དང་ཡིད་ཆེས་ཉམས་བཅུགཔ་ཨིན། ངན་ལྷད་འདི་གིས་ང་བཅས་མི་ངོམ་རེ་རེ་བཞིན་དུ་གི་འཚོ་བའི་མཐུན་རྐྱེན་དང་གཟུགས་ཁམས་བློ་གཏད་དང་ཐོབ་དབང་ཚུ་ལུ་ཡང་གནོདཔ་ཨིན། ངན་ལྷད་བཀག་ནི་གི་དོན་ལུ་ག་ཅི་ར་འབད་དགོཔ་འདུག་ལགས། ངན་ལྷད་འདི་བཀག་ཐབས་ལུ་ཁྱེད་མི་ངོམ་རེ་རེ་བཞིན་དུ་གིས་དྲང་བཅད་དང་ཐ་དང་དམ་ཚིག་ལ་སོགས་པའི་བརྩི་མཐོང་ཚུ་ལུ་ཡིད་ཆེས་བསྐྱེད་དགོ། ད་ལྟོ་ཁྱེད་གཉིས་ཀྱིས་འབད་མི་ངན་ལྷད་འདི་གིས་ཤུལ་མ་ཁྱེད་ར་གི་རྒྱལ་ཁབ་དང་མི་སེར་ཐ་ན་ཁྱེད་ར་གི་བཟའ་ཚང་དང་བུ་གཞི་ཚུ་ལུ་ཡང་གནོད་པ་ཡོདཔ་ཨིནམ་ཤེས་དགོ། དེ་འབདཝ་ལས་དེ་བཟུམ་སྦེ་གནོད་པ་ཚུ་མ་འབྱུང་ནི་གི་དོན་ལུ་དུས་ཅི་འགོ་འདྲེན་འཐབ་ནི་ཨིན་པའི་སྤྱི་ཚོགས་ཀྱི་བཙག་འཐུ་འདི་རང་མོས་རྣམ་དག་དང་དྭངས་གསལ་ཅན་སྦེ་འགོ་འདྲེན་འཐབ་ནི་གི་དོན་ལུ་ངན་ལྷད་ཀྱི་ལཱ་ནང་འབྲེལ་གཏོགས་མཛད་མ་གནང་། དེ་མ་ཚད་བཙག་འཐུ་གི་ཁྲིམས་ལུགས་ཚུ་དང་འཁྲིལ་དམ་བཏགས་ནི་གི་དོན་ལས་ངན་ལྷད་དང་འབྲེལ་གཏོགས་འབད་ས་མཐོང་རུང་དུས་འཕྲལ་ལས་སྙན་ཞུ་འབད་དགོཔ་འདི་གལ་ཆེ། དཔའ་བོ་ལྟ་ཤིག། བཙག་འཐུ་གི་སྐབས་ལུ་ངན་ལྷད་དང་གཡོ་སྒྱུ་གི་ཐོག་ལས་འབྲེལ་གཏོགས་འབད་དེ་ཡོད་པ་ཅིན་རོགས་ཀྱིས་དམ་བཏགས་ར་བཏགས་ནི་མས་སྨ་རེ། དེ་མ་ཚད་ངན་ལྷད་འདི་གནོད་པ་མ་གཏོགས་ཅིག་པོ་ཕན་པ་མིན་ནུག་པ་ཏེ། དེ་འབདཝ་ལས་འབྲུག་མི་རེ་རེ་བཞིན་དུ་གིས་ངན་ལྷད་ཀྱི་དབང་དུ་མ་ཐལ་བར་རང་ལུ་ཡོད་པའི་ཚོགས་རྒྱན་ཕུད་རྡོག་གཅིག་འདི་ལྕོགས་གྲུབ་དང་ཉམས་མྱོང་ཅན་གྱི་མི་ངོམ་གདམ་འཐུ་འབད་ནི་ལུ་ལག་ལེན་འཐབ་གེ། རྒྱལ་ཁབ་ནང་དམངས་གཙོ་གི་རིང་ལུགས་གཞི་འགྱམ་སྒྲིང་སྒྲི་བཙུགས་ནི་ལུ་ཕྱག་ཞུ་གེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་P1Mགི་གནས་རིམ་ནང་ལུ་ས་སྟོང་ལྔ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་www.acc.org.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་གི་སྤྱི་ཚེས་24་གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱི་སེལ་འབྲུག་མི་ཚུ་དེ་ཚེ་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤ་རོ་སྒྲོལ་མ་ལྷ་ཁང་སྤ་རོ་ཏཱ་ར་མོ་ན་སི་རི་གིས་གསལ་བསྒྲགས་འབད་མི་ནང་ལུ་དགོན་པ་འདི་ནང་ལུ་དཔེ་ཆ་ལྷབ་མི་དགེ་སློང་ཨ་ལུ་ཚུ་གི་དོན་ལུ་དམིགས་ཏེ་ལྷ་ཁང་མཇལ་ནི་གི་དུས་ཚོད་འདི་གཟའ་ཟླཝ་དང་ཚེས་བཟང་དུས་བཟང་ལུ་རྐྱངམ་ཅིག་མཇལ་ཁ་ཡོདཔ་ད་དེ་ཡང་གཟའ་ཟླཝ་ལུ་འབད་བ་ཅིན་སྒྲོལ་མཆོད་གནང་ནི་ཡོད་ཟེར་ཨིན་མས། དེ་འབདཝ་ལས་ལྷ་ཁང་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་ཨི་ལེག་ཊོ་ནིགསི་གིས་འབྲེལ་ཡོད་ཚོང་རིག་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སུང་འགྲུལ་འཕྲིན་གསརཔ་S23མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་རིག་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁྱད་ཆོས་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེམ་ཅིག་སྦེ་འགྲུལ་འཕྲིན་S23འདི་སྤྱི་ཟླ་གཉིས་པའི་སྤྱི་ཚེས་10ལས་སྤྱི་ཚེས་23གྱི་ནང་འཁོད་མཁོ་མངགས་འབད་བ་ཅིན་སེམ་སུང་གེ་ལེག་སི་ཊེབ་A7 ལའིཊ་ 32GBགི་གོང་ཚད་འབད་བ་ཅིན་དངུལ་ཀྲམ་11800གནས་མི་འདི་དངུལ་ཀྲམ་1990སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MB་དངུལ་འབད་བ་ཅིན་3600འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཡང་ན་སེམ་སུང་བཙོང་ས་ཚུ་ནང་ལུ་བྱོན་གནང་ཟེར་ཨིནམ་མ་ཚད་འགྲུལ་འཕྲིན་གསརཔ་གསར་བཏོན་གྱི་དོན་ལུ་གསང་ལག་འདི་འདི་བཞེས་ནིའི་དོན་ལུ་གྲ་སྒྲིག་མཛད་དེ་བཞུགས་གནང་ཟེར་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ལུ་སྣུམ་འཁོར་ནང་འདྲེན་འབད་ནི་འདི་གནས་སྐབས་ཅིག་གི་དོན་ལས་བཀག་ཆ་འབད་དེ་ཡོད་མི་འདི་ད་རུང་ར་ཟླཝ་དྲུག་གི་རིང་ལུ་ཕར་འགྱངས་འབད་དེ་འདུག། རྒྱལ་ཁབ་ནང་ལུ་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་གི་སྨན་ཁང་འགོ་དང་པ་འདི་རྐྱབ་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། རྩི་རང་ལུ་ཞིང་ལཱ་འབད་མི་ཅིག་གིས་བྱ་གསོ་སྐྱོང་ཁང་གྲོལ་བཏང་ནི་གི་དོན་ལས་མེ་རླུང་བ་ཡོ་གེསི་ལག་ལེན་འཐབ་མི་འདི་རྒྱལ་ཁབ་ནང་ལུ་འགོ་དང་པ་ཨིན་མས། ད་གནས་ཚུལ་ཁ་གསལ། དངུལ་རྩིས་ལྷན་ཁག་གིས་རྒྱལ་ཁབ་ནང་ལུ་སྣུམ་འཁོར་ནང་འདྲེན་འབད་ནི་འདི་གནས་སྐབས་ཅིག་གི་དོན་ལས་བཀག་ཆ་འབད་དེ་ཡོད་མི་འདི་ད་རུང་ར་ཟླཝ་དྲུག་གི་རིང་ལུ་ཕར་འགྱངས་འབད་དེ་འདུག། ཏེ་ལྷན་ཁག་དེ་གིས་ཁ་ཙ་ཁྱབ་བསྒྲགས་ཅིག་བཏང་མི་དང་འཁྲིལཝ་ད་ལུ་ན་ཧིང་སྤྱི་ཟླ་བརྒྱད་པའི་ནང་སྣུམ་འཁོར་ནང་འདྲེན་འབད་ནི་ལས་བཀག་ཆ་འབད་དེ་ཡོད་མི་འདི་ཞིབ་དཔྱད་ལེགས་ཤོམ་སྦེ་འབད་བའི་ཤུལ་མ་ཕར་འགྱངས་འབད་ནི་སྦེ་ཐག་བཅད་ཅི་ཟེར་ཨིན་མས། ཁྱབ་བསྒྲགས་དང་འཁྲིལཝ་ད་དེ་སྦེ་ཐག་བཅད་མི་དེ་ཡང་རྒྱལ་ཁབ་ནང་ཕྱི་དངུལ་གསོག་འཇོག་གི་གནས་སྟངས་ལུ་གཞི་བཞག་སྟེ་ཨིན་ཟེར་བཀོད་དེ་འདུག། ཏེ་འབྲུག་གི་རྩ་ཁྲིམས་ཆེན་མོའི་རྩ་ཚན་14པའི་དོན་ཚན་བདུན་པ་དང་འཁྲིལཝ་ད་ཕྱི་དངུལ་གསོག་འཇོག་དེ་ངེས་པར་དུ་ལོ་ངོ་གཅིག་ལས་མ་ཉུང་བའི་ཉེར་མཁོའི་ནང་འདྲེན་གྱི་རིན་གོང་བདག་འཛིན་ཚུགསཔ་སྦེ་རྒྱུན་སྐྱོང་འཐབ་དགོ་ཟེར་ཨིན་མས། ཨིན་རུང་དངུལ་ཀྲམ་ས་ཡ་ཕྱེད་དང་གཉིས་ཀྱི་འོག་འཇུག་འབད་མི་ཁག་ཆེ་བའི་སྣུམ་འཁོར་ཚུ་འབད་བ་ཅིན་ནང་འདྲེན་འབད་ཆོགཔ་སྦེ་ཨིན་མས། དེ་བཟུམ་སྦེ་གླ་འཁོར་དང་བཱསི་བཟུམ་གྱི་ལྟ་བཤལཔ་དང་མི་མང་སྐྱེལ་འདྲེན་གྱི་དོན་ལས་ལག་ལེན་འཐབ་ནི་ཨིན་མི་སྣུམ་འཁོར་ཚུ་ཡང་ནང་འདྲེན་འབད་ཆོག་ནི་ཨིན་མས། དངུལ་རྩིས་བློན་པོ་གིས་གསུངས་མི་ནང་ད་རེས་གཞུང་གི་ཁ་ཐུག་ལས་དགོས་མཁོ་མེད་པའི་ཅ་ཆས་ཚུ་ནང་འདྲེན་འབད་ནི་ལས་བཀག་ཆ་འབད་ནི་གི་འཆར་གཞི་མེད་ཟེར་ཨིན་མས། ཏེ་སྣུམ་འཁོར་ནང་འདྲེན་གྱི་བཀག་ཆ་འདི་དུས་ཅི་སྤྱི་ཟླ་བརྒྱད་པ་ཚུན་ཚོད་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་ཆུ་མོང་རྒེད་འོག་སྤང་ཐང་རེ་ལྡིང་ལ་སྤྱི་འོག་གི་མི་སེར་ཚུ་གིས་ལོ་ལྷགཔ་ཅིག་གི་ནང་ལུ་དུས་མིན་བཙག་འཐུ་ཚར་གཉིས་འགོ་འདྲེན་འཐབ་པའི་གི་ཤུལ་ལུ་མཐའ་མཇུག་ཁར་སྤྱི་འོག་གི་ཚོགས་པ་བཙག་འཐུ་འབད་ཚུགས་ཏེ་ཡོདཔ་ཨིན་མས། ཏེ་ཚོགས་པ་ཚུ་ཡང་མི་སྡེ་གི་ནང་ལུ་ས་གནས་གཞུང་དང་མི་སེར་གྱི་བར་ན་ཟམ་བཟུམ་ཅིག་སྦེ་ལཱ་འབདཝ་ཨིན་མས། སྤང་ཐང་རེ་ལྡིང་ལ་སྤྱི་འོག་ནང་ཚོགས་པ་བཙག་འཐུ་འབད་ནིའི་དོན་ལས་དུས་མིན་བཙག་འཐུ་འགོ་དང་པ་འགོ་འདྲེན་འཐབ་པའི་སྐབས་ཚོགས་པ་འབད་ནིའི་དང་འདོད་བསྐྱེད་མི་ཕུད་རྡོག་གཅིག་ཡང་མ་ཐོནམ་ལས་ཚོགས་པ་བཙག་འཐུ་འབད་མ་ཚུགས་པས། ཨིན་རུང་དུས་མིན་བཙག་འཐུ་ཐེངས་གཉིས་པའི་སྐབས་འདེམས་ངོ་གཉིས་ཐོན་ཡོདཔ་ལས་མི་ཚུ་བློ་གཏད་དེ་ཡོདཔ་ད་ཚོགས་པ་གི་བཙག་འཐུ་དེ་ཡང་ཁ་ཙ་འགོ་འདྲེན་འཐབ་ནུག། ད་ཚོ་སོ་སོའི་བར་ན་ཁོང་ལོ་རེ་སྤྱི་འོག་ཞལ་འཛོམས་སྦེ་གོམ་པ་མདུན་ལུ་སྤོ་མ་ཚུགས་པར་ལེ་ཤ་ཐོགས་ཏེ་ཡོད་པས་ལགས། ཏེ་གནས་ཚུལ་ཁོང་གིས་ དང་འཕྲོ་རེ་འབད་ཚུགས་འོང་ཟེར་བའི་རེ་བ་བསྐྱེད་དོ་ལགས། ཏེ་ཁོང་གིས་མར་རྒེད་འོག་ཚོགས་སྡེ་ནང་ཞུ་སྦེ་མར་ལས་ཏེ་དམིགས་བསལ་དུ་ང་བཅས་ལོ་གཉིས་ཀྱི་རྒུད་འདི་ཏེ་བསུབ་བཏུབ་སྦེ་ཏེ་མཛད་འོང་མནོ་བའི་རེ་བ་སྦོམ་ཡོད་ཟེར་ཞུ་ནི། ཚོགས་པ་ཅིག་ཐོབ་ཞིནམ་ལས་འབདན་ཏེ་ང་བཅས་གཞན་མི་སྤྱི་འོག་བཟུམ་སྦེ་ར་འགྲན་བསྡུར་འབད་ཚུགས་ཟེར་རེ་བ་སྦོམ་ཡོད་ལགས། ཞུ་ནི་བཅར་ནི་འདི་ཚུ་པུ་ར་ཞུ་སྦེ་འབད་ཞིནམ་ལས་ཏེ་ང་བཅས་བསྟུན་གྲོས་འབད་སྦེ་ཏེ་འཆར་གཞི་ག་ཅི་བཙུགས་དགོཔ་ཡོད་རུང་ཏེ་ཨ་ནི་བཙུགས་ནི་གི་མནོ་བསམ་ཅིག་ཡོད་ལགས། མི་ཚུ་གིས་སླབ་མི་ནང་ཚོགས་པ་མེད་པའི་སྐབས་ཁོང་ལུ་སྟབས་མ་བདེཝ་ལེ་ཤ་ར་ཐོན་ཡོདཔ་ལས་ཚོགས་པ་འདི་ག་དེ་ཅིག་ཁག་ཆེཝ་ཨིན་ན་ཧ་གོ་ཡི་ཟེར་བཤད་ཅི། འཛོམས་འདུ་འབད་རུང་འཛོམས་པུ་ར་འཛོམས་མ་ཚུགས། དེ་ལས་ང་བཅས་ཕར་རྒེད་འོག་གི་འཆར་གཞི་འདི་ཚུ་ནང་བཙུགས་ནི་འདི་ཚུ་འབད་རུང་ག་ནི་འབད་མ་ཚུགས། གནམ་མེད་ས་མེད་དཀའཝ་སྤྱད་ལགས། གཞན་སྤྱི་འོག་ལུ་བལྟ་བ་ཅིན་རོགས་ཚོགས་པ་ཡོད་ནི་འདི་གིས་པུ་ར་ཀྲིག་ཀྲི་འབད་མི་ང་བཅས་ནཱ་ག་ཅི་འབད་ཡི་ག་གུ་ཅི་འབད་ཡི་ག་ག་ནི་ཡང་མ་ཤེས་ལགས། ཏེ་མ་པ་འཆར་གཞི་འདི་ལུས་སོང་དོ་བཟུམ་ར་འབད་ཡི་ལགས། ཚོགས་པ་མེད་པ་ཅིན་སྟབས་མ་བདེཝ་ལེ་ཤ་ཐོནམ་མས་ཟེར་ཞུ་ནི་ལགས། དང་པ་ར་ང་བཅས་མི་སེར་གྱི་དཀའ་ངལ་འདི་བདེ་སྡུག་སྐྱིད་སྡུག་བདེ་སྡུག་ག་ཅི་ཡོདཔ་ཨིན་ན། ཐོབ་ཐང་སྤྲོད་ནི་འབད་ནི་ག་ཅི་ཡོདཔ་ཨིན་ན། གཞུང་ལས་བཀའ་དང་གནང་བ་ག་ཅི་གནང་ནི་ཡོདཔ་ཨིན་ན། ནི་ང་བཅས་ཀྱིས་གོ་བ་ཐོབ་ཚུགས་པར་གནམ་མེད་ས་མེད་ལཱ་ཁག་འདུག་ལགས། འདེམས་ངོ་གཉིས་འབད་ས་ལས་སྐྱེས་ལོ་25ལང་མི་ཀུན་བཟང་ཆོས་སྒྲོན་གྱིས་ཚོགས་རྒྱན་15ཐོབ་ནུག། དེ་ལས་སྐྱེས་ལོ་38ལང་མི་འཇིགས་མེད་དབང་ཕྱུག་གིས་ཚོགས་རྒྱན་35ཐོབ་སྟེ་ཚོགས་པ་སྦེ་བཙག་འཐུ་གྲུབ་ནུག། སྤྱི་འོག་འདི་ནང་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་216ཡོད་ས་ལས་ཚོགས་རྒྱན་བཙུགས་མི་54ཙམ་ཅིག་ཐོན་ཡོདཔ་ཨིན་མས། དེ་ནང་འགྲེམས་སྟོན་ཚོགས་རྒྱན་དྲུག་ཆ་མེད་སོང་ཡོདཔ་ཨིན་མས། དེ་བཟུམ་སྦེ་ཁ་ཙ་ལྷུན་རྩེ་སྨད་ཕྱོགས་རྒེད་འོག་གི་དུས་མིན་བཙག་འཐུ་འགོ་འདྲེན་འཐབ་སྟེ་ཆོས་གྲུབ་བསོད་ནམས་ལྷུན་གྲུབ་འདི་རྒཔོ་སྦེ་བཙག་འཐུ་འབད་ནུག། དེ་ལས་དབང་འདུས་ཕོ་བྲང་ལུ་ཀ་བཞི་རྒེད་འོག་གི་མགོན་འཕྲིན་ལས་འདི་དམངས་མི་སྦེ་བཙག་འཐུ་འབད་ཡོདཔ་ད་སྤ་རོ་ལུ་ཧུང་རལ་རྒེད་འོག་འོག་གི་གའུ་པེ་སྤྱི་འོག་གི་བཀྲ་ཤིས་ཚེ་རིང་འདི་ཚོགས་པ་སྦེ་བཙག་འཐུ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་གི་སྨན་ཁང་འགོ་དང་པ་འདི་ཐིམ་ཕུག་ལུ་རྐྱབ་པའི་བསྒང་ར་ཡོདཔ་ལས་ལོ་དག་པ་ཅིག་གི་རྒྱབ་ལས་འབྲུག་མི་ཚུ་མཁལ་ཅོག་དང་འབྲེལ་བའི་སྨན་བཅོས་ཀྱི་ཞབས་ཏོག་ལེན་པར་ཕྱི་རྒྱལ་ལས་ཕར་འགྱོ་དགོཔ་མི་ཐོན་ནི་ཨིན་མས། ཏེ་སྨན་ཁང་གསརཔ་འདི་ནང་ལུ་ཉལ་ཁྲི་500ཤོང་ཚུགས་པའི་རེ་བ་ཡོདཔ་ད་དེ་ཡང་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་དང་ཕྱདཔ་ད་ཉལ་ཁྲི་200མ་ལངམ་ཅིག་ཐེབས་འོང་ནི་ཨིན་མས། གསོ་བའི་བློན་པོ་གིས་གསུངས་མི་ནང་ཧེ་མའི་ལོ་ཚུ་ནང་ལས་སྨན་གཡོགཔ་དང་དྲུང་འཚོ་ཚུ་བརྩིས་ཏེ་གསོ་བའི་ལཱ་འབད་མི་ཚུ་དགོངསམ་ཞུ་སྟེ་ར་ཡོད་རུང་ད་རེས་གསོ་བའི་ཁྱད་ཆོས་ཚུ་སྦྱོང་བརྡར་འབད་བའི་བསྒང་ར་ཡོད་ཟེར་ཨིན་མས། གསོ་བའི་ལྷན་ཁག་གིས་མོ་ནད་མཁལ་ཅོག་བཟུམ་གྱི་དྲུང་འཚོ་ཚུ་ལུ་མཁལ་ཅོག་གི་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། དེ་བཟུམ་སྦེ་དུས་ཅི་མཁལ་ཅོག་སྦྱང་ནི་གི་དོན་ལས་ས་སྟོང་27ཡོད་རུང་ད་ལྟོ་ཚུན་ཚོད་མི་ངོམ་21ལས་བརྒལ་མ་ཐོན་པར་འདུག། HR for MDSS will have to be prioritized from the within the pool of སྨན་ཁང་གསརཔ་ནང་མི་སྟོབས་ཚུ་ཡང་གསོ་བའི་ལཱ་འབད་མི་ཚུ་ནང་ལས་གཙོ་རིམ་སྒྲིག་སྟེ་བཙུགས་ནི་ཨིན། དེ་གིས་སྦེ་ཁོང་ཆ་ཁྱབ་ལུ་སྦྱོང་བརྡར་ཡང་ལོགས་སུ་སྦེ་ར་བྱིན་ནི་ཨིན། དཔེ་འབད་བ་ཅིན་སྨན་ཁང་གསརཔ་ནང་ཀེན་སར་གྱི་སྨན་བཅོས་སྡེ་ཚན་ཡང་འོང་ནི་ཨིནམ་ལས་གཤག་བཅོས་མཁལ་ཅོག་ཚུ་ཀེན་སར་དང་འབྲེལ་བའི་སྨན་བཅོས་ཀྱི་སྦྱོང་བརྡར་ཚུ་བྱིན་ནི་ཨིན། དེ་འབདཝ་ལས་གསོ་བའི་མི་སྟོབས་ཀྱི་གནད་དོན་འདི་སྨན་ཁང་རྐྱབ་ནི་གི་ལས་འགུལ་ནང་ཚུད་དེ་ཡོད། HR mapping and HR is already integrated into the MDSS project. ཏེ་སྨན་ཁང་འདི་རྐྱབ་ཚར་བའི་སྒང་ལས་ད་རེས་ཕྱི་རྒྱལ་ལས་ཕར་བཏང་དགོ་མི་གསོ་བའི་ཞབས་ཏོག་ཚུ་རྒྱལ་ཁབ་ནང་ར་ཐོབ་ཚུགས་ནི་ཨིན་མས། If you look at today, lot of the referrals that are happening, ད་རེས་ནདཔ་ལེ་ཤ་ཅིག་ར་སྨན་བཅོས་འབད་བར་ཕྱི་རྒྱལ་ལས་ཕར་བཏང་དགོཔ་ཐོནམ་མས། ཨིན་རུང་སྨན་ཁང་གསརཔ་འདི་རྐྱབ་ཚར་བའི་སྒང་ལས་ཞབས་ཏོག་ཚུ་ག་ར་རྒྱལ་ཁབ་ནང་འཁོད་ལས་ར་ཐོབ་ཚུགས། ཏེ་ཕྱི་རྒྱལ་ལས་ཕར་སྨན་བཅོས་འབད་བར་བཏང་དགོ་མི་ནདཔ་མང་ཤོས་ཅིག་ར་གྲོང་གསེབ་ཀྱི་ས་གོ་ནང་ལས་ཐོན་དོ་ཡོདཔ་ལས་ཁོང་ལུ་སྟབས་མ་བདེཝ་ལེ་ཤ་ཐོནམ་མས། It's very overwhelming and personally lot of inconveniences. གསོ་བའི་ལྷན་ཁག་གིས་ལས་འགུལ་གྱི་ཁ་གསལ་སྙན་ཞུ་ཅིག་ཕྱི་འབྲེལ་དང་ཕྱི་ཚོང་ལྷན་ཁག་ལུ་ཕུལ་ཏེ་ཡོད་མི་དང་བསྟུན་ད་རེས་ཕྱི་འབྲེལ་དང་ཕྱི་ཚོང་ལྷན་ཁག་གིས་མ་དངུལ་གྱི་ཐད་ཁར་རྒྱ་གར་གཞུང་དང་གཅིག་ཁར་གསུང་གྲོས་གནང་བའི་བསྒང་ར་ཡོདཔ་ཨིན་མས། ཏེ་སྨན་ཁང་གསརཔ་ནང་འགྱོ་སའི་ས་གོ་བཟོ་ནི་གི་དོན་ལས་རྒྱལ་ཡོངས་གཙོ་བསྟེན་སྨན་ཁང་གི་བཟོ་བཀོད་ལ་ལུ་ཅིག་དེ་བཏང་ནི་ཨིནམ་ད་རྒྱལ་ཁབ་ནང་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་སྨན་ཁང་ཅིག་རྐྱབ་ནི་དེ་གཞུང་གི་ཁས་བླངས་གསལ་བསྒྲགས་ཅིག་ཡང་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་མི་ཚུ་གིས་མེ་རླུང་བཱ་ཡོ་གེསི་འདི་བཞེས་སྒོ་འབད་ནི་གི་དོན་ལས་ལག་ལེན་འཐབ་དོ་ཡོད་རུང་རྩི་རང་ལུ་འབད་བ་ཅིན་གནས་སྟངས་འདི་སོ་སོ་ཅིག་སྦེ་ཐོན་ཏེ་འདུག། ཏེ་དེ་ཡང་ཞིང་ལཱ་འབད་མི་ཅིག་ཨིན་མི་སན་བན་སུ་པ་གིས་ཁོ་རའི་གི་བྱ་གསོ་སྐྱོང་ཁང་འདི་ཚ་དྲོད་རན་ཏོག་ཏོ་སྦེ་བཞག་ནི་གི་དོན་ལས་མེ་རླུང་བཱ་ཡོ་གེསི་ལག་ལེན་འཐབ་དོ་ཡོདཔ་ཨིན་མས། སྐྱེས་ལོ་38ལང་མི་སན་བན་སུ་པ་གི་བྱ་གསོ་སྐྱོང་ཁང་ནང་བྱ་4000ལྷགཔ་ཅིག་ཡོདཔ་ཨིན་མས། ཏེ་ཁོ་གིས་དེ་བཟུམ་གྱི་བྱ་གསོ་སྐྱོང་ཁང་སྦོམ་འདི་འཛིན་སྐྱོང་འཐབ་ནི་ནང་ལཱ་ཁག་བཏང་དོ་ཡོདཔ་ད་དེ་ཡང་གློག་མེའི་ཁྲལ་སྦོམ་སྦེ་བཏབ་དགོ་ནི་དེ་གིས་ཨིན་མས། ཨིན་རུང་ན་ཧིང་སྤྱི་ཟླ་དྲུག་པའི་ནང་ལས་ཁོ་གིས་གསོ་སྐྱོང་ཁང་འདི་ཚ་དྲོད་རན་ཏོག་ཏོ་སྦེ་བཞག་ནི་གི་དོན་ལས་མེ་རླུང་བཱ་ཡོ་གེསི་ལག་ལེན་འཐབ་ནི་འགོ་བཙུགས་ནུག། ཏེ་ཁོ་གིས་མེ་རླུང་བཱ་ཡོ་གེསི་དེ་ཡང་ཁོ་རའི་ཕགཔ་གསོ་སྐྱོང་ཁང་ལས་ཐོན་པའི་ལུད་ཚུ་ལག་ལེན་འཐབ་སྟེ་བཏོན་དོ་ཡོདཔ་ཨིན་མས། ནཱ་ཧིང་འབད་བ་ཅིན་ང་གིས་ཨ་ནི་ཝིན་ཊར་སི་ཛན་ནང་ཏེ་ཟླཝ་གཅིག་ནང་སྟོང་ཕྲག་60་དེ་ཅིག་ཨ་ནི་བི་ཇི་ལི་གི་བིལ་ར་ཐོན་ཡི་པ་ལགས། ཨ་ནི་འབད་ནི་དེ་གིས་ཏེ་བཱ་ཡོ་གེསི་འགྱོ་བ་ཅིན་ཏེ་ཕགཔ་གི་དང་ནོར་གྱི་ཨ་ཝ་གི་ཨ་ནི་བསྡོམས་སྦེ་འགྱོ་བ་ཅིན་ཏེ་བི་ཇི་ལི་བིལ་ཉུངམ་སྦེ་ཨ་ནི་འགྱོ་ཚུགས་པ་ཅིན་ང་བཅས་ཨ་ནི་བིལ་བཏབ་མི་ཏི་རུ་གི་འདི་སོ་སོ་ང་བཅས་ཀྱིས་ལཱ་འབད་ཚུགས་ནི་མས་ཟེར་མནོ་སྟེ། ཨིན་རུང་ཁོ་གི་བྱ་གསོ་སྐྱོང་ཁང་འདི་སྦོམ་འབདཝ་ལས་ད་རེས་གནམ་དགུན་བྱི་ཅུང་ཚུ་ཚ་དྲོད་རན་ཏོག་ཏོ་སྦེ་བཞག་ནི་གི་དོན་ལས་གློག་མེ་ལག་ལེན་འཐབ་དགོཔ་ཐོན་ནུག། ཏེ་བྱི་ཅུང་ཚུ་ཕོཝ་ལེགས་ཤོམ་སྦེ་བཞག་ནི་དང་མ་ཤི་བར་བཞག་ནི་གི་དོན་ལས་བྱ་གསོ་སྐྱོང་ཁང་ཚུ་ཚ་དྲོད་རན་ཏོག་ཏོ་སྦེ་བཞག་དགོཔ་ཁག་ཆེཝ་ཨིན་མས། བྱ་ཨ་ནི་ཆུང་ཀུ་ལུ་འབད་བ་ཅིན་ཏེ་ཨ་ནི་32ཚུན་ཚོད་ཨིན་པས་པ། ཏེ་ཨ་ནི་འདྲེ་འདི་དེ་འབདཝ་ད་ཨ་ནི་ཝིན་ཊར་ནང་ཏེ་མ་པ་ལས་འབད་མ་ཚུགས་པ་ཅིན་དེ་ལས་ཏེ་ཨ་ནི་བི་ཇི་ལི་བིལ་གྱི་ཨ་ནི་ཧི་ཊར་ར་ཨ་ནི་ཡུསི་འབད་དགོཔ་ཐོནམ་མས། དེ་ལས་ཨ་ནི་སྦོམ་ཨ་ནི་གོང་དུ་འབད་མི་བྱམོ་འབད་བ་ཅིན་ཏེ་ཨ་ནི་18-20ཚུན་ཚོད་ཨིན་མས། ཨ་ནི་ཏེ་ཨ་ནི་འབད་ཚུགས་པས་པ། ཏེ་སན་མཱན་དང་ཁོ་རའི་བཟའ་ཚང་ཚུ་གིས་བཞེས་སྒོ་འབད་ནི་དང་ནོར་གྱི་ཕྱགས་བཙོ་ནི་གི་དོན་ལས་བཱ་ཡོ་གེསི་དེ་ར་ལག་ལེན་འཐབ་དོ་ཡོདཔ་ལས་ད་རིམ་བཞིན་དུ་དངུལ་ཀྲམ་སྟོང་ཕྲག་40་དེ་རེ་གསོག་འཇོག་འབད་ཚུགས་ཏེ་འདུག། ད་རུང་སན་མཱན་གྱིས་ཤུལ་མའི་ཟླཝ་ཚུ་ནང་ལས་མེ་རླུང་བཱ་ཡོ་གེསི་དེ་ཕགཔ་གསོ་སྐྱོང་ཁང་དྲོད་བལྟ་ནི་གི་དོན་ལས་ཡང་ལག་ལེན་འཐབ་ནི་སྦེ་འདུག། དེ་བཟུམ་སྦེ་ཁོ་གིས་བཱ་ཡོ་གེསི་དེ་མེ་རླུང་བྱ་རྫིང་ནང་ཡང་ལག་ལེན་འཐབ་ནི་གི་འཆར་གཞི་ཡོདཔ་ཨིན་མས། གེསི་ཕི་ལབ་འབད་ནི་ལུ་ཨ་ནི་བཟུམ་ཨ་ནི་ཀམ་པེ་སར་མེ་ཤིན་འདི་ཚུ་ཏེ་གཞུང་གིས་ཞབས་ཕྱི་གནང་བ་ཅིན་ང་བཅས་ཀྱིས་ཉོ་ད་དོ་རུང་འབད་མི་ཚུགས་པས། ཏི་རུ་གིས་ལང་མ་ཚུགས་པས། ཨ་ནི་འབདཝ་ད་ཏེ་གཞུང་གིས་ཞབས་ཕྱི་གནང་ཚུགས་པ་ཅིན་ཏེ་སྦོམ་སྦེ་རྐྱབ་སྦེ་དེ་ལས་གེསི་ཡང་ཕི་ལབ་འབད་སྦེ་ཏེ་ཊེམ་པལ་འབད་ནི་གི་ཏེ་རྩི་རང་རྫོང་ཁག་ནང་ལངམ་སྦེ་འགྱོ་ཚུགས་པ་ཅིན། ཏེ་སན་མཱན་གསུངས་པ་བཟུམ་སྦེ་ཐབས་ཤེས་ཚུ་བཏོན་མི་དེ་གིས་འབྲུག་རྒྱལ་ཁབ་འདི་ནུས་ཤུགས་དང་ལྡན་པའི་རྒྱལ་ཁབ་སྦེ་བཟོ་ནི་དང་ཁོ་བཟུམ་སྦེ་ཞིང་ལཱ་འབད་མི་ཚུ་ལུ་འོང་འབབ་ཚུ་བཟོ་ནི་ནང་ལྷན་ཐབས་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་དང་སྤ་རོ་ལུ་བཟུམ་སྦེ་ཕུན་ཚོགས་གླིང་ལུ་ཡང་ཁ་ཙ་བཀའ་རྒྱ་ཁྲོམ་ཅིག་སྒོ་འབྱེད་འབད་ནུག། ཏེ་མི་དབང་མངའ་བདག་རིན་པོ་ཆེ་གིས་བཀའ་རྒྱ་གནངམ་བཞིན་དུ་སྒོ་ཕྱེ་སྟེ་ཡོད་མི་ཁྲོམ་དེ་གིས་ཕུན་ཚོགས་གླིང་ཁྲོམ་གྱི་དཔལ་འབྱོར་དེ་ལོག་སྟེ་སྒྲིང་སྒྲིང་བཟོ་ནི་ནང་ལུ་ཕན་ཐོགས་ཚུགས་པའི་རེ་བ་འདུག། ཕུན་ཚོགས་གླིང་གི་བཀའ་རྒྱ་ཁྲོམ་དེ་ཡང་སྣུམ་འཁོར་བཞག་སའི་སྒྲིང་ཁྱིམ་གྱི་སྟེང་ཐོག་ལུ་ཆགས་ཏེ་ཡོདཔ་ད་དེ་ནང་ལུ་འཁྲབ་སྟེགས་དང་སྡོད་ས་ཚུ་གི་འཛིན་སྐྱོང་འཐབ་མི་བཟའ་འཐུང་གི་རིགས་བཙོང་སའི་ས་གོ་ཡང་ཡོདཔ་ཨིན་མས། ཕྱི་ཁ་གི་གནམ་མེད་ས་མེད་སྤུས་ཚད་དང་སྦྲགས་ཏེ་ལེགས་ཤོམ་མེད་མི་ཇ་འཐུང་གི་རིགས་འདི་ཚུ་ཙང་ཙང་ང་བཅས་ནཱ་བཀའ་རྒྱ་ཁྲོམ་ནང་བཙུགས་དོ་ཟེར་ཞུ་ནི་མས། འདི་བཙུགས་དགོ་མི་གི་དོན་དག་འདི་ག་ཅི་སྨོ་སླབ་པ་ཅིན་ཏེ་ང་བཅས་ནཱ་གི་ཚོང་དཔོན་དང་གཅིག་ཁར་གནམ་མེད་ས་མེད་འགྲན་བསྡུར་རྐྱབ་ནི་གི་དོན་ལས་མེན་ལགས། ང་བཅས་དམིགས་གཏད་འདི་འབད་བ་ཅིན་ཕྱི་ཁ་གི་མི་འདི་ཚུ་ག་དེ་སྦེ་ནང་ན་འཁྱིད་ནི་ཨིན་ན། ཏེ་ང་བཅས་ཀྱི་ཨའི་སི་འདི་ཚུ་འབད་བ་ཅིན་ག་དེ་སྦེ་ནཱ་ང་བཅས་ཀྱི་འབྲུག་རྒྱལ་ཁབ་ནང་འབག་འོངམ་ཨིན་ན། ཨ་ནི་གི་དོན་ལས་ང་བཅས་འགྲན་བསྡུར་འབད་བཅུག་ནི་གི་དོན་ལས་རྒྱབ་རྟེན་ལེགས་ཤོམ་འགྱོ་ནི་གི་དོན་ལས་ང་བཅས་ད་ལྟོ་གཞི་བཙུགས་འབད་མི་འདི་འདི་ཨིན་ཟེར་ཞུ་ནི་མས་ལགས། ད་རུང་ཁོ་གིས་སླབ་མི་ནང་གཞན་མི་བཀའ་རྒྱ་ཁྲོམ་བཟུམ་སྦེ་མེན་པར་ཕུན་ཚོགས་གླིང་གི་བཀའ་རྒྱ་ཁྲོམ་འདི་གཙོ་བོ་ར་སྤྲོ་སྟོན་གྱི་དོན་ལས་ཨིན་ཟེར་བཤད་ཅི། ཕྱི་ཁ་གི་གེམ་འདི་ཚུ་ལུ་ལགས་སྤྲོ་སྟོན་གྱི་ས་གོ་མེད་པ་ལས་བརྟེན་ཏེ་གིས་སྦེ་ང་བཅས་ཕུན་ཚོགས་གླིང་བཟུམ་སྦེ་ནཱ་བཀའ་རྒྱ་ཁྲོམ་འདི་ཏེ་སྤྲོ་སྟོན་དང་འཁྲིལ་ཏེ་གིས་སྦེ་འགྱོ་ད་པ་ཅིན་འདི་གིས་གནམ་མེད་ས་མེད་ཕྱི་ཁ་གི་གེམ་འདི་ཚུ་འབོ་ཚུགས་ནི་མས། ཨ་ནི་འབདཝ་ད་ང་བཅས་ཀྱི་ད་དེ་ལས་གཞན་ཁ་ལས་ལྷོད་མི་གི་བཀའ་རྒྱ་ཁྲོམ་འདི་མ་པ་ལས་མི་འདྲ། ཨ་ནི་འདི་འབད་བ་ཅིན་ག་ར་སྤྲོ་སྟོན་དང་འཁྲིལ་ཏེ་གིས་ཨེན་ཊར་ཊེན་མེནཊ་བེསི་བཀའ་རྒྱ་ཁྲོམ་ཨིན་ཟེར་ཞུ་ནི་མས། དེ་མ་ཚད་ཁྲོམ་འདི་ལས་བརྟེན་ཕུན་ཚོགས་གླིང་ཁྲོམ་སྡེ་གི་ཁྲོམ་འདི་རྒྱལ་ཁབ་ནང་སྤྲོ་སྟོན་ལྟེ་བ་ཅིག་སྦེ་བཟོ་ནི་གི་དམིགས་གཏད་བསྐྱེད་མི་དེ་ཡང་འགྲུབ་ཚུགས་པའི་རེ་བ་འདུག། ཏེ་བཀའ་རྒྱ་ཁྲོམ་སྒོ་འབྱེད་འབད་མི་དང་བསྟུན་ཕུན་ཚོགས་གླིང་ཁྲོམ་སྡེ་གིས་རྐང་འགྲུལ་ཐོན་འཛུལ་འབད་སའི་ས་གོ་དང་ས་མཚམས་སྒོ་ར་འདི་དུས་ཡུན་ཆུ་ཚོད་24གི་རིང་སྒོ་ཕྱེ་སྟེ་བཞག་ནུག། སྒོ་འབྱེད་རྟེན་འབྲེལ་འདི་ནང་ས་གནས་ཀྱི་མི་དང་ལུང་ཕྱོགས་ཀྱི་ལྟ་བཤལཔ་100ལས་བཅད་དེ་འཛོམས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་པ་སངས་རྡོ་རྗེ་གིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་ཁབ་ནང་ལུ་སྣུམ་འཁོར་ནང་འདྲེན་འབད་ནི་འདི་གནས་སྐབས་ལགས་སོ་ལགས། འཕྲུལ་ཆས་ཀྱི་སྟབས་མ་བདེཝ་ཅིག་ཐོན་མི་འདི་ལུ་ག་ར་གིས་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་སྟེ་ཚར་ཞུ་གེ། རྒྱལ་ཁབ་ནང་ལུ་སྣུམ་འཁོར་ནང་འདྲེན་འབད་ནི་འདི་གནས་སྐབས་ཅིག་གི་དོན་ལས་བཀག་ཆ་འབད་དེ་ཡོད་མི་འདི་ད་རུང་ར་ཟླཝ་དྲུག་གི་རིང་ལུ་ཕར་འགྱངས་འབད་དེ་འདུག། རྒྱལ་ཁབ་ནང་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་གི་སྨན་ཁང་འགོ་དང་པ་འདི་རྐྱབ་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། རྩི་རང་ལུ་ཞིང་ལཱ་འབད་མི་ཅིག་གིས་བྱ་གསོ་སྐྱོང་ཁང་གྲོལ་བཏང་ནི་གི་དོན་ལས་མེ་རླུང་བ་ཡོ་གེསི་ལག་ལེན་འཐབ་མི་འདི་རྒྱལ་ཁབ་ནང་ལུ་འགོ་དང་པ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོད་རུང་ས་སྨུག་ཡང་ཨ་ཙི་རེ་སྤུངས་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་12པའི་29གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལྷོ་དང་ཉི་མ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་གནམ་གང་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་གི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་དྲོ་པ་ཆུ་ཚོད་9དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་འདི་ཚུ་དང་ཏེ་དེ་གི་ཤུལ་ལས་ཏེ་དུས་ཅི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་ཏེ་བསམ་རྩེ་དང་ཆུ་ཁ་ལས་དང་འདོད་ཅན་གྱི་མི་ངོམ་གཉིས་དང་གཅིག་ཁར་ལུ་ངོ་སྤྲོད་ཀྱི་ལས་རིམ་ཅིག་གོ་རིམ་སྦེ་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ། པི་ཊི་ཨེན་ཊར་པྲའིཛ་ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་འདི་ནང་ལས་ཀི་ལཱསི་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་བརྒྱ་ཆ་20མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ལོ་ལྟར་གནང་སྲོལ་ཡོད་པའི་དགོན་དབང་སྒྲོམ་ཆེན་དང་ཚེས་བཅུ་འདི་རང་ཟླ་དང་པའི་ཚེས་7ལས་11སྤྱི་ཟླ་2པའི་གི་སྤྱི་ཚེས་26ལས་སྤྱི་ཟླ་3པའི་སྤྱི་ཚེས་3ཚུན་མཇལ་ཁ་གནང་ནི་ཨིནམ་ལས་དེའི་སྐབས་སྤུ་ན་ཁ་རྫོང་ཁག་ཆ་སྡུད་ཀྱི་གཞུང་གི་ཡིག་ཚང་དང་སློབ་གྲྭ་ཁག་སློབ་སྦྱོང་སྤེལ་ཁང་དང་འཛིན་སྐྱོང་ལས་སྡེ་ཁག་གི་ཡིག་ཚང་ཚུ་ག་ར་སྒྲོམ་ཆེན་དང་ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་གཞུང་འབྲེལ་ངལ་གསོ་སྦེ་བཞག་ནི་ཟེར་ཨིན་མས། ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་རྫོང་ཁག་ཆ་སྡུད་ཀྱི་མི་སེར་དང་གཞན་ཡང་རྫོང་ཁག་སོ་སོ་ལས་བྱོན་མི་སྐུ་མགྲོན་ག་ར་གོང་གི་དུས་ཚོད་ཁར་ལུ་བྱོན་གནང་ཟེར་ཞུ་ནི་དང་འབྲེལ་རྫོང་ནང་བྱོན་མི་གི་སྐབས་ལུ་གཤམ་གསལ་གནད་དོན་ཚུ་ཐུགས་ཁར་བསྣམས་གནང་ཟེར་ཨིན་མས། དེ་ཡང་ཕོ་མོ་ག་ར་རང་ལུགས་ཀྱི་གྱོན་ཆས་གོ་དང་དཀྱི་ར་ཚུ་ཚུལ་མཐུན་སྦེ་གྱོན་དགོ། རྫོང་ནང་འཛུལ་ཞུགས་འབད་བའི་སྐབས་ལུ་སྨྱོ་རྫས་དང་ཆང་དེ་ལས་མཚོན་ཆ་གི་རིགས་ཚུ་འབག་མི་ཆོག། ཚོང་བཙུགས་ནི་གི་ས་གོ་འདི་ཐང་ས་ནང་ལུ་བགོ་བཀྲམ་འབད་ནི་ཨིནམ་ལས་ངོས་འཛིན་འབད་ཡོད་མི་ས་གོ་ཚུ་ནང་ལུ་རྐྱངམ་ཅིག་མ་གཏོགས་ས་གོ་གཞན་ཁར་ལུ་རྩ་ལས་བཙུགས་མི་ཆོག། ཚོང་བཙུགས་ནི་གི་ས་གོ་ཚུ་ནང་ལུ་ཤོ་སྟག་སི་ལ་སོགས་པའི་རྩེད་རིགས་དང་དེའི་རིགས་འདྲ་བའི་རྟགས་ཡོད་པའི་གི་རྩེདམོ་གི་རིགས་ཚུ་རྩ་ལས་བཙུགས་མི་ཆོག། ཚོང་བཙུགས་ནི་ས་གོ་ཚུ་སྤྱི་ཟླ་2པའི་གི་སྤྱི་ཚེས་23ལུ་བགོ་བཀྲམ་འབད་ནི་ཨིནམ་ལས་ཚོང་བཙུགས་ཏེ་ཡོད་མི་ཚུ་གིས་དེ་ཚེ་དྲོ་པ་ཆུ་ཚོད་10ལུ་ཐང་ས་ནང་ལུ་འཛོམས་དགོཔ་ཨིན། བཀྲ་ཤིས་ཨི་ལེག་ཊོ་ནིཀསི་གིས་འབྲེལ་ཡོད་ཚོང་རིག་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སུང་འགྲུལ་འཕྲིན་གསརཔ་S23མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་རིག་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁྱད་འཐུས་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེམ་ཅིག་སྦེ་འགྲུལ་འཕྲིན་S23འདི་སྤྱི་ཟླ་གཉིས་པའི་སྤྱི་ཚེས་10ལས་སྤྱི་ཚེས་23གྱི་ནང་འཁོད་མཁོ་མངགས་འབད་བ་ཅིན་སེམ་སུང་གེ་ལེག་སི་ཊེབ་A7 ལའིཊ་32GBགོང་ཚད་འབད་བ་ཅིན་དངུལ་ཀྲམ་11800གནས་མི་འདི་དངུལ་ཀྲམ་1990སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MBདངུལ་འབད་བ་ཅིན་3600འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཡང་ན་སེམ་སུང་བཙོང་ས་ཚུ་ནང་ལུ་བྱོན་གནང་ཟེར་ཨིནམ་མ་ཚད་འགྲུལ་འཕྲིན་གསརཔ་གསར་བཏོན་གྱི་དོན་ལུ་གསང་ལག་འདི་འདི་བཞེས་ནིའི་དོན་ལུ་གྲ་སྒྲིག་མཛད་དེ་བཞུགས་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱང་བསྒྲགས་ཀྱི་གནས་ཚུལ་ཁང་ཡར་དྲག་གཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2232260་གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.comགི་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འཆར་གཞི་འགོ་དཔོན་གཙོ་འཛིན་གཅིག་དང་བརྒྱུད་འཕྲིན་ལག་ལེན་པ་གཅིག་གི་ས་སྟོང་ཡོད་ཟེར་མས། འཆར་གཞི་གཙོ་འཛིན་འགོ་དཔོན་གྱི་དོན་ལུ་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་མི་སྟོབས་སྡེ་ཚན་ནང་ལུ་གློག་འཕྲིན་ཁ་བྱང་ manigyalsen.ovc@rub.edu.bt ནང་ལུ་བཙུགས་དགོཔ་དང་བརྒྱུད་འཕྲིན་ལག་ལེན་པ་གི་དོན་ལུ་ཨིན་པ་ཅིན་ཡོངས་འབྲེལ་འཆར་སྒོ་ http://ims.rub.edu.btགི་ནང་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་24གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་མས། ཏེ་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་ 336523ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་སུཝིཕཊ་ཌི་ཛའིར་མོ་ཌེལ་2010དང་ཊོ་ཡོ་ཊ་ཧའི་ལགསི་མོ་ཌེལ་2004, ཊོ་ཡོ་ཊ་ཧའི་ལགསི་མོ་ཌེལ་2008, ཊོ་ཡོ་ཊ་ཨི་ནོ་ཝ་མོ་ཌེལ་2006, བེལཊ་ལོ་ཌར་ལག་ལེན་འཐབ་བཏུབ་མི་གཅིག་དང་མ་བཏུབ་མི་གཅིག་དེ་ལས་པེ་སེན་ཇར་སི་ཊེཔ་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་མས། ཏེ་རིན་བསྡུར་འདི་སྤ་རོ་རྒྱལ་སྤྱིའི་གནམ་གྲུ་ཐང་གི་བཞེས་སྒོ་སྐྱེལ་འདྲེན་གྱི་ས་ཁོངས་ནང་ལུ་སྦེ་སྤྱི་ཟླ་གསུམ་པའི་གི་སྤྱི་ཚེས་3དྲོ་པ་ཆུ་ཚོད་10དང་ཕྱེད་ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་ www.drukair.com.bt ནང་ལུ་ཡོདཔ་ད་ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་77778455དང་ 17632569ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ ཡེ་ཤེས་དོན་གྲུབ@drukair.com.bt དང་ norbu_gyaltsen@drukair.com.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ཁག་ཆེ་བའི་གི་གཏམ་འདི་ཡང་བསྐྱར་ཟེར་ཏེ་ང་བཅས་ར་འབྲུག་མི་ག་ར་ལུ་ཏེ་འགན་ཁུར་ཏེ་སྦོམ་སྦེ་ར་ཏེ་དུས་ཅི་གི་ལོ་འདི་ནང་ཕོགཔ་ཨིན་པས་ཟེར་ཞུ་ནི། ཏེ་བཙག་འཐུ་བཙག་འཐུ་ཟེར་མི་འདི་ཏེ་ལོ་ལྔ་ནང་ལུ་ཚར་གཅིག་ལས་མེད། ཏེ་བཙག་འཐུ་འདི་ལོ་ལྔ་ནང་ལུ་ཚར་གཅིག་ལས་མེད་པ་ལས་བརྟེན་ཏེ་གིས་སྦེ་རང་གིས་མནོ་མི་གི་ ཏེ་དང་འདོད་ཅན་གྱི་མི་ངོམ་འདེམས་ངོ་འདི་ཚུ་ཡང་ཏེ་གདམ་འཐུ་རྐྱབ་ནི་འདི་ཏེ་གོ་སྐབས་ཚར་གཅིག་ལས་མི་ཐོབ་ནི་ཨིན་པས། ལོ་ལྔ་ནང་ལུ། ཨ་ནི་སྦེ་འབདཝ་ད་ལུ་ཏེ་རང་གིས་གདམ་ཁ་རྐྱབ་ནི་འདི་གདམ་ཁ་འཛོལ་མ་སོང་བར་སྦེ་རྐྱབ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་གདམ་ཁ་འདི་མ་འཛོལ་བར་ཏེ་རང་གིས་མནོ་མི་འདི་ཏེ་ཡར་འཐུ་སྟེ་གིས་སྦེ་ཏེ་རང་གི་འཐུས་མི་སྦེ་བསྐོ་ནི་གི་ཏེ་འགན་ཁུར་ཡང་ཕོགཔ་དང་འབྲེལ་ཏེ་གིས་སྦེ་ཏེ་འགན་ཁུར་ལེགས་ཤོམ་སྦེ་འབག་ནི་གི་དོན་ལུ་དང་འདོད་ཅན་གྱི་མི་ངོམ་འདི་ཚུ་རེ་རེ་བཞིན་དུ་སྦེ་ངོ་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་དང་འདོད་ཅན་གྱི་མི་ངོམ་འདི་ཚུ་དང་གཅིག་ཁར་ལུ་ངོ་སྤྲོད་དྲི་ལན་གྱི་ལས་རིམ་ཕུལ་དང་ཕུལ་བཞིན་པ་ར་ཨིན་ཟེར་ཞུ་ནི། ད་རིས་འབད་བ་ཅིན་རྒྱང་བསྒྲགས་ཁང་ནང་ལུ་ཏེ་དང་འདོད་ཅན་གྱི་མི་ངོམ་བསམ་རྩེ་རྫོང་ཁག་ནང་ལས་ཏེ་ཆོས་འདུས་ཚེ་རིང་ཡོད་ཟེར་ཞུ་ནི་ཨིན་ལགས། ད་ནཱ་གི་མཚན་འདི་ང་གིས་ཞུ་ད་ཡི། ཏེ་ངོ་སྤྲོད་ཁ་གསལ་ཅིག་ཏེ་ནཱ་གི་ཉམས་མྱོང་དང་ཤེས་ཚད་ཀྱི་སྐོར་ལས་སྦེ་གསུང་གནང་ཟེར་ལགས། ལགས་སོ། བཀའ་དྲིན་ཆེ་ལགས་བསོད་ནམས། འདི་དང་གཅིག་ཁར་ད་ང་བཅས་ར་འབྲུག་པའི་མི་སེར་རྒྱལ་ཁབ་ནང་འཁོད་ལུ་བཞུགས་མི་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་སྦེ་ཏེ་ད་བསམ་རྩེ་རྫོང་ཁག་གི་ཏེ་ད་རྒེད་འོག་15དང་ཁྲོམ་གྱི་མི་སེར་འབྲུག་རྒྱལ་ཁབ་ནང་འཁོད་ཕྱི་རྒྱལ་ཁབ་ནང་ལས་ཕར་བཞུགས་མི་ག་ར་ལུ་ཏེ་ཡང་བསྐྱར་དུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་མ་པ་སློབ་དཔོན་བསོད་ནམས་ཁྱོད་ར་གིས་གསུང་དོ་བཟུམ་སྦེ་ཨིན་མས། ཏེ་ད་ངེ་གི་མིང་འདི་ཆོས་འདུས་ཚེ་རིང་ཟེར། ཏེ་ང་ར་གི་ད་སྡོད་ས་འབད་བ་ཅིན་མར་བསམ་རྩེ་རྫོང་ཁག་བསམ་རྩེ་རྒེད་འོག་ཨིན་ལགས། ད་ཤེས་ཚད་ཀྱི་ཐད་ཁར་འབད་བ་ཅིན་སྔོན་མ་ང་བཅས་ནཱ་སེམས་རྟོགས་ཁ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་ནང་ལས་ཏེ་ད་སློབ་རིམ་15པ་མཇུག་བསྡུ་སྦེ་སྦེ། དེ་ལས་དེ་གི་ཤུལ་ད་དེ་གིས་སྦེ་ཏེ་མ་པ་སློབ་དཔོན་ཁྱོད་ར་ག་དེམ་ཅིག་མཁྱེན། ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལུ་ཡང་ཏེ་ལོ་ངོ་དག་པ་ཅིག་ཕྱག་ཞུ་ཡི། དེ་ལས་2007དང་8ལས་ཏེ་འབྲུག་རྒྱང་བསྒྲགས་ལས་འཛིན་ནང་ལས་དགོངསམ་ཞུ་འབད་ཞིནམ་ལས་ང་བཅས་ར་སྲིད་ཚོགས་ཀྱི་ལམ་ལུགས་དེ་ཁར་དམངས་གཙོ་གི་ལམ་ལུགས་གསརཔ་འགོ་བཙུགསཔ་ད་འབད་ནི་དེ་གིས་ཨིནམ་ལས་ཨ་ནི་སྐབས་ལུ་ཏེ་ང་ར་སྲིད་ཚོགས་ནང་ལུ་བཅའ་མར་གཏོགས་བཙག་འཐུ་གི་ཏེ་ད་ལས་རིམ་འདི་ཚུ་ནང་ལུ་ཏེ་ཨ་ནཱ་ལས་འགོ་བཙུགས་ཡི་ཟེར་ཞུ་ནི་ལགས། དེ་ལས་2008ལས་བཙག་འཐུ་ནང་བཅའ་མར་གཏོགས་ཡི། 2013ལུ་འབདཝ་ད་ད་རུང་ར་བསམ་རྩེ་རྫོང་ཁག་གི་ཁ་ཐུག་ལས་འབད་ཞིནམ་ལས་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་ད་བཅའ་མར་གཏོགས་ཡི། ཏེ་ད་ཨིན་དེ་སྦེ་ཞུ་རུང་ཏེ་དེ་སྒང་རང་གི་གྲུབ་འབྲས་ཅིག་ལེགས་ཤོམ་ཐོན་མ་ཚུགས་ཞུ་ནི་ལགས། དེ་ལས་2009དང་10ལུ་འབད་བ་ཅིན་ད་རུང་ར་ཏེ་ད་དེ་སྒང་ང་བཅས་ནཱ་རྫོང་ཁག་གི་གསར་ཤོག་འབྲུག་གནས་ཚུལ་ཟེར་མི་འགོ་དང་པ་གཞི་བཙུགས་སྦེ་ཏེ་དེ་ནང་ལུ་ཡོདཔ་ཅིག་ལོ་གསུམ་བཞི་དེ་ཅིག་ང་ར་གིས་ཕྱག་ཞུ་ཡི་ལགས། དེ་ལས་2013ལུ་རྒྱལ་ཡོངས་ཚོགས་སྡེ་བཙག་འཐུ་ནང་བཅའ་མར་གཏོགས། དེ་ལས་སྦེ་འགོ་བཙུགས་ཞིནམ་ལས་འབདན་ཏེ་མར་བསམ་རྩེ་ར་སྡོད་དེ་གིས་སྦེ་ཏེ་བསམ་རྩེ་ལུ་ང་ར་སྒེར་གྱི་ཡིག་ཚང་འདི་ཚུ་ནང་ལུ་ཏེ་ད་ཕྱག་ཞུ། དེ་ལས་མར་མི་སྡེ་དང་གཅིག་ཁར་འབྲེལ་བ་འཐབ། མར་ང་བཅས་ར་གི་བསམ་རྩེ་རྫོང་ཁག་གི་མི་སེར་དང་གཅིག་ཁར་འབྲེལ་བ་འཐབ། མར་ར་ཏེ་སྡོད་དེ་གིས་སྦེ་ཏེ་དུས་ཚོད་འབདཝ་ད་ཡོདཔ་ཅིག་ཧ་ལམ་ལཱ་གི་ཉམས་མྱོང་རྩིས་རྐྱབ་པ་ཅིན་ཡོདཔ་ཅིག་ལོ་18 19དེ་ཅིག་ཏེ་ང་ར་གིས་ད་ལས་སྡེ་སོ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 ་ནང་ལས་ཕར་སྒེར་གཞུང་ལས་འཛིན་འདི་ཚུ་ནང་ལས་ཕར་ཕྱག་ཞུ་ཡི་ཟེར་ཞུ་ནི་ལགས། ལགས་ལགས། ད་ནཱ་གི་བཙག་འཐུ་ནང་ལུ་ཐེངས་གཉིས་གཉིས་དེ་རེ་ཏེ་བཅའ་མར་གཏོགས་སྦེ་འབདཝ་ད་ལུ་དེ་ལས་བརྟེན་པའི་གི་བློ་དང་རིག་པ་གསརཔ་ཉམས་མྱོང་ཅིག་ག་ཅི་ཐོབ་ཅི་གོ་ལགས། བཀའ་དྲིན་ཆེ་ལགས་བསོད་ནམས། མ་པ་ང་བཅས་ར་ག་ཅི་ར་འབད་རུང་འབད་མ་བལྟ་བར་འདི་ནང་ལུ་ཉམས་མྱོང་ཅིག་འདི་ག་དེ་སྦེ་འབད་དགོཔ་ཨིན་ན་འདི་ག་དེ་སྦེ་བྱ་དགོཔ་ཨིན་ན་འདི་ཧ་མི་གོ་བས་ལགས། ད་ང་ར་གི་ཐད་ཁར་འབད་དེ་འབད་ཞུ་རུང་དང་པ་ཟེརཝ་ད་ང་བཅས་བཙག་འཐུ་གི་རིམ་པ་འགོ་དང་པ་2007དང་8ལུ་འགོ་བཙུགསཔ་ད་ལུ་ང་ར་གིས་བཅའ་མར་གཏོགས། འདི་ནང་ལས་ད་ང་བཅས་བཙག་འཐུ་གི་ལམ་ལུགས་འདི་ག་དེ་སྦེ་ཨིན་ན། བཙག་འཐུ་དང་འབྲེལ་བ་ཡོད་པའི་གི་ལཱ་འབད་ཐངས་འདི་ཚུ་ག་དེ་སྦེ་ཨིན་ན་འདི་གི་ཉམས་མྱོང་ཅིག་ལོགས་སུ་སྦེ་ར་ཐོབ་ཅི་ཞུ་ནི་ལགས། དེ་བཟུམ་སྦེ་ད་རྒྱལ་ཡོངས་ཚོགས་འདུ་གི་ཨིན་པས། 2008ལུ་འབད་བ་ཅིན། 2013ལུ་འབདཝ་ད་རྒྱལ་ཡོངས་ཚོགས་སྡེ་གི་ཏེ་འདེམས་ངོ་ཅིག་སྦེ་དང་འདོད་ཅན་གྱི་འདེམས་ངོ་ཅིག་སྦེ་བཅའ་མར་གཏོགས་འབདཝ་ད་ལུ་ད་རྒྱལ་ཡོངས་ཚོགས་སྡེ་གི་ལམ་ལུགས་འདི་ག་དེ་སྦེ་ཨིན་ན། ད་འདི་ནང་ལུ་བཙག་འཐུ་ནང་ལུ་གྲལ་ཁར་གཏོགསཔ་དང་གཅིག་ཁར་ལུ་ད་འདི་ནང་འབད་དགོཔ་བྱ་དགོཔ་ག་དེ་སྦེ་ཡོདཔ་ཨིན་ན། འབད་ཐངས་ཀྱི་རིམ་པ་འདི་ཚུ་ལམ་ལུགས་འདི་ཚུ་ག་ར་ལེགས་ཤོམ་སྦེ་ཧ་གོཝ་མ་ཚད་སྤྱིར་བཏང་ད་ཁག་ཆེ་ཤོས་ར་ང་བཅས་ཚོགས་རྒྱན་བཙུགས་མི་ཆ་ཁྱབ་ཨིན་པས་ལགས། ཁོང་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་དགོཔ་ཨིན་ན། ཁོང་དང་གཅིག་ཁར་འབྲེལ་བ་ག་དེ་སྦེ་བཞག་དགོཔ་ཨིན་ན། ཨ་ནི་འདི་ཚུ་ཏེ་རིམ་པ་བཞིན་དུ་སྦེ་ཧ་གོ་སྟེ་འོངམ་མས་ལགས། ཏེ་ད་ཕྲང་སྟེ་ར་ཞུ་དགོ་པས། ལཱ་འབད་མ་བལྟ་བར་ཉམས་མྱོང་ཐོབ་པའི་དཔེ་མིན་ནུག། འབད་འབད་འགྱོ་བའི་སྒང་ལས་འདི་ནང་ཉམས་མྱོང་ཅིག་ཐོབ། འདི་ནང་ལས་ཡོན་ཏན་གསརཔ་ཐོབ་པས། ཏེ་ཨ་ནི་འབད་ནི་འདི་གིས་ད་བཙག་འཐུ་རིམ་པ་གཉིས་ནང་བཅའ་མར་གཏོགསཔ་ད་ལུ་ང་ར་ལུ་ཏེ་གཞན་དང་མ་འདྲཝ་གི་ཉམས་མྱོང་རིག་པ་བློ་སྟོབས་ཡིད་ཆེས་མ་འདྲཝ་ལེ་ཤ་ར་ཐོབ་ཅི་ཟེར་ཞུ་ནི་ལགས། ལགས། ད་དེ་སྦེ་ཏེ་བཙག་འཐུ་ནང་ལུ་ལན་ཐེངས་གཉིས་དེ་རེ་བཅའ་མར་གཏོགས་སྦེ་འབདཝ་ད་ལུ་ད་ལ་ལུ་ཅིག་འབད་བ་ཅིན་ཏེ་ཚར་གཅིག་མ་ཐོབ་པའི་སྒང་ལས་ཏེ་སེམས་དཔའ་ཞུམ་བློ་ཕམ་སྦེ་སྦེ་རྒྱབ་བཤུད་རྐྱབ་མི་ལེ་ཤ་ཡོདཔ་སྨོ་ལགས། ད་ནཱ་གིས་འབད་བ་ཅིན་ལན་ཐེངས་གཉིས་དེ་རེ་མ་ཐོབ་སྟེ་འབད་ས་ཅིག་རུང་དོ་རུང་ད་རེས་ཏེ་སེམས་ཤུགས་མ་ཉམས་པར་བློ་སྟོབས་བཙུགས་ཏེ་གིས་སྦེ་ཏེ་བཅའ་མར་གཏོགས་དགོ་པའི་གི་དམིགས་ཡུལ་ངོ་མ་འདི་ར་ག་ཅི་ལས་བརྟེན་ཏེ་སྨོ་ལགས། ད་དེའི་ཐད་ཁར་ཡོདཔ་ད་ཕྲང་ཞུ་བ་ཅིན་ལགས། ཚར་གཅིག་བཅའ་མར་གཏོགས་སྦེ་སྦེ་དེ་ནང་ལས་ཐོབ་མ་ཚུགས་པ་ཅིན་བློ་ཕམ་མི་འདི་ང་བལྟ་བ་ཅིན་དམིགས་ཡུལ་འདི་གཅིག་འོང་། གོ་སྐབས་ཅིག་ལེན་ནི་གི་དམིགས་ཡུལ་ཅིག་འོང་ནི་མས། ད་ང་བཟུམ་ཅིག་འབད་བ་ཅིན་ལན་ཐེངས་གཉིས་གཉིས་རེ་ཙམ་བཅའ་མར་གཏོགས་མཐར་འཁྱོལ་མ་ཚུགས་ཏེ་འབད་རུང་ད་རུང་ར་ཧེང་སྐལ་བློ་སྟོབས་བསྐྱེད་དགོ་མི་འདི་ང་ར་གི་རྫོང་ཁག་གི་མི་སེར་ཆ་ཁྱབ་ལུ་ཕྱག་ཞབས་ཏོག་ཅིག་ཞུ་མི་ཚུགས་ག་ཟེར། ད་ཕྱག་ཞབས་ཏོག་འདི་ཞུ་ནི་འདི་གནས་སྟངས་ག་བཟུམ་ཅིག་ནང་སྡོད་དེ་འབད་ཞུ་ཕྱག་ཞབས་ཏོག་ཞུ་ཚུགས་པས་ལགས། དེ་འབདཝ་ད་ཕར་ཡུན་བརྟན་ཏེ་ནཱ་རི་རི་ཅིག་སྦེ་སྒྲིང་སྒྲིང་ཅིག་སྦེ་ཏེ་ཞུ་ནི་གི་གོ་སྐབས་ཅིག་འདི་ད་ང་བཅས་ར་སྤྱི་ཚོགས་ནང་ལུ་བཅའ་མར་གཏོགས་ནི་འདི་ར་ཁག་ཆེ་ཟེར་མནོཝ་མས་ལགས། ཏེ་མ་གཞི་ང་ར་མར་སྒེར་གྱི་ཡིག་ཚང་ནང་ལས་ཕར་ལཱ་འབད་དེ་འབད་ཞུ་རུང་ཏེ་མར་མི་སེར་དང་གཅིག་ཁར་འབྲེལ་བ་རེ་འཐབ། མི་སེར་ཁོང་ལུ་ད་ཁག་ཆེ་བའི་གི་ལཱ་རེ་ཐོན་འབདཝ་ད་ལུ་རང་གིས་ཤེས་ཤེསཔ་མཐོང་མཐོངམ་ཅིག་ཏེ་ཁོང་ལུ་རྒྱབ་སྐྱོར་ཕུལ། ཨ་ནི་སྦེ་འབད་དོ་བ་ལགས། དེ་འབདཝ་ད་ལུ་ནུས་པ་ལྷག་པའི་འབད་ནི་གི་ས་གོ་ཅིག་འདི་ང་བཅས་སྤྱི་ཚོགས་ནང་ར་ཨིན་པས་ཟེར། ང་ར་གིས་ལན་ཐེངས་གཉིས་གཉིས་དེ་རེ་བཙག་འཐུ་ནང་བཅའ་མར་གཏོགས་འབདཝ་ད་ལུ་ཏེ་ད་བློ་སྟོབས་ཅིག་ཤེས་རྟོགས་ཅིག་ཨ་ནི་བྱུང་ཡི་ལགས། ཨ་ནི་འབད་ནི་འདི་གིས་ད་ཚར་གཅིག་ཕམ་ཚར་གཉིས་མཐར་འཁྱོལ་མ་ཚུགས་ཚར་གསུམ་ལཱ་འགྱོ་མ་བཏུབ་ཚར་བཞི་ཟེར་བློ་ཕམ་ནི་མེན་མས་ལགས། བློ་ཕམ་ནི་མེན་པར་འབད་ཞིནམ་ལས་རང་གི་དམིགས་ཡུལ་འདི་རང་གི་དམིགས་པ་འདི་ག་ཅི་ཨིན་ན་འདི་གདོང་ཁར་བཞག་ཞིནམ་ལས་ཏེ་འདི་འཕྲོ་མཐུད་དེ་ར་རྒྱུན་ཆད་མེད་པར་ཏེ་འབད་བ་ལུ་འདི་ཚར་གཅིག་ཕམ་སོང་པས་ལོ་ཚར་གཉིས་མཐར་མ་འཁྱོལ་ལོ་ཟེར་ག་ལས་འདི་ནང་ལུ་བློ་ད་ཕམ་ནི་ཅིག་དང་སེམས་ཆུང་ཀུ་བསྐྱེད་དགོཔ་ཅིག་འདི་མིན་ནུག་ཟེར་མནོཝ་མས་ལགས། ད་ད་ཅི་ནཱ་གིས་ཞུ་དེ་ཏེ་ལཱ་འདི་འབད་ར་མ་འབདཝ་ལས་ཏེ་ཉམས་མྱོང་འདི་ག་དེ་སྦེ་ཚུད་པ་ཟེར་ཟས་འདི་མ་ཟཝ་ལས་བརྟེན་ཏེ་གིས་སྦེ་ཏེ་བྲོཝ་འདི་ག་དེ་སྦེ་ཨིན་ན་མི་ཤེས་པས་སྨོ་ལགས། ད་ཨ་ནི་འབདཝ་ད་ལུ་ཧེ་མ་ལན་ཐེངས་གཉིས་དེ་རེ་བཙག་འཐུ་ནང་བཅའ་མར་གཏོགས་ཏེ་འབད་ས་ཅིག་རུང་ཡང་ཏེ་བཙག་འཐུ་མ་གྲུབ་ལས་བརྟེན་ཏེ་གིས་སྦེ་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ནཱ་གིས་མ་འབགཔ་ལས་བརྟེན་ཏེ་གིས་སྦེ་ཉམས་མྱོང་ཅིག་ཏེ་དེ་ནང་མེད། ཏེ་ཨིན་དེ་འབད་ས་ཅིག་རུང་ད་རེས་ཕྱག་ཞུ་ནི་ཟེར་གདོང་ཁར་ཐོན་སྦེ་འབདཝ་ད་ལུ་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་བརྒྱ་ཆ་ལས་བརྒྱ་ཆ་རང་གིས་ལྕོགས་གྲུབ་ཡོད་ཟེར་མེད་ཟེར་སྟོན་ཏེ་གིས་སྦེ་མཆོག་གྱུར་སྦེ་ཕྱག་ཞུ་ཚུགས་ནི་བཟུམ་སྦེ་མཐོངམ་མས་ག་ལགས། བཀའ་དྲིན་ཆེ་ལགས། ད་རྒྱལ་ཡོངས་ཚོགས་སྡེ་གི་འགན་ཁུར་རྒྱལ་ཡོངས་ཚོགས་སྡེ་གི་ད་འབད་དགོཔ་བཅའ་དགོཔ་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་གི་ཏེ་ལཱ་གི་འགན་ཁུར་འདི་ཚུ་འདི་ཨིན་ཅི་མིན་ཅི་ཡང་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་ཏེ་གིས་སྦེ་བཙག་འཐུ་གྲུབ་སྟེ་གིས་རྒྱལ་ཡོངས་ཚོགས་སྡེ་ནང་ལུ་སྡོད་དེ་གིས་སྦེ་འབད་དགོཔ་ཅིག་འདི་ཧ་མ་གོཝ་ཅིག་འདི་མི་འོང་ཟེར་མནོཝ་མས་ལགས། ད་ང་བཅས་བཙག་འཐུ་ནང་བཅའ་མར་གཏོགས་པའི་སྒང་ལས་ད་རྒྱལ་ཡོངས་ཚོགས་སྡེ་ནང་གི་བཙག་འཐུ་ནང་ལུ་བཅའ་མར་གཏོགས་དོ་མས་ཟེར་ག་ལས་རྒྱལ་ཡོངས་ཚོགས་སྡེ་གི་བྱ་སྒོ་རིམ་པ་ག་དེ་སྦེ་ཨིན་ན། རྒྱལ་ཡོངས་ཚོགས་སྡེ་གི་ད་རྩ་ཁྲིམས་ཆེན་མོ་ལས་བརྟེན་ཏེ་གིས་སྦེ་རྒྱལ་ཡོངས་ཚོགས་སྡེ་གི་འགན་ཁུར་ག་ཅི་ཨིན་ན། རྒྱལ་ཡོངས་ཚོགས་སྡེ་གི་བྱ་བའི་གནས་ཚུལ་ལས་བརྟེན་ཏེ་གིས་སྦེ་འགན་ཁུར་ག་ཅི་ཨིན་ན། འབད་དགོཔ་ག་ཅི་ཨིན་ན། འབད་ཆོགཔ་ག་ཅི་ཨིན་ན། མ་ཆོགཔ་ག་ཅི་ཨིན་ན། འདི་ཚུ་རིམ་པ་བཞིན་དུ་བཙག་འཐུ་ནང་བཅའ་མར་གཏོགས་པའི་སྒང་འདི་ཧ་གོ་དགོ་པས་ལགས། འདི་ཧ་གོཝ་མས་པ་ལགས། ཨ་ནི་འབད་ནི་འདི་གིས་ཡོདཔ་ཅིག་ཡར་བཅའ་མར་གཏོགས་གཏོགསཔ་བཟུམ་སྦེ་ར་ང་བཅས་ལུ་ཏེ་ཉམས་མྱོང་ཐོབ་སྟེ་ར་སྡོདཔ་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་ར་གིས་མནོ་བསམ་ཅིག་ལེགས་ཤོམ་སྦེ་བཏང་བལྟཝ་ད་ལུ་ལགས། ཏེ་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ང་བཅས་ཀྱིས་ཐད་རི་བ་རི་འབག་ར་འབག་ཚུགས་ནི་མས་པ་ལགས། ག་ཅི་སྨོ་གནམ་མེད་ས་མེད་ད་རྒྱལ་ཡོངས་ཚོགས་འདུ་གི་བཟུམ་སྦེ་ང་བཅས་ཁས་བླངས་འདི་རྒྱ་ཆེ་དྲགས་སྦེ་འབད་ནི་གི་ས་གོ་འདི་ནང་མིན་ནུག། ང་བཅས་ར་རྩ་ཁྲིམས་ཆེན་མོ་དང་བྱ་བའི་གནས་ཚད་རྒྱལ་ཡོངས་ཚོགས་སྡེ་གི་བྱ་བའི་གནས་ཚད་ལས་ད་འཁྲིལ་འཁྲིལ་བའི་གི་ཏེ་ཁས་བླངས་རེ་མ་གཏོགས་ཅིག་པོ་སྤྱིར་བཏང་ད་རྒྱལ་ཡོངས་ཚོགས་འདུ་གི་བཟུམ་སྦེ་ཏེ་ད་སྣུམ་འཁོར་གྱི་ལམ་བསལ་བྱིན་གྱིས་རློབས། ཟམ་རྐྱབ་བྱིན་གྱིས་རློབས། ཆུ་གི་གཡུར་བ་བཏོན་བྱིན་གྱིས་རློབས་ཟེར་ཚུ་ང་བཅས་ཀྱིས་ཐད་ཀར་དུ་ང་བཅས་ཁས་བླངས་འབད་མི་ཆོག་པས་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་ཁག་ཆེ་ནི་གནམ་མེད་ས་མེད་ཁག་ཆེ་བའི་ཚོགས་ཁང་ཅིག་ཨིན་ལགས། ཏེ་ཨ་ནི་འགན་ཁུར་འདི་གནམ་མེད་ས་མེད་ཆེ་དྲགས་དྲགས་ཨིན། ཏེ་རང་གིས་ད་ལན་ཐེངས་ད་རེས་བརྩི་བ་རྒྱལ་ཡོངས་ཚོགས་སྡེ་གི་ནང་བཙག་འཐུ་ནང་ལུ་ཚར་གཉིས་བཅའ་མར་གཏོགསཔ་ད་ལུ་ཏེ་ད་ཡར་རྒྱལ་ཡོངས་ཚོགས་སྡེ་ནང་ལུ་སྡོད་དེ་གིས་སྦེ་ར་ཕྱག་ཞུ་ཞུཝ་བཟུམ་གྱི་ཉམས་མྱོང་འདི་ལེ་ཤ་ར་ཐོབ་སྟེ་ཡོད་ཞུ་ནི། ལགས་ལགས་ལགས། ད་ད་རེས་ང་བཅས་ར་ཨ་ནི་སྦེ་ཁ་བཀོད་དེ་གིས་སྦེ་མི་འདི་ཚུ་དང་གཅིག་ཁར་འབྲེལ་བ་འཐབ་སྦེ་འབདཝ་ད་ལུ་མང་ཤོས་ཅིག་གིས་ར་ག་ཅི་སླབ་སྨོ་ཟེར་བ་ཅིན་ད་རེས་འདི་ད་བཙག་འཐུ་རནམ་ཁ་ལས་བརྟེན་ཏེ་གིས་སྦེ་མི་འདི་ཚུ་གིས་ཏེ་ང་བཅས་མི་སེར་འདི་ཚུ་དང་གཅིག་ཁར་གནམ་མེད་ས་མེད་འབྲེལ་བ་འཐབ་མས་ཟེར། ཏེ་ད་ཤུལ་ལས་ཏེ་བཙག་འཐུ་འདི་གྲུབ་པའི་སྒང་ལས་ཏེ་མི་མཐོང་ནི་འདི་ཕར་བཞག་འགྱོ་ཞིནམ་བཏང་སྟེ་འབད་ས་ཅིག་རུང་ཏེ་མཐོང་མ་བཏུབ་པའི་གནས་སྟངས་ཡང་ཡོད་ཟེར། ད་ཨ་ནི་བཟུམ་སྦེ་མ་འབད་བར་འབད་ཞིནམ་ད་ད་རེས་བཟུམ་སྦེ་ར་ཏེ་མི་དང་འབྲེལ་བ་འཐབ་སྲིད་བྱུས་ག་ཅི་ར་བརྩམ་དགོ་འདི་འབད་ས་ཅིག་རུང་གྲོས་བསྟུན་གྱི་ཐོག་ལས་འབད་ཡི་ཟེར་སླབ་སྨོ། ག་དེ་སྦེ་འབད་དོ་ཡོདཔ་ཨིན་ན་ཡང་ཏེ་ཧ་ངོ་ཕྱེ་མ་ཚུགས་པའི་གི་གནས་སྟངས་འདུག་ཟེར། ད་ཨ་ནི་བཟུམ་སྦེ་ནཱ་གིས་འབད་བ་ཅིན་ཏེ་ཤུལ་ལས་འབད་བ་ཅིན་འཆར་གཞི་ག་དེ་སྦེ་ཡོད་ག། ད་འབྲེལ་བ་འཐབ་ནི་ཟེར་བ་གིས་མི་བཏུབ་པས། འབྲེལ་བ་ག་དེ་སྦེ་འཐབ་ནི་གི་ཏེ་ཐབས་ལམ་ག་དེ་སྦེ་སྟོན་ནི་གི་འཆར་གཞི་ཡོད་ག། ཨ་ནི་གནམ་མེད་ས་མེད་ཁག་ཆེ་དྲགས་ཨིན་མས་ལགས། ད་ང་བཅས་ཀྱིས་བཙག་འཐུ་རན་པའི་སྒང་ལས་པ་ཏེ་ད་ཡོདཔ་ཅིག་རང་གི་ནང་མེན་མ་ཚད་ཡོདཔ་ག་ར་ཏེ་ད་བྱིན་ཆོག་ཆོག་བཟུམ་སྦེ་མི་སེར་འདི་ཚུ་ལུ་ཏེ་ད་ནམ་ཅིག་མ་སླབ་པའི་བློ་ཧན་ཏོང་ཏོ་སླབ་མི། ཏེ་ད་གཡུས་བཤལ་ཏེ་གིས་སྦེ་ད་ང་ལུ་ཚོགས་རྒྱན་བཙུགས་དགོ་མས་ཟེར་བློ་ཧན་ཏོང་ཏོ་སླབ་མི་ལེ་ཤ་ཐོན་སྲིད་ལགས། དེ་ལས་དེ་བཟུམ་སྦེ་ད་བཙག་འཐུ་གྲུབ་སྟེ་རང་ལུ་འགན་ཁུར་ཅིག་ཕོག་ཕྱག་ཞུ་བའི་ནམ་དུས་ལུ་ཏེ་ད་ལྟོ་ནཱ་སློབ་དཔོན་ཁྱོད་ར་གིས་གསུངས་དོ་བཟུམ་ཨིན་པས། ཐ་ན་འགྲུལ་འཕྲིན་བཏང་རུང་འགྲུལ་འཕྲིན་ཡང་འཐུ་མ་བཏུབ་པའི་གི་གནས་སྟངས་གུ་ལྷོད་ནི་གི་སྲིད་པས་པ་ལགས། ད་ང་ར་གི་ཐད་ཁར་ལྷོདཔ་ད་ལུ་ཏེ་ད་འདི་བཟུམ་གྱི་གནས་སྟངས་གུ་འདི་མི་འགྱོ་ཟེར་མནོཝ་མས་ལགས། ག་ཅི་ཟེར་ད་ཚུན་ཚོད་ང་ར་ད་སྒེར་པ་ཅིག་གིས་སྦེ་སྒེར་གྱི་ཡིག་ཚང་ཅིག་ནང་ལཱ་འབད་འབད་མ་བསམ་ཚིག་གི་ཏེ་ཅིག་ལོ་མ་ཧེ་ཟུབ་ཅིག་འགྱོཝ་མས་ལགས། མ་གི་མི་སེར་འདི་ཚུ་ང་འབྲེལ་བ་འཐབ་འཐབ་ས་ལྟ་བུ་ར། ད་གལ་སྲིད་ག་དེམ་ཅིག་སྦེ་ད་དུས་ཅི་ཏེ་རང་གི་ཉིནམ་གཅིག་གི་དབང་ཐང་ལུང་དང་སོ་སྡོད་སོ་ནམ་དང་འཁྲིལ་འགྱོ་དགོ་པས། བཙག་འཐུ་གྲུབ་ཡར་སོང་སྟེ་འབད་ཟེར་རུང་ཏེ་ང་སྐྱེ་ས་སྦོམ་ས་མར་སྡོད་ས་མར་འབད་དོ་པ་ལགས། ང་མར་ར་འགྱོ་དགོ་པ་ལགས། ཏེ་ད་ང་བཙག་འཐུ་ལན་ཐེངས་གཅིག་བཙག་འཐུ་གྲུབ་ཅི་ཟེར། ད་བཙག་འཐུ་གྲུབ་ས་ག་དགོ་ཨིན་ཟེར་མནོ་སྡོད་པ་མི་བཏུབ་པས་པ་ལགས། ག་ཅི་ང་ལོག་སྟེ་མར་ར་འགྱོ་དགོ་པ་ཏེ་ལགས། ལོ་ལྔ་གི་དུས་ཡུན་འདི་ཚང་འབད་ཞིནམ་ལས་ལོག་སྟེ་མར་ར་འགྱོ་དགོ་པ་ལགས། མར་འགྱོཝ་ད་ལུ་ཏེ་ཨ་ཙི་སྤྱི་འོག་བསྟུན་སའི་ས་གོ་ཅིག་ཏེ་དགོ་པས་པ། ཨ་ནི་འབདཝ་ད་ལུ་ཏེ་ད་ལྟོ་ག་དེ་སྦེ་ཡོད། འདི་བཟུམ་སྦེ་ནཱ་ལས་ཕར་དེ་སྦེ་ར་སྡོད་འོང་ལགས། འདི་ལུ་ག་ཅི་སྨོ་ཟེར་ང་བཅས་ད་ཨིང་སྐད་ནང་ལས་འབད་བ་ཅིན་ད་སི་ནི་ཡར་པོ་ལི་ཊི་ཤན་ཟེར། ཡོདཔ་ཅིག་ང་བཅས་ད་སྲིད་དོན་པ་རྒན་ཤོས་ཀྱི་གྲལ་ཁར་ཚུད་ཡོད་པ་ལགས། སོ་ཨ་ནི་འདི་ཚུ་ལེགས་ཤོམ་སྦེ་མནོ་བསམ་བཏང་བལྟཝ་ད་ལུ་ལན་ཐེངས་གཅིག་བཙག་འཐུ་གྲུབ་ཅི་ཟེར་སླབ་ཅི་ཏེ་ཧ་པ་ཡང་ཟེར་སྤྲིང་སྦེ་སྦེ་སྡོད་ནི་གི་མེན་པས་པ་ལགས། ཏེ་ནཱ་ལས་ཕར་རང་གིས་ད་རུང་ར་གོ་སྐབས་ད་རྒྱལ་ཡོངས་ཚོགས་འདུ་ཚོགས་སྡེ་དང་ཚོགས་འདུ་བཟུམ་ཅིག་མེན་ཏེ་འབད་ཞུ་རུང་རང་གི་གཡུས་ཁར་སྡོད། རང་གི་གཡུས་ཁ་གི་མི་དང་གཅིག་ཁར་འབྲེལ་བ་འཐབ། ཁོང་དང་གཅིག་ཁར་བསྟུན་གྲོས་འབད་དེ་སྡོད་དགོ་པས་ལགས། སོ་ཨ་ནི་འབདཝ་ད་ལུ་ཏེ་ང་རའི་ཁ་ཐུག་ལས་འབད་བ་ཅིན་ད་རེས་ཙམ་ཅིག་མེན་ལགས། གལ་སྲིད་ག་དེམ་ཅིག་བཙག་འཐུ་གྲུབ་སྟེ་འབད་ཞུ་རུང་ད་རེས་ཆུང་དུ་ཚེ་རིང་ང་ག་དེ་སྦེ་འདུག་ནངས་པ་གནངས་ཚེ་ཨ་ནི་སྦེ་ར་འདུག་ལགས། ཆུང་དུ་ཚེ་རིང་ལུ་འགྱུར་བཅོས་མེད་ལགས། ལགས་ལགས། ད་བཙག་འཐུ་ཟེར་བའི་སྒང་ལས་ཏེ་གདོང་ཁར་ཐོན་མི་ག་ར་ཏེ་མི་སེར་དང་རྒྱལ་ཁབ་ལུ་ཕྱག་ཅིག་ཞུ་ནི་ཨིན་ཟེར་ཐོནམ་ཨིན་ལགས། ད་ཨ་ནི་འབདཝ་ད་ལུ་མི་སེར་དང་རྒྱལ་ཁབ་ཀྱི་དོན་ལུ་ཕྱག་ཞུ་ཡི་ཟེར་བ་ཅིན་ད་བཙག་འཐུ་གི་སྐབས་ལུ་རང་དང་དོ་འགྲན་འབད་མི་གི་ཏེ་མི་ངོམ་ཐོནམ་ཨིན་པས། ད་རང་དང་དོ་འགྲན་འབད་མི་གི་མི་ངོམ་འདི་རང་ལས་ལྷག་པའི་གི་ཁྱད་ཆོས་རང་ལས་ལྷག་པའི་གི་རིག་པ་བློ་དང་ལྕོགས་གྲུབ་ཡོདཔ་འདྲཝ་ཅིག་འབད་བ་ཅིན་རང་རྒྱབ་སྐྱོར་དགོཔ་འདི་ཁག་ཆེ་ནི་མས་སྨོ་ལགས། མི་སེར་དང་རྒྱལ་ཁབ་ཀྱི་དོན་ལུ། ད་ཨ་ནི་འབདཝ་ད་ལུ་ད་རེས་ནཱ་གི་དོ་འགྲན་པ་འདི་ཚུ་ལས་ལྷག་པའི་གི་འགན་ཁུར་ཅིག་ནཱ་གིས་ག་ཅི་འབག་ཚུགས་ནི་གི་རེ་བ་བསྐྱེད་དེ་གིས་སྦེ་བཅའ་མར་གཏོགས་དོ་ལགས། མ་གཞི་ད་ལྟོ་ང་བཅས་བསམ་རྩེ་རྫོང་ཁག་ནང་ལུ་བཟུམ་ཅིག་འབད་བ་ཅིན་ད་ལྟོ་ཡོད་པ་གི་ང་བཅས་འདེམས་ངོ་ཡོདཔ་ཅིག་དང་འདོད་ཅན་གྱི་འདེམས་ངོ་བརྒྱད་དགུ་དེ་ཅིག་འདུག་ལགས། འདི་གིས་མི་ཚད་འོང་ནངས་པ་གནངས་ཚེ་ཐོན་ནི་ཟེར་ད་ལྟོ་བཙག་འཐུ་གི་དུས་ཚོད་ལེ་ཤ་འདུག་པ་ལགས། བཙག་འཐུ་རེ་རེ་བར་ན་ལུ་ཧ་ལམ་ཅིག་ཐོན་ནི་གོ་སྐབས་འདུག་ལགས། ག་ཅི་སྨོ་ཟེར་ང་བཅས་མར་རྒེད་འོག་15ཡོད། ཁྲོམ་ཡོད། འབདཝ་ད་ལུ་ཡོདཔ་ཅིག་རྒེད་འོག་16གི་རྩིས་འབདཝ་ད་མ་པ་ལས་ཐོན་དགོ་ཡོད་པ་ལགས། ལགས་སོ། ད་ཨ་ནི་འདི་ཕྲང་སྟེ་ར་ཞུ་གེ། ཁོང་མི་སེར་ལུ་གོ་སྐབས་བྱིན་ནི་ལགས་ང་བཅས། ལགས་སོ། ད་ང་གིས་དོ་འགྲན་འབད་དོ་འདི་བཟུམ་སྦེ་ང་དང་གཅིག་ཁར་ཆ་རོགས་ཁོང་དག་པ་ཅིག་ཡོད། ད་ང་བཅས་ཆ་ཁྱབ་ཀྱི་ལྕོགས་གྲུབ་ག་དེ་སྦེ་འདུག་ག། ང་བཅས་ཆ་ཁྱབ་ཀྱི་འབད་ཐངས་བཅའ་ཐངས་ལྕོགས་གྲུབ་ཡོན་ཏན་ཁྱད་ཆོས་ག་ཅི་ར་འདུག་ག་འདི་མི་སེར་གྱིས་ནཱ་ཏེ་ར་ཧ་གོ་ལགས། ལགས་སོ། ད་ཨ་ནི་གདམ་འཐུ་འདི་ང་བཅས་མི་སེར་གྱི་ཕྱག་ལུ་ཕུལ་ནི་ལགས། ད་མི་སེར་གྱིས་ཡ་ཁྱོད་དྲག་པས་སྨ་རེ་ཟེར་ཁྱོད་ག་ར་གི་གྲལ་ཁ་ལས་ཁྱོད་དྲག་པས་སྨ་རེ་ཟེར་ཐག་བཅད་མཐོང་པ་ཅིན་ཏེ་ང་བཅས་ངེའི་ཁ་ཐུག་ལས་འདི་ཞུ་ནི་ག་ནི་མེད། ལགས་སོ། ཁག་ཆེ་ཤོས་ར་རོགས་མི་སེར་ལུ་ཁོང་ར་གིས་ཁོང་ར་ལུ་ཕན་ཐོགས་ག་ཨིན་ན་འདི་བཙག་འཐུ་འབད་ནི་ཤེསཔ་ཅིག་འདི་རོགས་མི་སེར་གྱིས་འདི་ནཱ་ཏེ་ར་མཁྱེན། ལགས་སོ། འདི་ཁོང་གི་ཕྱག་ལུ་ར་ཨིན་ལགས། དབང་ཚད་འདི་ཁོང་ལུ་ར་ཕུལ་བཞག་ནི་ལགས། ལགས་ལགས། ད་སླབ་སྲོལ་ལས་གཟུགས་གཞི་ཁར་དམ་ཅིག་མེདཔ་ལས་ནཱ་གི་ཏེ་དཀའ་ངལ་འདི་མི་མཐོང་མས་སྨོ་ལགས། ད་ཨ་ནི་འབདཝ་ད་ལུ་བཙག་འཐུ་ནང་ལུ་བཙག་འཐུ་གྲུབ་དགོཔ་འདྲཝ་ཅིག་འབད་བ་ཅིན་ནཱ་གི་ལྕོགས་གྲུབ་ཉམས་མྱོང་དེ་བཟུམ་སྦེ་ནཱ་གི་ཁྱད་ཆོས་འདི་ཚུ་མཁྱེན་དགོཔ་འདི་ཁག་ཆེ་ནི་མས། བློ་གཏད་ཡིད་ཆེས་དགོཔ་ཁག་ཆེ་ནི་མས། ཨ་ནི་འབདཝ་ད་ལུ་མི་སེར་ཚུ་གིས་བློ་གཏད་ཚུགསཔ་ཆ་བཞག་བཏུབ་པའི་གི་ཁྱད་ཆོས་ཅིག་ནཱ་ལུ་ག་ཅི་ཡོད་ག་ལགས། ཁག་ཆེ་ཤོས་འདི་ར་ཁྱད་ཆོས་ཀྱི་ནང་ལས་ཁག་ཆེ་ཤོས་འདི་ར་མི་སེར་དང་འབྲེལ་བ་འཐབ་ཐངས་འདི་ཨིན་མས་ལགས། ལགས། ད་ཚུན་ཚོད་ཀྱི་བར་ན་བསམ་རྩེ་རྫོང་ཁག་གི་ཡོདཔ་ཅིག་རྒེད་འོག་15དང་ཁྲོམ་སྡེ་ག་ར་གི་མི་སེར་གཅིག་ཁར་འབྲེལ་བ་འཐབ། ཁོང་དང་གཅིག་ཁར་བསྟུན་གྲོས་རེ་འབད། སྟབས་བདེཝ་ཨ་ནི་སྦེ་མས། སྟབས་མ་བདེཝ་ཨ་ནི་སྦེ་མས་ཟེར་ཁག་ཆེ་ཤོས་ར་ཨ་ནི་མས་པ་ལགས། ལགས། ཨ་ནི་ཁྱད་ཆོས་འདི་ངེའི་ནང་ཡོད་པས་ལགས། ལགས། མི་སེར་དང་གཅིག་ཁར་འབྲེལ་བ་འཐབ། ཁོང་དང་གཅིག་ཁར་བསྟུན་གྲོས་འབད། བསྟུན་གྲོས་འཐབ་པའི་གི་ཁྱད་ཆོས་ཅིག་ངེའི་ནང་ཡོད་པས་ལགས། ལགས། ཁོང་གིས་ཚོགས་བརྡ་བཏང་སྟེ་སླབ་འབད་དེ་འབད་ཟེར་རུང་མི་སེར་གྱིས་ཚོགས་བརྡ་བཏང་རུང་བཏང་། ཝའི་ཁྱོད་ཀྱིས་འབད་མི་མི་བཏུབ་པས་སྨ་རེ། ཁྱོད་ཀྱིས་ཨ་ནི་སྦེ་འབད་དགོ་པས་ཟེར་བཅོ་ཁ་རྐྱབ་མི་ཐོན་རུང་ཐོན། ཨ་ནི་འདི་ངེའི་ནང་ཤོང་ལགས། ལགས་སོ། ངེ་གི་ནང་ཧིང་ཁ་ལུ་ཤོང་། ཨ་ནི་འདི་ངེའི་ནང་ལུ་ཁྱད་ཆོས་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་བསྟུན་གྲོས་འཐབ་མི་གི་ལགས་སོ། ཁྱད་ཆོས་ཅིག་ངེའི་ནང་ཡོད་པས་ལགས། ཨ་ནི་གིས་སྦེ་ཡོདཔ་ཅིག་ང་རའི་ཁ་ཐུག་ལས་འདི་བློ་ཧྲིལ་བུ་སྦེ་ར་དེ་རུ་མི་སེར་གྱི་ཕྱག་ལུ་ཨིན། ཁོང་གིས་ཏེ་ད་མཛད་མི་འདི་ལུ་མ་བཏུབ་ཅིག་ག་ནི་མེད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་དུས་ཚོད་ཨ་ནེམ་ཅིག་སྦེ་ཚང་མེན་པས། ཏེ་ད་རིས་ནཱ་གིས་ངོ་སྤྲོད་མ་བཏུབ་བཏུབ་སྦེ་ར་ཕུལ། ཏེ་བསམ་རྩེ་རྫོང་ཁག་ནང་ཡོད་མི་གི་མི་སེར་ཆ་ཁྱབ་གིས་ཏེ་དང་འདོད་ཅན་གྱི་མི་ངོམ་ཏེ་ཆུང་བདུད་ཚེ་རིང་གི་སྐོར་ལས་ལེགས་ཤོམ་སྦེ་མཁྱེན་མཁྱེནམ་འོང་མནོ་བའི་གི་རེ་བ་ཡོད་ལགས། དེ་ལས་ད་མཇུག་ར་ཏེ་ད་ང་བཅས་ར་ག་ར་འབད་དེ་འབད་ས་ཅིག་རུང་ཡང་ཏེ་རང་གི་ས་གོ་ནང་ལས་བློ་གཏད་ཚུགས་པའི་མི་ངོམ་ཆགས་སྡང་ཕྱོགས་རིས་མེད་པའི་གི་མི་ངོམ་ཅིག་ལྕོགས་གྲུབ་དང་ཉམས་མྱོང་ཅན་གྱི་མི་ངོམ་ཅིག་ཏེ་གདམ་འཐུ་རྐྱབ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། དེ་ང་བཅས་ར་འབྲུག་མི་རེ་རེ་བཞིན་དུ་གི་འགན་ཁུར་ཨིན་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་ཀྱི་རྒྱང་བསྒྲགས་ཀྱི་རྒྱལ་ཡོངས་ཚོགས་སྡེ་གི་མི་ངོམ་སྦེ་ཐོན་ཏེ་ཡོད་མི་ཚུ་དང་གཅིག་ཁར་ལུ་ཏེ་ངོ་སྤྲོད་ཀྱི་ལས་རིམ་འདི་ཚུ་ཏེ་ཕུལ་ག་ར་ཡོད། ད་རེས་དེ་སྦེ་ར་ཕུལ་དོ་ཞུ་གེ་ལགས། དེ་འབདཝ་ལས་བརྟེན་ཏེ་སྦེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་བཀའ་དྲིན་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་གིས་སྦེ་ང་བཅས་ངོ་སྤྲོད་ཀྱི་ལས་རིམ་དེ་སྦེ་ཕུལ་ཏེ་སྦེ་ཡོད་མི་འདི་གིས་ང་བཅས་ར་རྒྱལ་ཡོངས་ཚོགས་སྡེ་དང་འདོད་ཅན་གྱི་མི་ངོམ་འདི་ཚུ་ཏེ་ངོ་སྤྲོད་ཕུལ་ནི་གི་ནང་ལུ་ཏེ་ག་ཨིན་ན་ཧ་གོ་ནི་གི་ནང་ལུ་ཕན་ཐོགས་སྦོམ་སྦེ་ར་བྱུང་དོ་འོང་མནོ་བའི་གི་རེ་བ་དང་སྨོན་ལམ་དང་གཅིག་ཁར་ལུ་ད་རེས་ཀྱི་ངོ་སྤྲོད་ཀྱི་ལས་རིམ་ནང་ལུ་བྱོན་གནང་མི་ཆུ་ཁ་རྫོང་ཁག་ནང་ལས་ཏེ་དམ་ཆོས་རྒྱལ་མཚན་ཨིན། བྱོན་གནང་མི་ལུ་བཀའ་དྲིན་ཆེ་ཞུ་གེ་ལགས། ད་ནཱ་གི་ངོ་སྤྲོད་བཞེས་མི་འདི་ཚུ་ཞུ་ནི་ཡོད་པ་ཅིན་ནཱ་ལུ་གོ་སྐབས་ཕུལ་གེ་ལགས། ད་ ལགས་སོ་ལགས། ད་དང་པ་ར་ཏེ་ང་བཅས་ར་མིའི་དགའ་ཚོར་སེམས་དང་ཕྱིའི་དགའ་ཚོར་ཏེ་སྒྱུ་མ་ཟེར་བའི་གི་མགྲོན་བཟུམ་ཅིག་ཨིན་པས། ཏེ་ང་བཅས་ར་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ཏེ་ཨ་ནི་དང་གཅིག་ཁར་ལུ་ཏེ་ང་བཅས་ར་དངོས་མཐོང་གཟིགས་ཏེ་གིས་སྦེ་བཞུགས་མི་ཏེ་འབྲུག་མི་ཆེ་འབྲིང་ཆུང་གསུམ་ཡོངས་ལུ་ཏེ་ང་རའི་ཁ་ཐུག་ལས་ཧིང་དྭངས་པའི་གི་དཀྱིལ་ལས་ར་བཀའ་དྲིན་དགའ་ཚོར་དང་བཅས་པའི་ཏེ་གཟིགས་པ་ལེགས་སོ་ཟེར་ཞུ་གེ་ལགས། ད་མ་པ་ང་རའི་གི་ངོ་སྤྲོད་ཀྱི་ཐད་ཁར་སོངམ་ད་འདི་ད་ང་བཅས་ར་ཆུ་ཁ་རྫོང་ཁག་གི་ཏེ་མངའ་འོག་ལུ་བཞུགས་ཏེ་གིས་སྦེ་ཏེ་ཡོད་པའི་གི་མི་སེར་མང་ཆེ་ཤོས་ཅིག་གིས་ཏེ་ང་ངོ་ཤེས་དོ་འོང་ཟེར་མནོཝ་མས་ལགས། ཏེ་ཨ་ནེ་སྦེ་ཞུ་དགོ་མི་འདི་ཏེ་གནད་དོན་ག་ཅི་ལས་བརྟེན་ཏེ་གིས་སྨོ་ཟེར་བ་ཅིན་ཏེ་ན་ཧིང་ཞུ་ནི་ཏེ་ང་ར་སྤྱི་ཚོགས་གསུམ་པའི་གི་སྐབས་ལུ་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་དོ་འགྲན་འབད། རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་དོ་འགྲན་འབད་ཚར་བའི་གི་ཤུལ་ལུ་ཏེ་ང་བཅས་ར་སྤྱི་སྙོམས་ཀྱི་འཛོམས་འདུ་འདི་ཚུ་ཡང་ཏེ་ནཱ་ལུ་ཏེ་བཅའ་མར་གཏོགས། ཏེ་ང་བཅས་ར་བཀོད་སྒྲིག་གི་རིམ་པ་གི་ནང་གསེས་ལས་ཏེ་སྤྱི་སྙོམས་ཀྱི་འཛོམས་འདུ་ཟེར། དེ་ལས་ང་བཅས་ར་ངོ་སྤྲོད་ཀྱི་ལས་རིམ་ཟེར། རྩོད་བསྡུར་གྱི་ལས་རིམ་ཟེར། དངོས་མཐོང་གི་ལས་རིམ་འདི་ཚུ་ཏེ་འདྲ་མིན་སྣ་ཚོགས་ཏེ་རང་གིས་གོ་སྐབས་ལེན་ཏེ་བཅའ་མར་གཏོགས་ཏེ་གིས་ཡོདཔ་ལས་བརྟེན་ཏེ་གིས་སྦེ་དངོས་མཐོང་གཟིགས་ཚུགས་མི་གཟིགས་མི་ཆ་ཁྱབ་ཀྱིས་དངོས་མཐོང་གི་ཐོག་ལས་སྦེ་ཏེ་ཁོང་གིས་ཧ་གོ་ཚུགས་པས་ཟེར། ངོ་ཤེས་འདྲིས་ཤེས་བྱུང་ཚུགས་པས་ཟེར། དེ་ལས་དངོས་མཐོང་གཟིགས་མ་ཚུགས་མི་ཆ་ཁྱབ་ཀྱིས་ཏེ་ང་བཅས་ཀྱིས་ངོ་སྤྲོད་ཕུལ་ཏེ་འགྱོ་བའི་གི་ནམ་དུས་ལུ་ཏེ་ཁོང་དང་ཅོག་ཕྱད་འབདཝ་ད་ལུ་ཏེ་ངོ་སྤྲོད་འདི་ཏེ་ལེགས་ཤོམ་སྦེ་ར་ཏེ་བྱུང་ཚུགས་པས་ཟེར། ཏེ་དེའི་ནང་ཏེ་ཉིད་ལས་ཏེ་དུས་ཅི་ང་ར་གིས་ཏེ་ཁ་ཙ་ཁ་ཉིནམ་ཅིག་ཁ་ལས་ར་ཏེ་རྒེད་འོག་11གི་ཏེ་མི་སེར་གྱི་སྐུ་མདུན་ལུ་བཅར་ཏེ་གིས་སྦེ་ར་ཏེ་ངོ་སྤྲོད་ཀྱི་རིམ་པ་འདི་ཚུ་ཏེ་ལེགས་ཤོམ་སྦེ་ར་ཕུལ་ཡི་ལགས། ཏེ་ཨ་ནི་འབད་འབད་ནི་འདི་གིས་ཁོང་གིས་ལེགས་ཤོམ་སྦེ་ར་ཏེ་ངོ་ཤེས་དོ་འོང་ཟེར། ཏེ་ཨིན་དེ་ར་འབད་རུང་ཡང་ཏེ་ང་བཅས་ར་གཏམ་ཚིག་གསུམ་དག་ལས་མ་བརྗེད་ན་ཕ་དང་བུ་ཡང་ངོ་མི་ཤེས་ཟེར་བའི་གི་གྲོས་བཟུམ་ཅིག་མས། ཏེ་ང་བཅས་ཀྱིས་ཏེ་ལ་ལུ་ཅིག་སྔོན་མ་ལས་ངོ་ཤེས་དེ་ར་འབད་རུང་ཡང་བར་སྐབས་ཅིག་འབྲེལ་བ་འཐབ་མ་ཚུགས་པའི་གི་རྐྱེན་ལས་བརྟེན་ཏེ་གིས་སྦེ་ངོ་ཤེས་འདྲིས་ཤེས་ཏེ་བྱུང་མ་ཚུགས་མི་ག་དེམ་ཅིག་འདུག་ལགས། ལ་ལུ་ཅིག་ཏེ་ང་བཅས་སྔོན་མ་ལས་ཏེ་མ་པ་ལས་ར་ཅོག་ཕྱད་ཕྱད་མེད་པའི་འབད་བའི་སྒང་ལས་ཏེ་ངོ་ཤེས་འདྲིས་ཤེས་བྱུང་མི་ཚུགས་པས་ཟེར། ཏེ་ཨ་ནི་འབད་འབད་ནི་འདི་གིས་ང་རའི་གི་ངོ་སྤྲོད་འདི་མདོར་བསྡུས་སུ་ཅིག་སྦེ་ཞུ་བ་ཅིན་ཏེ་ང་རའི་མིང་འདི་དམ་ཆོས་རྒྱལ་མཚན་ཟེར་སླབ་ཨིན། ཏེ་ང་ར་ཡུལ་འདི་སྐྱིད་མོ་ནང་ལས་ཨིན། ཏེ་རྒེད་འོག་འདི་ལོག་ཆུ་ནང་རྒེད་འོག་ཨིན་ལགས། ཏེ་རྫོང་ཁག་འདི་མར་ཆུ་ཁ་རྫོང་ཁག་ལས་ཨིན་ཟེར། ཏེ་ང་རའི་གི་ཤེས་ཚད་ཀྱི་སྐོར་ལས་ཞུ་བ་ཅིན་ཏེ་ང་ར་གཙུག་ལག་མཐོ་རིམ་གོང་མའི་གི་ཤེས་ཡོན་འདི་ཏེ་མཱསི་ཊརསི་MBA འདི་Stamford International University Member of Laureate ལས་སྦེ་དེ་ནང་སྦེ་མཇུག་བསྡུ་ཡི་ཟེར་ཞུ་ནི་ཨིན་ལགས། དེ་ལས་ད་དྲངས་ཏེ་གིས་སྦེ་ཏེ་ང་རའི་གི་མཐོ་རིམ་ཤེས་ཚད་འདི་འབད་བ་ཅིན་ཏེ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ལས་སྦེ་ཏེ་ཡར་ལས་སྦེ་མཇུག་བསྡུ་ཡི་ཟེར། ཏེ་དེ་ལས་རིགས་བསྒྲེས་ཏེ་གིས་སྦེ་ཏེ་ང་རའི་གི་ལཱ་གི་ཉམས་མྱོང་གི་སྐོར་ལས་ཏེ་མདོར་བསྡུས་སུ་ཅིག་སྦེ་ཞུ་བ་ཅིན་ཏེ་ལཱ་འགོ་དང་པམ་འདི་ཏེ་གཞི་རྟེན་ཤེས་ཡོན་གྱི་ཏེ་སློབ་སྟོན་པ་སྦེ་ཕྱག་ཞུ་ཡི་ལགས། གཞི་རྟེན་ཤེས་ཡོན་གྱི་སློབ་སྟོན་པ་སྦེ་ཕྱག་ཞུ་བའི་གི་ནམ་དུས་ལུ་ཏེ་གནས་སྐབས་ཀྱི་སློབ་གྲྭ་གི་སློབ་དཔོན་སྦེ་ཕྱག་ཞུ་ཡི་ཟེར་ཞུ་ནི། ཏེ་ཨ་ནི་གི་ཤུལ་ལས་ཏེ་ང་བཅས་ར་བདག་སྐྱོང་གི་ལས་རོགསཔ་སྦེ་ཕྱག་ཞུ་ཡི་ལགས། བདག་སྐྱོང་གི་ལས་རོགསཔ་གི་ཏེ་ཤུལ་ལས་འདི་ཏེ་ང་ར་ལྟ་བཤལ་ལམ་སྟོན་པ་དང་འཛིན་སྐྱོང་པ་སྦེ་ཕྱག་ཞུ་ཡི་ཟེར་ཞུ་ནི། ཏེ་ཨ་ནི་གི་ཤུལ་ལས་ཏེ་ང་བཅས་ར་འཛིན་སྐྱོང་གི་ཏེ་འགོ་དཔོན་ཟེར་ཨོ་པ་རེ་ཊིང་ཨོ་ཕི་སར་སྦེ་ཕྱག་ཞུ་ཡི་ལགས། ཏེ་ཨ་ནི་གི་ཤུལ་ལས་རྐྱངམ་ཅིག་ཏེ་ང་བཅས་ར་འཛིན་སྐྱོང་སྤྱི་ཁྱབ་ཟེར་ཏེ་ཅིཕ་ཨེག་ཛི་ཀིའུ་ཊིབ་ཨོ་ཕི་སར་སྦེ་དེ་ནང་སྦེ་ཕྱག་ཞུ་ཡི་ཟེར་ཞུ་ནི། ད་ང་ར་སྦྱོང་བརྡར་གྱི་ཏེ་ཐད་ཁར་སོང་པ་ཅིན་ཏེ་ང་བཅས་ར་དུས་ཐུང་གི་སྦྱོང་བརྡར་ཟེར་short term training ཟེར་སླབ་མས། ཏེ་ཨ་ནི་འདི་ཏེ་ང་བཅས་ར་BTI ཟེར་ལག་ཤེས་སྦྱོང་བརྡར་ཟེར་སླབ་མས། ཏེ་ལག་ཤེས་སྦྱོང་བརྡར་ཅིག་འབད་ཡི་ལགས། ཏེ་ཨ་ནི་གི་ཤུལ་ལས་ཏེ་ང་བཅས་ར་འཕྲུལ་རིག་སྤེལ་ཁང་ཟེར་ཏེ་གིས་སྦེ་TTI ཟེར་TTI གི་སྦྱོང་བརྡར་ཅིག་འབད་ཡི་ཟེར་ཞུ་ནི། ཨ་ནི་གི་ཤུལ་ལས་ཏེ་ང་བཅས་ར་RDTC ཟེར་Rural Development Training Center ཟེར་གི་སྒང་ལས་ང་བཅས་ར་སོ་ནམ་གོང་འཕེལ་དང་རྒྱ་སྐྱེད་ལྟེ་བའི་གི་ཁ་ཐུག་ལུ་ཏེ་སྦྱོང་བརྡར་འདི་ཚུ་ཨ་ནི་སྦེ་འབད་ཡི་ཟེར་ཞུ་ནི། ཏེ་ཨ་ནི་གི་ཤུལ་ལས་ཏེ་ང་བཅས་ར་UST ཊེ་ནིང་གི་ནང་ལུ་འདི་ལྟ་བཤལ་ལམ་སྟོན་པ་དང་མགྲོན་སྐྱོང་པ་གི་ཁ་ཐུག་ལུ་ཏེ་ང་བཅས་ར་ལྟ་བཤལ་གྱི་འཛིན་སྐྱོང་གི་ཁ་ཐུག་ལུ་ཏེ་ཨ་ནི་སྦེ་སྦྱོང་བརྡར་འབད་དེ་གིས་སྦེ་ཡོད་ཟེར། ད་རིག་རྩལ་གྱི་དབང་དུ་བཏང་པ་ཅིན་འདི་ང་ར་གིས་ཁ་གསལ་ཏེ་གིས་སྦེ་ཞུ་དགོཔ་མིན་འདུག་ལགས། ག་ཅི་སྨོ་ཟེར་བ་ཅིན་ཏེ་འདི་ནང་ལུ་ཁ་གསལ་ཏེ་གིས་སྦེ་དྲན་ཏེ་ར་འབད་རུང་ཏེ་ཡོདཔ་ཅིག་ཏེ་ལེ་ཤ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཞུ་བ་མི་ཚར་ཟེར་ཞུ་ནི་ལགས། ཏེ་ང་རའི་གི་ངོ་སྤྲོད་འདི་ཏེ་མདོར་བསྡུས་སུ་ཅིག་སྦེ་ཞུ་བ་ཅིན་ཨ་ནེམ་ཅིག་ཨིན་པས། ལགས། ད་ནཱ་གིས་2018ལུ་ཡང་ཚར་གཅིག་དང་འདོད་ཅན་གྱི་མི་ངོམ་སྦེ་ཐོན། ད་ང་བཅས་ཀྱིས་ནཱ་ལས་ཕར་རྩ་བརྟན་དང་སྒྲིང་སྒྲིང་བཟོ་ནི་གི་དམིགས་ཡུལ་སྒྲུབ་ཐབས་ལུ་ཏེ་འགན་ཁག་འདི་ང་བཅས་འབྲུག་མི་རེ་རེ་བཞིན་དུ་ལུ་ཕོགཔ་ཨིན་ཟེར་ཞུ་ནི། ད་ཨ་ནི་སྦེ་འབད་ནི་འདི་གིས་ང་བཟུམ་ཅིག་སྦེ་འབད་བ་ཅིན་ད་དུས་ཚོད་ཀྱིས་ཏེ་བདའ་མི་ཟུན་པས་ཟེར་རྒྱབ་བཤུད་བྱེད་ནི་མེན། གཙོ་བོ་ར་ང་བཅས་ར་དམངས་གཙོ་གི་རིང་ལུགས་འདི་རྩ་བརྟན་དང་སྒྲིང་སྒྲིང་བཟོ་ནི་གི་དམིགས་ཡུལ་སྒྲུབ་ཐབས་ལུ་རྩ་འགེངས་དགོཔ་འདི་ཁག་ཆེ་ཟེར་ཏེ་གདོང་ཁར་ཐོན་མི་འདི་ཨ་ནི་ཨིན་ལགས། ལགས་བཀའ་དྲིན་ཆེ། ད་རེས་དང་འདོད་ཅན་གྱི་མི་ངོམ་དམ་ཆོས་རྒྱལ་མཚན་ཁྱོད་ར་ནཱ་ཆུ་ཁ་རྫོང་ཁག་གི་ཏེ་རྒེད་འོག་ཅིག་གི་ནང་ལས་དང་འདོད་ཅན་གྱི་མི་ངོམ་སྦེ་ཐོན་ཞིནམ་ལས་ད་རེས་ནཱ་ངོ་སྤྲོད་ཀྱི་ལས་རིམ་ཕུལ་མི་འདི་ཏེ་ད་ཆུ་ཁ་རྫོང་ཁག་གི་མི་སེར་དང་སྤྱིར་བཏང་ད་རེས་ཁྱོད་རའི་རྒེད་འོག་ནང་ལས་ཏེ་ད་གདམ་འཐུ་གྲུབ་དགོཔ་ལས་བརྟེན་ཏེ་སྦེ་རྒེད་འོག་དེ་ནང་གི་མི་སེར་ཚུ་གིས་གཟིགས་ཏེ་སྦེ་འགྱོ་ཞིནམ་འབད་བ་ཅིན་ཏེ་ངོ་སྤྲོད་ཀྱི་ལས་རིམ་ཕུལ་མི་འདི་ཨ་ནེམ་ཅིག་ངོ་སྤྲོད་མ་ཐུབ་ཐུབ་ར་ཕུལ་གནང་ཡི། དམིགས་ཡུལ་དང་དམིགས་གཏད་ལེགས་ཤོམ་ར་ཡོད་པའི་གསུངས་ཏེ་ཡོདཔ་འགྱོ་ཞིནམ་འབད་བ་ཅིན་དེ་ལུ་མི་སེར་གྱིས་ཡིད་ཆེས་དང་བློ་གཏད་བྱུང་ཚུགསཔ་འགྱོ་ཞིནམ་འབད་བ་ཅིན་གདམ་ཁ་གནང་ཞིནམ་ལས་ནཱ་ལས་ཕར་ལུ་ག་ཅི་ར་མཛད་དེ་འབད་རུང་ལེགས་ཤོམ་སྦེ་འགྱོ་བའི་རེ་བ་དང་སྨོན་ལམ་ཕུལ་གེ་ཞུ་ནི། ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ་ལགས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་གི་དོན་ཚན་457དང་འཁྲིལ་ལྷུན་རྩེ་རྫོང་ཁག་སྨད་སོ་རྒེད་འོག་གི་རྒཔོ་དང་དབང་འདུས་ཕོ་བྲང་རྫོང་ཁག་ཀ་གཞི་རྒེད་འོག་གི་དམངས་མི་སྤ་རོ་རྫོང་ཁག་ཧུང་རལ་རྒེད་འོག་གའུ་པེ་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པ་དང་པདྨ་དགའ་ཚལ་རྫོང་ཁག་ཕྱི་མོང་རྒེད་འོག་སྤང་ཐང་རི་ཏི་གླིང་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པའི་གི་གོ་གནས་ཀྱི་དོན་ལུ་དུས་མིན་བཙག་འཐུའི་གྲུབ་འབྲས་འདི་གསལ་བསྒྲགས་འབདཝ་ཨིན་མས། བཙག་འཐུ་གྲུབ་མི་རྒཔོ་དམངས་མི་དང་རྒེད་འོག་ཚོགས་སྡེ་གི་ཚོགས་པའི་འདེམས་ངོ་ཚུ་གི་ཁ་གསལ་ཚུ་ཡང་ལྷུན་རྩེ་རྫོང་ཁག་སྨད་སོ་རྒེད་འོག་ལས་བསོད་ནམས་ཆོས་གྲུབ་ལྷུན་གྲུབ་དང་དབང་འདུས་ཕོ་བྲང་རྫོང་ཁག་ཀ་གཞི་རྒེད་འོག་ལས་མགོནམ་འཕྲིན་ལས། སྤ་རོ་རྫོང་ཁག་ཧུང་རལ་རྒེད་འོག་གའུ་པེ་སྤྱི་འོག་ལས་བཀྲ་ཤིས་ཚེ་རིང་། དེ་ལས་པདྨ་དགའ་ཚལ་རྫོང་ཁག་ཕྱི་མོང་རྒེད་འོག་སྤང་ཐང་རི་ཏི་གླིང་སྤྱི་འོག་ལས་འཇིགས་མེད་དབང་ཕྱུག་ཚུ་ཨིན་མས། མཐའ་དཔྱད་ཀྱི་གྲུབ་འབྲས་ཚུ་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་ཚུགས་ཟེར་ཨིན་མས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ཨ་ནཱ་ཏོ། ག་དེ་སྦེ་ཡོད། ལེགས་ཤོམ་སྦེ་ར་ཡོད་ག། ཡོད་ལགས། དྲག་དྲག་པས། ཏེ་ཝའི་ཨ་ནཱ་ཏོ། ཁྱོད་ནཱ་ཤོག་ཟེར་འབོ་དགོ་མི་གནད་དོན་གཙོ་བོ་ར་ང་སྤྱི་འཐུས་ཀྱི་བཙག་འཐུ་ནང་ལུ་བཅའ་མར་གཏོགས་ནི་སྦེ་སེམས་ཐག་བཅད་ཚར་ཡི། ཨ་ནི་འབདཝ་ད་ལུ་ཁྱོད་ར་གི་བཟའ་ཚང་དང་གཡུས་ཁའི་མི་འདི་ཚུ་ལུ་ཁྱོད་ཀྱིས་འགོ་འདྲེན་འཐབ་སྦེ་སྦེ་ཏེ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་ཅིག་འབད་གནང་ཟེར་སླབ་པར་ཐོན་ཡི། ཨ་ལགས། འདི་ཐུགས་ཚ་ཡི་ར་བཞེས་མི་དགོ་ལགས། ང་ཀྲིག་ཀྲི་སྦེ་སྡོད་འོང་མས་ཏེ་ལགས། ཨིན་ན། དྲག་དྲག་པས། དེ་འབདན་བཀའ་དྲིན་ཆེ། ཏེ་མ་པ་གཡུས་ཁའི་གོ་ཤེས་ཉན་ཤེས་ཟེར་སླབ་སྟེ་འབད་རུང་ཁྱོད་མས་ཏེ། གཡུས་ཁའི་མི་འདི་ཚུ་ཁྱོད་ག་སླབ་ཉན་བཏུབ་པས་སྨོ་ཤིག། སྟབས་མ་བདེཝ་མིན་ནུག་ཏེ། ག་ནི་ཡང་འབག་ནི་མིན་ནུག། སླབ་དོ་མེདཔ་ཅིག། ཝའི་ཁོ་རེ། ཁྱོད་ག་སྨོ། ང་ག་ཨིན་ན་ཤེས་དགོཔ་མེད། ང་ནཱ་འོང་དགོ་མི་འདི་གཙོ་བོ་ར་བཙག་འཐུ་གི་རིམ་པ་ནང་ད་ལྟོ་ཁྱེད་གཉིས་ཀྱིས་འབད་དོ་བཟུམ་སྦེ་ངན་ལྷད་འདྲ་མིན་སྣ་ཚོགས་འབད་མི་ལུ་རྒྱབ་སྐྱོར་འབད་དེ་མི་སེར་ཚུ་ཡར་དཀྲོག་མར་དཀྲོག་རྐྱབ། བཙག་འཐུ་གི་རིམ་པ་དང་དམངས་གཙོ་གཞུང་གི་གཞི་འགྱམ་ལུ་ཐོ་རྐྱབ་ནི་རྩིས་རྐྱབ་སྟེ་འདི་གི་ཉེན་ཁ་ཚུ་གི་སྐོར་ལས་དྲན་གསོ་འབད་བར་འོངམ་ཨིན། ང་བཅས་ཀྱིས་ངན་ལྷད་འབད་བ་ཅིན་གནོད་པ་ག་དེ་སྦེ་ར་ཡོདཔ་སྨོ་ལགས། ངན་ལྷད་འདི་མི་སྡེ་ནང་ར་བཏགས་ཞིནམ་ལས་འདི་གི་གནོད་པ་འདི་ཚབས་ཆེ་ནི། ངན་ལྷད་འབད་མི་འདེམས་ངོ་ཚུ་བཙག་འཐུ་རྐྱབ་པ་ཅིན་ཁོང་གིས་དམངས་གཙོ་གཞུང་གི་གཞི་རྩ་དང་ཁྲིམས་ལུགས་གཞུང་དང་གཞུང་མིན་ལས་ཚོགས་སྒེར་སྡེ་ཚུ་ལུ་ཡང་བློ་གཏད་དང་ཡིད་ཆེས་ཉམས་བཅུགཔ་ཨིན། ངན་ལྷད་འདི་གིས་ང་བཅས་མི་ངོམ་རེ་རེ་བཞིན་དུ་གི་འཚོ་བའི་མཐུན་རྐྱེན་དང་གཟུགས་ཁམས་བློ་གཏད་དང་ཐོབ་དབང་ཚུ་ལུ་ཡང་གནོདཔ་ཨིན། ངན་ལྷད་བཀག་ནི་གི་དོན་ལུ་ག་ཅི་ར་འབད་དགོཔ་འདུག་ལགས། ངན་ལྷད་འདི་བཀག་ཐབས་ལུ་ཁྱེད་མི་ངོམ་རེ་རེ་བཞིན་དུ་གིས་དྲང་བདེན་དང་ཐ་དང་དམ་ཚིག་ལ་སོགས་པའི་བརྩི་མཐོང་ཚུ་ལུ་ཡིད་ཆེས་བསྐྱེད་དགོ། ད་ལྟོ་ཁྱེད་གཉིས་ཀྱིས་འབད་མི་ངན་ལྷད་འདི་གིས་ཤུལ་མ་ཁྱེད་ར་གི་རྒྱལ་ཁབ་དང་མི་སེར་ཐ་ན་ཁྱེད་ར་གི་བཟའ་ཚང་དང་བུ་གཞི་ཚུ་ལུ་ཡང་གནོད་པ་ཡོདཔ་ཨིནམ་ཤེས་དགོ། དེ་འབདཝ་ལས་དེ་བཟུམ་སྦེ་གནོད་པ་ཚུ་མ་འབྱུང་ནི་གི་དོན་ལུ་དུས་ཅི་འགོ་འདྲེན་འཐབ་ནི་ཨིན་པའི་སྤྱི་ཚོགས་ཀྱི་བཙག་འཐུ་འདི་རང་མོས་རྣམ་དག་དང་དྭངས་གསལ་ཅན་སྦེ་འགོ་འདྲེན་འཐབ་ནི་གི་དོན་ལུ་ངན་ལྷད་ཀྱི་ལཱ་ནང་འབྲེལ་གཏོགས་མཛད་མ་གནང་། དེ་མ་ཚད་བཙག་འཐུ་གི་ཁྲིམས་ལུགས་ཚུ་དང་འཁྲིལ་དམ་བཏགས་ནི་གི་དོན་ལས་ངན་ལྷད་དང་འབྲེལ་གཏོགས་འབད་ས་མཐོང་རུང་དུས་འཕྲལ་ལས་སྙན་ཞུ་འབད་དགོཔ་འདི་གལ་ཆེ། པའོ། ལྟ་ཤིག། བཙག་འཐུ་གི་སྐབས་ལུ་ངན་ལྷད་དང་གཡོ་སྒྱུ་གི་ཐོག་ལས་འབྲེལ་གཏོགས་འབད་དེ་ཡོད་པ་ཅིན་རོགས་ཀྱིས་དམ་བཏགས་ར་བཏགས་ནི་མེད་སྨ་རེ། དེ་མ་ཚད་ངན་ལྷད་འདི་གནོད་པ་མ་གཏོགས་ཅིག་པོ་ཕན་པ་མིན་ནུག་པ་ཏེ། དེ་འབདཝ་ལས་འབྲུག་མི་རེ་རེ་བཞིན་དུ་གིས་ངན་ལྷད་ཀྱི་དབང་དུ་མ་ཐལ་བར་རང་ལུ་ཡོད་པའི་ཚོགས་རྒྱན་ཕུད་རྡོག་གཅིག་འདི་ལྕོགས་གྲུབ་དང་ཉམས་མྱོང་ཅན་གྱི་མི་ངོམ་གདམ་འཐུ་འབད་ནི་ལུ་ལག་ལེན་འཐབ་གེ། རྒྱལ་ཁབ་ནང་དམངས་གཙོ་གི་རིང་ལུགས་གཞི་འགྱམ་སྒྲིང་སྒྲི་བཙུགས་ནི་ལུ་ཕྱག་ཞུ་གེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་P1M་གི་གནས་རིམ་ནང་ལུ་ས་སྟོང་ལྔ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་www.acc.org.bt་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་གི་སྤྱི་ཚེས་24་གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱི་སེལ་འབྲུག་མི་ཚུ་དུས་ཚོད་དྲོ་པ་ཆུ་ཚོད་9་ལུ་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt་ནང་ལུ་གཟིགས་གནང་ཟེར་ཞུ་ནི། སྤ་རོ་སྒྲོལ་མ་ལྷ་ཁང་སྤ་རོ་ཏཱ་ར་མོ་ན་སི་ཊི་རི་གིས་གསལ་བསྒྲགས་འབད་མི་ནང་ལུ་དགོན་པ་འདི་ནང་ལུ་དཔེ་ཆ་ལྷབ་མི་དགེ་སློང་ཨ་ལུ་ཚུ་གི་དོན་ལུ་དམིགས་ཏེ་ལྷ་ཁང་མཇལ་ནི་གི་དུས་ཚོད་འདི་གཟའ་ཟླཝ་དང་ཚེས་བཟང་དུས་བཟང་ལུ་རྐྱངམ་ཅིག་མཇལ་ཁ་ཡོདཔ་ད་དེ་ཡང་གཟའ་ཟླཝ་ལུ་འབད་བ་ཅིན་མགྲོན་མཆོད་གནང་ནི་ཡོད་ཟེར་ཨིན་མས། དེ་འབདཝ་ལས་ལྷ་ཁང་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་ཨི་ལེག་ཊོ་ནིཀསི་གིས་འབྲེལ་ཡོད་ཚོང་འབྲེལ་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སུང་འགྲུལ་འཕྲིན་གསརཔ་S23་མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་འབྲེལ་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁྱད་འཐུས་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེམ་ཅིག་སྦེ་འགྲུལ་འཕྲིན་S23་འདི་སྤྱི་ཟླ་2པའི་སྤྱི་ཚེས་10་ལས་སྤྱི་ཚེས་23་གྱི་ནང་འཁོད་མཁོ་མངགས་འབད་བ་ཅིན་སེམ་སུང་གེ་ལེག་སི་ཊེབ་A7 ལའིཊ་32GB་གོང་ཚད་འབད་བ་ཅིན་དངུལ་ཀྲམ་11,800་གནས་མི་འདི་དངུལ་ཀྲམ་1,990་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་6་ཚུན་ཟླ་རིམ་བཞིན་དུ་ཌེ་ཊ་19,170MB་དངུལ་འབད་བ་ཅིན་3,600་འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཡང་ན་སེམ་སུང་བཙོང་ས་ཚུ་ནང་ལུ་བྱོན་གནང་ཟེར་ཨིནམ་མ་ཚད་འགྲུལ་འཕྲིན་གསརཔ་གསར་བཏོན་གྱི་དོན་ལུ་གསང་ལག་འདི་འདི་བཞེས་ནིའི་དོན་ལུ་གྲ་སྒྲིག་མཛད་དེ་བཞུགས་གནང་ཟེར་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་སྣུམ་འཁོར་ནང་འདྲེན་འབད་ནི་འདི་གནས་སྐབས་ཅིག་གི་དོན་ལས་བཀག་ཆ་འབད་དེ་ཡོད་མི་འདི་ད་རུང་ཟླཝ་6་གི་རིང་ཕར་འགྱངས་འབད་དེ་འདུག། རྒྱལ་ཁབ་ནང་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་གི་སྨན་ཁང་འགོ་དང་པ་འདི་རྐྱབ་ནི་གི་དོན་ལས་ལཱ་ཚུ་འབད་བའི་བསྒང་ཡོདཔ་ཨིན་མས། རྩི་རང་ལུ་ཞིང་ལཱ་འབད་མི་ཅིག་གིས་བྱ་གསོ་སྐྱོང་ཁང་གྲོལ་བཏང་ནི་གི་དོན་ལས་མེ་རླུང་བཱ་ཡོ་གེསི་ལག་ལེན་འཐབ་མི་འདི་རྒྱལ་ཁབ་ནང་ལུ་འགོ་དང་པ་ཨིན་མས། ད་གནས་ཚུལ་ཁ་གསལ། དངུལ་རྩིས་ལྷན་ཁག་གིས་རྒྱལ་ཁབ་ནང་ལུ་སྣུམ་འཁོར་ནང་འདྲེན་འབད་ནི་འདི་གནས་སྐབས་ཅིག་གི་དོན་ལས་བཀག་ཆ་འབད་དེ་ཡོད་མི་འདི་ད་རུང་ར་ཟླཝ་6་གི་རིང་ལུ་ཕར་འགྱངས་འབད་དེ་འདུག། ཏེ་ལྷན་ཁག་དེ་གིས་ཁ་ཙ་ཁྱབ་བསྒྲགས་ཅིག་བཏང་མི་དང་འཁྲིལཝ་ད་ན་ཧིང་སྤྱི་ཟླ་8པའི་ནང་ལུ་སྣུམ་འཁོར་ནང་འདྲེན་འབད་ནི་ལས་བཀག་ཆ་འབད་དེ་ཡོད་མི་འདི་ཞིབ་དཔྱད་ལེགས་ཤོམ་སྦེ་འབད་བའི་ཤུལ་མ་ཕར་འགྱངས་འབད་ནི་སྦེ་ཐག་བཅད་ཅི་ཟེར་ཨིན་མས། ཁྱབ་བསྒྲགས་དང་འཁྲིལཝ་ད་དེ་སྦེ་ཐག་བཅད་མི་དེ་ཡང་རྒྱལ་ཁབ་ནང་ཕྱི་དངུལ་གསོག་འཇོག་གི་གནས་སྟངས་ལུ་གཞི་བཞག་སྟེ་ཨིན་ཟེར་བཀོད་དེ་འདུག། ཏེ་འབྲུག་གི་རྩ་ཁྲིམས་ཆེན་མོའི་རྩ་ཚན་14པའི་དོན་ཚན་7པ་དང་འཁྲིལཝ་ད་ཕྱི་དངུལ་གསོག་འཇོག་དེ་ངེས་པར་དུ་ལོ་ངོ་གཅིག་ལས་མ་ཉུང་བའི་ཉེར་མཁོའི་ནང་འདྲེན་གྱི་རིན་གོང་བདག་འཛིན་ཚུགསཔ་སྦེ་རྒྱུན་སྐྱོང་འཐབ་དགོ་ཟེར་ཨིན་མས། ཨིན་རུང་དངུལ་ཀྲམ་ས་ཡ་52་ཀྱི་འོག་འཇུག་འབད་མི་ཁག་ཆེ་བའི་སྣུམ་འཁོར་ཚུ་འབད་བ་ཅིན་ནང་འདྲེན་འབད་ཆོགཔ་སྦེ་ཨིན་མས། དེ་བཟུམ་སྦེ་གླ་འཁོར་དང་བཱསི་བཟུམ་གྱི་ལྟ་བཤལཔ་དང་མི་མང་སྐྱེལ་འདྲེན་གྱི་དོན་ལས་ལག་ལེན་འཐབ་ནི་ཨིན་མི་སྣུམ་འཁོར་ཚུ་ཡང་ནང་འདྲེན་འབད་ཆོག་ནི་ཨིན་མས། དངུལ་རྩིས་བློན་པོ་གིས་གསུངས་མི་ནང་ད་རེས་གཞུང་གི་ཁ་ཐུག་ལས་དགོས་མཁོ་མེད་པའི་ཅ་ཆས་ཚུ་ནང་འདྲེན་འབད་ནི་ལས་བཀག་ཆ་འབད་ནི་གི་འཆར་གཞི་མེད་ཟེར་ཨིན་མས། ཏེ་སྣུམ་འཁོར་ནང་འདྲེན་གྱི་བཀག་ཆ་འདི་དུས་ཅི་སྤྱི་ཟླ་8པ་ཚུན་ཚོད་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་ཕྱི་མོང་རྒེད་འོག་སྤང་ཐང་རེ་ལྡིང་ལ་སྤྱི་འོག་གི་མི་སེར་ཚུ་གིས་ལོ་ལྷགཔ་ཅིག་གི་ནང་ལུ་དུས་མིན་བཙག་འཐུ་ཚར་གཉིས་འགོ་འདྲེན་འཐབ་པའི་ཤུལ་ལུ་མཐའ་མཇུག་ཁར་སྤྱི་འོག་གི་ཚོགས་པ་བཙག་འཐུ་འབད་ཚུགས་ཏེ་ཡོདཔ་ཨིན་མས། ཏེ་ཚོགས་པ་ཚུ་ཡང་མི་སྡེ་གི་ནང་ལུ་ས་གནས་གཞུང་དང་མི་སེར་གྱི་བར་ན་ཟམ་བཟུམ་ཅིག་སྦེ་ལཱ་འབདཝ་ཨིན་མས། སྤང་ཐང་རེ་ལྡིང་ལ་སྤྱི་འོག་ནང་ཚོགས་པ་བཙག་འཐུ་འབད་ནིའི་དོན་ལས་དུས་མིན་བཙག་འཐུ་འགོ་དང་པ་འགོ་འདྲེན་འཐབ་པའི་སྐབས་ཚོགས་པ་འབད་ནིའི་དང་འདོད་བསྐྱེད་མི་ཕུད་རྡོག་གཅིག་ཡང་མ་ཐོནམ་ལས་ཚོགས་པ་བཙག་འཐུ་འབད་མ་ཚུགས་པས། ཨིན་རུང་དུས་མིན་བཙག་འཐུ་ཐེངས་གཉིས་པའི་སྐབས་འདེམས་ངོ་གཉིས་ཐོན་ཡོདཔ་ལས་མི་ཚུ་བློ་གཏད་དེ་ཡོདཔ་ད་ཚོགས་པ་གི་བཙག་འཐུ་དེ་ཡང་ཁ་ཙ་འགོ་འདྲེན་འཐབ་ནུག། ད་ཚོ་སོན་སོ་ཡོད་པ་ནང་ཁོངས་ལུ་ར་སྤྱི་འོག་གཞན་འཛོམས་སྦེ་གོམ་པ་མདུན་ལུ་སྤོ་མ་ཚུགས་པར་ལེ་ཤ་ཐོགས་ཏེ་ཡོད་པས་ལགས། ཏེ་ཨ་ནི་ཚུ་ཁོང་གིས་དང་འཕྲོ་རེ་འབད་ཚུགས་འོང་ཟེར་བའི་རེ་བ་བསྐྱེད་དོ་ལགས། ཏེ་ཁོང་གིས་མར་རྒེད་འོག་ཚོགས་སྡེ་ནང་ཞུ་སྦེ་མར་ལས་ཏེ་དམིགས་བསལ་དུ་ང་བཅས་ལོ་གཉིས་ཀྱི་རྒུད་འདི་ཏེ་བསུབ་བཏུབ་སྦེ་ཏེ་མཛད་འོང་མནོ་བའི་རེ་བ་སྦོམ་ཡོད་ཟེར་ཞུ་ནི། ཚོགས་པ་ཅིག་ཐོབ་ཞིནམ་ལས་འབདན་ཏེ་ང་བཅས་གཞན་སྤྱི་འོག་བཟུམ་སྦེ་ར་འགྲན་བསྡུར་འབད་ཚུགས་ཟེར་རེ་བ་སྦོམ་ཡོད། ཞུ་ནི་བཅར་ནི་འདི་ཚུ་པུ་ར་ཞུ་སྦེ་འབད་ཞིནམ་ལས་ཏེ་ང་བཅས་བསྟུན་གྲོས་འབད་སྦེ་ཏེ་འཆར་གཞི་ག་ཅི་བཙུགས་དགོཔ་ཡོད་རུང་ཏེ་ཨ་ནི་བཙུགས་ནི་གི་མནོ་བསམ་ཅིག་ཨིན་ལགས། མི་ཚུ་གིས་སླབ་མི་ནང་ཚོགས་པ་མེད་པའི་སྐབས་ཁོང་ལུ་སྟབས་མ་བདེཝ་ལེ་ཤ་ར་ཐོན་ཡོདཔ་ལས་ཚོགས་པ་འདི་ག་དེ་ཅིག་ཁག་ཆེཝ་ཨིན་ན་ཧ་གོ་ཡི་ཟེར་བཤད་ཅི། འཛོམས་འདུ་འབད་རུང་འཛོམས་པུ་ར་འཛོམས་མ་ཚུགས། དེ་ལས་ང་བཅས་ཕར་རྒེད་འོག་གི་འཆར་གཞི་འདི་ཚུ་ནང་བཙུགས་ནི་འདི་ཚུ་འབད་རུང་ག་དེ་འབད་མ་ཚུགས། གནམ་མེད་ས་མེད་དཀའཝ་ཅིག་ལགས། གཞན་སྤྱི་འོག་ལུ་བལྟ་བ་ཅིན་རོགས་ཚོགས་པ་ཡོད་ནི་འདི་གིས་པུ་ར་ཀྲིག་ཀྲི་འབད་མི་ང་བཅས་ནཱ་ག་ཅི་འབད་ཡི་ག་གུ་ཅི་འབད་ཡི་ག་ག་ནི་ཡང་མ་ཤེས་ལགས། ཏེ་མ་པ་འཆར་གཞི་འདི་ལུས་སོང་དོ་བཟུམ་ར་འབད་ཡི་ལགས། ཚོགས་པ་མེད་པ་ཅིན་སྟབས་མ་བདེཝ་ལེ་ཤ་ཐོནམ་མས་ཟེར་ཞུ་ནི་ལགས། དང་པ་ར་ང་བཅས་མི་སེར་གྱི་དཀའ་ངལ་བདེ་སྡུག་སྐྱིད་སྡུག་བདེ་སྡུག་ག་ཅི་ཡོདཔ་ཨིན་ན་ཐོབ་ཐང་སྤྲོད་ནི་འབད་ནི་ག་ཅི་ཡོདཔ་ཨིན་ན་གཞུང་ལས་བཀའ་དང་གནང་བ་ག་ཅི་གནང་ནི་ཡོདཔ་ཨིན་ན་ནི་ང་བཅས་ཀྱིས་གོ་བ་ཐོབ་ཚུགས་པར་གནམ་མེད་ས་མེད་ལཱ་ཁག་འདུག་ལགས། འདེམས་ངོ་གཉིས་འབད་ས་ལས་སྐྱེས་ལོ་25ལང་མི་ཀུན་བཟང་ཆོས་སྒྲོན་གྱིས་ཚོགས་རྒྱན་15ཐོབ་ནུག། དེ་ལས་སྐྱེས་ལོ་38ལང་མི་འཇིགས་མེད་དབང་ཕྱུག་གིས་ཚོགས་རྒྱན་35ཐོབ་སྟེ་ཚོགས་པ་སྦེ་བཙག་འཐུ་གྲུབ་ནུག། སྤྱི་འོག་འདི་ནང་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་216ཡོད་ས་ལས་ཚོགས་རྒྱན་བཙུགས་མི་54ཙམ་ཅིག་ཐོན་ཡོདཔ་ཨིན་མས། དེ་ནང་འགྲེམས་སྟོན་ཚོགས་རྒྱན་དྲུག་ཆ་མེད་སོང་ཡོདཔ་ཨིན་མས། དེ་བཟུམ་སྦེ་ཁ་ཙ་ལྷུན་རྩེ་སྨད་ཕྱོགས་རྒེད་འོག་གི་དུས་མིན་བཙག་འཐུ་འགོ་འདྲེན་འཐབ་སྟེ་ཆོས་གྲུབ་བསོད་ནམས་ལྷུན་གྲུབ་འདི་རྒཔོ་སྦེ་བཙག་འཐུ་འབད་ནུག། དེ་ལས་དབང་འདུས་ཕོ་བྲང་ལུ་ཀ་བཞི་རྒེད་འོག་གི་མགོནམ་འཕྲིན་ལས་འདི་དམངས་མི་སྦེ་བཙག་འཐུ་འབད་ཡོདཔ་ད་སྤ་རོ་ལུ་ཧུང་རལ་རྒེད་འོག་འོག་གི་གའུ་པའི་སྤྱི་འོག་གི་བཀྲ་ཤིས་ཚེ་རིང་འདི་ཚོགས་པ་སྦེ་བཙག་འཐུ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་གི་སྨན་ཁང་འགོ་དང་པ་དེ་ཐིམ་ཕུག་ལུ་རྐྱབ་པའི་བསྒང་ཡོདཔ་ལས་ལོ་དག་པ་ཅིག་གི་རྒྱབ་ལས་འབྲུག་མི་ཚུ་མཁལ་ཅོག་དང་འབྲེལ་བའི་སྨན་བཅོས་ཀྱི་ཞབས་ཏོག་ལེན་པར་ཕྱི་རྒྱལ་ལས་ཕར་འགྱོ་དགོཔ་མི་ཐོན་ནི་ཨིན་མས། ཏེ་སྨན་ཁང་གསརཔ་དེ་ནང་ལུ་ཉལ་ཁྲི་500ཤོང་ཚུགས་པའི་རེ་བ་ཡོདཔ་ད་དེ་ཡང་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་དང་ཕྱདཔ་ད་ཉལ་ཁྲི་200མ་ལངམ་ཅིག་ཐེབས་འོང་ནི་ཨིན་མས། གསོ་བའི་བློན་པོ་གིས་གསུངས་མི་ནང་ཧེ་མའི་ལོ་ཚུ་ནང་ལས་སྨན་གཡོགཔ་དང་དྲུང་འཚོ་ཚུ་བརྩིས་ཏེ་གསོ་བའི་ལཱ་འབད་མི་ཚུ་དགོངསམ་ཞུ་སྟེ་ར་ཡོད་རུང་ད་རེས་གསོ་བའི་ཁྱད་ཆོས་ཚུ་སྦྱོང་བརྡར་འབད་བའི་བསྒང་ར་ཡོད་ཟེར་ཨིན་མས། གསོ་བའི་ལྷན་ཁག་གིས་མོ་ནད་མཁལ་ཅོག་བཟུམ་གྱི་དྲུང་འཚོ་ཚུ་ལུ་མཁལ་ཅོག་གི་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། དེ་བཟུམ་སྦེ་དུས་ཅི་མཁལ་ཅོག་སྦྱང་ནི་གི་དོན་ལས་ས་སྟོང་27ཡོད་རུང་ད་ལྟོ་ཚུན་ཚོད་མི་ངོམ་21ལས་བརྒལ་མ་ཐོན་པར་འདུག། HR for MDSS will have to be prioritized from the within the pool of སྨན་ཁང་གསརཔ་ནང་མི་སྟོབས་ཚུ་ཡང་གསོ་བའི་ལཱ་འབད་མི་ཚུ་ནང་ལས་གཙོ་རིམ་སྒྲིག་སྟེ་བཙུགས་ནི་ཨིན། དེ་གིས་སྦེ་ཁོང་ཆ་ཁྱབ་ལུ་སྦྱོང་བརྡར་ཡང་ལོགས་སུ་སྦེ་ར་བྱིན་ནི་ཨིན། དཔེ་འབད་བ་ཅིན་སྨན་ཁང་གསརཔ་ནང་ཀེན་སར་གྱི་སྨན་བཅོས་སྡེ་ཚན་ཡང་འོང་ནི་ཨིནམ་ལས་གཤག་བཅོས་མཁལ་ཅོག་ཚུ་ཀེན་སར་དང་འབྲེལ་བའི་སྨན་བཅོས་ཀྱི་སྦྱོང་བརྡར་ཚུ་བྱིན་ནི་ཨིན། དེ་འབདཝ་ལས་གསོ་བའི་མི་སྟོབས་ཀྱི་གནད་དོན་འདི་སྨན་ཁང་རྐྱབ་ནི་གི་ལས་འགུལ་ནང་ཚུད་དེ་ཡོད། HR mapping and HR is already integrated into the MDSS project. ཏེ་སྨན་ཁང་འདི་རྐྱབ་ཚར་བའི་སྒང་ལས་ད་རེས་ཕྱི་རྒྱལ་ལས་ཕར་བཏང་དགོ་མི་གསོ་བའི་ཞབས་ཏོག་ཚུ་རྒྱལ་ཁབ་ནང་ར་ཐོབ་ཚུགས་ནི་མས། If you look at today, lot of the referrals that are happening, ད་རེས་ནདཔ་ལེ་ཤ་ཅིག་ར་སྨན་བཅོས་འབད་བར་ཕྱི་རྒྱལ་ལས་ཕར་བཏང་དགོཔ་ཐོནམ་མས། ཨིན་རུང་སྨན་ཁང་གསརཔ་འདི་རྐྱབ་ཚར་བའི་སྒང་ལས་ཞབས་ཏོག་ཚུ་ག་ར་རྒྱལ་ཁབ་ནང་འཁོད་ལས་ར་ཐོབ་ཚུགས། ཏེ་ཕྱི་རྒྱལ་ལས་ཕར་སྨན་བཅོས་འབད་བར་བཏང་དགོ་མི་ནདཔ་མང་ཤོས་ཅིག་ར་གྲོང་གསེབ་ཀྱི་ས་གོ་ནང་ལས་ཐོན་དོ་ཡོདཔ་ལས་ཁོང་ལུ་སྟབས་མ་བདེཝ་ལེ་ཤ་ཐོནམ་མས། It's very overwhelming and personally lot of inconveniences. གསོ་བའི་ལྷན་ཁག་གིས་ལས་འགུལ་གྱི་ཁ་གསལ་སྙན་ཞུ་ཅིག་ཕྱི་འབྲེལ་དང་ཕྱི་ཚོང་ལྷན་ཁག་ལུ་ཕུལ་ཏེ་ཡོད་མི་དང་བསྟུན་ད་རེས་ཕྱི་འབྲེལ་དང་ཕྱི་ཚོང་ལྷན་ཁག་གིས་མ་དངུལ་གྱི་ཐད་ཁར་རྒྱ་གར་གཞུང་དང་གཅིག་ཁར་གསུང་གྲོས་གནང་བའི་བསྒང་ར་ཡོདཔ་ཨིན་མས། ཏེ་སྨན་ཁང་གསརཔ་ནང་འགྱོ་སའི་ས་གོ་བཟོ་ནི་གི་དོན་ལས་རྒྱལ་ཡོངས་གཙོ་བསྟེན་སྨན་ཁང་གི་བཟོ་བཀོད་ལ་ལུ་ཅིག་དེ་བཏང་ནི་ཨིནམ་ད་རྒྱལ་ཁབ་ནང་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་སྨན་ཁང་ཅིག་རྐྱབ་ནི་དེ་གཞུང་གི་ཁས་བླངས་གསལ་བསྒྲགས་ཅིག་ཡང་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། གསར་སྤང་རྫོང་ཁག་ནང་ལུ་རང་བཞིན་གྱི་ལུད་བཟོ་མི་ཚུ་གིས་ཁོང་རའི་ཐོན་སྐྱེད་ཚུ་བཙོང་ནི་གི་ནང་ལུ་ལཱ་ཁག་བཏང་དོ་ཡོདཔ་ད་དེ་ཡང་ད་རེས་ཐོན་སྐྱེད་ཉོ་མི་དེ་ཅིག་ར་མི་འོང་དོ་ཡོདཔ་ཨིན་མས། ཏེ་ད་རེས་རྫོང་ཁག་དེ་ནང་ལུ་རང་བཞིན་གྱི་ལུད་བཟོ་མི་འཕྲུལ་ཁང་གཉིས་ཡོདཔ་ད་དེ་ཡང་འཇིགས་མེད་གླིང་དང་བསམ་གཏན་ཐང་ལུ་ཡོདཔ་ཨིན་མས། ཏེ་འཕྲུལ་ཁང་གཉིསཔོ་དེ་ཡང་སྤྱི་ལོ་2018ལུ་འགོ་བཙུགས་ཏེ་སྦེ་ཡོད་རུང་ནད་ཡམས་ཀྱི་ཤུལ་ལས་ཚོང་ལཱ་དེ་འབད་མ་ཚུགས་པར་ལུས་སོ་ནུག། བདེ་སྐྱིད་གླིང་རྒེད་འོག་ནང་ཡོད་པའི་སོ་ནམ་དགའ་སྐྱིད་རང་བཞིན་ལུད་བཟོ་སྦྱོར་ཁང་གིས་ལུད་བཟོ་ནི་གི་དོན་ལས་དར་མ་སྐམ་དང་ནོར་གྱི་ཆུ་དེ་ལས་ཤིང་ཕྱེ་དང་སོལ་མོ་དེ་བཟུམ་སྦེ་བྱའི་ཨ་ཝ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། ཁོང་གི་ཐོན་སྐྱེད་ཚུ་ཡང་སོ་ནམ་ས་གཞི་གིས་མ་དོ་བར་ཤིང་འབྲས་དང་མེ་ཏོག་ལྡུམ་ར་ཚུ་ནང་ཡང་ལག་ལེན་འཐབ་བཏུབ་ཨིན་མས། ཏེ་བཟོ་སྦྱོར་ཁང་དེ་གིས་ཉིནམ་གཅིག་ནང་ལུད་ཊོན་གཅིག་དེ་རེ་བཏོན་ཚུགས་པའི་འོས་འབབ་ཡོདཔ་ཨིན་མས། ཨིན་རུང་ཐོན་སྐྱེད་དེ་གསརཔ་ཙམ་ཅིག་འབད་ནི་དེ་གིས་ད་རེས་ཡོངས་གྲགས་མ་ཐོན་པར་ཡོདཔ་ལས་ཚོང་འབྲེལ་ལེགས་ཤོམ་སྦེ་འཐབ་མ་ཚུགས་པར་འདུག། ད་རུང་བཟོ་སྦྱོར་ཁང་གི་ཇོ་བདག་གིས་སླབ་མི་ནང་གཞུང་གིས་དབང་བའི་ལས་སྡེ་ཅིག་གིས་ཡང་དེ་བཟུམ་གྱི་ཚོང་ལཱ་ཅིག་འགོ་བཙུགས་ཏེ་ཡོདཔ་ལས་ཁོང་གི་ཚོང་ལཱ་ལུ་ཧེང་སྐལ་ར་ཐོ་ཕོགཔ་མས་ཟེར་བཤད་ཅི། ག་ཏེ་མེད་ག་ཏེ་གི་ག་གིས་མ་འབད་གཅིག་གིས་གདོང་ཁར་འཐེན་ཏེ་སྦེ་ལཱ་ཅིག་འབད་ནི་ཟེར་ཏེ་འདི་འབད་གཉིས་ཀྱིས་འབད་ཏེ་འབད་འབད་འབད་འདི་ནང་ལུ་ཏེ་གཞུང་གི་བཅའ་མར་ཅིག་གཏོགས་སྦེ་གནམ་མེད་ས་མེད་སྦོམ་སྦེ་ཕྱིར་གཏོང་། དེ་ལས་འབད་འབད་དགོ་ལས་རོགས་ཧེ་མ་ཏེ་མ་རྩ་བཙུགས་ཏི་རུ་མེད། ས་འདི་ཚུ་ལྟ་མ་བཙུགས་ལོན་ཞུ་ཡར་ལས་རྐྱབ་མར་ལས་རྐྱབ་དཀའཝ་སྤྱད་སྦེ་ཧེ་མ་འབད་མི་འདི་ཚུ་རྒྱབ་ཁར་ལུ་འགྱོཝ་མས་ལགས། Large manufacturing capabilities. གཞུང་གིས་དབང་བའི་ལས་སྡེ་ཅིག་འགོ་བཙུགས་པའི་སྒང་ལས་ཐོན་སྐྱེད་ཚུ་མང་སུ་ཅིག་བཟོ་ཚུགས་པའི་འོས་འབབ་འོང་མས། དེ་གིས་སྦེ་ང་བཅས་བཟུམ་སྦེ་ཚོང་ལཱ་ཆུང་ཀུ་འབད་མི་ཚུ་ལུ་ཐོ་ཕོགཔ་མས། ཏེ་ང་བཅས་ཀྱིས་ཐོན་སྐྱེད་ཚུ་བཟོ་རུང་ཡང་ཚོང་ལཱ་མེད་པའི་དཀའ་ངལ་ཐོནམ་མས། Small scale industries are being compromised. ཨིན་རུང་སོ་ནམ་དང་སྒོ་ནོར་ལྷན་ཁག་ནང་ལས་འགོ་དཔོན་ཅིག་གིས་པར་ཆས་ཀྱི་གདོང་ཁར་མ་ཐོན་པར་སྦེ་སླབ་མི་ནང་ལུད་བཟོ་ནི་གི་ཚོང་ལཱ་འབད་མི་གཞུང་གི་ལས་སྡེ་ཡོད་ར་མེད་ཟེར་བཤད་ཅི། ད་རུང་འགོ་དཔོན་དེ་གིས་བཤད་མི་ནང་དབང་འདུས་ཕོ་བྲང་ཨ་ཐང་རྒེད་འོག་ནང་སོ་ནམ་འཕྲུལ་ཆས་ལས་འཛིན་གྱིས་རང་བཞིན་དང་འབྲེལ་བའི་ལུད་བཟོ་ནི་གི་འཕྲུལ་ཁང་ཅིག་རྐྱབ་ནི་སྦེ་ཡོད་རུང་འཕྲུལ་ཁང་དེ་རང་བཞིན་གྱི་ལུད་བཟོ་མི་དང་མི་འདྲ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱིས་བསྡུ་ལེན་འབད་མི་གནས་ཚུལ་དེ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་མི་ཚུ་གིས་མེ་རླུང་བཱ་ཡོ་གེསི་དེ་བཞེས་སྒོ་འབད་ནི་གི་དོན་ལས་ལག་ལེན་འཐབ་དོ་ཡོད་རུང་རྩི་རང་ལུ་འབད་བ་ཅིན་གནས་སྟངས་དེ་སོ་སོ་ཅིག་སྦེ་ཐོན་ཏེ་འདུག། ཏེ་དེ་ཡང་ཞིང་ལཱ་འབད་མི་ཅིག་ཨིན་མི་སན་མན་སུ་པ་གིས་ཁོ་རའི་བྱ་གསོ་སྐྱོང་ཁང་དེ་ཚ་དྲོད་རན་ཏོག་ཏོ་སྦེ་བཞག་ནི་གི་དོན་ལས་མེ་རླུང་བཱ་ཡོ་གེསི་དེ་ལག་ལེན་འཐབ་དོ་ཡོདཔ་ཨིན་མས། སྐྱེས་ལོ་38ལང་མི་སན་མན་སུ་པ་གི་བྱ་གསོ་སྐྱོང་ཁང་ནང་བྱ་4000ལྷགཔ་ཅིག་ཡོདཔ་ཨིན་མས། ཏེ་ཁོ་གིས་དེ་བཟུམ་གྱི་བྱ་གསོ་སྐྱོང་ཁང་སྦོམ་དེ་འཛིན་སྐྱོང་འཐབ་ནི་ནང་ལཱ་ཁག་བཏང་དོ་ཡོདཔ་ད་དེ་ཡང་གློག་མེའི་ཁྲལ་སྦོམ་སྦེ་བཏབ་དགོ་ནི་དེ་གིས་ཨིན་མས། ཨིན་རུང་ན་ཧིང་སྤྱི་ཟླ་དྲུག་པའི་ནང་ལས་ཁོ་གིས་གསོ་སྐྱོང་ཁང་དེ་ཚ་དྲོད་རན་ཏོག་ཏོ་སྦེ་བཞག་ནི་གི་དོན་ལས་མེ་རླུང་བཱ་ཡོ་གེསི་ལག་ལེན་འཐབ་ནི་འགོ་བཙུགས་ནུག། ཏེ་ཁོ་གིས་མེ་རླུང་བཱ་ཡོ་གེསི་དེ་ཡང་ཁོ་རའི་ཕགཔ་གསོ་སྐྱོང་ཁང་ལས་ཐོན་པའི་ལུད་ཚུ་ལག་ལེན་འཐབ་སྟེ་བཏོན་དོ་ཡོདཔ་ཨིན་མས། ནཱ་ཧིང་འབད་བ་ཅིན་ང་གིས་ཨ་ནི་ཝིན་ཊར་སི་ཛན་ནང་འདི་ཟླཝ་གཅིག་ནང་60000དེ་ཅིག་ཨ་ནི་བི་ཇི་ལི་གི་བིལ་ར་ཐོན་ཡི་པ་ལགས། ཨ་ནི་འབད་ནི་དེ་གིས་ཏེ་བཱ་ཡོ་གེསི་འགྱོ་བ་ཅིན་ཏེ་ཕགཔ་གི་དང་ནོར་གྱི་ཨ་ཝ་གི་ཨ་ནི་བསྡོམས་སྦེ་འགྱོ་བ་ཅིན་ཏེ་བི་ཇི་ལི་བིལ་ཉུངམ་སྦེ་ཨ་ནི་འགྱོ་ཚུགས་པ་ཅིན་ང་བཅས་ཨ་ནི་བིལ་བཏབ་མི་ཏི་རུ་གི་འདི་སོ་སོ་ང་བཅས་ཀྱིས་ལཱ་འབད་ཚུགས་ནི་མས་ཟེར་མནོ་སྟེ། ཨིན་རུང་ཁོ་གི་བྱ་གསོ་སྐྱོང་ཁང་འདི་སྦོམ་འབདཝ་ལས་ད་རེས་གནམ་དགུན་བྱི་ཅུང་ཚུ་ཚ་དྲོད་རན་ཏོག་ཏོ་སྦེ་བཞག་ནི་གི་དོན་ལས་གློག་མེ་ལག་ལེན་འཐབ་དགོཔ་ཐོན་ནུག། ཏེ་བྱི་ཅུང་ཚུ་ཕོཝ་ལེགས་ཤོམ་སྦེ་བཞག་ནི་དང་མ་ཤི་བར་བཞག་ནི་གི་དོན་ལས་བྱ་གསོ་སྐྱོང་ཁང་ཚུ་ཚ་དྲོད་རན་ཏོག་ཏོ་སྦེ་བཞག་དགོཔ་ཁག་ཆེཝ་ཨིན་མས། བྱ་ཨ་ནི་ཆུང་ཀུ་ལུ་འབད་བ་ཅིན་ཏེ་ཨ་ནི་30 32ཚུན་ཚོད་ཨིན་མས་པ། ཏེ་ཨ་ནི་དྲོད་འདི་དེ་འབདཝ་ད་ཨ་ནི་ཝིན་ཊར་ནང་ཏེ་མ་པ་ལས་འབད་མ་ཚུགས་པ་ཅིན་དེ་ལས་ཏེ་ཨ་ནི་བི་ཇི་ལི་བིལ་གྱི་ཨ་ནི་ཧི་ཊར་ར་ཨ་ནི་ཡུསི་འབད་དགོཔ་ཐོནམ་མས། དེ་ལས་ཨ་ནི་སྦོམ་ཨ་ནི་གོང་དུ་འབད་མི་བྱམོ་འབད་བ་ཅིན་ཏེ་ཨ་ནི་18 20ཚུན་ཚོད་ཨིན་མས། ཨ་ནི་ཏེ་ཨ་ནི་འབད་ཚུགས་པས་པ། ཏེ་སན་མན་དང་ཁོ་རའི་བཟའ་ཚང་ཚུ་གིས་བཞེས་སྒོ་འབད་ནི་དང་ནོར་གྱི་ཕྱགས་བཙོ་ནི་གི་དོན་ལས་བཱ་ཡོ་གེསི་དེ་ར་ལག་ལེན་འཐབ་དོ་ཡོདཔ་ལས་ད་རིམ་བཞིན་དུ་དངུལ་ཀྲམ་40000དེ་རེ་གསོག་འཇོག་འབད་ཚུགས་ཏེ་འདུག། ད་རུང་སན་མན་གྱིས་ཤུལ་མའི་ཟླཝ་ཚུ་ནང་ལས་མེ་རླུང་བཱ་ཡོ་གེསི་དེ་ཕགཔ་གསོ་སྐྱོང་ཁང་དྲོད་བཏང་ནི་གི་དོན་ལས་ཡང་ལག་ལེན་འཐབ་ནི་སྦེ་འདུག། དེ་བཟུམ་སྦེ་ཁོ་གིས་བཱ་ཡོ་གེསི་དེ་མེ་རླུང་བྱ་རྫིང་ནང་ཡང་ལག་ལེན་འཐབ་ནི་གི་འཆར་གཞི་ཡོདཔ་ཨིན་མས། གེསི་ཕིལ་ཨཔ་འབད་ནི་ལུ་ཨ་ནི་བཟུམ་ཨ་ནི་ཀམ་པེ་སར་མེ་ཤིན་འདི་ཚུ་ཏེ་གཞུང་གིས་ཞབས་ཕྱི་གནང་བ་ཅིན་ང་བཅས་ཀྱིས་ཉོ་ད་དོ་རུང་འབད་མི་ཚུགས་པས། ཏི་རུ་གིས་ལང་མ་ཚུགས་པས། ཨ་ནི་འབདཝ་ད་ཏེ་གཞུང་གིས་ཞབས་ཕྱི་གནང་ཚུགས་པ་ཅིན་ཏེ་སྦོམ་སྦེ་རྐྱབ་སྦེ་དེ་ལས་གེསི་ཡང་ཕིལ་ཨཔ་འབད་སྦེ་ཏེ་ཊེམ་པལ་འབད་ནི་གི་ཏེ་རྩི་རང་རྫོང་ཁག་ནང་ལངམ་སྦེ་འགྱོ་ཚུགས་པ་ཅིན། ཏེ་སན་མན་སུ་པ་བཟུམ་སྦེ་ཐབས་ཤེས་ཚུ་བཏོན་མི་དེ་གིས་འབྲུག་རྒྱལ་ཁབ་འདི་ནུས་ཤུགས་དང་ལྡན་པའི་རྒྱལ་ཁབ་སྦེ་བཟོ་ནི་དང་ཁོ་བཟུམ་སྦེ་ཞིང་ལཱ་འབད་མི་ཚུ་ལུ་འོང་འབབ་ཚུ་བཟོ་ནི་ནང་ལྷན་ཐབས་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་ས་མཚམས་ཚུ་ལོག་སྟེ་སྒོ་ཕྱེ་བའི་ཤུལ་ལུ་ལྟ་བཤལ་ལས་སྡེའི་ཧོངས་ལས་དམིགས་གཏད་སྦོམ་སྦེ་བསྐྱེད་མི་དང་བསྟུན་ཏེ་གིས་སྦེ་སྐྱེས་ལོ་25ལང་མི་བྱའི་རིགས་བལྟ་ནི་གི་ལམ་སྟོན་པ་ཅིག་གིས་ཁོ་ར་ལུ་ཐོབ་སྟེ་ཡོད་པའི་སྦྱོང་བརྡར་དང་རིག་རྩལ་ཚུ་གཡོག་བཀོལ་ཏེ་སྦེ་ཤར་ཕྱོགས་ཁ་ཐུག་ལུ་ལྟ་བཤལ་གོང་འཕེལ་བཏང་ནི་གི་རེ་བ་བསྐྱེད་དོ་ཡོདཔ་ཨིན་མས། ཏེ་ཁོ་གིས་བཀྲ་ཤིས་སྒང་ལུ་བྱའི་རིགས་250དེ་ཅིག་མཐོང་ནུག། ལུ་མང་རྒེད་འོག་ནང་ལས་ཚེ་དབང་ནོར་བུ་གིས་རྒྱང་ཤེལ་ཅིག་དང་པར་ཆས་ཅིག་འབག་ཞིནམ་ལས་བཀྲ་ཤིས་སྒང་ལུ་ཡོད་པའི་བྱའི་རིགས་མ་འདྲཝ་ཚུ་པར་བཏབ་ནི་གི་དཔའ་བཅམ་ཨིན་མས། ཁོ་གིས་སླབ་མི་ནང་བྱའི་རིགས་ཚུ་བལྟ་མི་དེ་གིས་མི་ཚུ་ཕྱི་ཁར་འཐོན་ཏེ་རླུང་གཙང་ཏོག་ཏོ་ཚུ་བསྡུ་ཚུགསཔ་མ་ཚད་ལུས་སྦྱོང་ཡང་ཐོབ་ཟེར་ཨིན་མས། དེ་གུ་རི་དྭགས་སེམས་ཅན་དང་ནགས་ཚལ་གྱི་སྐོར་ལས་དཔེ་རྩ་སྦེ་ར་ཧ་གོ་ཚུགས་ཟེར་བཤད་ཅི། ཁོ་ར་བྱའི་རིགས་ཚུ་བལྟ་ནི་ལུ་དང་འདོད་མ་བསྐྱེད་པའི་ཧེ་མ་ལྟ་བཤལ་ལམ་སྟོན་པ་ཅིག་སྦེ་སྡོད་ནུག། ཏེ་ཁོ་གིས་སྤྱི་ལོ་2001ལུ་ཨོ་རྒྱན་དབང་ཕྱུག་མཐའ་འཁོར་ཞིབ་འཚོལ་དང་ཉམས་སྲུང་སྤེལ་ཁང་ནང་ཟླཝ་གཅིག་གི་རིང་རང་བཞིན་མཐའ་འཁོར་གྱི་ལམ་སྟོན་པའི་སྦྱོང་བརྡར་འབད་ནུག། ད་མའི་སོར་ནི་འབད་བ་ཅིན་ཕར་ཝེསཊ་ཐིམ་ཕུག་སྨོ་ལགས། ད་ང་བཅས་འབད་བ་ཅིན་ཏེ་མཐོང་ནི་མཐོང་ལགས། ཏེ་ཨ་རྟག་ར་རེ་གུ་ལར་སྦེ་འདི་མཐོང་ནི་མེད་པ་ལགས། ཏེ་ཨ་ནི་འབད་ཞིནམ་ལས་ཏེ་ཕྱི་གླིངཔ་འདི་ཚུ་ལ་ལུ་ཅིག་ཨ་ནི་ཕ་ཡར་ཊེལ་མའི་སོར་ནི་ཟེར། ཏེ་ཨ་ནི་ཅིག་གནམ་མེད་ས་མེད་དགའ་ལགས། ཏེ་ཨ་ནི་དེ་ལུ་འོང་ནི་ཨིན་ལགས། ཏེ་ང་གིས་འབད་བ་ཅིན་ཏེ་བརཌ་ཝ་ཅིང་འབདཝ་ད་ལུ་རེ་གུ་ལར་སྦེ་མཐོང་ཡི་མས་ལགས། བ་ལའིཊ་ཊ་གོ་པཱན་ཊི་མིག་ཊ་གོ་པཱན་སི་ཊར་ཊ་གོ་པཱན་ག་ར་ནཱ་ལས་མཐོང་ནི་དེ་གིས་ཏེ་ནཱ་ཨིསཊ་ནང་ལས་ར་ཕོ་ཀཱས་འབད་དེ་གིས་སྦེ་ཨ་དེ་མི་དེ་རྒྱུ་མཚན་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། བྱའི་རིགས་བལྟ་ནི་དང་པར་བཏབ་ནི་གཉིས་སྟབས་གཅིག་ཁར་འབད་བཏུབ་ལས་བྱའི་རིགས་བལྟ་མི་ཁོ་རའི་ཆ་རོགས་ཚུ་ལས་གྲོགས་རམ་ལེན་ཏེ་པར་ཆས་ཅིག་ཉོ་ནུག། ཏེ་ཁོ་གིས་བྱ་མ་འདྲཝ་ཚུ་དང་ཁོང་གི་བྱ་སྤྱོད་ཚུ་པར་བཏབ་ནི་ལུ་བརྩོན་ཤུགས་བསྐྱེདཔ་ཨིན་མས། ཚེ་དབང་གིས་སླབ་མི་ནང་ཤར་ཕྱོགས་ཁ་ཐུག་ལུ་ལྟ་བཤལཔ་ཚུ་བྱའི་རིགས་བལྟ་ནི་གི་འོས་འབབ་སྦོམ་འདུག་ཟེར་ཨིནམ་ད་ཁོ་གིས་ཤར་ཕྱོགས་ལུ་བྱའི་རིགས་ཚུ་བལྟ་ནི་དེ་ཡར་དྲག་བཏང་ནི་གི་ལས་རིམ་འདུག། ཨིསཊ་ནང་ལུ་ཀལ་ཅར་གྱི་ཐོག་ཁར་འབད་བ་ཅིན་ཨ་ཙི་སྤ་རོ་སྟག་ཐང་བཟུམ་སྦེ་སྤུ་ན་ཁ་རྫོང་བཟུམ་སྦེ་མིན་འདུག་པ་ལགས། ཏེ་ཨ་ནི་འབད་ཞིནམ་ལས་བྱ་གི་ཏེ་བར་ཌིང་གི་ཁ་ཐུག་ལས་འབད་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་འདུག་ལགས། རིགས་མ་འདྲཝ་ད་ནཱ་ལུ་འབད་བ་ཅིན་250 300ཨ་ནེམ་ཅིག་འོང་ནི་བཟུམ་འདུག་ལགས། ད་ལྟོ་ཞིབ་འཚོལ་ད་ལྟོ་བར་ཌིང་འབད་བའི་སྒང་ར་ཡོད་ཟེར་ཞུ་ནི་ལགས། འཛམ་གླིང་སྤྱི་ཚོགས་ཀྱི་མཐའ་འཁོར་ལས་སྡེ་དང་འཁྲིལ་བ་ཅིན་བྱའི་རིགས་བལྟ་ནི་དེ་གིས་རྒྱལ་ཁབ་ཚུ་ལུ་ཡུན་བརྟན་ལྟ་བཤལ་བརྒྱུད་དེ་དཔལ་འབྱོར་གྱི་གོ་སྐབས་སྦོམ་ཡོད་ཟེར་བཀོད་ནུག། ཏེ་འཛམ་གླིང་ནང་ལོ་ལྟར་བཞིན་དུ་ལྟ་བཤལཔ་ས་ཡ་3དེ་རེ་བྱའི་རིགས་ཚུ་བལྟ་མི་སྦེ་ཐོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་དང་སྤ་རོ་ལུ་བཟུམ་སྦེ་ཕུན་ཚོགས་གླིང་ལུ་ཡང་ཁ་ཙ་བཀའ་རྒྱ་ཁྲོམ་ཅིག་སྒོ་འབྱེད་འབད་ནུག། དེ་མི་དབང་མངའ་བདག་རིན་པོ་ཆེ་གིས་བཀའ་རྒྱ་གནངམ་བཞིན་དུ་སྒོ་ཕྱེ་སྟེ་ཡོད་མི་ཁྲོམ་དེ་གིས་ཕུན་ཚོགས་གླིང་ཁྲོམ་གྱི་དཔལ་འབྱོར་དེ་ལོག་སྟེ་སྒྲིང་སྒྲིང་བཟོ་ནི་ནང་ལུ་ཕན་ཐོགས་ཚུགས་པའི་རེ་བ་འདུག། ཕུན་ཚོགས་གླིང་གི་བཀའ་རྒྱ་ཁྲོམ་དེ་ཡང་སྣུམ་འཁོར་བཞག་སའི་སྒྲིང་ཁྱིམ་གྱི་སྟེང་ཐོག་ལུ་ཆགས་ཏེ་ཡོདཔ་ད་དེ་ནང་ལུ་འཁྲབ་སྟེགས་དང་སྡོད་སུབ་ཚུ་གིས་འཛིན་སྐྱོང་འཐབ་མི་བཟའ་འཐུང་གི་རིགས་བཙོང་སའི་ས་གོ་ཡང་ཡོདཔ་ཨིན་མས། ཕྱི་ཁ་གི་གནམ་མེད་ས་མེད་སྤུས་ཚད་དང་སྦྲགས་ཏེ་ལེགས་ཤོམ་ཡོད་མི་ཇ་འཐུང་གི་རིགས་འདི་ཚུ་ཙང་ཙང་ང་བཅས་ནཱ་བཀའ་རྒྱ་ཁྲོམ་ནང་བཙུགས་དོ་ཟེར་ཞུ་ནི་མས། འདི་བཙུགས་དགོ་མི་གི་དོན་དག་འདི་ག་ཅི་སྨོ་སླབ་པ་ཅིན་ཏེ་ང་བཅས་ནཱ་གི་ཚོང་དཔོན་དང་གཅིག་ཁར་གནམ་མེད་ས་མེད་འགྲན་བསྡུར་རྐྱབ་ནི་གི་དོན་ལས་མེན་ལགས། ང་བཅས་དམིགས་གཏད་འདི་འབད་བ་ཅིན་ཕྱི་ཁ་གི་མི་འདི་ཚུ་ག་དེ་སྦེ་ནང་ན་འཁྱིད་ནི་ཨིན་ན། ཏེ་ང་བཅས་ཀྱི་ཨའི་སི་འདི་ཚུ་འབད་བ་ཅིན་ག་དེ་སྦེ་ནཱ་ང་བཅས་ཀྱི་འབྲུག་རྒྱལ་ཁབ་ནང་འབག་འོངམ་ཨིན་ན། ཨ་ནི་གི་དོན་ལས་ང་བཅས་འགྲན་བསྡུར་འབད་བཅུག་ནི་གི་དོན་ལས་རྒྱབ་གཏོགས་ལེགས་ཤོམ་འགྱོ་ནི་གི་དོན་ལས་ང་བཅས་ད་ལྟོ་རྗེས་ཆོད་འབད་མི་འདི་འདི་ཨིན་ཟེར་ཞུ་ནི་མས་ལགས། ད་རུང་ཁོ་གིས་སླབ་མི་ནང་གཞན་མི་བཀའ་རྒྱ་ཁྲོམ་བཟུམ་སྦེ་མེན་པར་ཕུན་ཚོགས་གླིང་གི་བཀའ་རྒྱ་ཁྲོམ་འདི་གཙོ་བོ་ར་སྤྲོ་སྟོན་གྱི་དོན་ལས་ཨིན་ཟེར་བཤད་ཅི། ཕྱི་ཁ་གི་གེམ་འདི་ཚུ་ལུ་ལགས་སྤྲོ་སྟོན་གྱི་ས་གོ་མེད་པ་ལས་བརྟེན་ཏེ་གིས་སྦེ་ང་བཅས་ཕུན་ཚོགས་གླིང་བཟུམ་སྦེ་ནཱ་བཀའ་རྒྱ་ཁྲོམ་འདི་ཏེ་སྤྲོ་སྟོན་དང་འཁྲིལ་ཏེ་གིས་སྦེ་འགྱོ་ད་པ་ཅིན་འདི་གིས་གནམ་མེད་ས་མེད་ཕྱི་ཁ་གི་གེམ་འདི་ཚུ་འབོར་ཆུང་ནི་མས། ཨ་ནི་འབདཝ་ད་ང་བཅས་ཀྱི་ད་ཏེ་གཞན་ཁ་ལས་ལྷོད་མི་གི་བཀའ་རྒྱ་ཁྲོམ་འདི་མ་པ་ལས་མི་འདྲ། ཨ་ནི་འདི་འབད་བ་ཅིན་ག་ར་སྤྲོ་སྟོན་དང་འཁྲིལ་ཏེ་གིས་ཨེན་ཊར་ཊེན་མེནཊ་བེསི་བཀའ་རྒྱ་ཁྲོམ་ཨིན་ཟེར་ཞུ་ནི་མས། དེ་མ་ཚད་ཁྲོམ་འདི་ལས་བརྟེན་ཕུན་ཚོགས་གླིང་ཁྲོམ་སྡེ་གི་ཁྲོམ་འདི་རྒྱལ་ཁབ་ནང་སྤྲོ་སྟོན་ལྟེ་བ་ཅིག་སྦེ་བཟོ་ནི་གི་དམིགས་གཏད་བསྐྱེད་མི་དེ་ཡང་འགྲུབ་ཚུགས་པའི་རེ་བ་འདུག། ཏེ་བཀའ་རྒྱ་ཁྲོམ་སྒོ་འབྱེད་འབད་མི་དང་བསྟུན་ཕུན་ཚོགས་གླིང་ཁྲོམ་སྡེ་གི་རྐང་འགྲུལ་ཐོན་འཛུལ་འབད་སའི་ས་གོ་དང་ས་མཚམས་སྒོ་ར་འདི་དུས་ཡུན་ཆུ་ཚོད་24གི་རིང་སྒོ་ཕྱེ་སྟེ་བཞག་ནུག། སྒོ་འབྱེད་རྟེན་འབྲེལ་འདི་ནང་ས་གནས་ཀྱི་མི་དང་ལུང་ཕྱོགས་ཀྱི་ལྟ་བཤལཔ་བརྒྱ་ལས་བཅད་དེ་འཛོམས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་པ་སངས་རྡོ་རྗེ་གིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། ད་གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་ཁབ་ནང་ལུ་སྣུམ་འཁོར་ནང་འདྲེན་འབད་ནི་འདི་གནས་སྐབས་ཅིག་གི་དོན་ལས་བཀག་ཆ་འབད་དེ་ཡོད་མི་འདི་ད་རུང་ར་ཟླཝ་དྲུག་གི་རིང་ཕར་འགྱངས་འབད་དེ་འདུག། རྒྱལ་ཁབ་ནང་གསོ་བའི་ཞབས་ཏོག་ག་ར་ཐོབ་ཚུགས་པའི་སྨན་ཁང་འགོ་དང་པ་འདི་རྐྱབ་ནི་གི་དོན་ལས་ལཱ་ཚུ་འབད་བའི་སྒང་ཡོདཔ་ཨིན་མས། རྩི་རང་ལུ་ཞིང་ལཱ་འབད་མི་ཅིག་གིས་བྱ་གསོ་སྐྱོང་ཁང་གྲོལ་བཏང་ནི་གི་དོན་ལས་མེ་རླུང་བཱ་ཡོ་གེསི་ལག་ལེན་འཐབ་མི་འདི་རྒྱལ་ཁབ་ནང་ལུ་འགོ་དང་པ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་མང་སུ་ཅིག་ཉིམ་ཤར་ནི་བཟུམ་ཅིག་ཡོད་རུང་ས་སྨུག་ཡང་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་12པའི་གི་29གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་གི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ལུ་དང་ཉི་མ་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་གནམ་གང་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ལེགས་པའི་གི་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་དང་དྲོ་པ་ཆུ་ཚོད་9དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་གཤིས་གནས་སྟངས་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་བདུན་ཕྲག་ཨ་རྟག་ར་རྒྱང་བསྒྲགས་ཞུ་སྲོལ་ཡོད་མི་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་གི་དོན་ཚན་457དང་འཁྲིལ་ལྷུན་རྩེ་རྫོང་ཁག་སྨད་སོ་རྒེད་འོག་གི་རྒཔོ་དང་དབང་འདུས་ཕོ་བྲང་རྫོང་ཁག་ཀ་བཞི་རྒེད་འོག་གི་དམངས་མི་སྤ་རོ་རྫོང་ཁག་ཧུང་རལ་རྒེད་འོག་གའུ་པེ་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པ་དང་པདྨ་དགའ་ཚལ་རྫོང་ཁག་ཕྱི་མོང་རྒེད་འོག་སྤང་ཐང་རི་བདེ་གླིང་སྤྱི་འོག་གི་རྒེད་འོག་ཚོགས་སྡེ་ཚོགས་པའི་གི་གོ་གནས་ཀྱི་དོན་ལུ་དུས་མིན་བཙག་འཐུའི་གྲུབ་འབྲས་འདི་གསལ་བསྒྲགས་འབདཝ་ཨིན་མས། བཙག་འཐུ་གྲུབ་མི་རྒཔོ་དམངས་མི་དང་རྒེད་འོག་ཚོགས་སྡེ་གི་ཚོགས་པའི་འདེམས་ངོ་ཚུ་གི་ཁ་གསལ་ཚུ་ཡང་ལྷུན་རྩེ་རྫོང་ཁག་སྨད་སོ་རྒེད་འོག་ལས་བསོད་ནམས་ཆོས་གྲུབ་ལྷུན་གྲུབ་དང་དབང་འདུས་ཕོ་བྲང་རྫོང་ཁག་ཀ་བཞི་རྒེད་འོག་ལས་མགོན་འཕྲིན་ལས། སྤ་རོ་རྫོང་ཁག་ཧུང་རལ་རྒེད་འོག་གའུ་པེ་སྤྱི་འོག་ལས་བཀྲ་ཤིས་ཚེ་རིང་། དེ་ལས་པདྨ་དགའ་ཚལ་རྫོང་ཁག་ཕྱི་མོང་རྒེད་འོག་སྤང་ཐང་རི་བདེ་གླིང་སྤྱི་འོག་ལས་འཇིགས་མེད་དབང་ཕྱུག་ཚུ་ཨིན་མས། མཐའ་དཔྱད་ཀྱི་གྲུབ་འབྲས་ཚུ་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་ཚུགས་ཟེར་ཨིན་མས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ཨ་ནཱ་དོ། ག་དེ་སྦེ་ཡོད། ལེགས་ཤོམ་སྦེ་ར་ཡོད་ག། ཡོད་ལགས། དྲག་དྲག་པས། ཏེ་ཝའི་ནཱ་དོ། ཁྱོད་ནཱ་ཤོག་ཟེར་འབོ་མི་གནད་དོན་གཙོ་བོ་ར་ང་སྤྱི་འཐུས་ཀྱི་བཙག་འཐུ་ནང་ལུ་བཅའ་མར་གཏོགས་ནི་སྦེ་སེམས་ཐག་བཅད་ཚར་ཡི། ཨ་ནི་འབདཝ་ད་ལུ་ཁྱོད་ར་གི་བཟའ་ཚང་དང་གཡུས་ཁའི་མི་འདི་ཚུ་ལུ་ཁྱོད་ཀྱིས་འགོ་འདྲེན་འཐབ་སྦེ་སྦེ་ཏེ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་ཅིག་འབད་གནང་ཟེར་སླབ་པར་བཏང་ཡི། ཨ་ལགས། འདི་ཐུགས་ཚ་ར་བཞེས་མི་དགོ་ལགས། ང་ཀྲིག་ཀྲི་སྦེ་སྡོད་འོང་མས་ཏེ་ལགས། ཨིན་ན་དྲག་དྲག་པས། དེ་འབདན་བཀའ་དྲིན་ཆེ། ཏེ་མ་པ་གཡུས་ཁའི་གོ་ཤེས་ཉན་ཤེས་ཟེར་སླབ་སྟེ་འབད་རུང་ཁྱོད་མས་ཏེ། གཡུས་ཁའི་མི་འདི་ཚུ་ཁྱོད་ག་སླབ་ཉན་བཏུབ་པས་སྨོ་ཤིག། སྟབས་མ་བདེཝ་མིན་ནུག་ཏེ། ག་ནི་ཡང་འབག་ནི་མིན་ནུག། སླབ་དོ་མེདཔ་ཅིག། ཝའེ་ཁོ་རེ། ཁྱོད་ག་སྨོ། ང་ག་ཨིན་ན་ཤེས་དགོཔ་མེད། ང་ནཱ་འོང་དགོ་མི་འདི་གཙོ་བོ་ར་བཙག་འཐུ་གི་རིམ་པ་ནང་ད་ལྟོ་ཁྱེད་གཉིས་ཀྱིས་འབད་དོ་བཟུམ་སྦེ་ངན་ལྷད་འདྲ་མིན་སྣ་ཚོགས་འབད་མི་ལུ་རྒྱབ་སྐྱོར་འབད་དེ་མི་སེར་ཚུ་ཡར་དཀྲོག་མར་དཀྲོག་རྐྱབ། བཙག་འཐུ་གི་རིམ་པ་དང་དམངས་གཙོ་གཞུང་གི་གཞི་འགྱམ་ལུ་ཐོ་རྐྱབ་ནི་རྩིས་རྐྱབ་སྟེ་འདི་གི་ཉེན་ཁ་ཚུ་གི་སྐོར་ལས་དྲན་གསོ་འབད་བར་འོངམ་ཨིན། ང་བཅས་ཀྱིས་ངན་ལྷད་འབད་བ་ཅིན་ཉེས་པ་ག་དེ་སྦེ་ར་ཡོདཔ་སྨོ་ལགས། ངན་ལྷད་འདི་མི་སྡེ་ནང་ར་བཏགས་ཞིནམ་ལས་འདི་གི་ཉེས་པ་འདི་ཚབས་ཆེ་ནི། ངན་ལྷད་འབད་མི་འདེམས་ངོ་ཚུ་བཙག་འཐུ་རྐྱབ་པ་ཅིན་ཁོང་གིས་དམངས་གཙོ་གཞུང་གི་གཞི་རྩ་དང་ཁྲིམས་ལུགས་གཞུང་དང་གཞུང་མིན་ལས་ཚོགས་སྒེར་སྡེ་ཚུ་ལུ་ཡང་བློ་གཏད་དང་ཡིད་ཆེས་ཉམས་བཅུགཔ་ཨིན། ངན་ལྷད་འདི་གིས་ང་བཅས་མི་ངོམ་རེ་རེ་བཞིན་དུ་གི་འཚོ་བའི་མཐུན་རྐྱེན་དང་གཟུགས་ཁམས་བློ་གཏད་དང་ཐོབ་དབང་ཚུ་ལུ་ཡང་གནོདཔ་ཨིན། ངན་ལྷད་བཀག་ནི་གི་དོན་ལུ་ག་ཅི་ར་འབད་དགོཔ་འདུག་ལགས། ངན་ལྷད་འདི་བཀག་ཐབས་ལུ་ཁྱེད་མི་ངོམ་རེ་རེ་བཞིན་དུ་གིས་དྲང་བཅད་དང་ཐ་དང་དམ་ཚིག་ལ་སོགས་པའི་བརྩི་མཐོང་ཚུ་ལུ་ཡིད་ཆེས་བསྐྱེད་དགོ། ད་ལྟོ་ཁྱེད་གཉིས་ཀྱིས་འབད་མི་ངན་ལྷད་འདི་གིས་ཤུལ་མ་ཁྱེད་ར་གི་རྒྱལ་ཁབ་དང་མི་སེར་ཐ་ན་ཁྱེད་ར་གི་བཟའ་ཚང་དང་བུ་གཞི་ཚུ་ལུ་ཡང་གནོད་པ་ཡོདཔ་ཨིནམ་ཤེས་དགོ། དེ་འབདཝ་ལས་དེ་བཟུམ་མའི་གནོད་པ་ཚུ་མ་འབྱུང་ནི་གི་དོན་ལུ་དུས་ཅི་འགོ་འདྲེན་འཐབ་ནི་ཨིན་པའི་སྤྱི་ཚོགས་ཀྱི་བཙག་འཐུ་འདི་རང་མོས་རྣམ་དག་དང་དྭངས་གསལ་ཅན་སྦེ་འགོ་འདྲེན་འཐབ་ནི་གི་དོན་ལུ་ངན་ལྷད་ཀྱི་ལཱ་ནང་འབྲེལ་གཏོགས་མཛད་མ་གནང་། དེ་མ་ཚད་བཙག་འཐུ་གི་ཁྲིམས་ལུགས་ཚུ་དང་འཁྲིལ་དམ་བཏགས་ནི་གི་དོན་ལས་ངན་ལྷད་དང་འབྲེལ་གཏོགས་འབད་ས་མཐོང་རུང་དུས་འཕྲལ་ལས་སྙན་ཞུ་འབད་དགོཔ་འདི་གལ་ཆེ། དཔའ་བོ་ལྟ་ཤིག། བཙག་འཐུ་གི་སྐབས་ལུ་ངན་ལྷད་དང་གཡོ་སྒྱུ་གི་ཐོག་ལས་འབྲེལ་གཏོགས་འབད་དེ་ཡོད་པ་ཅིན་རོགས་ཀྱིས་དམ་བཏགས་ར་བཏགས་ནི་མེད་སྨ་རེ། དེ་མ་ཚད་ངན་ལྷད་འདི་གནོད་པ་མ་གཏོགས་ཅིག་པོ་ཕན་པ་མིན་ནུག་པ་ཏེ། དེ་འབདཝ་ལས་འབྲུག་མི་རེ་རེ་བཞིན་དུ་གིས་ངན་ལྷད་ཀྱི་དབང་དུ་མ་ཐལ་བར་རང་ལུ་ཡོད་པའི་ཚོགས་རྒྱན་ཕུད་རྡོག་གཅིག་འདི་ལྕོགས་གྲུབ་དང་ཉམས་མྱོང་ཅན་གྱི་མི་ངོམ་གདམ་འཐུ་འབད་ནི་ལུ་ལག་ལེན་འཐབ་གེ། རྒྱལ་ཁབ་ནང་དམངས་གཙོ་གི་རིང་ལུགས་གཞི་འགྱམ་སྒྲིང་སྒྲིང་བཙུགས་ནི་ལུ་ཕྱག་ཞུ་གེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་P1M གི་གནས་རིམ་ནང་ལུ་ས་སྟོང་ལྔ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་www.acc.org.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་གི་སྤྱི་ཚེས་24གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱི་སེལ་འབྲུག་མི་ཚུ་དུས་ཚོད་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྤ་རོ་སྒྲོལ་མ་ལྷ་ཁང་སྤ་རོ་ཏཱ་ར་མོ་ན་སི་ཊི་རི་གིས་གསལ་བསྒྲགས་འབད་མི་ནང་ལུ་དགོན་པ་འདི་ནང་ལུ་དཔེ་ཆ་ལྷབ་མི་དགེ་སློང་ཨ་ལུ་ཚུ་གི་དོན་ལུ་དམིགས་ཏེ་ལྷ་ཁང་མཇལ་ནི་གི་དུས་ཚོད་འདི་གཟའ་ཟླཝ་དང་ཚེས་བཟང་དུས་བཟང་ལུ་རྐྱངམ་ཅིག་མཇལ་ཁ་ཡོདཔ་ད་དེ་ཡང་གཟའ་ཟླཝ་ལུ་འབད་བ་ཅིན་མགྲོན་མཆོད་གནང་ནི་ཡོད་ཟེར་ཨིན་མས། དེ་འབདཝ་ལས་ལྷ་ཁང་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་འཁོད་དུས་ཚོད་དང་འཁྲིལ་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། བཀྲ་ཤིས་ཨི་ལེག་ཊོ་ནིཀསི་གིས་འབྲེལ་ཡོད་ཚོང་འབྲེལ་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སུང་འགྲུལ་འཕྲིན་གསརཔ་S23མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་འབྲེལ་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁྱད་འཐུས་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེམ་ཅིག་སྦེ་འགྲུལ་འཕྲིན་S23འདི་སྤྱི་ཟླ་2པའི་སྤྱི་ཚེས་10ལས་སྤྱི་ཚེས་23གྱི་ནང་འཁོད་མཁོ་མངགས་འབད་བ་ཅིན་སེམ་སུང་གེ་ལེག་སི་ཊེབ་A7 ལའིཊ་ 32GB གོང་ཚད་འབད་བ་ཅིན་དངུལ་ཀྲམ་11,800གནས་མི་འདི་དངུལ་ཀྲམ་1,990སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19,170MB དངུལ་འབད་བ་ཅིན་3,600འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཡང་ན་སེམ་སུང་བཙོང་ས་ཚུ་ནང་ལུ་བྱོན་གནང་ཟེར་ཨིནམ་མ་ཚད་འགྲུལ་འཕྲིན་གསརཔ་གསར་བཏོན་གྱི་དོན་ལུ་སྲང་ལ་འདི་འདི་བཞེས་ནིའི་དོན་ལུ་གྲ་སྒྲིག་མཛད་དེ་བཞུགས་གནང་ཟེར་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཀུན་ལེགས་སྒྲོལམ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཟློས་གར་བསྒྱུར་མི་སློབ་དཔོན་ཐུགས་རྗེ་ང་བཅས་གཉིས་ཀྱི་ཧོངས་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། གཟའ་ལྷགཔ་ལུ་བདེ་སྲུང་གཞི་བཙུགས་འབད་དེ་ལོ་12་འཁོར་བའི་དུས་སྟོན་ནང་ལུ་རྒྱལ་ཁབ་ནང་འཁོད་ལས་བདེ་སྲུངཔ་ 8000་ལྷགཔ་ཅིག་གིས་ལྕང་གླིང་མི་ཐང་ནང་ལུ་འཛོམས་ནུག། མི་དབང་རྒྱལ་སྲས་མཆོག་གིས་གཟའ་སྤེནམ་གི་ཚེ་ཊར་ཀི་དང་སི་རི་ཡ་ལུ་ས་ཡོམ་གྱི་གནོད་སྐྱོན་བྱུང་མི་ཚུ་གི་དོན་ལས་དཀར་མེ་སྟོང་མཆོད་གནང་ནུག། བསྐྱར་ཞིབ་འབད་དེ་ཡོད་པའི་བཙག་འཐུའི་ལམ་སྟོན་དང་འཁྲིལཝ་ད་འདེམས་ངོ་དང་ཡང་ཅིན་སྲིད་དོན་ཚོགས་པ་ཚུ་གིས་འོས་འབབ་མེད་པའི་ཁས་བླངས་ཚུ་འབད་མ་ཆོགཔ་ཨིན་མས། ད་གནས་ཚུལ་ཁ་གསལ། གཟའ་ལྷགཔ་ལུ་བདེ་སྲུང་གཞི་བཙུགས་འབད་དེ་ལོ་12་འཁོར་བའི་དུས་སྟོན་འདི་ནང་ལུ་རྒྱལ་ཁབ་ནང་འཁོད་ལས་བདེ་སྲུངཔ་ 8000་ལྷགཔ་ཅིག་གིས་ལྕང་གླིང་མི་ཐང་ནང་ལུ་འཛོམས་ནུག། བདེ་སྲུང་དེ་ཡང་སྤྱི་ལོ་2011་ལུ་རྒྱལ་པོའི་བཀའ་ཁྲིམས་ཀྱི་འོག་ལུ་གཞི་བཙུགས་འབད་ཡོདཔ་ད་དེ་ཡང་ཁས་བླངས་པ་ཚུ་རྒྱལ་ཁབ་ལུ་ཞབས་ཏོག་ཞུ་ནི་གི་དོན་ལུ་སྦྱོང་བརྡར་བྱིན་ནི་གི་དོན་ལུ་ཨིན་མས། ཏེ་བདེ་སྲུང་གཞི་བཙུགས་འབད་དེ་ད་ལྟོ་ཚུན་ཚོད་སྦྱོང་བརྡར་ལས་རིམ་ཤོག་ཐེངས་54་འགོ་འདྲེན་འཐབ་མི་ནང་ལས་བདེ་སྲུངཔ་ 35,000་མ་ལངམ་ཅིག་ལུ་སྦྱོང་བརྡར་ཚུ་བྱིན་ནུག། དེ་དང་གཅིག་ཁར་ད་རེས་བདེ་སྲུང་སྦྱོང་བརྡར་གྱི་ལས་རིམ་ཤོག་ཐེངས་55་འགོ་འདྲེན་འཐབ་མི་དེ་གིས་མཇུག་བསྡུ་བའི་སྒང་ལས་རྒྱལ་ཁབ་ནང་བདེ་སྲུངཔ་36,000་ལྷགཔ་ཅིག་ལུ་ལྷོད་ནི་ཨིན་མས། བདེ་སྲུང་གཞི་བཙུགས་འབད་དེ་ལོ་12་འཁོར་བའི་དུས་སྟོན་དེ་ཐིམ་ཕུག་ལྕང་གླིང་མི་ཐང་ནང་ལུ་སྦེ་བརྩི་སྲུང་ཞུ་ཡོདཔ་ད་དེ་ཁར་བདེ་སྲུངཔ་ཚུ་གིས་དམག་སྦྱོང་དང་སྤྲོ་སྟོན་གྱི་ལས་རིམ་དེ་ལས་བདེ་སྲུང་གིས་འགོ་འདྲེན་འཐབ་མི་ལས་འགུལ་ལེ་ཤ་ཅིག་ར་འགྲེམས་སྟོན་འབད་ནུག། ཏེ་དུས་སྟོན་བརྩི་སྲུང་ཞུ་ས་ལུ་སྐུ་མགྲོན་གཙོ་བོ་བློན་ཆེན་བློ་གྲོས་ཚེ་རིང་གིས་བདེ་སྲུང་ཁག་ཆེ་བའི་སྐོར་ལས་དང་བདེ་སྲུངཔ་ཚུ་གིས་རྒྱལ་ཁབ་ལུ་ཕྱག་ཞུ་ཡོད་མི་གི་སྐོར་ལས་གསུངས་གནང་ནུག། ད་རུང་བློན་ཆེན་གྱིས་མི་དབང་མཆོག་གི་བཀའ་སློབ་དང་ལམ་སྟོན་དང་བསྟུན་བདེ་སྲུངཔ་ཚུ་གིས་རྒྱལ་ཁབ་དང་འབྲུག་མི་ཚུ་ལུ་ཧིང་གི་གཏིང་ལས་ར་དམ་ཚིག་བཏོན་ཏེ་ཕྱག་ཞུ་མི་ལུ་འབྲུག་མི་ཚུ་གི་ཧོངས་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ཡི། ཏེ་བློན་ཆེན་ཁོ་ར་ཡང་བདེ་སྲུངཔ་ཨིནམ་ད་བློན་ཆེན་གྱིས་སྤྱི་ལོ་2015་ལུ་བལ་པོ་ལུ་ས་ཡོམ་གྱི་གནོད་སྐྱོན་རྐྱབ་པའི་སྐབས་གསོ་བའི་སྨན་བཅོས་ཀྱི་ལཱ་ནང་ཕྱག་ཞུ་ཡོདཔ་མ་ཚད་གཞན་མི་བདེ་སྲུང་གི་ལས་རིམ་ལེ་ཤ་ཅིག་ནང་ལུ་ར་གྲལ་ཁར་གཏོགས་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ནང་བདེ་སྲུང་གཞི་བཙུགས་འབད་ཞིནམ་ལས་ཚུར་རྒྱལ་ཁབ་ནང་རྐྱེན་ངན་བྱུང་བའི་སྐབས་ལུ་དང་རྒྱལ་ཡོངས་ཀྱི་ལས་རིམ་སྦོམ་ཚུ་ནང་ལས་ཕར་ཁས་བླངས་ཀྱི་ཐོག་ལས་ཕྱག་ཞུ་ཡོདཔ་ཨིན། ད་རུང་ནད་ཡམས་ཀྱི་དུས་ཚོད་ཁར་བདེ་སྲུངཔ་བརྒྱ་ལས་བཅད་མི་ཚུ་གིས་རྒྱལ་ཁབ་ནང་འཁོད་དང་ས་མཚམས་བདའ་སྟེ་ཁག་ཆེ་བའི་འགན་ཁུར་འབག་སྟེ་ཕྱག་མ་ཐོགས་བཏུབ་སྦེ་ཞུ་ནུག། ཏེ་བདེ་སྲུངཔ་གིས་བདེ་སྲུང་རྒྱལ་ཡོངས་ཞབས་ཏོག་གི་འོག་ལུ་རིག་རྩལ་གྱི་སྦྱོང་བརྡར་ལེ་ཤ་ཅིག་ར་འགོ་བཙུགས་ཡོདཔ་ད་དེ་ཚུ་ཡང་བཟོ་སྐྲུན་དང་ཤིང་བཟོ་དེ་ལས་བཞེས་སྒོ་འབད་ཐངས་དང་ཚེམ་རྐྱབ་ཐངས་དེ་བཟུམ་སྦེ་གཞན་མི་ལས་རིམ་ཚུ་འགོ་འདྲེན་འཐབ་ཡོདཔ་ཨིན་མས། དུས་སྟོན་ཐེངས་12་པ་དེ་བདེ་སྲུང་གིས་ད་ལྟོ་ཚུན་ཚོད་ཕྱག་ཞུ་སྟེ་གྲུབ་འབྲས་བཏོན་ཡོད་མི་ཚུ་ག་ར་བརྩི་སྲུང་འབད་བའི་དུས་སྐལ་ཅིག་ཨིན་མས། དེ་གུ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་དུས་སྟོན་ནང་དབུ་བཞུགས་མཛད་དེ་རྒྱལ་ཁབ་ནང་འཁོད་ལས་དེ་ཁར་འཛོམས་ཡོད་མི་བདེ་སྲུངཔ་ཚུ་ལུ་མཇལ་འཕྲད་གནང་ཡོདཔ་ལས་ཧིང་སྐལ་ར་དམིགས་བསལ་ཅིག་སྦེ་ཐོན་ནུག། དེ་འབདཝ་ལས་བདེ་སྲུངཔ་ཚུ་གིས་རྒྱལ་ཁབ་ལུ་ཕྱག་ཞུ་ཚུགས་ཏེ་ཡོད་མི་ལུ་དཔའ་ཉམས་དང་དགའ་ཚོར་ཚུ་བཤད་དེ་ཡོདཔ་མ་ཚད་མི་དབང་རྒྱལ་བཙུན་རྣམ་གཉིས་ཀྱི་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་མི་ལུ་བསམ་བརྗོད་ལས་འདས་པའི་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ཧེ་མ་ལས་ར་མི་དབང་མངའ་བདག་རིན་པོ་ཆེ་ང་བཅས་འབྲུག་རྒྱལ་ལྔ་པ་གི་ཐུགས་ཀྱི་དགོངས་བཞེད་ལས་འཁྲུངས་མི་ཅིག་འབདཝ་ལས་བརྟེན་ཏེ་ར་བདེ་སྲུང་ལུ་འཛུལ་ནི་གི་མནོ་བསམ་འདི་ཧེ་མ་ལས་ར་བཏང་ཡི་ལགས། ཨིན་དེ་ར་འབད་རུང་ཏེ་ར་ལོ་འདི་རྒས་སོངམ་འབདཝ་ལས་ཏེ་མནོ་བསམ་ཅིག་བཏངམ་མ་གཏོགས་ཏེ་བཅའ་མར་གཏོགས་མ་ཚུགས་ཟེར་ཞུ་ནི་ལགས། ཏེ་ལོ་མཇུག་མཐའ་མཇུག་ལུ་ཏེ་ད་ང་བཅས་ར་ཏེ་ང་བཅས་མཉམ་རོགས་འདི་ཚུ་གིས་ཏེ་ང་བཅས་ར་དགེ་སློང་བགྲེས་པོའི་གི་སྡེ་ཚན་ཅིག་བདེ་སྲུང་བཙུགས་ནི་ཟེར་འབདཝ་ལས་བརྟེན་ཏེ་ཨ་ནཱ་ཏེ་ཨ་ནི་ཁ་ལས་སྤྲོ་བ་སྐྱེས་སྐྱེསཔ་ཨིན་ཟེར་ཞུ་དོ་ལགས། བདེ་སྲུང་མཉམ་རོགས་ག་ར་དགའ་ཏོག་ཏོ་སྐྱིད་ཏོང་ཏོ་སྦེ་མཇལ་ཚུགསཔ་སྦེ་འབདཝ་ད་ལུ་ཏེ་གནམ་མེད་ས་མེད་ང་ར་གི་སེམས་ལས་འདི་ཏེ་གནམ་མེད་ས་མེད་དགའ་བ་ཅིག་བྱུང་ཡི་ཟེར་ཞུ་དོ་ལགས། དེ་མ་ཚད་ད་རུང་ང་བཅས་ར་གི་སྤྱི་གཙོ་བོའི་ཉིན་དང་ཏེ་མི་དབང་མངའ་བདག་རིན་པོ་ཆེ་དང་རྒྱལ་བཙུན་རྣམ་གཉིས་ཏེ་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་སྦེ་འབད་ནི་འདི་གིས་ཏེ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་དོ་ལགས། བེཆ་མེཊ་འདི་ཚུ་མ་ཕྱད་དེ་ར་འབད་རུང་ཕྱད་ནི་གི་གོ་སྐབས་ཐོབ་སྦེ་ཏེ་རང་གི་ཆ་རོགས་འདི་ཚུ་ཐག་རིང་ས་ཚུ་ག་དེ་སྦེ་འབད་དོ་ག་དང་རང་གི་ཌིའུ་ཊི་ག་དེ་སྦེ་འབད་དོ་ག་ཁོང་གི་ཨ་ནི་རྫོང་ཁག་ནང་ལུ་བདེ་སྲུངཔ་ཚུ་ག་དེ་སྦེ་ཌིའུ་ཊི་ག་དེ་ག་དེ་འབད་དོ་ག་ཁོང་གིས་ང་བཅས་ལུ་ཨ་ནི་སྦེ་ཤེར་འབདཝ་ད་རང་ཡང་སེམས་དགའ་ཡི་ཟེར་ཞུ་དོ་ལགས། ཏེ་ད་རེས་ཀྱི་རའི་ཛིང་ཌེ་ནང་ལུ་ཏེ་ཨ་ནི་སྦེ་བཅའ་མར་གཏོགས་ནི་གོ་སྐབས་ཅིག་ཐོབ་སྟེ་ང་ར་ར་ཏེ་ནཱ་ལུ་ཏིག་ཙམ་བཞུགས་ནི་གི་གོ་སྐབས་ཅིག་ཐོབ་སྦེ་ང་ར་སེམས་དགའ་ཡི་ཟེར་ཞུ་དོ་ལགས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལ་མ་གིས་སྙན་ཞུ་འབདཝ་ཨིན། མི་དབང་རྒྱལ་བཙུན་མཆོག་གིས་གཟའ་སྤེནམ་གྱི་ཚེ་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་སྦེ་ཊར་ཀི་དང་སི་རི་ཡ་ལུ་ས་ཡོམ་ཤུགས་ཅན་ཅིག་རྐྱབ་སྟེ་ཤི་རྐྱེན་བྱུང་མི་ཚུ་གི་དོན་ལུ་དཀར་མེ་སྟོང་མཆོད་ཕུལ་གནང་ནུག། ཏེ་མི་དབང་རྒྱལ་བཙུན་མཆོག་དང་གཅིག་ཁར་བློན་ཆེན་དེ་ལས་གཞུང་གི་ཆེ་མཐོའི་འགོ་དཔོན་དང་དེ་ལས་འབྲུག་ལུ་ཡོད་པའི་རྒྱལ་སྤྱིའི་སྐུ་ཚབ་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན་མས། ད་རེས་ཀྱི་བདུན་ཕྲག་ནང་ལུ་ས་ཡོམ་རྐྱབ་མི་དེ་གིས་མི་11000་ལྷགཔ་ཅིག་ལུ་ཤི་རྐྱེན་དང་ས་ཡ་ལས་བཅད་མི་ཚུ་ལུ་སྡོད་ཁྱིམ་ཚུ་མེདཔ་བཏང་སྟེ་ཡོདཔ་ལས་ས་གོ་གཞན་ཁར་སྤོ་དགོཔ་ཐོན་ནུག། གཞུང་གིས་སློབ་རིམ་12པ་མཐར་འཁྱོལ་མི་ཚུ་ལུ་སྒེར་གྱི་མཐོ་རིམ་སློབ་གྲྭ་ཚུ་ནང་ལས་ཕར་སློབ་དཔོན་དང་མི་ཡོམ་གྱི་སློབ་གཉེར་གྲོགས་རམ་གྱི་རྒྱབ་སྐྱོར་ཡར་སེང་འབད་ནི་གི་དོན་ལས་ཐབས་ལམ་ཚུ་བལྟ་བའི་བསྒང་ར་འདུག། དེ་ཡང་བློན་ཆེན་གྱིས་ཉིནམ་དག་པ་ཅིག་གི་ཧེ་མ་སྤུ་ན་ཁ་ལུ་བརྡ་བརྒྱུདཔ་ཚུ་དང་གཅིག་ཁར་ཕྱད་པའི་སྐབས་ལུ་གསུངས་ཡོདཔ་ཨིན། ཏེ་བློན་ཆེན་གྱིས་འབད་བ་ཅིན་ཧེ་མ་གི་སློབ་སྦྱོང་ཚུ་གཡོག་གི་གོ་སྐབས་ཚུ་དང་ཆ་མ་མཐུན་ནི་དེ་གིས་བསྒྱུར་བཅོས་འབད་དགོཔ་འདི་ཁག་ཆེ་ཡི་ཟེར་ཨིན་མས། ཏེ་ད་རུང་བློན་ཆེན་གྱིས་གསུངས་མི་ནང་ལུ་དེ་སྦེ་ཧ་ཏོ་མ་བསྒྱུར་བཅོས་འབད་མི་དེ་གིས་ནང་རིག་གི་ཆོས་ཚན་ལྷབ་ཚར་ཏེ་ཡོད་མི་དང་ལྷབ་པའི་བསྒང་ཡོད་མི་གི་སློབ་ཕྲུག་ཚུ་ལུ་ཐོ་ཕོག་སྟེ་ཡོདཔ་ལས་ཁོང་ལུ་ཆ་རོགས་འབད་ནི་འདི་གཞུང་གི་འགན་ཁུར་ཨིན་ཟེར་གསུངས་ཡོདཔ་ཨིན། དེ་འབད་ནི་དེ་གིས་གཞུང་གི་ཁ་ཐུག་ལས་གཡོག་གི་གོ་སྐབས་དང་འཁྲིལ་ཏེ་སློབ་དཔོན་དང་མི་ཡོམ་གྱི་སློབ་སྦྱོང་ཚུ་ནང་ལུ་ཨ་ལུ་མང་སུ་ལེན་ནི་གི་འཆར་གཞི་བརྩམ་མི་བསྒང་ར་འདུག། ཧེ་མ་འབད་བ་ཅིན་སློབ་རིམ་12པའི་ནང་ལས་ནང་རིག་གི་དཔེ་ཆ་ལྟ་མི་ཚུ་གིས་འབྲུག་རྒྱལ་འཛིན་གཙུག་ལག་སློབ་སྡེ་འོག་གི་མཐོ་རིམ་སློབ་གྲྭ་ལྔ་ནང་ལུ་དཔེ་ཆ་འཕྲོ་མཐུད་ལྷབ་ནི་གི་གདམ་ཁ་ཡོདཔ་ཨིན་མས། ཨིན་རུང་དུས་ཅི་ལས་ཁོང་སློབ་ཕྲུག་ཚུ་གིས་མཐོ་རིམ་སློབ་གྲྭ་གསུམ་ནང་ལས་བརྒལ་གོ་སྐབས་མེདཔ་ཨིན་མས། དེ་ཡང་ཤེས་རབ་རྩེ་མཐོ་རིམ་སློབ་གྲྭ་གིས་ནང་རིག་གི་སློབ་སྦྱོང་ཁག་ལྔ་བཞག་སྟེ་དཔལ་འབྱོར་དང་སྲིད་དོན་ཚན་རིག་ཌི་ཇི་ཊལ་བརྒྱུད་འབྲེལ་དང་ལས་འགུལ་འཛིན་སྐྱོང་ཚན་རིག་གནས་བསྡུ་གི་གཙུག་ལག་གཞི་རིམ་གྱི་སློབ་སྦྱོང་གསརཔ་ཚུ་བྱིནམ་ཨིན་མས། དེ་བཟུམ་སྦེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭ་གིས་ཡང་དུས་ཅི་ལས་ནང་རིག་ནང་དཔེ་ཆ་ལྟ་མི་སློབ་ཕྲུག་ཚུ་མི་ལེན་ནི་སྦེ་ཨིན་མས། ད་རུང་བློན་ཆེན་གྱིས་གསུངས་མི་ནང་ལུ་གཞུང་གི་ཁ་ཐུག་ལས་སློབ་རིམ་11པ་དང་12པ་ནང་ལུ་ནང་རིག་གི་ཆོས་ཚན་ལྷབ་མི་གི་གྱངས་ཁ་འདི་མར་ཕབ་འབད་ནི་གི་ནང་ལུ་བལྟ་བའི་བསྒང་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཀུན་ལེགས་སྒྲོལ་མ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་གཙོ་བསྟེན་སྨན་ཁང་གིས་རྒྱལ་ཁབ་ནང་ལུ་འགོ་དང་པ་ཀོག་ལི་ཡར་ཨིམ་པི་ལཱནཊ་ཟེར་རྣམ་ཅོག་མ་གོ་མི་ཚུ་ལུ་གཤག་བཅོས་འབད་དེ་རྣམ་ཅོག་གོ་ཚུགས་པའི་འཕྲུལ་ཆས་བཙུགས་ནི་འདི་གཟའ་ལྷགཔ་ལུ་འགོ་འདྲེན་འཐབ་ནུག། ཏེ་གཤག་བཅོས་འདི་གི་དོན་ལུ་མི་20་དེ་ཅིག་གིས་ཐོ་བཀོད་འབད་ས་ལས་མི་གསུམ་གཤག་བཅོས་འབད་ནི་སྦེ་གདམ་ཁ་རྐྱབ་ཡོདཔ་ཨིན་མས། ཀོག་ལི་ཡར་ཨིམ་པི་ལཱནཊ་ཟེར་མི་གཤག་བཅོས་འདི་ཡང་འཇར་མ་ནི་ལས་དྲུང་འཚོ་གཉིས་དང་འབྲུག་པའི་དྲུང་འཚོ་གཅིག་བརྩིས་ཏེ་གསོ་བའི་ལཱ་འབད་མི་སྡེ་ཚན་གཅིག་གིས་འབད་ནུག། ཏེ་སྡེ་ཚན་འདི་གིས་གཤག་བཅོས་རེ་རེ་འབད་ཚར་ཚར་དུས་ཡུན་ཆུ་ཚོད་3་དེ་རེ་འགོར་ཡོདཔ་ཨིན་མས། Lucky to be among the three people selected for the གཤག་བཅོས་ཀྱི་དོན་ལུ་མི་གསུམ་གདམ་ཁ་རྐྱབ་མི་གི་གྲངས་སུ་ང་ར་ཡང་ཚུད་ཡོདཔ་ལས་ཁ་རྗེ་བཟང་ཡི། ད་ལས་ཕར་ང་རའི་མི་ཚེ་འདི་ལེགས་ཤོམ་སྦེ་སྐྱོང་ནིའི་དོན་ལུ་གོ་སྐབས་གནང་དོ་བཟུམ་ཅིག་ཨིན་མས། དེ་ལུ་སྨན་ཁང་དང་དྲུང་འཚོ་ཚུ་ལུ་བཀའ་དྲིན་དགའ་ཚོར་སྦོམ་ཡོད། To the hospital and the doctors making this possible. དེ་ལས་སློབ་རིམ་12ཀྱི་ཚུན་དུ་རྐྱབ་རུང་ད་རུང་རྣམ་ཅོ་མ་གོ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། དེ་ཡང་རྣམ་ཅོ་མ་གོ་འགྱོ་བའི་ལོ་གཉིས་དེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། རྒྱལ་ཡོངས་གཙོ་བསྟེན་སྨན་ཁང་གི་རྣམ་ཅོ་དང་ལྷ་པ་དེ་ལས་དཀྱུས་མའི་གཤག་བཅོས་ལས་ཁུངས་ཀྱི་འགོ་འཛིན་གྱིས་སླབ་མི་ནང་ཀོག་ལི་ཡར་ཨིམ་པི་ལཱནཊ་གི་གཤག་བཅོས་དེ་ཡང་སྐྱེ་བའི་སྒང་ལས་རྣམ་ཅོ་མ་གོ་མི་དང་ཤུལ་ལས་རྣམ་ཅོ་མ་གོ་སྦེ་ཐོན་མི་ཚུ་ལུ་འགོ་འདྲེན་འཐབ་དོ་ཟེར་བཤད་ཅི། ཨིན་རུང་ཁོ་གིས་སླབ་མི་ནང་གཤག་བཅོས་ཚུ་མཐར་འཁྱོལ་ནི་གི་དོན་ལུ་ནདཔ་གི་གནས་སྟངས་དང་བསྟུན་དུས་ཚོད་མ་ཆིབ་ཅིག་ལས་འབད་དགོ་ཟེར་ཨིན་མས། ག་ར་ཨིན་རུང་ད་སྔོན་མ་ཚར་གཅིག་ལེགས་ཤོམ་སྦེ་རྣམ་ཅོ་གོ་ཨ་རྟག་ཧ་ལུ་སྡོད། ཏེ་འགྲིག་གི་འགྲིག་གི་དོ་ནད་གཞི་གིས་འབད་རུང་ད་ད་རུང་རྒྱུ་མཚན་སོ་སོ་ལས་བརྟེན་ཏེ་གིས་འབད་རུང་ད་རྣམ་ཅོ་མ་གོ་འགྱོ་ཞིན་ན་ཏེ་དེ་ལས་རྣམ་ཅོ་མ་གོ་ཞིན་ན་དེ་ལས་བློ་ལ་མ་སོབ་དེ་ལས་རྩ་འགེངས་བཟུམ་སྦེ་སྡོད་པས། ད་ཨ་ནི་ཚུ་ལུ་ཏེ་ང་བཅས་ཀོག་ལི་ཡར་ཨིམ་པི་ལཱནཊ་རྐྱབ་སྦེ་ཏེ་ཨ་རྟག་ཧ་ལུ་རྣམ་ཅོ་གོ་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་སྐྱེ་བའི་སྒང་ལས་རྣམ་ཅོ་མ་གོ་མི་ཨིན་པ་ཅིན་ལོ་གཅིག་གི་ནང་འཁོད་གཤག་བཅོས་འབད་ཚུགས་པ་ཅིན་ལེགས་ཤོམ་ཨིན་ཟེར་བཤད་ཅི། དེ་དང་གཅིག་ཁར་གཤག་བཅོས་འབད་དེ་ཡོད་མི་ནདཔ་གསུམ་གྱིས་ཉུང་ཤོས་ཟླཝ་3་དེ་ཅིག་གི་རིང་བསྐྱར་གསོའི་ལས་རིམ་ཚུ་ནང་གྲལ་ཁར་གཏོགས་དགོ་ནི་ཨིནམ་ད་དེ་ཁར་ཁོང་ཆ་ཁྱབ་ལུ་བློ་སླབ་ནི་དང་ཉན་ནི་གི་སྨན་བཅོས་ཚུ་འབད་ནི་ཨིན་མས། ཀོག་ལི་ཡར་ཨིམ་པི་ལཱནཊ་གི་ཏེ་གཤག་བཅོས་འདི་འབད་ཞིན་ན་ལས་སྦེ་ད་གཤག་བཅོས་ད་རིས་འབད་ནངས་པ་རྣམ་ཅོ་གོ་བ་དེ་སྦེ་མི་འགྱོ་ལགས། ད་རྣམ་ཅོ་ནང་ན་ལུ་མེ་ཤིན་འདི་བཙུགས་ཞིན་ན་ལས་ཏེ་དེ་ལས་ནང་ན་གི་རྨ་འདི་དྲག་དྲག་ང་བཅས་ཀྱིས་མེ་ཤིན་འདི་ཨོན་མ་འབད་བར་བཞག་ལགས། ཏེ་ནང་ན་གི་རྨ་འདི་ཡོདཔ་ཅིག་བདུན་ཕྲག་གཉིས་དང་གསུམ་གྱི་བར་ན་རྨ་དྲག་ཞིན་ན་ལས་ཏེ་ནཱ་ལས་མེ་ཤིན་འདི་ཨོན་འབད་དགོ་ལགས། ཨ་ནི་སུའིཆ་ཨོན་ཟེར་སླབ་ཨིན་ལགས། སོ་ཨ་ནི་འབད་ཞིན་ན་ལས་སྦེ་ཏེ་དེ་ལས་ནཱ་ལས་ཕར་ད་རུང་ ད་གཤག་བཅོས་འདི་རྫོགས་སོཔ་སྨོ། དེ་འབདཝ་ད་སྨན་བཅོས་སོ་སོ་ཛག་སེ་འབད་དགོཔ་ཡོད་ལགས། ང་བཅས་ཨིང་སྐད་ནང་འབད་བ་ཅིན་ད་རི་ཧེ་བི་ལི་ཊེ་ཤཱན་ཟེར་སླབ་མས། རྣམ་ཅོ་གོ་ཚུགས་པའི་འཕྲུལ་ཆས་གཅིག་གི་གོང་ཚད་འདི་དངུལ་ཀྲམ་འབུམ་བརྒྱད་དེ་ཅིག་གི་རྩིས་ཨིན་མས། ཏེ་ནདཔ་གསུམ་ལུ་གཤག་བཅོས་འབད་དེ་འཕྲུལ་ཆས་ཚུ་བཙུགས་ནི་གི་དོན་ལུ་དངུལ་ཀྲམ་ས་ཡ་ཕྱེད་དང་གསུམ་གནས་མི་དེ་ཡང་ཨོསི་ཊྲི་ཡན་གྱི་ལས་སྡེ་མེ་ཌེལ་ཨིམ་པི་ལཱནཊ་ཀམ་པ་ནི་གིས་གྲོགས་རམ་འབད་ཡོདཔ་ཨིན་མས། ཤུལ་མའི་གཤག་བཅོས་ལས་རིམ་དེ་སྤྱི་ཟླ་དགུ་པའི་ནང་འགོ་འདྲེན་འཐབ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་དེ་ཀུན་ལེགས་སྒྲོལམ་གིས་སྙན་ཞུ་ཕུལཝ་ཨིན། མི་ཚུ་གིས་ད་ལས་ཕར་ཐིམ་ཕུག་དང་རྒྱལ་ཁབ་ནང་འཁོད་ཀྱི་ས་གནས་ཚུ་ནང་ལས་ཕར་ཁང་གླ་རིན་ཏོག་ཏོ་འབད་མི་ཁྱིམ་ཚུ་ནང་ལུ་སྡོད་ཚུགས་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་དུས་ཅི་སྤྱི་ཟླ་བཞི་པའི་ནང་ལས་གཞུང་གི་སྡོད་ཁྱིམ་ཚུ་ནང་ལུ་མི་ག་ར་ཨིན་རུང་སྡོད་བཅུག་ནི་སྦེ་ཡོད་མི་ལུ་བརྟེན་ཏེ་ཨིན་མས། ཏེ་ད་ལྟོ་ཚུན་ཚོད་གཞུང་གི་སྡོད་ཁྱིམ་ཚུ་ནང་ལུ་ཞི་གཡོགཔ་ཚུ་རྐྱངམ་ཅིག་སྡོད་བཅུག་སྟེ་ཡོདཔ་ཨིན། དེ་དང་གཅིག་ཁར་ལས་འཛིན་དེ་གིས་ལོ་10ལྷགཔ་ཅིག་གི་རྒྱབ་ལས་ད་རེས་འགོ་དང་པ་ཁང་གླ་ཚུ་ཡང་བསྐྱར་ཞིབ་འབད་ཡོདཔ་ཨིན་མས། ཁང་གླ་རིན་ཏོག་ཏོ་འབད་མི་སྡོད་ཁྱིམ་ཚུ་ཡང་འོང་འབབ་ཉུང་སུ་འབད་མི་ཚུ་ལུ་དགོཔ་ཐོན་ཏེ་ཡོདཔ་ཨིན་མས། མ་གཞི་གཞུང་གིས་རྒྱལ་ཁབ་ནང་འཁོད་ལུ་ཁང་གླ་རིན་ཏོག་ཏོ་འབད་མི་ཁྱིམ་ཚུ་རྐྱབ་སྟེ་ཡོད་རུང་དེ་ཚུ་ནང་ཞི་གཡོགཔ་ཚུ་རྐྱངམ་ཅིག་སྡོད་བཅུག་དོ་ཡོདཔ་ཨིན་མས། ཨིན་རུང་ད་རེས་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་ལེགས་བསྒྱུར་འབད་མི་དང་འཁྲིལཝ་ད་གཞུང་གི་སྡོད་ཁྱིམ་ཚུ་སྒེར་སྡེ་ལཱ་འབད་མི་ཚུ་ལུ་ཡང་ཐོབ་ལམ་ཡོདཔ་ཨིན་མས། ཏེ་སྡོད་ཁྱིམ་ཚུ་ཡང་ནང་མི་བཟའ་ཚང་གི་འོང་འབབ་དང་འཁྲིལ་ཏེ་བྱིན་ནི་གི་ལས་རིམ་འདུག། ད་རིམ་བཞིན་དུ་གི་ཁོང་གི་དངུལ་ཕོགས་འདི་ག་དེམ་ཅིག་ཐོབ་ཨིན་ན་འོང་འབབ་ག་དེམ་ཅིག་ཡོདཔ་ཨིན་ན་ད་ཨ་ནི་གུ་གཞི་བཞག་ནི་སྦེ་ཨིན། དཔེ་སྦེ་ཞུ་འདྲཝ་ཅིག་འབད་བ་ཅིན་ཨམ་སྲུ་དང་རྨགཔ་གཉིས་ཆ་ར་གིས་ཁོང་གཉིས་ཆ་ར་ལཱ་འབད་དོ་འབདཝ་འདྲཝ་ཅིག་འབད་བ་ཅིན་ཁོང་གཉིས་ཀྱི་ཟླཝ་གཅིག་གི་འོང་འབབ་འདི་ག་དེམ་ཅིག་འདུག་ག་ཨ་ནི་རྩིས་ཁྲ་འདི་སྟོན་ཞིནམ་ལས་ཨ་ནི་དང་བསྟུན་མི་གི་ཏེ་ཁོང་ལུ་ཁྱིམ་འདི་ཏེ་ག་དེ་དབྱེ་རིམ་ག་ཅི་ནང་ཕོགཔ་ཨིན་ན་ཨ་ནི་འཁྲིལ་ཏེ་ང་བཅས་ཁོང་ལུ་སྤྲོད་ནི་གི་ཏེ་ལས་རིམ་འདི་ཨ་ནི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། གཞུང་གི་སྡོད་ཁྱིམ་ཚུ་ནང་མི་ཚུ་མཐོ་ཤོས་ར་ལོ་10གི་རིང་སྡོད་བཅུག་ནི་ཨིནམ་ད་ད་རེས་ལས་འཛིན་འདི་གིས་ཡོངས་འབྲེལ་བརྒྱུད་དེ་ཐོ་བཀོད་འབད་ནི་གི་ལམ་ལུགས་འདི་བཟོ་བའི་བསྒང་ར་ཡོདཔ་ཨིན་མས། ཏེ་ཡོངས་འབྲེལ་ལམ་ལུགས་འདི་ཡང་དུས་ཅི་སྤྱི་ཟླ་བཞི་པའི་ནང་ལས་ལག་ལེན་འཐབ་ཚུགས་པའི་རེ་བ་འདུག། དེ་དང་གཅིག་ཁར་ད་རེས་ལས་འཛིན་འདི་གིས་ཁང་གླ་བསྐྱར་ཞིབ་འབད་མི་འདི་ཡང་གཞུང་གི་སྡོད་ཁྱིམ་ཚུ་ཡུན་བརྟན་སྦེ་བཞག་ཐབས་ལུ་དམིགས་ཏེ་ཨིན་མས། ཏེ་ད་ལྟོ་ཚུན་ཚོད་ཁང་གླ་ཚུ་ཡང་དངུལ་རྩིས་ལྷན་ཁག་གིས་ཚད་གཞི་བཟོ་ཡོད་མི་དང་འཁྲིལ་ཏེ་ལེན་དོ་ཡོདཔ་ད་དེ་ཡང་ཁྱིམ་རྐྱབ་པའི་སྐབས་ཀྱི་འགྲོ་སོང་ལུ་གཞི་བཞག་སྟེ་མེན་པར་ཁང་མིག་གི་སྦོམ་ཆུང་དང་འཁྲིལ་ཏེ་ཨིན་མས། བེངཀ་འདི་ཚུ་ལས་ཏེ་ལོན་ལེན་ཏེ་གིས་སྦེ་རྐྱབ་པའི་གི་ཁྱིམ་འདི་ཚུ་ཡོད་པས། ཏེ་ཨ་ནི་འདི་ཚུ་བལྟ་སྟེ་འབད་བ་ཅིན་ད་ལྟོ་ང་བཅས་ཁང་གླ་བཀལ་མི་འདི་གུ་ཏེ་ཕར་ལོན་ད་ང་བཅས་བཏབ་ནི་འདི་གུ་ཏེ་སྐྱིན་འགྲུལ་ལེན་མི་འདི་ར་བདའ་མི་ཟུན་པས་ཟེར་ཞུ་ནི་ཨིན་ལགས། ཨིན་དེ་ར་འབད་རུང་ར་མང་ཤོས་ཅིག་གིས་ར་ཁང་གླ་སེང་ད་ནུག་ཟེརཝ་ད་ལུ་རྣམ་རྟོག་ལངམ་མས། རྣམ་རྟོག་འདི་ལང་དགོཔ་ཅིག་མེད་ཨ་ནཱ་ལུ་ལགས། ང་བཅས་ཀྱིས་ད་ལྟོ་མར་ལུ་ད་སྒེར་སྡེ་གི་ཁང་གླ་འདི་བལྟ་སྟེ་འབད་བ་ཅིན་ང་བཅས་ཀྱིས་ད་ལྟོ་ཁང་གླ་སེང་མི་འདི་ལེ་ཤ་གིས་ར་ཏེ་ཉུང་ཟེར་ཞུ་ནི་ཨིན་ལགས། ལེགས་བསྒྱུར་དང་འཁྲིལཝ་ད་གཞུང་གི་སྡོད་ཁྱིམ་ཚུ་ནང་ཞི་གཡོགཔ་ཚུ་རྐྱངམ་ཅིག་མེན་པར་མི་ག་ཨིན་རུང་སྡོད་བཅུག་ནི་སྦེ་ཡོདཔ་ལས་མི་ཚུ་སེམས་དགའ་སྟེ་འདུག། སེ་ལ་རི་འབད་བ་ཅིན་11,000ཐོབ་ལགས། ཏེ་ཨ་ནི་6.5ཁྱིམ་རེནཊ་བཏབ་ཨ་ནི་བཟུམ་ལས་སོ་སོ་འདི་ཚུ་གི་ཏི་རུ་ལྷག་ཅིག་ལུས་མི་གིས་ཁྱིམ་རེནཊ་འབད་ནི་གི་གནམ་མེད་ས་མེད་ལཱ་ཁག་བཏངམ་མས་ལགས། ཏེ་གཞུང་གི་ཁྱིམ་ཁང་གླ་ཁེ་ཏོག་ཏོ་སྦེ་གནང་པ་ཅིན་ཏེ་ཕེ་མི་ལི་འདི་ཚུ་ལས་ཆ་རོགས་འབད་ཚུགས་ནི་མས། རང་གི་དོན་ལས་ཨ་ཙི་ཙི་ཤོ་པིང་འདི་ཚུ་རྐྱབ་ཨ་ནི་བཟུམ་འབད་ཚུགས་ནི་མས་ལགས། ད་ལས་ཕར་འདི་ཏེ་གཞུང་གིས་རུང་སྒེར་དང་ཏེ་ང་བཅས་ལས་འཛིན་ནང་ཕྱག་ལཱ་གནང་མི་འདི་ཚུ་ལུ་གནང་ནི་ཟེར་ཨ་ནི་གཞུང་གིས་ཨ་ནི་བཟུམ་གོ་སྐབས་གནང་མི་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་བཅས་བཟུམ་སྦེ་རུང་ལཱ་ཆུང་ཀུ་འབད་མི་ལགས། འོང་འབབ་ཆུང་ཀུ་ཨིན་མི་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར། ཏེ་ང་བཟུམ་མེན་པར་ཏེ་རུང་སྒེར་ནང་ལཱ་འབད་མི་རུང་པ་རའི་ཝེཊ་ནང་ལཱ་འབད་མི་འདི་ཚུ་རུང་ལ་ལུ་རུང་གོ་ས་སྦོམ་འབད་རུང་ཏོ་ལོབ་ཆུང་ཀུ་ཟ་མི་འདུག་པ་ཏེ་ལགས། ཏོ་ལོབ་ཆུང་ཀུ་ཟ་མི་འདུག། ཏེ་ཁོང་ལུ་ཡང་གནམ་མེད་ས་མེད་ཕན་ཐོགས་ནི་མས་ལགས། ཨ་ནི་ཧའུ་སིང་ཀོ་ལོ་ནི་འདི་ད་ག་ར་ལུ་གོ་སྐབས་ཐོབ་འདྲཝ་འབད་བ་ཅིན་འདི་ཏེ་ག་ར་ལུ་ཕན་ཐོགས་ནི་བཟུམ་ཅིག་འདུག། དེ་ལས་རུང་ལོ་ཨིན་ཀམ་འདི་ཚུ་ཡོད་མི་འདི་ཚུ་ལུ་ཡང་ཕན་ཐོགས་མས་ལགས་མས། དེ་ལས་ང་བཅས་ད་སེ་བིང་འདི་ཚུ་ཡང་འབད་ཚུགས་ནི་མས་ལགས། ཏེ་ད་ལྟོ་འབད་བ་ཅིན་འདི་ད་ང་བཅས་ཧའུས་རེནཊ་འདི་ཚུ་ཨ་ཙི་ཙི་གནམ་མེད་ས་མེད་ཨ་ནི་གནམ་མེད་ས་མེད་ཧའི་འདུག་སྨོ་ལགས་ང་བཅས་ནཱ་ཐིམ་ཕུག་ནང་འདི། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་དབང་འདུས་ཕོ་བྲང་དང་བུམ་ཐང་དེ་ལས་ཧཱ་རྫོང་ཁག་ནང་མ་གཏོགས་རྒྱལ་ཁབ་ནང་འཁོད་ལུ་སྡོད་ཁྱིམ་600ལྷགཔ་ཅིག་རྐྱབ་སྟེ་ཡོདཔ་ཨིན་མས། ཏེ་ལས་འཛིན་འདི་གིས་ཐིམ་ཕུག་དང་ཕུན་ཚོགས་གླིང་བསམ་རྩེ་དང་བཀྲ་ཤིས་གཡང་རྩེ་དེ་ལས་ངང་ལམ་ལུ་ཁང་མིག་སྟོང་ཕྲག་ལྷགཔ་ཅིག་འབད་མི་སྡོད་ཁྱིམ་100ལྷགཔ་ཅིག་རྐྱབ་ནི་གི་ལས་འགུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དྲང་ཁྲིམས་ལྷན་སྡེ་འདི་འབྲུག་གི་ཞི་གཡོག་ལེགས་བཅོས་ཀྱི་བཅའ་ཁྲིམས་2021ཅན་མ་དང་འཁྲིལ་ཏེ་ད་རེས་ལས་རྒྱལ་གཞུང་ཞི་གཡོག་ལྷན་ཚོགས་ལས་ཐ་དད་སྦེ་བཟོ་ནུག། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་དྲང་ཁྲིམས་ལྷན་སྡེ་ནང་ལུ་ཕྱག་ཞུ་བའི་བསྒང་ཡོད་མི་ཞི་གཡོགཔ་400ཡོད་ས་ལས་ཁོང་དག་པ་ཅིག་རྐྱངམ་ཅིག་གིས་ཞི་གཡོགཔ་ནང་ར་ཕྱག་ཞུ་ནི་གི་གདམ་ཁ་རྐྱབ་སྟེ་ཡོདཔ་ཨིན་མས། ཧེ་མའི་ཟླཝ་ལྔ་གི་ནང་འཁོད་ཚོང་རྐྱབ་མི་སྟོང་ཕྲག་12ལྷགཔ་ཅིག་གིས་དངུལ་ཁང་བཞི་དང་གཅིག་ཁར་སི་ཌི་གི་རྩིས་ཁྲ་ཚུ་ཕྱེ་སྟེ་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་བརྒྱད་པའི་ནང་ལུ་འོང་འབབ་དང་ཅ་དམ་ལས་ཁུངས་ཀྱིས་ཚོང་ལཱ་ཆུང་བ་དང་བར་མ་དེ་ལས་མི་སྡེ་ལས་ཚོགས་ཚུ་བརྩིས་ཏེ་ཚོང་ལཱ་ཆེ་བ་ག་ར་གིས་སི་ཌི་གི་རྩིས་ཁྲ་ཕྱེ་དགོཔ་སྦེ་གསལ་བསྒྲགས་འབད་ཡོདཔ་ཨིན། དེ་ཡང་ཚོང་ལཱ་འབད་མི་ཚུ་གིས་ཁོང་རའི་འོང་འབབ་ཀྱི་གྲས་སུ་ཆད་ལུས་མེད་པར་བཏབ་ཚུགསཔ་སྦེ་བཟོ་ཐབས་ལུ་ཨིན་མས། ད་རུང་ལས་ཁུངས་དེ་གིས་དེ་སྦེ་རྩིས་ཁྲ་ཕྱེ་མ་ཚུགས་པ་ཅིན་ཉེས་བྱ་དངུལ་ཀྲམ་5000 ཡང་བཀལ་ནི་ཨིན་ཟེར་གསལ་བསྒྲགས་འབད་ཡི། ད་ལྟོ་ཚུན་ཚོད་སི་ཌི་གི་རྩིས་ཁྲ་ཕྱེ་མི་མཐོ་ཤོས་ར་འབྲུག་གི་དངུལ་ཁང་ནང་ཐོན་ནུག། གསལ་བསྒྲགས་དེ་འབད་བའི་ཤུལ་འབྲུག་གི་དངུལ་ཁང་ནང་ན་ཧིང་སྤྱི་ཟླ་12པ་ཚུན་ཚོད་སི་ཌི་གི་རྩིས་ཁྲ་ཕྱེ་མི་10000ཐོན་ནུག། ཏེ་གསལ་བསྒྲགས་དེ་མ་འབད་བའི་ཧེ་མ་དངུལ་ཁང་དེ་ནང་སི་ཌི་གི་རྩིས་ཁྲ་ཕྱེ་མི་45000ཡོདཔ་ཨིན་མས། དེ་བཟུམ་སྦེ་ཊི་དངུལ་ཁང་ནང་སི་ཌི་གི་རྩིས་ཁྲ་ཕྱེ་མི་1500ལྷགཔ་ཅིག་འོང་ཡོདཔ་ད་གསལ་བསྒྲགས་མ་འབད་བའི་ཧེ་མ་སི་ཌི་གི་རྩིས་ཁྲ་ཡོད་མི་10000མ་ལངམ་ཅིག་སྡོད་ནུག། དེ་ལས་འབྲུག་གོང་འཕེལ་དངུལ་ཁང་ནང་མི་300མ་ལངམ་ཅིག་གིས་སི་ཌི་གི་རྩིས་ཁྲ་ཕྱེ་ཡོདཔ་ད་དེ་གི་ཧེ་མ་འབད་བ་ཅིན་སི་ཌི་གི་རྩིས་ཁྲ་ཡོད་མི་4200ལྷགཔ་ཅིག་ཡོདཔ་ཨིན་མས། འབྲུག་པི་ཨེན་བི་དངུལ་ཁང་ནང་སི་ཌི་གི་རྩིས་ཁྲ་ཕྱེ་མི་500ལྷགཔ་ཅིག་ཐོ་བཀོད་འབད་ཡོདཔ་ད་འོང་འབབ་དང་ཅ་དམ་ལས་ཁུངས་ཀྱིས་གསལ་བསྒྲགས་མ་འབད་བའི་ཧེ་མ་སི་ཌི་གི་རྩིས་ཁྲ་ཕྱེ་མི་4300ལྷགཔ་ཅིག་ཡོདཔ་ཨིན་མས། ཏེ་འབྲུག་རྒྱལ་ཡོངས་དངུལ་ཁང་གིས་ཁོང་རའི་དམིགས་གཏད་སྒྲུབ་ནིའི་དོན་ལུ་ལཱ་ཚུ་ལེགས་ཤོམ་སྦེ་འགྱོ་དོ་ཟེར་ཞིནམ་ལས་ཁོང་གི་གནད་དོན་ཚུ་ང་བཅས་རྒྱང་བསྒྲགས་ལུ་བྱིན་མ་བཏུབ་ཨིན། ད་རེས་འབྲུག་རྒྱལ་ཡོངས་དངུལ་ཁང་མ་བརྩི་བར་དངུལ་ཁང་བཞི་གིས་ད་ལྟོ་ཚུན་ཚོད་སི་ཌི་གི་རྩིས་ཁྲ་55000ལྷགཔ་ཅིག་ཐོ་བཀོད་འབད་ནུག། དེ་དང་གཅིག་ཁར་ལམ་ལུགས་གསརཔ་དེ་ལུ་མ་གནས་མི་ཚོང་པ་ཕུད་རྡོག་གཅིག་ལུ་ཡང་ཉེས་བྱ་ཚུ་མ་བཀལཝ་ཨིན་མས། ཨིན་རུང་འོང་འབབ་དང་ཅ་དམ་ལས་ཁུངས་ཀྱིས་ད་རེས་ཁྲལ་བཏབ་ནིའི་དུས་ཚོད་ཁར་ཞིབ་དཔྱད་དང་ལྟ་རྟོག་འབད་ནི་ཚུ་བཀག་བཞག་སྟེ་ཡོདཔ་ལས་དུས་ཚོད་དེ་ཚངམ་ཅིག་ཞིབ་དཔྱད་དང་ལྟ་རྟོག་ཚུ་ལོག་སྟེ་འཕྲོ་མཐུད་ནི་ལཱ་བཀོ་ཡོདཔ་ཨིན་མས། ཏེ་ད་རེས་རྒྱལ་ཁབ་ནང་འཁོད་ལུ་ཚོང་རྐྱབ་མི་62000ལྷགཔ་ཅིག་ཡོདཔ་ད་སྤྱི་ལོ་2021ལུ་ཁོང་ཆ་ཁྱབ་ཀྱིས་འོང་འབབ་དང་ཅ་དམ་ལས་ཁུངས་ལུ་དངུལ་ཀྲམ་ས་ཡ་10ལྷགཔ་ཅིག་ཁྲལ་སྦེ་བཏབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱིས་བསྡུ་ལེན་འབད་མི་གནས་ཚུལ་དེ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། བསྐྱར་ཞིབ་འབད་དེ་ཡོད་པའི་བཙག་འཐུའི་ལམ་སྟོན་དང་འཁྲིལཝ་ད་འདེམས་ངོ་དང་ཡང་ཅིན་སྲིད་དོན་ཚོགས་པ་ཚུ་གིས་འོས་འབབ་མེད་པའི་ཁས་བླངས་ཚུ་འབད་མ་ཆོགཔ་ཨིན་མས། ཏེ་གནད་དོན་དེ་བརྟག་ཞིབ་འབད་ནི་གི་དོན་ལས་ད་རེས་འགོ་དང་པ་རང་དབང་གི་བརྟག་ཞིབ་ཚོགས་ཆུང་ཅིག་གཞི་བཙུགས་འབད་ནི་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་ཚོགས་ཆུང་གི་འཐུས་མི་ཚུ་ཡང་ལས་སྡེ་མ་འདྲཝ་ཚུ་ནང་ལས་བཙུགས་འོང་ཟེར་ཨིནམ་ད་ཚོགས་ཆུང་དེ་གིས་ལྷན་ཚོགས་ལུ་སྲིད་དོན་ཚོགས་པ་དང་འདེམས་ངོ་ཚུ་གི་ཁས་བླངས་གསལ་བསྒྲགས་ཚུ་བརྟག་ཞིབ་འབད་དེ་ལམ་སྟོན་ཚུ་འབད་ནི་ནང་ལུ་རྒྱབ་སྐྱོར་འབད་འོང་ཟེར་ཨིན་མས། བཙག་འཐུ་ལྷན་ཚོགས་ཀྱིས་བཀོད་མི་ནང་སྲིད་དོན་ཚོགས་པ་དང་དང་འདོད་ཅན་གྱི་འདེམས་ངོ་ག་ར་རང་དབང་གི་བརྟག་ཞིབ་ཚོགས་ཆུང་གིས་ཞིབ་དཔྱད་ལེགས་ཤོམ་སྦེ་ར་འབད་འོང་ཟེར་ཨིན་མས། ཏེ་ལྷན་ཚོགས་དེ་དང་འཁྲིལཝ་ད་གནད་དོན་དེ་ཡང་ཁོང་གི་ཁ་ཐུག་ལས་ན་ཧིང་སྤྱི་ཟླ་དགུ་པའི་ནང་གསལ་བསྒྲགས་འབད་མི་འབྲུག་གི་བཙག་འཐུའི་སྒྲིག་གཞི་དང་འཁྲིལ་ཏེ་ཨིན་ཟེར་བཤད་ཅི། ལྷན་ཚོགས་དེ་གིས་བཀོད་མི་ནང་ད་རེས་ཚོགས་ཆུང་གི་འཐུས་མི་ཚུ་གདམ་ཁ་རྐྱབ་ནི་གི་དོན་ལས་ལས་སྡེ་ངོས་འཛིན་འབད་ནི་གི་ལཱ་ཚུ་འབད་ཚར་ཡི་ཟེར་ཨིན་མས། We haven't identified the person as such, but ད་རེས་ང་བཅས་ཀྱིས་མི་ངོམ་འདི་ཨིན་ཟེརཝ་ཅིག་གདམ་ཁ་རྐྱབ་སྟེ་མེད་རུང་འབྲེལ་བ་ཡོད་པའི་ལས་སྡེ་ཚུ་ངོས་འཛིན་འབད་ཁོང་ཆ་ཁྱབ་ཀྱི་ཁྱད་ཆོས་ཚུ་འཚོལ་ཏེ་སྲིད་དོན་ཚོགས་པ་དང་འདེམས་ངོ་ཚུ་གི་ཁས་བླངས་གསལ་བསྒྲགས་དེ་རྒྱལ་ཁབ་ནང་འཁོད་ལུ་འོས་འབབ་ཡོད་མེད་ཚུ་བདེན་དཔྱད་འབད་འོང་། And see whether that is within the parameters of the country. ད་རུང་ཁོ་གིས་སླབ་མི་ནང་ཁས་བླངས་གསལ་བསྒྲགས་ཚུ་འོས་འབབ་ཡོད་མེད་བལྟ་མི་དེ་ཡང་མི་ཚུ་གིས་ནང་འཁོད་འོས་འབབ་མེད་པའི་ཁས་བླངས་ཚུ་འབད་མ་ཆོགཔ་སྦེ་བཟོ་ནི་གི་དོན་ལུ་ཨིན་ཟེར་བཤད་ཅི། For example, foreign policy, foreign relationship, if it is outside the དཔྱེ་འབད་བ་ཅིན་ཕྱི་འབྲེལ་གྱི་སྲིད་བྱུས་དང་མཐུན་ལམ་དེ་ལས་གཞི་བཀོད་ཚུ་ཁས་བླངས་ནང་ཚུད་དེ་ཡོད་པ་ཅིན་ང་བཅས་ཀྱིས་ཨ་ནི་ཁས་བླངས་དེ་སྲིད་དོན་ཚོགས་པ་དང་འདེམས་ངོ་ཚུ་ལུ་བསྐྱར་ཞིབ་འབད་བཅུག་སྟེ་ཁོང་རའི་ཁས་བླངས་གསལ་བསྒྲགས་དེ་འོས་འབབ་ཡོདཔ་སྦེ་བཟོ་ནི། So which then that way, whatever they have, the pledges that they make will be more realistic. ད་རེས་ལྷན་ཚོགས་དེ་གིས་ཚོགས་ཆུང་གི་འཐུས་མིའི་གྱངས་ཁ་གི་ཐད་ཁར་ཐག་མ་བཏོག་པར་འདུག། དེ་བཟུམ་སྦེ་བཙག་འཐུ་ལྷན་ཚོགས་ཀྱིས་ཚོགས་ཆུང་དེ་ནམ་གཞི་བཙུགས་འབད་འོང་ག་དང་གནས་ཡུན་ག་དེམ་ཅིག་ཚུན་ཚོད་ལཱ་འབད་འོང་ག་གི་ཐད་ཁར་བརྡ་དོན་ཚུ་བྱིན་མ་བཏུབ་ཨིན། དེ་དང་གཅིག་ཁར་བཙག་འཐུའི་ལམ་སྟོན་དེ་གིས་སྲིད་དོན་ཚོགས་པ་དང་འདེམས་ངོ་ཚུ་གིས་བཙག་འཐུ་ལྷན་ཚོགས་ལས་གནང་བ་མ་ཐོབ་པའི་ཧེ་མ་ཁོང་རའི་ཁས་བླངས་གསལ་བསྒྲགས་ཚུ་མི་མང་ལུ་གསལ་སྟོན་འབད་མི་ཆོག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་འགྲེམས་ཐོག་ཚོགས་རྒྱན་བཙུགས་མི་ཚུ་གིས་ཁོང་རའི་ཚོགས་རྒྱན་ཚུ་འདེམས་ངོ་ཚུ་གི་བར་ན་མི་མང་རྩོད་བསྡུར་དེ་བགོ་འགྲེམས་འཐབ་ཚར་བའི་ཤུལ་ལུ་རྐྱངམ་ཅིག་བཙུགས་དགོ་པའི་རྒྱབ་སྣོན་འབདཝ་ཨིན་པས། ཏེ་ལྷན་ཚོགས་དེ་གིས་བཀོད་མི་ནང་ཧེ་མ་མི་ཚུ་གིས་འགྲེམས་ཐོག་ཚོགས་རྒྱན་དེ་ཁོང་རའི་ལག་པར་ལྷོདཔ་ཅིག་ར་བཙུགས་དགོཔ་འདྲས་ཟེར་མནོ་སྡོད་ནུག་ཟེར་བཤད་ཅི། ཨིན་རུང་ལྷན་ཚོགས་དེ་དང་འཁྲིལཝ་ད་མི་ཚུ་གིས་ཁོང་རའི་འགྲེམས་ཐོག་ཚོགས་རྒྱན་ཚུ་བཙུགས་ནི་གི་ཐད་ཁར་དུས་ཚོད་མ་ལང་ལངམ་སྦེ་ར་ཡོད་ཟེར་ཨིན་མས། ཏེ་བཙག་འཐུ་ལྷན་ཚོགས་ཀྱིས་འགྲེམས་ཐོག་ཚོགས་རྒྱན་བཙུགས་ནི་གི་དོན་ལས་དུས་ཚོད་ཟླཝ་གཅིག་དེ་ཅིག་བྱིན་དོ་ཡོདཔ་ཨིན་མས། ཏེ་ང་བཅས་རའི་ཁ་ཐུག་ལས་ རྫོང་ཁ་མཇུག་འདི་མི་མང་རྩོད་བསྡུར་མཇུག་འདི་ད་ནཱ་ལས་ཕར་ཨ་ནཱ་ལས་ང་བཅས་འགྲེམས་སྟོན་ཚོགས་རྒྱན་བཏང་པ་ཅིན་ཕར་འགྲེམས་སྟོན་ཚོགས་རྒྱན་གྱི་གྱངས་ཁ་རྐྱབ་སའི་ས་གོ་ནང་ལྷོད་པའི་གི་དུས་ཡུན་འདི་ལངམ་སྦེ་ར་བཞག་སྟེ་ཡོད་ཟེར། ཨ་ནི་འབད་ཞིནམ་ལས་འདི་ང་བཅས་ར་མི་གི་ཚོར་སྣང་ལུ་ཨིན་པས། ད་རིས་ཐོབ་ཅི་ནངས་པ་བཏང་ད་འབད་འབད་ཏེ་དེ་གི་དུས་ཚོད་ཧེ་མ་ལས་ཕར་ལྷོད་རུང་གནམ་མེད་ས་མེད་གྱངས་ཁ་རྐྱབ་ནི་མེད་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་མི་གིས་དོ་རུང་ཕར་ལྷོད་མི་ཚུགས་ཟེར་མནོ་སྟེ་ཏེ་ཐུགས་བཞེད་གནང་སྟེ་སྦེ་དེ་སྦེ་གནང་གནངམ་འོང་། ད་ནཱ་ལས་ཕར་འབད་བ་ཅིན་ཏེ་རང་གི་རྫོང་ཁ་གི་འདི་མི་མང་རྩོད་བསྡུར་འདི་ནམ་ཨིན་ན་ཧེ་མ་ལས་ལེགས་ཤོམ་སྦེ་མཁྱེན་མ་ཚུགས་པ་ཅིན་མི་མང་རྩོད་བསྡུར་འདི་མཇུག་བསྡུ་ཅི། ད་རིས་མཇུག་བསྡུ་སྦེ་ཏེ་ཕྱི་རུ་མནོ་བསམ་བཏང་ལེགས་ཤོམ་སྦེ་ཝའི་ཁོ་དྲག་པས་སྨ་རེ་མོ་དྲག་པས་སྨ་རེ་ཟེར་ཏེ་ཐག་བཅད་ཞིནམ་ལས་དེའི་ནངས་པ་དྲོ་པ་ར་བཏང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ནད་འབུ་བཀག་ཐབས་དང་ཚོད་འཛིན་གྱི་ལས་རིམ་གྱིས་ཟན་དུམ་གྱི་རིགས་གསརཔ་བརྒྱད་ཐོན་ཏེ་ཡོདཔ་སྦེ་ངོས་འཛིན་འབད་ནུག། ཟན་དུམ་གྱི་རིགས་ཚུ་ཡང་ཚད་ནད་རྩ་མེད་བཏང་ནི་གི་ལས་རིམ་གྱི་དོན་ལུ་ཚད་ནད་ཀྱི་དབྱེ་ཞིབ་དང་ལྟ་རྟོག་ཚུ་འབད་བའི་གི་སྐབས་ལུ་ངོས་འཛིན་བྱུང་ཡོདཔ་ཨིན་མས། དགེ་ལེགས་ཕུག་ལུ་ཡོད་མི་ནད་འབུ་བཀག་ཐབས་དང་ཚོད་འཛིན་ལས་འཛིན་གྱིས་ལོ་བཞི་གི་རིང་ཞིབ་འཚོལ་དང་ལྟ་རྟོག་ཚུ་འབད་བའི་སྐབས་ལུ་ཟན་དུམ་གྱི་རིགས་བརྒྱད་ཐོན་ཏེ་ཡོདཔ་སྦེ་བརྟག་དཔྱད་བྱུང་ནུག། ཏེ་ནད་འབུ་བཀག་ཐབས་དང་ཚོད་འཛིན་གྱི་ལས་རིམ་གྱིས་སླབ་མིའི་ནང་ཟན་དུམ་གྱི་རིགས་གསརཔ་བརྒྱད་འདི་འཛམ་གླིང་གི་ཟན་དུམ་གྱི་ཐོ་བཀོད་ནང་ལུ་བཙུགས་ཏེ་ཡོདཔ་ཨིན་མས། ཟན་དུམ་གྱི་ཨ་ནི་ཞིབ་དཔྱད་འབད་དེ་གིས་སྦེ་ཏེ་ཟན་དུམ་གྱི་རིགས་འདི་མ་འདྲཝ་འདི་ཡོད་ཅི། 132 དེ་ཅིག་ང་བཅས་ཀྱི་ནང་ལུ་རེ་ཀོཌ་ང་བཅས་ཀྱི་ནང་ངོས་འཛིན་འབད་དེ་ཡོད་ཟེར་ཞུ་ནི་ལགས། ང་བཅས་རྒྱལ་ཁབ་ནང་ལུ། དེ་གི་ནང་ལས་འཛམ་གླིང་ནང་ག་ཏེ་ལུ་ཡང་ཁོང་གིས་ད་ལྟོ་ཚུན་ཚོད་ཞིབ་འཚོལ་འབདཝ་ད་མ་ཐོབ་མི་གི་རིགས་འདི་ང་བཅས་ཀྱིས་བརྒྱད་དེ་ཅིག་ང་བཅས་ཀྱིས་ངོས་འཛིན་འབད་དེ། ད་རུང་ཁོ་གིས་སླབ་མིའི་ནང་ཟན་དུམ་ཚུ་གི་སོ་བཏབ་མི་དང་གནས་སྟངས་ཚུ་བལྟ་དགོཔ་ཡོདཔ་ལས་ད་ལྟོ་ཟན་དུམ་འདི་ཚུ་གི་ཉེན་ཁ་ག་དེ་སྦེ་ཡོད་ག་སླབ་མི་ཤེས་ཟེར་བཤད་ཅི། དེ་བཟུམ་སྦེ་གནམ་གཤིས་འགྱུར་བ་ལུ་བརྟེན་ཏེ་ཐོན་ཐོནམ་ཨིན་ན་ཡང་ད་ལྟོ་སླབ་མི་ཤེས་ཟེར་ཨིན་མས། ཏེ་ནད་འབུ་བཀག་ཐབས་དང་ཚོད་འཛིན་གྱི་ལས་རིམ་གྱིས་ད་ལྟོ་ཚུན་ཚོད་རྒྱལ་ཁབ་ནང་ལུ་ཟན་དུམ་གྱི་རིགས་132་ཐོ་བཀོད་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། དུས་ཅི་རྒྱ་ནག་ལུ་ཨེ་ཤི་ཡ་གི་རྩེད་རིགས་འགྲན་བསྡུར་ནང་འབྲུག་མི་ལུས་རྩལཔ་39གི་གྲལ་ཁར་གཏོགས་ནི་ཨིན་མས། ཏེ་གཟའ་མིག་དམར་གྱི་ཚེ་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ཁོང་ལུས་རྩལཔ་ཆ་ཁྱབ་ཀྱིས་རྩེད་རིགས་ཚུ་གི་དོན་ལས་གྲ་སྒྲིག་ག་དེ་སྦེ་འབད་དོ་ག་དང་རྩེད་རིགས་འགྲན་བསྡུར་འདི་ནང་ལས་རེ་བ་བསྐྱེད་མི་ཚུ་གི་སྐོར་ལས་བསམ་འཆར་ཚུ་བཤད་ནུག། འགྲན་བསྡུར་ཐེངས་19པ་འདི་དུས་ཅི་སྤྱི་ཟླ་9པའི་སྤྱི་ཚེས་28ལས་སྤྱི་ཟླ་10པའི་སྤྱི་ཚེས་8ཚུན་ཚོད་འགོ་འདྲེན་འཐབ་ནི་ཨིན་པས། ཏེ་འབྲུག་པའི་ལུས་རྩལཔ་ཚུ་གིས་ཀ་ར་ཏི་དང་ཇུ་ཌོ་མདའ་རྩེད་དང་མཛོ་ཁལ་རྩལ་རྐྱབ་ནི་དང་ཀྲོབ་མདའ་རྐྱབ་ནི་བརྩིས་ཏེ་རྩེད་རིགས་ཁག་བརྒྱད་ནང་ལུ་གྲལ་ཁར་གཏོགས་ནི་ཨིན་པས། འགྲན་བསྡུར་ནང་ལུ་གྲལ་ཁར་གཏོགས་མི་གཅིག་སྐྱེས་ལོ་29ལང་མི་ཁྲིམས་སྲུང་འགོ་དཔོན་གླིང་ཅུ་ཨིནམ་ད་མོ་གིས་ཀྲོབ་མདའ་རྐྱབ་ནི་གི་འགྲན་བསྡུར་ནང་ལུ་དོ་འགྲན་འབད་ནི་སྦེ་འདུག། མོ་གིས་ཧེ་མ་ལས་ཊོ་ཀིའོ་ཨོ་ལིམ་པིག་དང་བྲ་ཛིལ་ལུ་ཨེ་ཤི་ཡ་གི་རྩེད་རིགས་འགྲན་བསྡུར་ཐེངས་14པའི་ནང་ལུ་ཡང་གྲལ་ཁར་གཏོགས་ནུག། ང་གི་དོན་ལས་འབད་བ་ཅིན་སེ་ཀེནཌ་ཊའིམ་ཨིན་ཟེར་ཞུ་ནི། ཏེ་ཨ་ནི་ཧེ་མ་གི་ཨེ་ཤི་ཡན་གེམ་ནང་ཏེ་གནམ་མེད་ས་མེད་ཅིག་ལེགས་ཤོམ་མ་འགྱོ། ཏེ་ད་ལྟོ་གི་འབད་བ་ཅིན་ཏེ་ཧ་ལམ་ཅིག་པོའིནཊསི་རུང་ད་ཅིག་འདྲན་འདྲ་འགྱོ་སོང་། དེ་གིས་ཧ་ལམ་ཅིག་ཨེགསི་པེག་ཊེ་ཤཱན་འདི་ད་ཊོབ་8ནང་ང་བཅས་ཀྱི་ཤུ་ཊིང་གི་འབད་བ་ཅིན་ཏེ་ཊོབ་8ནང་ཚུད་དགོ་པས། ཨ་ནི་འབདཝ་ད་ཊོབ་8ནང་ལས་འབད་ཏེ་ཕའི་ནཱལ་འདི་མ་པ་ལས་ཊོབ་8འབད་ནི་དེ་གིས་ཊོབ་8ནང་ལས་འབད་ཤེས་ཟེར་ཞུ་ནི། ཨ་ནི་མེ་ཌལ་འདི་ཚུ་ཐོབ་ནི་གི་ཏེ་ཨ་ནི་ཨེགསི་པེག་ཊེ་ཤཱན་འདི་མངམ་ར་འབད་དོ་ཟེར་ཞུ་ནི། མོ་བཟུམ་སྦེ་དུས་ཅི་གི་རྩེད་རིགས་འགྲན་བསྡུར་ནང་གྲལ་ཁར་གཏོགས་མི་ཅིག་རྟ་མགྲིན་རྡོ་རྗེ་ཨིནམ་ད་ཁོ་གིས་ཡང་ཧེ་མའི་ཨེ་ཤི་ཡའི་རྩེད་འགྲན་ཚུ་ནང་ལུ་ཡང་གྲལ་ཁར་གཏོགས་ནུག། ད་རུང་ཁོ་གིས་ཨེ་ཤི་ཡའི་རྩེད་འགྲན་ནང་ལས་དངུལ་གྱི་རྟགས་མ་གཉིས་ཡང་ཐོབ་ཡོདཔ་ཨིན་མས། ཧེ་མ་དང་མ་འདྲཝ་ཅིག་དུས་ཅི་ག་ཅི་འབད་ཡི་ཟེར་བ་ཅིན་ང་བཅས་ཀྱིས་ན་ཧིང་ལས་ར་ཊིམ་འདི་ཚུ་སེ་ལེག་ཤཱན་འབད་དེ་ལས་ཊོར་ན་མེནཊ་རུང་བི་ཨོ་སི་དང་བཱཕ་གིས་འགོ་འདྲེན་འཐབ་སྟེ་ནེ་ཤ་ནཱལ་ཨི་ཝེནཊ་ཅིག་ཊོར་ན་མེནཊ་འགོ་འདྲེན་འཐབ་སྦེ་ཨ་ནཱ་ལས་ང་བཅས་དྲག་ཤོས་འདི་ཚུ་སེ་ལེཀཊ་འབད་ཞིནམ་ད་ཏེ་པི་རི་པེ་རེ་ཤཱན་གྱི་ཐད་ཁར་འདི་དུས་ཅི་ལེགས་ཤོམ་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་རེས་ཁོང་ལུས་རྩལཔ་ཆ་ཁྱབ་ཉིནམ་གཅིག་ནང་ལུ་དུས་ཡུན་ཆུ་ཚོད་5དེ་རེ་སྦྱང་བ་ཚུ་འབད་དོ་ཡོདཔ་ད་དུས་ཅི་གི་རྩེད་འགྲན་ནང་ལས་རྟགས་མ་ཚུ་ཐོབ་ཚུགས་པའི་རེ་བ་ཡོདཔ་ཨིན་མས། ཚེ་རིང་བདེ་སྐྱིད་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་དེ་ཅིག་སྦེ་ཕུལ་སོང་ཡི། ལས་རིམ་འདི་ཤུལ་མ་གི་བདུན་ཕྲག་ནང་ཕུལཝ་ད་ཏེ་ལོག་སྟེ་ར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ། པི་ཊི་ཨེན་ཊར་པ་རའིཛ་ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་འདི་ནང་ལས་ཀི་ལཱསི་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་བརྒྱ་ཆ་20མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ལོ་ལྟར་གནང་སྲོལ་ཡོད་པའི་མགོན་དབང་སྒྲོམ་ཆེན་དང་ཚེས་བཅུ་འདི་རང་ཟླ་དང་པའི་ཚེས་7ལས་11སྤྱི་ཟླ་2པའི་གི་སྤྱི་ཚེས་26ལས་སྤྱི་ཟླ་3པའི་སྤྱི་ཚེས་3ཚུན་མཇལ་ཁ་གནང་ནི་ཨིནམ་ལས་དེའི་སྐབས་སྤུ་ན་ཁ་རྫོང་ཁག་ཆགས་སྡོད་ཀྱི་གཞུང་གི་ཡིག་ཚང་དང་སློབ་གྲྭ་ཁག་སློབ་སྦྱོང་སྤེལ་ཁང་དང་འཛིན་སྐྱོང་ལས་སྡེ་ཁག་གི་ཡིག་ཚང་ཚུ་ག་ར་སྒྲོམ་ཆེན་དང་ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་གཞུང་འབྲེལ་ངལ་གསོ་སྦེ་བཞག་ནི་ཟེར་ཨིན་མས། ཚེས་བཅུ་མཇལ་ཁ་ཞུ་ནི་གི་དོན་ལུ་རྫོང་ཁག་ཆགས་སྡོད་ཀྱི་མི་སེར་དང་གཞན་ཡང་རྫོང་ཁག་སོ་སོ་ལས་བྱོན་མི་སྐུ་མགྲོན་ག་ར་གོང་གི་དུས་ཚོད་ཁར་ལུ་བྱོན་གནང་ཟེར་ཞུ་ནི་དང་འབྲེལ་རྫོང་ནང་བྱོན་མི་གི་སྐབས་ལུ་གཤམ་གསལ་གནད་དོན་ཚུ་ཐུགས་ཁར་བསྣམས་གནང་ཟེར་ཨིན་མས། དེ་ཡང་ཕོ་མོ་ག་ར་རང་ལུགས་ཀྱི་གྱོན་ཆས་གོ་དང་དཀྱི་ར་ཚུ་ཚུལ་མཐུན་སྦེ་གྱོན་དགོ། རྫོང་ནང་འཛུལ་ཞུགས་འབད་བའི་སྐབས་ལུ་སྨྱོ་རྫས་དང་ཆང་དེ་ལས་མཚོན་ཆ་གི་རིགས་ཚུ་འབག་མི་ཆོག། ཚོང་བཙུགས་ནི་གི་ས་གོ་འདི་ཐང་ས་ནང་ལུ་བགོ་བཀྲམ་འབད་ནི་ཨིནམ་ལས་ངོས་འཛིན་འབད་ཡོད་མི་ས་གོ་ཚུ་ནང་ལུ་རྐྱངམ་ཅིག་མ་གཏོགས་ས་གོ་གཞན་ཁར་ལུ་རྩ་ལས་བཙུགས་མི་ཆོག། ཚོང་བཙུགས་ནི་གི་ས་གོ་ཚུ་ནང་ལུ་ཤོག་སྟག་སི་ལ་སོགས་པའི་རྩེད་རིགས་དང་དེའི་རིགས་འདྲ་བའི་རྟགས་ཡོད་པའི་གི་རྩེདམོ་གི་རིགས་ཚུ་རྩ་ལས་བཙུགས་མི་ཆོག། ཚོང་བཙུགས་ནི་ས་གོ་ཚུ་སྤྱི་ཟླ་2པའི་གི་སྤྱི་ཚེས་23ལུ་བགོ་བཀྲམ་འབད་ནི་ཨིནམ་ལས་ཚོང་བཙུགས་ཏེ་ཡོད་མི་ཚུ་གིས་དེ་ཚེ་དྲོ་པ་ཆུ་ཚོད་10ལུ་ཐང་ས་ནང་ལུ་འཛོམས་དགོཔ་ཨིན། བཀྲ་ཤིས་ཨི་ལེག་ཊོ་ནིཀསི་གིས་འབྲེལ་ཡོད་ཚོང་རིག་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སུང་འགྲུལ་འཕྲིན་གསརཔ་S23མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་རིག་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁྱད་ཆོས་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེམ་ཅིག་སྦེ་འགྲུལ་འཕྲིན་S23འདི་སྤྱི་ཟླ་2པའི་སྤྱི་ཚེས་10ལས་སྤྱི་ཚེས་23གྱི་ནང་འཁོད་མཁོ་མངགས་འབད་བ་ཅིན་སེམ་སུང་གེ་ལེག་སི་ཊེབ་A7 ལའིཊ་32GBགོང་ཚད་འབད་བ་ཅིན་དངུལ་ཀྲམ་11800གནས་མི་འདི་དངུལ་ཀྲམ་1990སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MB་དངུལ་འབད་བ་ཅིན་3600འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཡང་ན་སེམ་སུང་བཙོང་ས་ཚུ་ནང་ལུ་བྱོན་གནང་ཟེར་ཨིནམ་མ་ཚད་འགྲུལ་འཕྲིན་གསརཔ་གསར་བཏོན་གྱི་དོན་ལུ་གསང་ལག་འདི་འདི་བཞེས་ནིའི་དོན་ལུ་གྲ་སྒྲིག་མཛད་དེ་བཞུགས་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱང་བསྒྲགས་ཀྱི་གནས་ཚུལ་ཁང་ཡར་དྲག་གཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.comགི་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་འཆར་གཞི་འགོ་དཔོན་གཙོ་འཛིན་གཅིག་དང་བརྒྱུད་འཕྲིན་ལག་ལེན་པ་གཅིག་གི་ས་སྟོང་ཡོད་ཟེར་མས། འཆར་གཞི་གཙོ་འཛིན་འགོ་དཔོན་གྱི་དོན་ལུ་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་མི་སྟོབས་སྡེ་ཚན་ནང་ལུ་གློག་འཕྲིན་ཁ་བྱང་ manigyalsen.ovc@rub.edu.bt ནང་ལུ་བཙུགས་དགོཔ་དང་བརྒྱུད་འཕྲིན་ལག་ལེན་པ་གི་དོན་ལུ་ཨིན་པ་ཅིན་ཡོངས་འབྲེལ་འཆར་སྒོ་ http://ims.rub.edu.btགི་ནང་ལུ་སྤྱི་ཟླ་2པའི་གི་སྤྱི་ཚེས་24གི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་མས། ཏེ་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454དང་336523ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.rub.edu.bt ནང་ལུ་གཟིགས་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་སུ་ཝིཕཊ་ཌི་ཛའིར་མོ་ཌེལ་2010དང་ཊོ་ཡོ་ཊ་ཧའི་ལགསི་མོ་ཌེལ་2004། ཊོ་ཡོ་ཊ་ཧའི་ལགསི་མོ་ཌེལ་2008། ཊོ་ཡོ་ཊ་ཨི་ནོ་ཝ་མོ་ཌེལ་2006། བེལཊ་ལོ་ཌར་ལག་ལེན་འཐབ་བཏུབ་མི་ཅིག་དང་མ་བཏུབ་མི་ཅིག། དེ་ལས་པེ་སེན་ཇར་སི་ཊེཔ་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་མས། ཏེ་རིན་བསྡུར་འདི་སྤ་རོ་རྒྱལ་སྤྱིའི་གནམ་གྲུ་ཐང་གི་བཞེས་སྒོ་སྐྱེལ་འདྲེན་གྱི་ས་གོ་ནང་ལུ་སྦེ་སྤྱི་ཟླ་གསུམ་པའི་གི་སྤྱི་ཚེས་3་དྲོ་པ་ཆུ་ཚོད་10:30ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་མས། ཁ་ཚིག་གན་ཡིག་ཚུ་ཡོངས་འབྲེལ་འཆར་སྒོ་www.drukair.com.bt ནང་ལུ་ཡོདཔ་ད་ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་77778455དང་17632569ནང་ལུ་འབྲེལ་བ་འཐབ་ནི་དང་ཡང་ཅིན་གློག་འཕྲིན་ཁ་བྱང་ཡེ་ཤེས་དོན་གྲུབ@drukair.com.bt དང་norbu_gyaltsen@drukair.com.bt ནང་ལུ་འབྲེལ་བ་འཐབ་གནང་ཟེར་མས། Kuzuzangpo and welcome to the English News Bulletin of the BBS News. I am Sherab Dorji. Here are our headlines for the day. Moratorium on vehicle import extended by another 6 months. Works in progress to establish the country's first multi-speciality hospital. And a farmer's ingenious use of biogas in Tsirang, a first in the country. Now the details. The Finance Ministry has extended the moratorium on the import of vehicles for another 6 months. In a notification issued yesterday, the Finance Ministry stated that after careful consideration, the ban on vehicle import issued in August of last year will continue. According to the notification, the decision has been made after considering the country's current foreign reserve position. Article 14 of the Constitution states that a minimum foreign currency reserve that is adequate to meet the cost of not less than 1 year's essential import must be maintained. However, utility vehicles costing less than 1.5 million ngultrum or equivalent to 20,000 US dollars will be exempted from the moratorium. The exemption also includes vehicles imported for tourism and public transportation purposes, such as taxis and buses, be it fossil fuel run or electric. The finance minister said that the government at the moment has no plans to impose ban on import of other non-essential goods. The moratorium will remain in effect until August. Tashi Yangden, BBS News. After more than a year and two by-elections, the people of Pangthang Ridingla Chiwog in Pema Gasel's Chimung Gewog finally elected their Chiwog Tshogpa. A Tshogpa serves as a key link between local government and the people in the communities. The first by-election to elect a Tshogpa in Pangthang Ridingla Chiwog saw no one show interest in the position. The election was forfeited. However, to the delight of the people, two candidates stood during the second by-election and the Chiwog went to polls to elect their Tshogpa yesterday. We are left behind in developmental works compared to other Chiwogs. Now we are hoping our elected Tshogpa will take up the pending works for the Chiwog. We hope he will take up those issues to the Gewog Tshogde and will also make up for the lost time in the remaining years. We finally have a Tshogpa. We have a place to appeal. We are now hoping that we can discuss important matters and accordingly prepare developmental activities. The people said they realized the importance of a Tshogpa amid hardships they faced without one. འཛོམས་ཏེ་འབད་རུང་འཛོམས་པུ་ར་འཛོམས་མ་ཚུགས། We faced difficulty in gathering people during important meetings. We had difficulty planning out things in the absence of a ཚོགས་པ. Compared to other Chiwogs with ཚོགས་པs, our Chiwog was lagging behind. We have missed out on a lot of developmental activities. འཆར་གཞི་འདི་ལུས་སོང་དོ་བཟུམ་ར་འབད་ཡི་ལགས། ཚོགས་པ་མེད་པ་ཅིན་སྟབས་མ་བདེ། Without a ཚོགས་པ, we faced a lot of inconveniences. People did not have a place to appeal to and discuss things. And in the absence of a ཚོགས་པ, we missed out on information from the government as there was no one giving us information on time. གནམ་མེད་ས་མེད་ལཱ་ཁག་འདུག་ལགས། Of the two candidates, 25-year-old Kinzang Choten secured 14 votes. And the winner, 30-year-old Jigme Wangchuk, got 34 votes to be elected as the Chiwog ཚོགས་པ. The Chiwog has 216 eligible voters, but only 54 voted, with six postal ballots rejected. Similarly, Metso Gewog in Lhuentse elected Chedrup Sonam Lhendup as their gup in the by-election yesterday. Wangdue Phodrang's Kaji Gewog elected Gyem Thinley as Mangmi and Paro Hungdel Gewog's Gaupe Chiwog elected Tashi Tsering as a ཚོགས་པ. For Thinley Dorji in Pema Gatshel, Wangchuck, BBS News. In a few years, Bhutanese will not have to go abroad to avail specialist medical services. Works are in progress to build the country's first multidisciplinary super speciality hospital in Thimphu. The new hospital is expected to have 500 beds, almost 200 beds more than the Jigme Dorji Wangchuck National Referral Hospital. Despite health personnel like nurses and doctors leaving the profession in droves in the past few years, the health minister says the available human resource are being trained in specialist fields. The ministry has been sending doctors to specialize in fields like gyno-oncology. However, for this year's intake, there are almost 27 specialized courses on offer, but only 21 candidates have come forth so far. HR for MDSs will have to be prioritized from the within the pool of health worker that are available. So we will give them extra specialization. For example, a medical doctor, medical specialist will go and get trained in oncology. Medical doctors, surgeon will go and get trained in oncology surgeon because MDSS will have the oncology unit. So that HR mapping and HR is already integrated into the MDSS project. Once complete, the multi-speciality hospital will provide medical services that currently require ex-country referrals. If you look at today, lot of the referrals that are happening, ex-country referral, we hope that through the MDSS that we will be able to provide most of these services in country without having for people to travel outside. Because, of course, when you are referring patient outside, most patients are from rural communities. It's very overwhelming and personally lot of inconveniences. The Health Ministry has forwarded a detailed project report to the Ministry of Foreign Affairs and External Trade. The Foreign Ministry is currently in talks with the Indian government to fund the project. Some of the structures of the old Jigme Dorji Wangchuck National Referral Hospital will be dismantled to make way for the new hospital. The multi-speciality hospital is one of the pledges of the government. Tashi Yangden, BBS News. Organic manure fertilizer producers in Sarpang are facing a tough time selling their products. With fewer takers for organic manure, business is dwindling. There are two organic manure fertilizer production units in the district based in Jigmeling and Samtenthang. The two units were started in 2018 but could not operate after the pandemic. Sonam Gaki Organic Manure Fertilizer Unit in Dekiling Gewog uses a mixture of dry leaves, cow urine, sawdust, charcoal, and chicken feces to produce organic fertilizer. Their fertilizer can be used on farmlands, fruit trees, and flower plants. The unit has the capacity to produce 1 ton of organic manure a day. However, the business has been tough after resuming operations last summer post the COVID pandemic. The owner of the manufacturing unit said he is not able to capture the market since his product is new in the market and people are not aware. He says a state-owned enterprise starting a similar venture is also killing his market. ག་གིས་མ་འབད་གཅིག་གིས་གདོང་ཁར་འཐོན་ཏེ་སྦེ་ལཱ་ཅིག་འབད་ནི་ཟེར། When an individual comes up with a new project and a new innovative idea, others also take up the same venture. Even the government start taking the same project in a large scale, leaving behind the initial project starters who have invested huge amounts by taking loans and mortgaging lands. Such trend will discourage our children from taking up similar projects. When the SOEs comes, it comes with a very big mandate, with a large manufacturing capabilities, with support from the government exchequer. And what ultimately happens is the livelihood and the productivity and the financial capability of the small scale industries are being compromised. Even if we produce, the limitation to market and limitation to access into the government agency becomes very limited. However, an official from the Agriculture and Livestock Ministry, who refused to come on camera, said there are no government organic manure ventures. The official added that the Farm Machinery Corporation Limited is coming up with a biofertilizer unit based in Athang Gewog in Wangdue Phodrang, but it is different from organic manure fertilizer. For Karma Wangdi in Gelephu, Namgay Dem, BBS News. Now, you might have heard of people using biogas for cooking purposes, but a commercial farmer in Tsirang has taken the use of biogas a step further. Sanman Subba is the farmer's name, and he has been using biogas to maintain room temperature on his 4,000 bird poultry farm. Our Tsirang reporter Pema Tshewang visited Sanman Subba's farm in Tsirang Te Gewog. 38-year-old Sanman Subba's poultry farm has over 4,000 layer birds, broilers and chicks. Maintaining a huge farm like this is not energy efficient, and Sanman Subba ends up paying a hefty sum in electricity bills. But in June last year, Sanman had enough of electricity bills and switched to biogas to maintain room temperature in his poultry farm. Making best use of manure from his piggery and dairy farms, Sanman Subba constructed a mega biogas plant. The plant is almost as deep as an Olympic swimming pool, which can easily sustain 7,000 birds. Last year, during one of the winter months, I had to pay around 60,000 ngultrum in electricity bill. So I had to think about an alternate way to warm up my poultry farm and reduce expenditure. So in this way, I can use the amount saved for other purposes. བིལ་བཏབ་མི་ཏི་རུ་གིས་འདི་སོ་སོ་ང་བཅས་ཀྱིས་ལཱ་འབད་ཚུགས་ནི་མས་ཟེར་མནོ་སྟེ། However, owing to the size of his farm and higher temperature requirement for chicks, he had to rely on electricity this winter. Maintaining room temperature in a poultry farm is crucial for the development of chicks and to prevent them from dying. ཇམ་ཨ་ནི་ཆུང་ཀུ་ལུ་འབད་བ་ཅིན་འདི་ཨ་ནི་30, 32ཚུན་ཚོད་ཨིན་པས་ལགས། The required room temperature for chicks is around 32 degrees Celsius, but it was quite difficult to maintain the required temperature with biogas heating, especially during peak winter months. So I had to depend a little bit on electricity, but for adult birds, biogas heating is enough since they require only around 18 to 20 degrees Celsius. 20ཚུན་ཚོད་ཨིན་མས། ཨ་ནི་འདི་ཨ་ནི་འབད་ཚུགས་པས་པ། Sanman and family depend heavily on biogas use to prepare meals and to cook cow fodder. The use of biogas saves his family about 40,000 ngultrum every month. Sanman now plans to use biogas to heat his piggery farm in the coming months. Another arrow in Sanman's biogas quiver is to refill LPG cylinders from his plant. གེསི་ཕིལ་ཨཔ་འབད་ནི་ལུ་ཨ་ནི་བཟུམ་ཨ་ནི། If the government could support me in procuring compressor machine, I have a plan to expand the existing biogas plant. This is because the plant has the potential to refill liquefied petroleum gas cylinders. This could at least help residents of Tsirang to refill LPG cylinders. རྫོང་ཁག་ནང་ལངམ་སྦེ་འགྱོ་ཚུགས་པ་ཅིན་འདི། Initiatives like Sanman Subba's will go a long way in making Bhutan an energy efficient country while giving hard-working farmers like him a decent income. For Pema Tshewang in Tsirang, Sonam Pem for BBS News. At a time when the tourism sector is aiming high after the opening of international borders, a 25-year-old bird watching guide is aspiring to promote tourism in the East using his training and skills. He has spotted around 250 species of birds in Trashigang. With a binocular and a camera in his hand, Tsewang Norbu from Lumang Gewog is trying to capture different species of birds in Trashigang. He says bird watching allows people to get outside, get fresh air and exercise, explore and learn about wildlife and forests, often in a deeply personal way. He was a culture guide before finding his love for bird watching. He attended a month-long nature guide training from the Ugyen Wangchuck Institute of Conservation and Environment Research in 2020. ད་མའི་སོར་ནི་འབད་བ་ཅིན་ཕར་ཝེསཊ་ཐིམ་ཕུག་སྨོ་ལགས། ད་ང་བཅས་འབད་བ་ཅིན་ད་མཐོང་ནི་མཐོང་ལགས། The bird called Myzornis is seen in the west, but not on a regular basis. Some tourists love watching fire-tailed Myzornis birds, and I have spotted the bird here regularly. Moreover, other birds like Blyth's tragopan, satyr tragopan, and Temminck tragopan are found here. And that is why I'm trying to focus here in east. ས་ཊར་ཊ་གོ་པཱན་ག་ར་ནཱ་ལས་མཐོང་ནི་འདི་གིས་ཏེ་ནཱ་ཨིསཊ་ནང་ལས་ར་ཕོ་ཀཱས་འབད་དེ་གིས་སྦེ་ཨ་དེ་མི་དེ་རྒྱུ་མཚན་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། Bird watching and photography often go hand in hand. So with the contribution of his fellow bird watcher friends, Tsewang bought a camera. He attempts to capture beautiful birds and their fascinating behaviors. Tsewang says the East has the potential to engage tourists in bird watching activities. He plans to promote bird watching in the East. ཨིསཊ་ནང་ལུ་ཀཱལ་ཅར་ In the East, we don't have much cultural spots like Paro Taktsang and Punakha Dzong. But when it comes to birds, Trashigang has the potential for bird watching. I think there will be around 250 to 300 different types of birds here. I'm still in the process of collecting data. ད་ལྟོ་བ་རིང་འབད་བའི་སྒང་ར་ཡོད་ཟེར་ཞུ་ནི་ལགས། According to the UN Environment Agency, bird watching presents significant economic opportunities for countries through sustainable tourism. Globally, around 3 million international trips are dedicated to bird watching every year. Bird watching tourism has been a rapidly growing market, with the largest share coming from Europe. For Sonam Dargay in Trashigang, Sonam Pem for BBS News. From Thimphu to Paro and now in Phuentsholing, the residents of the country's commercial hub got themselves a Kajathom. The Kajathom was inaugurated and opened to the public yesterday. Initiated upon the royal command and as a gift from His Majesty the King to the people of Phuentsholing, the Kajathom is expected to help revive the town's local economy. Located on the rooftop of the multi-level car parking in Phuentsholing, the new Kajathom offers a vibrant and lively experience for all visitors. It has an open-air stage along with various food and drinks units managed by Desuups from the Desuung Scaling Program. ཕྱི་ཁ་གི་གནམ་མེད་ས་མེད་སྤུས་ཚད་དང་སྦྲགས་ཏེ་ལེགས་ཤོམ་ཡོད་མི་བཟའ་འཐུང་གི་རིགས་འདི་ཚུ་ཙང་ཙང་ང་བཅས་ནཱ་ཀ་ཇ་ཁྲོམ་ནང་བཙུགས་དོ་ཟེར་ཞུ་ནི་མས། One will not get the regular food and drinks that are available in various town areas. Here we have good food and drinks, and this is not to compete with local businesses here. Rather, it is to bring in more regional tourists and help boost the local economy. དེ་ལས་ང་བཅས་འགྲན་བསྡུར་འབད་བཅུག་ནི་གི་དོན་ལས་རྒྱབ་རྟེན་ལེགས་ཤོམ་འགྱོ་ནི་གི་དོན་ལས་ང་བཅས་ད་ལྟོ་གཞི་བཙུགས་འབད་མི་འདི་འདི་ཨིན་ཟེར་ཞུ་ནི་མས་ལགས། And unlike other Kajathroms, he added that Phuentsholing's Kajathrom is primarily for entertainment. ཕྱི་ཁ་གི་གེམ་འདི་ཚུ་ལུ་ལགས་སྤྲོ་སྟོན་གྱི་ས་གོ་མེད་པ་ལས་བརྟེན་ཏེ་གིས་ Since we don't have many places for international visitors to hang out, we thought of making our Kajathrom only for entertainment purpose. This will also help in attracting more regional and foreign tourists. ཕྱི་དེ་གི་ཨེན་ཊར་ཊེན་མེནཊ་བེསི་ཀ་ཇ་ཁྲོམ་ཨིན་ཟེར་ཞུ་ནི་མས། Moreover, it is also expected to help achieve the Phuentsholing Thromde's aim of making the town an entertainment hub of the country. As part of the inauguration event, the Phuentsholing Thromde also kept the pedestrian terminal and the border gate open for 24 hours. Hundreds of locals and regional tourists attended the inauguration event yesterday. For Pasang Dorji in Phuentsholing, Namgay Dem, BBS News. A recap of our main stories. Moratorium on vehicle import extended by another 6 months. Works in progress to establish the country's first multi-speciality hospital. And a farmer's ingenious use of biogas in Tsirang, a first in the country. Now in weather updates from the NCHM, mostly sunny to partly cloudy weather is expected over the country in the next 72 hours. Gusty wind is likely over isolated places in the northern parts of the country during the same period. That is it from the newsroom tonight. Head over to our website www.bbs.bt for other stories. We are also on Facebook, Twitter and Instagram. Our weekly news magazine program, Bhutan This Week, will follow after the weather and announcement. That's it. Bye-bye. The Government Technology Agency invites interested consultant firms to submit the expression of interest for the hiring of a consultant firm to develop the fiber to the X, FTTX, and fixed wireless access implementation plan for Bhutan. For more details, please log on to https://www.tech.gov.bt. The Anti-Corruption Commission announces vacancies for the post of five P1M positions. For details, please log on to www.acc.org.bt. The Bhutan Broadcasting Service is pleased to inform that the viva interview for the post of reporters and TV producers English will be held on 24th of February 2023, Friday. Therefore, the shortlisted applicants are requested to report to BBS at 9 a.m. on the aforementioned date. For further information, please visit our website www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, etc. However, the hospitals shall continue to provide services to those patients without the above documents too. We would like to solicit public support in this effort. The Bhutan Broadcasting Service is pleased to re-invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours or can be also downloaded from our website. The tender documents must be submitted within 27th of February 2023 before 10:30 a.m. to our procurement section, head office, Chubachu in Thimphu, and it will be opened on the same day at 11 a.m. For further information, please log on to www.bbs.bt or email at procurementbbs.bt@gmail.com or call 02322600. སྐུ་གཟུགས་བཟང་པོ་ལགས། Here's what's coming up on BBS Channel 3 in February. In honor of the seventh birth anniversary of His Royal Highness Gyalsey Jigme Namgyel Wangchuck, we are happy to air a brand new episode from the Monkey King series titled A Foolish Crocodile, produced and offered by our friends at iBest. New episodes of ང་ལུ་གསུང་ཅིག་བཏང་will highlight the book Dawa the Little Astronaut by Ox Media. This wonderfully illustrated book introduces children to the wonders of our universe. In new episodes of the Bhutan Storytelling Series, The Silly Leopard, Ashi Dungley Dolma, The Mother and the Ghost, and The Pope That Provided Food will be read by well-known personalities. In ancient cities, discover the beautiful Greek and Roman cities and their standing legacies, which can still be seen now. Butterfly Effect shows how the nation of Belize educates children both locally and abroad about the importance of preserving the rainforest using an unexpected icon, butterflies. In a Korean documentary, The Tree That Becomes Buddha, a sculptor dreams and embarks on a journey to recreate the traditional wooden statue of Buddha. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo and welcome to this week's edition of Bhutan This Week. I'm Chuni Zuk Selden. These are our top stories from the week. His Majesty the King and Her Majesty the Gyaltsuen graces the 12th Desuung Raising Day. 1,000 butter lamps offered in memory of the lives lost following the deadly earthquake in Turkey and Syria. And ECB to evaluate the manifestos of political parties and candidates. Over 8,000 Desuups from across the country gathered at the Changlimithang Stadium to celebrate the 12th Desuung Raising Day on Tuesday. The Desuung was established by Royal Charter in 2011 as a platform for trained volunteers to offer their services to the nation. Since then, nearly 35,000 volunteers have been trained as Desuups in 54 successive training programs. The ongoing 55th training program will raise the total number of Desuups to more than 36,000. The 12th Desuung Raising Day celebrations held at Changlimithang included drill performance, entertainment, and an exhibition of the many projects initiated by the Desuung. The chief guest, Prime Minister Dr. Lotay Tshering, outlined the most significant of Desuung and Desuup services to the nation. Thanking Desuups on behalf of the people of Bhutan, the Prime Minister said that Desuung is a splendid demonstration of the profound spirit of commitment and loyalty of the Bhutanese people for the nation and expressed confidence that with His Majesty's guidance and leadership and the dedication of the public, people can look forward to the future with optimism. The Prime Minister is an honorary Desuup who has worked alongside Desuups on several occasions, including during Bhutan's special medical deployment to Nepal following the devastating earthquakes in 2015. Desuups have volunteered during all national disasters and large national events since its inception, lending a helping hand whenever needed. Since 2020, the Desuung began the accelerated training program to allow for greater numbers of volunteers to become Desuups during the COVID-19 pandemic. Tens of thousands of Desuups volunteering across the country and along the entirety of the country's borders were critical to Bhutan's successful response to the pandemic. In accordance with His Majesty's command that opportunities be created during this period for Bhutanese youth to be part of projects of national importance and generational impact, Desuung initiated a series of projects under the Desuung National Service. Alongside the national service projects, the Desuung initiated the Desuung Skilling Program, which has carried out over 300 programs to train Desuups in a variety of wide-ranging skills, from construction and woodworking to fitness training, culinary arts and tailoring, among others. The Desuung has grown from a volunteer corps trained to help during disasters to an invaluable resource for nation building. The 12th Raising Day was an apt celebration of all that the Desuung has achieved. The celebrations were made all the more special when Their Majesties the King and Gyaltsuen graced the event and met with the Desuups gathered from across the country. Desuups expressed their pride and joy for being able to serve the nation. They also shared they are delighted to see Their Majesties today. མངའ་བདག་རིན་པོ་ཆེ་ང་བཅས་འབྲུག་རྒྱལ་ལྔ་པ་གི་ཐུགས་ཀྱི་དགོངས་བཞེད་ལས་འཁྲུལ་མེད་ཅིག་འབདཝ་ལས་བརྟེན་ཏེ་ར་བདེ་སྲུང་ལུ་འཛུལ་ནི་གི་མནོ་བསམ་འདི། The Desuung is His Majesty's program, and I've always wanted to become a Desuup. But because of my old age, I thought I would never get this opportunity. Then I heard about the Desuup program for former monks, so I registered and became one. ཏེ་ང་བཅས་ར་དགེ་སློང་བགྲེས་པོའི་གི་སྡེ་ཚན་ཅིག་བདེ་སྲུང་བཙུགས་ནི་ཟེར་འབདཝ་ལས་བརྟེན་ཏེ་ཨ་ནཱ་ཏེ་ཨ་ནི་ག་ལས་སྤྲོ་བ་སྐྱེས་སྐྱེསཔ་ཨིན་ཟེར་ཞུ་དོ་ལགས། བདེ་སྲུང་མཉམ་རོགས་ག་ར་དགའ་ཏོག་ཏོ་སྐྱིད་ཏོང་ཏོ་སྦེ་མཇལ་ཚུགས་པས་འབདཝ་ད་ལུ། I'm very happy today to be a part of this celebration. It is an opportunity for us to reflect on our successful journey and also meet our friends. And most importantly, I feel so blessed to meet Their Majesties today. འབད་ནི་འདི་གིས་ཏེ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་དོ་ལགས། བེཆ་མེཊ་འདི་ཚུ་མ་ཕྱེ་དོ་རུང་འབད་རུང་ཕྱེ་ནི་གི་གོ་སྐབས་ཐོབ་པས། ཏེ་རང་གི་ཆ་རོགས་འདི་ཚུ་I'm feeling proud as all of us are gathered here today. We get to meet our mates and exchange our experiences as well. དུས་ཅི་ག་ཏེ་ག་ཏེ་འབད་དོ་ག་ཁོང་གིས་ང་བཅས་ལུ་ཨ་ནི་སྦེ་ཤེར་འབདཝ་ད་རང་ཡང་སེམས་དགའ་ཡི་ཟེར་ཞུ་དོ་ལགས། Kila Dem for BBS News. Her Majesty the Gyaltsuen graced a prayer ceremony to light 1,000 butter lamps last Thursday for those affected by the earthquakes that struck Turkey and Syria. More than 21,000 people have lost their lives and millions have been displaced and affected by the disaster. The Prime Minister, senior government officials, foreign diplomats, and representatives from international organizations also participated in the ceremony held at the Grand Kunre of the Tashichho Dzong. The government is exploring ways to increase the undergraduate intake for teaching and nursing courses and increasing government scholarships in private colleges. The Prime Minister said this when he dropped by to interact with journalists in Punakha over the past weekend. The Prime Minister said the change is crucial as the previous courses did not match the job market opportunities. The Prime Minister also acknowledged that the immediate change in courses has affected the two batches of arts students and that it is therefore the responsibility of the government to help them. The government is now trying to increase the enrollment in other fields like nursing and teaching. Earlier, students with arts background had the option to apply to five colleges under the Royal University of Bhutan. However, this year, only three colleges will accept arts students. Sherubtse College has removed seven arts and humanities courses. Sherubtse College is now offering new programs in Bachelor of Economics and Political Science, Bachelor of Digital Communications and Project Management, and Bachelor of Data Science and Data Analytics. Similarly, the College of Language and Culture Studies has suspended the intake for 2023 altogether. According to the Prime Minister, the government is also looking at reducing the intake of arts students in classes 11 and 12. Out of 6,543 arts students, 5,805 students passed the board exam last year. With camera person Chimi Rinzin, Kinley Dem, BBS News. The National Referral Hospital in the capital has carried out the first cochlear implant surgeries in the country. A cochlear implant is a small, complex electronic device that helps improve hearing for people with severe hearing loss. Three patients from about 20 adult applicants were selected to undergo the surgery. The surgeries were carried out during the week. A team comprising two German doctors along with a Bhutanese doctor and other medical staff conducted the cochlear implant surgeries. The team took about 3 hours to complete each of the two surgeries. Lucky to be among the three people selected for the cochlear implant, I feel like I have been given a second chance to lead a meaningful and productive life. I am thankful to the hospital and the doctors making this possible. I have had a hearing problem since I was small. I couldn't hear when I was in class 12 when it was time to write our exams. It has been about 2 years since then. According to the head of the ENT and Head Neck Surgery Department, cochlear implant surgeries are carried out for people who are born deaf as well as for those who lose their hearing over time. However, he said, depending on the patient's case, the surgeries have to be carried out before a certain period of time to ensure its success. Again, the duration is very important la. So supposing if they have been deaf for a couple of years, you know, 10, 20 years of age, and then if you are implanting after 20 years of deafness, then again, the result won't be encouraging. So the earlier the better la. Even if somebody goes deaf, cannot completely hear, and if, better not to prolong surgery, and we have to, I mean, operate at the earliest. So then that gives the possibility of the best hearing possibility la. He added, for those born with hearing impairment, the ideal period for the surgery is within a year after birth. Meanwhile, the three patients will undergo rehabilitation programs for at least 3 months, during which they will be given speech therapy. After we do the cochlear implant surgery, the most next important thing is to rehabilitate the patient, because the person cannot hear the next day after we have done a surgical implantation. It takes time. So normally, after 2 to 3 weeks of surgery, we switch on the machine, and then there is the entire process of rehabilitation where The cost of one device is estimated to be around 800,000 ngultrum in the market. The three implants for the surgery, costing 2.5 million ngultrum, were donated by an Austrian company called the MED-EL Implant Company. The next batch of surgery is expected to be carried out in September. For Karma Wangdi, Sonam Pem for BBS News. People can now expect to get affordable public houses in Thimphu and across the country. The government housing colonies have been limited to civil servants so far, but the National Housing Development Corporation will make public affordable houses available to everyone from April. Meanwhile, for the first time in over a decade, the NHDCL has also revised rents for its houses. People in need of affordable houses are those who have a lower household income. While there are affordable government-constructed houses across the country, it was not available to people outside the civil service. The NHDCL's new reform would allow housing allotments to even private employees. This allotment will be based on the gross income of a household. It will be income-based allotment now. Of course, there are other criteria as well, but this would be the main criteria. So we have come up with about four different income bands, starting from 10,000, it'll go all the way till 30,000. So each income band will be eligible for certain type of category of housing units la. Tenants will be allowed to occupy public affordable houses for a maximum period of 10 years. Currently, the NHDCL is working on an online application system which is expected to be open to the public in April. Meanwhile, the new rental revision is aimed at the sustainability of public houses. So far, the rents were charged at a rate fixed by the Finance Ministry, which was based on actual floor area and not the cost of construction. For example, you make an investment to build a property, and normally the rent setting is done based on how much you have invested. So these things are not ever taken into considerations la. Because of this low revenue, NHDCL has been struggling to maintain the properties, because most of the properties that was transferred to us were in a very bad shape, and even now also, some of the properties are as old as 50 years old, and you really need to invest a lot of money to make it in a livable conditions la. The reforms in the eligibility criteria for affordable public houses have delighted the people, and they are looking forward to moving into government housing. I get 11,000 as salary but have to pay 6,500 as house rent. And with the leftover money, it is hard to sustain. So if the government allows private employees to avail public affordable housing units, then we will be able to help our family and spend some for ourselves. I am very happy that from now on, even private and corporate employees can live in public houses. It is going to benefit people like us with low income. Some private employees hold bigger posts but with low income, so it will benefit us all. If everyone can get the opportunity to live in a housing colony, then it is going to benefit people like us, especially with low income. Then we can also do some savings. House rents and the prices of goods are high in Thimphu compared to other districts. Apart from Wangdue Phodrang, Bumthang and Haa, the NHDCL has over 600 buildings across the country. The corporation plans to build more than 100 buildings with over 1,000 housing units in Thimphu, Phuentsholing, Samtse, Trashiyangtse and Nganglam. Kinzang Lhaden, BBS News. The judiciary of Bhutan has been delinked from the Royal Civil Service Commission as required by the Civil Service Reform Act of Bhutan 2022 from 15th February. According to a press release from the Civil Service Commission, only a few of the 400 civil servants working with the judiciary opted to return to the civil service, and the rest stayed with the judiciary. More than 12,000 business entities have opened current deposit or CD accounts with the four commercial banks within the last 5 months. In August last year, the Department of Revenue and Customs notified small, medium and large businesses, including CSOs, to open CD accounts to ensure businesses declare their income and pay taxes without leakages. The department also notified that failure to do so will be fined of up to 5,000 ngultrum. The Bank of Bhutan has registered the highest number of new CD accounts so far. After the notification, the BOB registered 10,000 CD accounts as of December last year. Prior to the notification, the bank had 25,000 CD accounts. Similarly, T Bank registered over 1,500 new CD accounts as of last month. The bank had nearly 10,000 registered CD accounts before the notification. Likewise, the Bhutan Development Bank has registered about 300 new CD accounts. Over 4,200 CD accounts were registered with the bank before the mid of August last year. Druk PNB Bank registered over 500 new CD accounts to date. More than 4,300 CD accounts were active with the bank before the department's notification. Meanwhile, the Bhutan National Bank, or BNB, refused to share its data with the BBS but said they were on track to achieve its target. The four banks in the country, excluding BNB, have registered over 55,000 CD accounts so far. In the meantime, no business entities have been imposed fines for failing to comply with the new rules. However, the DRC plans to resume inspection and monitoring of business entities which have been currently halted due to the tax filing season. There are about 62,000 business entities across the country. They paid more than 10,000 million ngultrum as tax to the Department of Revenue and Customs in 2021. Devika Pradhan, BBS News. According to the revised rules on election conduct, candidates or political parties shall not make unrealistic pledges or manifestos. And to ensure this, an independent evaluation committee will be formed for the first time. According to the Election Commission of Bhutan, the committee shall comprise members from various relevant agencies and will advise and assist the commission in evaluating the manifestos and campaign pledges of political parties and candidates. All political parties and aspiring candidates will be thoroughly scrutinized and evaluated by an independent evaluation committee, or IEC. This, the commission says, is in accordance with the rules on elections conduct in the Kingdom of Bhutan, which they announced in September last year. The commission says they have already finished some groundwork, such as identifying the agencies from which the members will be chosen from. We haven't identified the person as such, but we have identified the relevant agencies. From there, we will be inviting the experts and vetting the manifestos of the political parties and the candidates and see whether that is within the parameters of the country. He added that the practicality of manifestos and pledges will be assessed to avoid flooding of unrealistic pledges among the public. For example, foreign policy, foreign relationship, if it is outside what is there within the Bhutan's foreign relationship framework, we will ask the party or the candidate to redefine that. So which then, that way, whatever they have, the pledges that they make will be more realistic. The commission has yet to decide on the number of members for the committee. The ECB did not share other details, such as when the committee would be formed and how long it would function, citing confidentiality. Meanwhile, rules on elections conduct state that political parties and candidates shall not release or publicize their manifestos without obtaining prior written approval from the commission. Devika Pradhan, BBS News. The Election Commission of Bhutan is recommending postal voters to return their ballots only after watching the candidates' public debate. In the past, the ECB says people thought their ballots needed to be returned immediately after they were delivered. However, the commission says there is enough time to decide and return their postal ballots. The commission usually gives around a month for postal voters to return their ballots. Supposing your public Dzongkha debate is tonight, so tonight you listen, you watch TV and decide, and tomorrow immediately dispatch your postal ballot. Because even if you send your postal ballot as soon as you receive, so the counting will take place one day, maybe on the poll day only. Poll day only. So many people feel that your postal ballot may not reach to the counting center on time. With that expectation, people send it. So we assure you that there is enough time kept between the last public debate and the counting of the postal ballots. Eight new species of mosquitoes have been discovered by the Vector-Borne Disease Control Program. The new species were detected while carrying out surveillance and monitoring of mosquitoes for the malaria elimination program. The program confirmed the new species through genetic analysis. After 4 years of research and surveillance, the Vector-Borne Disease Control Program, based in Gelephu, has detected eight new species of mosquitoes in Bhutan. These, they say, are new species that have been added to the mosquito taxonomic inventory, which records new species of mosquitoes around the world. So far, we have discovered around eight new species, mosquito species, belonging to three genera. Anopheles, we discovered around four new species. Then Culex, we discovered around two new species. And Aedes, again, we discovered two new species that has not been described so far in the world. The chief entomologist said that the findings cannot indicate the dangers of the new species because their biting preferences and behaviors have to be monitored. Furthermore, the findings cannot say for now whether these new species are related to global warming. The Vector-Borne Disease Control Program has recorded 132 species of mosquitoes in Bhutan so far. Tashi Yangden, BBS News. 39 Bhutanese athletes will be competing in the 19th Asian Games in Hangzhou, China, later this year. In a press conference on Monday, the athletes shared how preparations are going on and their aspirations from the Games. The Asian Olympic Council's Director of Media and Broadcast was also part of the press conference. The 19th Asian Games will be held from the 28th of September till the 8th of October. Bhutanese athletes will be competing in eight different disciplines of karate, archery, boxing, judo, swimming, athletics, and shooting. Lenchu, a 29-year-old police officer, will be competing in the air rifle shooting category. She previously participated in the Tokyo Olympics, the 14th South Asian Games, and the Rio Olympics in Brazil. ང་གི་དོན་ལས་འབད་བ་ཅིན་སེ་ཀེནཌ་ཊའིམ་ཨིན་ཟེར་ཞུ་ནི། ཏེ་ཨ་ནི་ཧེ་མ་གི་ཨེ་ཤི་ཡན་གེམ་ནང་ཏེ། It is my second time participating in the Asian Games. We couldn't do well in the previous games, but now our points are good. So I expect to reach top eight, which is the final round. ཨ་ནི་མེ་ཌལ་འདི་ཚུ་ཐོབ་ནི་གི་ཏེ་ཨ་ནི་ཨེགསི་པེག་ཊེ་ཤཱན་འདི་མངམ་ར་འབད་དོ་ཟེར་ཞུ་ནི། Tandin is another athlete who took part in the Asian Games before. He also won two silver medals during the South Asian Games. ཧེ་མ་དང་མ་འདྲཝ་ཅིག་དུས་ཅི་ག་ཅི་འབད་ཡི་ཟེར་བ་ཅིན་ང་བཅས་ཀྱིས། Unlike the past, we selected our team beforehand. A tournament was held and the champions were selected. So the preparation went well. ཏེ་པི་རི་པེ་རེ་ཤཱན་གྱི་ཐད་ཁར་འདི་དུས་ཅི་ལེགས་ཤོམ་འགྱོ་ཡི་ཟེར་ཞུ་ནི་ཨིན་ལགས། The participants are training 5 hours a day for the upcoming games and aspire to bring home medals this time. Tsering Deki for BBS News. That is all for this week. Thank you for watching. Take care and goodbye. The Government Technology Agency invites interested consultant firms to submit the expression of interest for the hiring of a consultant firm to develop the fiber to the X, FTTX, and fixed wireless access implementation plan for Bhutan. For more details, please log on to https://www.tec.gov.bt. The Anti-Corruption Commission announces vacancies for the post of five P1M positions. For details, please log on to www.acc.org.bt. The Bhutan Broadcasting Service is pleased to inform that the viva interview for the post of reporters and TV producers English will be held on 24th of February 2023, Friday. Therefore, the shortlisted applicants are requested to report to BBS at 9 a.m. on the aforementioned date. For further information, please visit our website www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, etc. However, the hospitals shall continue to provide services to those patients without the above documents too. We would like to solicit public support in this effort. The Bhutan Broadcasting Service is pleased to re-invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours or can be also downloaded from our website. The tender documents must be submitted within 27th of February 2023 before 10:30 a.m. to our procurement section, head office, Chubachu in Thimphu, and it will be opened on the same day at 11 a.m. For further information, please log on to www.bbs.bt or email at procurementbbs.bt@gmail.com or call 02-322-600. Kuzuzangpo la, here's what's coming up on BBS Channel 3 in February. In honor of the seventh birth anniversary of His Royal Highness Gyalsey Jigme Namgyel Wangchuck, we are happy to air a brand new episode from the Monkey King series titled A Foolish Crocodile, produced and offered by our friends at iBest. New episodes of Nga Lu Sung Chi Tang will highlight the book Dawa the Little Astronaut by Ox Media. This wonderfully illustrated book introduces children to the wonders of our universe. In new episodes of the Bhutan Storytelling series, The Silly Leopard, Ashi Dungley Dolma, The Mother and the Ghost, and The Pope That Provided Food will be read by well-known personalities. In ancient cities, discover the beautiful Greek and Roman cities and their standing legacies, which can still be seen now. Butterfly Effect shows how the nation of Belize educates children both locally and abroad about the importance of preserving the rainforest using an unexpected icon, butterflies. In a Korean documentary, The Tree That Becomes Buddha, a sculptor dreams and embarks on a journey to recreate the traditional wooden statue of Buddha. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo and welcome to the English News Bulletin of the BBS News. I am Sherab Dorji. Here are our headlines for the day. Moratorium on vehicle import extended by another 6 months. Works in progress to establish the country's first multi-speciality hospital. And a farmer's ingenious use of biogas in Tsirang, a first in the country. Now the details. The Finance Ministry has extended the moratorium on the import of vehicles for another 6 months. In a notification issued yesterday, the Finance Ministry stated that after careful consideration, the ban on vehicle import issued in August of last year will continue. According to the notification, the decision has been made after considering the country's current foreign reserve position. Article 14 of the Constitution states that a minimum foreign currency reserve that is adequate to meet the cost of not less than 1 year's essential import must be maintained. However, utility vehicles costing less than 1.5 million ngultrum or equivalent to 20,000 US dollars will be exempted from the moratorium. The exemption also includes vehicles imported for tourism and public transportation purposes, such as taxis and buses, be it fossil fuel run or electric. The finance minister said that the government at the moment has no plans to impose ban on import of other non-essential goods. The moratorium will remain in effect until August. Tashi Yangden, BBS News. After more than a year and two by-elections, the people of Pangthang Ridingla Chiwog in Pema Gasel's Chimung Gewog finally elected their Chiwog Tshogpa. A Tshogpa serves as a key link between local government and the people in the communities. The first by-election to elect a Tshogpa in Pangthang Ridingla Chiwog saw no one show interest in the position. The election was forfeited. However, to the delight of the people, two candidates stood during the second by-election and the Chiwog went to polls to elect their Tshogpa yesterday. We are left behind in developmental works compared to other Chiwogs. Now we are hoping our elected Tshogpa will take up the pending works for the Chiwog. We hope he will take up those issues to the Gewog Tshogde and will also make up for the lost time in the remaining years. We finally have a Tshogpa. We have a place to appeal. We are now hoping that we can discuss important matters and accordingly prepare developmental activities. The people said they realized the importance of a Tshogpa amid hardships they faced without one. We faced difficulty in gathering people during important meetings. We had difficulty planning out things in the absence of a Tshogpa. Compared to other Chiwogs with Tshogpas, our Chiwog was lagging behind. We have missed out on a lot of developmental activities. Without a Tshogpa, we faced a lot of inconveniences. People did not have a place to appeal to and discuss things. And in the absence of a Tshogpa, we missed out on information from the government as there was no one giving us information on time. Of the two candidates, 25-year-old Kinzang Choden secured 14 votes. And the winner, 30-year-old Jigme Wangchuk, got 34 votes to be elected as the Chiwog Tshogpa. The Chiwog has 216 eligible voters, but only 54 voted, with six postal ballots rejected. Similarly, Metsho Gewog in Lhuentse elected Chedrup Sonam Lhundrup as their Gup in the by-election yesterday. Wangdue Phodrang's Kaji Gewog elected Gyem Thinley as Mangmi and Paro Hungdel Gewog's Gaupe Chiwog elected Tashi Tshering as a Tshogpa. For Thinley Dorji in Pema Gatshel, Wangchuck, BBS News. In a few years, Bhutanese will not have to go abroad to avail specialist medical services. Works are in progress to build the country's first multidisciplinary super speciality hospital in Thimphu. The new hospital is expected to have 500 beds, almost 200 beds more than the Jigme Dorji Wangchuck National Referral Hospital. Despite health personnel like nurses and doctors leaving the profession in droves in the past few years, the health minister says the available human resource are being trained in specialist fields. The ministry has been sending doctors to specialize in fields like gyno-oncology. However, for this year's intake, there are almost 27 specialized courses on offer, but only 21 candidates have come forth so far. HR for MDSs will have to be prioritized from the within the pool of health worker that are available. So we will give them extra specialization. For example, a medical doctor, medical specialist will go and get trained in oncology. Medical doctors, surgeon will go and get trained in oncology surgeon, because MDSS will have the oncology unit. So that HR mapping and HR is already integrated into the MDSS project. Once complete, the multi-speciality hospital will provide medical services that currently require ex-country referrals. If you look at today, lot of the referrals that are happening, ex-country referral, we hope that through the MDSS that we will be able to provide most of these services in country without having for people to travel outside. Because, of course, when you are referring patient outside, most patients are from rural communities. It's very overwhelming and personally lot of inconveniences. The Health Ministry has forwarded a detailed project report to the Ministry of Foreign Affairs and External Trade. The Foreign Ministry is currently in talks with the Indian government to fund the project. Some of the structures of the old Jigme Dorji Wangchuck National Referral Hospital will be dismantled to make way for the new hospital. The multi-speciality hospital is one of the pledges of the government. Tashi Yangden, BBS News. Organic manure fertilizer producers in Sarpang are facing a tough time selling their products. With fewer takers for organic manure, business is dwindling. There are two organic manure fertilizer production units in the district based in Jigmeling and Samtenthang. The two units were started in 2018 but could not operate after the pandemic. Sonam Gaki Organic Manure Fertilizer Unit in Dekiling Gewog uses a mixture of dry leaves, cow urine, sawdust, charcoal, and chicken feces to produce organic fertilizer. Their fertilizer can be used on farmlands, fruit trees, and flower plants. The unit has the capacity to produce 1 ton of organic manure a day. However, the business has been tough after resuming operations last summer post the COVID pandemic. The owner of the manufacturing unit said he is not able to capture the market since his product is new in the market and people are not aware. He says a state-owned enterprise starting a similar venture is also killing his market. When an individual comes up with a new project and a new innovative idea, others also take up the same venture. Even the government start taking the same project in a large scale, leaving behind the initial project starters who have invested huge amounts by taking loans and mortgaging lands. Such trend will discourage our children from taking up similar projects. When the SOEs comes, it comes with a very big mandate, with a large manufacturing capabilities, with support from the government exchequer. And what ultimately happens is the livelihood and the productivity and the financial capability of the small scale industries are being compromised. Even if we produce, the limitation to market and limitation to access into the government agency becomes very limited. However, an official from the Agriculture and Livestock Ministry, who refused to come on camera, said there are no government organic manure ventures. The official added that the Farm Machinery Corporation Limited is coming up with a biofertilizer unit based in Athang Gewog in Wangdue Phodrang, but it is different from organic manure fertilizer. For Karma Wangdi in Gelephu, Namgay Dem, BBS News. Now, you might have heard of people using biogas for cooking purposes, but a commercial farmer in Tsirang has taken the use of biogas a step further. Sanman Subba is the farmer's name, and he has been using biogas to maintain room temperature on his 4,000 bird poultry farm. Our Tsirang reporter Pema Tshewang visited Sanman Subba's farm in Tsirang Teo Gewog. 38-year-old Sanman Subba's poultry farm has over 4,000 layer birds, broilers and chicks. Maintaining a huge farm like this is not energy efficient, and Sanman Subba ends up paying a hefty sum in electricity bills. But in June last year, Sanman had enough of electricity bills and switched to biogas to maintain room temperature in his poultry farm. Making best use of manure from his piggery and dairy farms, Sanman Subba constructed a mega biogas plant. The plant is almost as deep as an Olympic swimming pool, which can easily sustain 7,000 birds. Last year, during one of the winter months, I had to pay around 60,000 ngultrum in electricity bill. So I had to think about an alternate way to warm up my poultry farm and reduce expenditure. So in this way, I can use the amount saved for other purposes. བིལ་བཏབ་མི་ཏི་རུ་གིས་འདི་སོ་སོ་ང་བཅས་ཀྱིས་ལཱ་འབད་ཚུགས་ནི་མས་ཟེར་མནོ་སྟེ། However, owing to the size of his farm and higher temperature requirement for chicks, he had to rely on electricity this winter. Maintaining room temperature in a poultry farm is crucial for the development of chicks and to prevent them from dying. ཇམ་ཨ་ནི་ཆུང་ཀུ་ལུ་འབད་བ་ཅིན་འདི་ཨ་ནི་30, 32ཚུན་ཚོད་ཨིན་པས། The required room temperature for chicks is around 32 degrees Celsius, but it was quite difficult to maintain the required temperature with biogas heating, especially during peak winter months. So I had to depend a little bit on electricity, but for adult birds, biogas heating is enough since they require only around 18 to 20 degrees Celsius. 20ཚུན་ཚོད་ཨིན་མས། ཨ་ནི་འདི་ཨ་ནི་འབད་ཚུགས་པས་པ། Sanman and family depend heavily on biogas use to prepare meals and to cook cow fodder. The use of biogas saves his family about 40,000 ngultrum every month. Sanman now plans to use biogas to heat his piggery farm in the coming months. Another arrow in Sanman's biogas quiver is to refill LPG cylinders from his plant. Gas fill up འབད་ནི་ལུ་ཨ་ནི་བཟུམ་ཨ་ནི། If the government could support me in procuring compressor machine, I have a plan to expand the existing biogas plant. This is because the plant has the potential to refill liquefied petroleum gas cylinders. This could at least help residents of Tsirang to refill LPG cylinders. རྫོང་ཁག་ནང་ལངམ་སྦེ་འགྱོ་ཚུགས་པ་ཅིན་འདི། Initiatives like Sanman Subba's will go a long way in making Bhutan an energy efficient country while giving hard-working farmers like him a decent income. For Pema Tshewang in Tsirang, Sonam Pem for BBS News. At a time when the tourism sector is aiming high after the opening of international borders, a 25-year-old bird watching guide is aspiring to promote tourism in the East using his training and skills. He has spotted around 250 species of birds in Trashigang. With a binocular and a camera in his hand, Tshewang Norbu from Lumang Gewog is trying to capture different species of birds in Trashigang. He says bird watching allows people to get outside, get fresh air and exercise, explore and learn about wildlife and forests, often in a deeply personal way. He was a culture guide before finding his love for bird watching. He attended a month-long nature guide training from the Ugyen Wangchuck Institute of Conservation and Environment Research in 2020. ད་མའི་སོར་ནི་འབད་བ་ཅིན་ཕར་ཝེསཊ་ཐིམ་ཕུག་སྨོ་ལགས། ད་ང་བཅས་འབད་བ་ཅིན་ད་མཐོང་ནི་མཐོང་ལགས། The bird called Myzornis is seen in the west, but not on a regular basis. Some tourists love watching firetail Myzornis birds, and I have spotted the bird here regularly. Moreover, other birds like Blyth's tragopan, satyr tragopan, and Temminck tragopan are found here. And that is why I'm trying to focus here in East. ཊ་གོ་པཱན་ག་ར་ནཱ་ལས་མཐོང་ནི་འདི་གིས་ཏེ་ནཱ་ཨིསཊ་ནང་ལས་ར་ཕོ་ཀཱས་འབད་དེ་གིས་སྦེ་ཨ་དེ་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། Bird watching and photography often go hand in hand. So with the contribution of his fellow bird watcher friends, Tshewang bought a camera. He attempts to capture beautiful birds and their fascinating behaviors. Tshewang says the East has the potential to engage tourists in bird watching activities. He plans to promote bird watching in the East. ཨིསཊ་ནང་ལུ་ཀཱལ་ཅར། In the East, we don't have much cultural spots like Paro Taktsang and Punakha Dzong. But when it comes to birds, Trashigang has the potential for bird watching. I think there will be around 250 to 300 different types of birds here. I'm still in the process of collecting data. ད་ལྟོ་བར་ཌིང་འབད་བའི་སྒང་ར་ཨིན་ཟེར་ཞུ་ནི་ལགས། According to the UN Environment Agency, bird watching presents significant economic opportunities for countries through sustainable tourism. Globally, around 3 million international trips are dedicated to bird watching every year. Bird watching tourism has been a rapidly growing market, with the largest share coming from Europe. For Sonam Dargay in Trashigang, Sonam Pem for BBS News. From Thimphu to Paro and now in Phuentsholing, the residents of the country's commercial hub got themselves a Kaja Throm. The Kaja Throm was inaugurated and opened to the public yesterday. Initiated upon the royal command and as a gift from His Majesty the King to the people of Phuentsholing, the Kaja Throm is expected to help revive the town's local economy. Located on the rooftop of the multi-level car parking in Phuentsholing, the new Kaja Throm offers a vibrant and lively experience for all visitors. It has an open-air stage along with various food and drinks units managed by Desuups from the Desuung Scaling Program. ཕྱི་ཁ་གི་གནམ་མེད་ས་མེད་སྤུས་ཚད་དང་སྦྲགས་ཏེ་ལེགས་ཤོམ་ཡོད་མི་བཟའ་འཐུང་གི་རིགས་འདི་ཚུ་ཙང་ཙང་ང་བཅས་ནཱ་ཀ་ཇ་ཁྲོམ་ནང་བཙུགས་དོ་ཟེར་ཞུ་ནི་མས། One will not get the regular food and drinks that are available in various town areas. Here we have good food and drinks, and this is not to compete with local businesses here. Rather, it is to bring in more regional tourists and help boost the local economy. དེ་ལས་ང་བཅས་འགྲན་བསྡུར་འབད་བཅུག་ནི་གི་དོན་ལས་རྒྱབ་རྟེན་ལེགས་ཤོམ་འགྱོ་ནི་གི་དོན་ལས་ང་བཅས་ད་ལྟོ་གཞི་བཙུགས་འབད་མི་འདི་འདི་ཨིན་ཟེར་ཞུ་ནི་མས་ལགས། And unlike other Kaja Throms, he added that Phuentsholing's Kaja Throm is primarily for entertainment. ཕྱི་ཁ་གི་གེམ་འདི་ཚུ་ལུ་ལགས་སྤྲོ་སྟོན་གྱི་ས་གོ་མེད་པ་ལས་བརྟེན་ཏེ་གིས་སྦེ། Since we don't have many places for international visitors to hang out, we thought of making our Kaja Throm only for entertainment purpose. This will also help in attracting more regional and foreign tourists. ཕྱི་འདི་གི་ཨེན་ཊར་ཊེན་མེནཊ་བེསི་ཀ་ཇ་ཁྲོམ་ཨིན་ཟེར་ཞུ་ནི་མས། Moreover, it is also expected to help achieve the Phuentsholing Thromde's aim of making the town an entertainment hub of the country. As part of the inauguration event, the Phuentsholing Thromde also kept the pedestrian terminal and the border gate open for 24 hours. Hundreds of locals and regional tourists attended the inauguration event yesterday. For Pasang Dorji in Phuentsholing, Namgay Dem, BBS News. A recap of our main stories. Moratorium on vehicle import extended by another 6 months. Works in progress to establish the country's first multi-speciality hospital. And a farmer's ingenious use of biogas in Tsirang, a first in the country. Now in weather updates from the NCHM, mostly sunny to partly cloudy weather is expected over the country in the next 72 hours. Gusty wind is likely over isolated places in the northern parts of the country during the same period. That is it from the newsroom tonight. Head over to our website, www.bbs.bt, for other stories. We are also on Facebook, Twitter and Instagram. Our weekly news magazine program, Bhutan This Week, will follow after the weather and announcement. That's it. Bye-bye. The Government Technology Agency invites interested consultant firms to submit the expression of interest for the hiring of a consultant firm to develop the fiber to the X, FTTX, and fixed wireless access implementation plan for Bhutan. For more details, please log on to https://www.tech.gov.bt. The Anti-Corruption Commission announces vacancies for the post of five P1M positions. For details, please log on to www.acc.org.bt. The Bhutan Broadcasting Service is pleased to inform that the viva interview for the post of reporters and TV producers English will be held on 24th of February 2023, Friday. Therefore, the shortlisted applicants are requested to report to BBS at 9 a.m. on the aforementioned date. For further information, please visit our website www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, etc. However, the hospitals shall continue to provide services to those patients without the above documents too. We would like to solicit public support in this effort. The Bhutan Broadcasting Service is pleased to re-invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours or can be also downloaded from our website. The tender documents must be submitted within 27th of February 2023 before 10:30 a.m. to our procurement section, head office, Chubachu in Thimphu, and it will be opened on the same day at 11 a.m. For further information, please log on to www.bbs.bt or email at procurementbbs.bt@gmail.com or call 02-322-600. Kuzuzangpo La, here's what's coming up on BBS Channel 3 in February. In honor of the seventh birth anniversary of His Royal Highness Gyalsey Jigme Namgyel Wangchuck, we are happy to air a brand new episode from the Monkey King series titled A Foolish Crocodile, produced and offered by our friends at iBest. New episodes of Nga Lu Sung Chi Tang will highlight the book Dawa the Little Astronaut by Ox Media. This wonderfully illustrated book introduces children to the wonders of our universe. In new episodes of the Bhutan storytelling series, The Silly Leopard, Ashi Dungley Dolma, The Mother and the Ghost, and The Pope That Provided Food will be read by well-known personalities. In ancient cities, discover the beautiful Greek and Roman cities and their standing legacies, which can still be seen now. Butterfly Effect shows how the nation of Belize educates children both locally and abroad about the importance of preserving the rainforest using an unexpected icon, butterflies. In a Korean documentary, The Tree That Becomes Buddha, a sculptor dreams and embarks on a journey to recreate the traditional wooden statue of Buddha. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. Kuzuzangpo and welcome to this week's edition of Bhutan This Week. I'm Chuni Zuk Selden. These are our top stories from the week. His Majesty the King and Her Majesty the Gyaltsuen graces the 12th Desuung Raising Day. 1,000 butter lamps offered in memory of the lives lost following the deadly earthquake in Turkey and Syria. And ECB to evaluate the manifestos of political parties and candidates. Over 8,000 Desuups from across the country gathered at the Changlimithang Stadium to celebrate the 12th Desuung Raising Day on Tuesday. The Desuung was established by Royal Charter in 2011 as a platform for trained volunteers to offer their services to the nation. Since then, nearly 35,000 volunteers have been trained as Desuups in 54 successive training programs. The ongoing 55th training program will raise the total number of Desuups to more than 36,000. The 12th Desuung Raising Day celebrations held at Changlimithang included drill performance, entertainment, and an exhibition of the many projects initiated by the Desuung. The chief guest, Prime Minister Dr. Lotay Tshering, outlined the most significant of Desuung and Desuup services to the nation. Thanking Desuups on behalf of the people of Bhutan, the Prime Minister said that Desuung is a splendid demonstration of the profound spirit of commitment and loyalty of the Bhutanese people for the nation and expressed confidence that with His Majesty's guidance and leadership and the dedication of the public, people can look forward to the future with optimism. The Prime Minister is an honorary Desuup who has worked alongside Desuups on several occasions, including during Bhutan's special medical deployment to Nepal following the devastating earthquakes in 2015. Desuups have volunteered during all national disasters and large national events since its inception, lending a helping hand whenever needed. Since 2020, the Desuung began the accelerated training program to allow for greater numbers of volunteers to become Desuups during the COVID-19 pandemic. Tens of thousands of Desuups volunteering across the country and along the entirety of the country's borders were critical to Bhutan's successful response to the pandemic. In accordance with His Majesty's command that opportunities be created during this period for Bhutanese youth to be part of projects of national importance and generational impact, Desuung initiated a series of projects under the Desuung National Service. Alongside the national service projects, the Desuung initiated the Desuung Skilling Program, which has carried out over 300 programs to train Desuups in a variety of wide-ranging skills, from construction and woodworking to fitness training, culinary arts and tailoring, among others. The Desuung has grown from a volunteer corps trained to help during disasters to an invaluable resource for nation building. The 12th Raising Day was an apt celebration of all that the Desuung has achieved. The celebrations were made all the more special when Their Majesties the King and Gyaltsuen graced the event and met with the Desuups gathered from across the country. Desuups expressed their pride and joy for being able to serve the nation. They also shared they are delighted to see Their Majesties today. མངའ་བདག་རིན་པོ་ཆེ་ང་བཅས་འབྲུག་རྒྱལ་ལྔ་པ་གི་ཐུགས་ཀྱི་དགོངས་བཞེད་ལས་འཁྲུལ་མེད་ཅིག་འབདཝ་ལས་བརྟེན་ཏེ་ར་བདེ་སྲུང་ལུ་འཛུལ་ནི་གི་མནོ་བསམ་འདི། The Desuung is His Majesty's program, and I've always wanted to become a Desuup. But because of my old age, I thought I would never get this opportunity. Then I heard about the Desuup program for former monks, so I registered and became one. ཏེ་ང་བཅས་ར་དགེ་སློང་བགྲེས་པོའི་གི་སྡེ་ཚན་ཅིག་བདེ་སྲུང་བཙུགས་ནི་ཟེར་འབདཝ་ལས་བརྟེན་ཏེ་ཨ་ནཱ་ཏེ་ཨ་ནི་ག་ལས་སྤྲོ་བ་སྐྱེས་སྐྱེསཔ་ཨིན་ཟེར་ཞུ་དོ་ལགས། བདེ་སྲུང་མཉམ་རོགས་ག་ར་དགའ་ཏོག་ཏོ་སྐྱིད་ཏོང་ཏོ་སྦེ་མཇལ་ཚུགས་པས་འབདཝ་ད་ལུ། I'm very happy today to be a part of this celebration. It is an opportunity for us to reflect on our successful journey and also meet our friends. And most importantly, I feel so blessed to meet Their Majesties today. འབད་ནི་འདི་གིས་ཏེ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་དོ་ལགས། བེཆ་མེཊ་འདི་ཚུ་མ་ཕྱེ་ཏེ་ར་འབད་རུང་ཕྱེ་ནི་གི་གོ་སྐབས་ཐོབ་པས། ཏེ་རང་གི་ཆ་རོགས་འདི་ཚུ་I'm feeling proud as all of us are gathered here today. We get to meet our mates and exchange our experiences as well. དུས་ཅི་ག་ཏེ་ག་ཏེ་འབད་དོ་ག་ཁོང་གིས་ང་བཅས་ལུ་ཨ་ནི་སྦེ་ཤེར་འབདཝ་ད་རང་ཡང་སེམས་དགའ་ཡི་ཟེར་ཞུ་དོ་ལགས། Kinley Dem for BBS News. Her Majesty the Gyaltsuen graced a prayer ceremony to light 1,000 butter lamps last Thursday for those affected by the earthquakes that struck Turkey and Syria. More than 21,000 people have lost their lives and millions have been displaced and affected by the disaster. The Prime Minister, senior government officials, foreign diplomats, and representatives from international organizations also participated in the ceremony held at the Grand Kunde of the Tashichho Dzong. The government is exploring ways to increase the undergraduate intake for teaching and nursing courses and increasing government scholarships in private colleges. The Prime Minister said this when he dropped by to interact with journalists in Punakha over the past weekend. The Prime Minister said the change is crucial as the previous courses did not match the job market opportunities. The Prime Minister also acknowledged that the immediate change in courses has affected the two batches of arts students and that it is therefore the responsibility of the government to help them. The government is now trying to increase the enrollment in other fields like nursing and teaching. Earlier, students with arts background had the option to apply to five colleges under the Royal University of Bhutan. However, this year, only three colleges will accept arts students. Sherubtse College has removed seven arts and humanities courses. Sherubtse College is now offering new programs in Bachelor of Economics and Political Science, Bachelor of Digital Communications and Project Management, and Bachelor of Data Science and Data Analytics. Similarly, the College of Language and Culture Studies has suspended the intake for 2023 altogether. According to the Prime Minister, the government is also looking at reducing the intake of arts students in classes 11 and 12. Out of 6,543 arts students, 5,805 students passed the board exam last year. With camera person Chimi Rinzin, Kinley Dem, BBS News. The National Referral Hospital in the capital has carried out the first cochlear implant surgeries in the country. A cochlear implant is a small, complex electronic device that helps improve hearing for people with severe hearing loss. Three patients from about 20 adult applicants were selected to undergo the surgery. The surgeries were carried out during the week. A team comprising two German doctors along with a Bhutanese doctor and other medical staff conducted the cochlear implant surgeries. The team took about 3 hours to complete each of the two surgeries. Lucky to be among the three people selected for the cochlear implant. I feel like I have been given a second chance to lead a meaningful and productive life. I am thankful to the hospital and the doctors making this possible. I have had a hearing problem since I was small. I couldn't hear when I was in class 12 when it was time to write our exams. It has been about 2 years since then. According to the head of the ENT and Head Neck Surgery Department, cochlear implant surgeries are carried out for people who are born deaf as well as for those who lose their hearing over time. However, he said, depending on the patient's case, the surgeries have to be carried out before a certain period of time to ensure its success. Again, the duration is very important la. So supposing if they have been deaf for a couple of years, you know, 10, 20 years of age, and then if you are implanting after 20 years of deafness, then again, the result won't be encouraging. So the earlier the better la. Even if somebody goes deaf, cannot completely hear, and if, better not to prolong surgery, and we have to, I mean, operate at the earliest. So then that gives the possibility of the best hearing possibility la. He added, for those born with hearing impairment, the ideal period for the surgery is within a year after birth. Meanwhile, the three patients will undergo rehabilitation programs for at least 3 months, during which they will be given speech therapy. After we do the cochlear implant surgery, the most next important thing is to rehabilitate the patient, because the person cannot hear the next day after we have done a surgical implantation. It takes time. So normally, after 2 to 3 weeks of surgery, we switch on the machine, and then there is an entire process of rehabilitation where The cost of one device is estimated to be around 800,000 ngultrum in the market. The three implants for the surgery, costing 2.5 million ngultrum, were donated by an Austrian company called the MED-EL Implant Company. The next batch of surgery is expected to be carried out in September. For Karma Wangdi, Sonam Pem for BBS News. People can now expect to get affordable public houses in Thimphu and across the country. The government housing colonies have been limited to civil servants so far, but the National Housing Development Corporation will make public affordable houses available to everyone from April. Meanwhile, for the first time in over a decade, the NHDCL has also revised rents for its houses. People in need of affordable houses are those who have a lower household income. While there are affordable government-constructed houses across the country, it was not available to people outside the civil service. The NHTCL's new reform would allow housing allotments to even private employees. This allotment will be based on the gross income of a household. It will be income-based allotment now. Of course, there are other criteria as well, but this would be the main criteria. So we have come up with about four different income bands, starting from 10,000, it'll go all the way till 30,000. So each income band will be eligible for certain type of category of housing units la. Tenants will be allowed to occupy public affordable houses for a maximum period of 10 years. Currently, the NHTCL is working on an online application system which is expected to be open to the public in April. Meanwhile, the new rental revision is aimed at the sustainability of public houses. So far, the rents were charged at a rate fixed by the Finance Ministry, which was based on actual floor area and not the cost of construction. For example, you make an investment to build a property, and normally the rent setting is done based on how much you have invested. So these things are not ever taken into considerations la. Because of this low revenue, NHTCL has been struggling to maintain the properties, because most of the properties that was transferred to us were in a very bad shape, and even now also, some of the properties are as old as 50 years old, and you really need to invest a lot of money to make it in a livable conditions la. The reforms in the eligibility criteria for affordable public houses have delighted the people, and they are looking forward to moving into government housing. I get 11,000 as salary but have to pay 6,500 as house rent. And with the leftover money, it is hard to sustain. So if the government allows private employees to avail public affordable housing units, then we will be able to help our family and spend some for ourselves. I am very happy that from now on, even private and corporate employees can live in public houses. It is going to benefit people like us with low income. Some private employees hold bigger posts but with low income, so it will benefit us all. If everyone can get the opportunity to live in a housing colony, then it is going to benefit people like us, especially with low income. Then we can also do some savings. House rents and the prices of goods are high in Thimphu compared to other districts. Apart from Wangdue Phodrang, Bumthang and Haa, the NHTCL has over 600 buildings across the country. The corporation plans to build more than 100 buildings with over 1,000 housing units in Thimphu, Phuentsholing, Samtse, Trashiyangtse and Nganglam. Kinzang Lhaden, BBS News. The judiciary of Bhutan has been delinked from the Royal Civil Service Commission as required by the Civil Service Reform Act of Bhutan 2022 from 15th February. According to a press release from the Civil Service Commission, only a few of the 400 civil servants working with the judiciary opted to return to the civil service, and the rest stayed with the judiciary. More than 12,000 business entities have opened current deposit or CD accounts with the four commercial banks within the last 5 months. In August last year, the Department of Revenue and Customs notified small, medium and large businesses, including CSOs, to open CD accounts to ensure businesses declare their income and pay taxes without leakages. The department also notified that failure to do so will be fined of up to 5,000 ngultrum. The Bank of Bhutan has registered the highest number of new CD accounts so far. After the notification, the BOB registered 10,000 CD accounts as of December last year. Prior to the notification, the bank had 25,000 CD accounts. Similarly, T Bank registered over 1,500 new CD accounts as of last month. The bank had nearly 10,000 registered CD accounts before the notification. Likewise, the Bhutan Development Bank has registered about 300 new CD accounts. Over 4,200 CD accounts were registered with the bank before the mid of August last year. Druk PNB Bank registered over 500 new CD accounts to date. More than 4,300 CD accounts were active with the bank before the department's notification. Meanwhile, the Bhutan National Bank or BNB refused to share its data with the BBS but said they were on track to achieve its target. The four banks in the country, excluding BNB, have registered over 55,000 CD accounts so far. In the meantime, no business entities have been imposed fines for failing to comply with the new rules. However, the DRC plans to resume inspection and monitoring of business entities which have been currently halted due to the tax filing season. There are about 62,000 business entities across the country. They paid more than 10,000 million ngultrum as tax to the Department of Revenue and Customs in 2021. Devika Pradhan, BBS News. According to the revised rules on election conduct, candidates or political parties shall not make unrealistic pledges or manifestos. And to ensure this, an independent evaluation committee will be formed for the first time. According to the Election Commission of Bhutan, the committee shall comprise members from various relevant agencies and will advise and assist the commission in evaluating the manifestos and campaign pledges of political parties and candidates. All political parties and aspiring candidates will be thoroughly scrutinized and evaluated by an independent evaluation committee, or IEC. This, the commission says, is in accordance with the rules on elections conduct in the Kingdom of Bhutan, which they announced in September last year. The commission says they have already finished some groundwork, such as identifying the agencies from which the members will be chosen from. We haven't identified the person as such, but we have identified the relevant agencies. From there, we will be inviting the experts and vetting the manifestos of the political parties and the candidates and see whether that is within the parameters of the country. He added that the practicality of manifestos and pledges will be assessed to avoid flooding of unrealistic pledges among the public. For example, foreign policy, foreign relationship, if it is outside what is there within the Bhutan's foreign relationship framework, we will ask the party or the candidate to redefine that. So which then, that way, whatever they have, the pledges that they make will be more realistic. The commission has yet to decide on the number of members for the committee. The ECB did not share other details such as when the committee would be formed and how long it would function, citing confidentiality. Meanwhile, rules on elections conduct state that political parties and candidates shall not release or publicize their manifestos without obtaining prior written approval from the commission. Devika Pradhan, BBS News. The Election Commission of Bhutan is recommending postal voters to return their ballots only after watching the candidates' public debate. In the past, the ECB says people thought their ballots needed to be returned immediately after they were delivered. However, the commission says there is enough time to decide and return their postal ballots. The commission usually gives around a month for postal voters to return their ballots. Supposing your public Dzongkha debate is tonight, so tonight you listen, you watch TV and decide, and tomorrow immediately dispatch your postal ballot. Because even if you send your postal ballot as soon as you receive, so the counting will take place one day, maybe on the poll day only, poll day only. So many people feel that your postal ballot may not reach to the counting center on time. With that expectation, people send it. So we assure you that there is enough time kept between the last public debate and the counting of the postal ballots. Eight new species of mosquitoes have been discovered by the Vector-Borne Disease Control Program. The new species were detected while carrying out surveillance and monitoring of mosquitoes for the malaria elimination program. The program confirmed the new species through genetic analysis. After 4 years of research and surveillance, the Vector-Borne Disease Control Program, based in Gelephu, has detected eight new species of mosquitoes in Bhutan. These, they say, are new species that have been added to the mosquito taxonomic inventory, which records new species of mosquitoes around the world. So far, we have discovered around eight new species, mosquito species, belonging to three genera. Anopheles, we discovered around four new species. Then Culex, we discovered around two new species. And Aedes, again, we discovered two new species that has not been described so far in the world. The chief entomologist said that the findings cannot indicate the dangers of the new species because their biting preferences and behaviors have to be monitored. Furthermore, the findings cannot say for now whether these new species are related to global warming. The Vector-Borne Disease Control Program has recorded 132 species of mosquitoes in Bhutan so far. Tashi Yangden, BBS News. 39 Bhutanese athletes will be competing in the 19th Asian Games in Hangzhou, China, later this year. In a press conference on Monday, the athletes shared how preparations are going on and their aspirations from the Games. The Asian Olympic Council's Director of Media and Broadcast was also part of the press conference. The 19th Asian Games will be held from the 28th of September till the 8th of October. Bhutanese athletes will be competing in eight different disciplines of karate, archery, boxing, judo, swimming, athletics, and shooting. Lenchu, a 29-year-old police officer, will be competing in the air rifle shooting category. She previously participated in the Tokyo Olympics, the 14th South Asian Games, and the Rio Olympics in Brazil. ང་གི་དོན་ལུ་འབད་བ་ཅིན་སེ་ཀེནཌ་ཊའིམ་ཨིན་ཟེར་ཞུ་ནི། ཏེ་ཨ་ནི་ཧེ་མ་གི་ཨེ་ཤི་ཡན་གེམ་ནང་འདི། It is my second time participating in the Asian Games. We couldn't do well in the previous games, but now our points are good. So I expect to reach top eight, which is the final round. ཨ་ནི་མེ་ཌལ་འདི་ཚུ་ཐོབ་ནི་གི་ཏེ་ཨ་ནི་ཨེགསི་པེག་ཊེ་ཤཱན་འདི་མངམ་ར་འབད་དོ་ཟེར་ཞུ་ནི། Tandon is another athlete who took part in the Asian Games before. He also won two silver medals during the South Asian Games. ཧེ་མ་དང་མ་འདྲཝ་ཅིག་དུས་ཅི་ག་ཅི་འབད་ཡི་ཟེར་བ་ཅིན་ང་བཅས་ཀྱིས། Unlike the past, we selected our team beforehand. A tournament was held and the champions were selected. So the preparation went well. ཏེ་པི་རི་པེ་རེ་ཤཱན་གྱི་ཐད་ཁར་འདི་དུས་ཅི་ལེགས་ཤོམ་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། The participants are training 5 hours a day for the upcoming games and aspire to bring home medals this time. Tsering Deki for BBS News. That is all for this week. Thank you for watching. Take care and goodbye. The Government Technology Agency invites interested consultant firms to submit the expression of interest for the hiring of a consultant firm to develop the fiber to the X, FTTX, and fixed wireless access implementation plan for Bhutan. For more details, please log on to https://www.tec.gov.bt. The Anti-Corruption Commission announces vacancies for the post of five P1M positions. For details, please log on to www.acc.org.bt. The Bhutan Broadcasting Service is pleased to inform that the viva interview for the post of reporters and TV producers English will be held on 24th of February 2023, Friday. Therefore, the shortlisted applicants are requested to report to BBS at 9 a.m. on the aforementioned date. For further information, please visit our website www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The Bhutan Broadcasting Service is pleased to re-invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours or can be also downloaded from our website. The tender documents must be submitted within 27th of February 2023 before 10:30 AM to our procurement section, head office, Chubachu in Thimphu, and it will be opened on the same day at 11 AM. For further information, please log on to www.bbs.bt or email at procurementbbs.bt@gmail.com or call 02322600. སྐུ་གཟུགས་བཟང་པོ་ལགས། Here's what's coming up on BBS Channel 3 in February. In honor of the seventh birth anniversary of His Royal Highness Gyalsey Jigme Namgyel Wangchuck, we are happy to air a brand new episode from the Monkey King series titled A Foolish Crocodile, produced and offered by our friends at iBest. New episodes of ང་ལུ་གསུང་ཅིག་བཏང་will highlight the book Dawa the Little Astronaut by Ox Media. This wonderfully illustrated book introduces children to the wonders of our universe. In new episodes of the Bhutan Storytelling series, The Silly Leopard, Ashi Dungley Dolma, The Mother and the Ghost, and The Pope That Provided Food will be read by well-known personalities. In ancient cities, discover the beautiful Greek and Roman cities and their standing legacies, which can still be seen now. Butterfly Effect shows how the nation of Belize educates children both locally and abroad about the importance of preserving the rainforest using an unexpected icon, butterflies. In a Korean documentary, The Tree That Becomes Buddha, a sculptor dreams and embarks on a journey to recreate the traditional wooden statue of Buddha. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years.